ཙན་དན་བཀོད་པའི་རྒྱལ་ཁང་ནང་། དེ་ལུགས་གཉིས་བསྟན་སྲིད་སྐྱོང་བའི་སྐྱོང་བའི་འབྲུག་རྒྱལ་པོ་མངའ་བདག་རིན་པོ་ཆེ། སྐུ་འགྱུར་མེད་བརྟན་ཅིང་ཆབ་སྲིད་འཕེལ། ཆབ་སྲིད་འཕེལ། ཆོས་སངས་རྒྱས་བསྟན་པ་དར་ཞིང་རྒྱས། བདེ་སྐྱིད་ཉི་མ་ཤར་བར་ཤོག། ཤར་བར་ཤོག། རྒྱང་མཐོང་གི་ལས་རིམ་འདི་ཚུ་ཕུལ་ནི་འགོ་བཙུགསཔ་ད་ཁྱེད་ཁ་གཟིགས་ཏེ་བཞུགས་མི་ག་ར་ལུ་ལས་རིམ་ཕུལ་མི་ཚུ་གི་ཁ་ཐུག་ལས་འབད་རིགས་ཀྱི་སྐུ་གཟུགས་བཟང་པོ་ཟེར་ཞུ་གེ། ད་ད་རེས་ཀྱི་ལས་རིམ་ཚུ་གི་གྲས་ལས་དང་པ་ར་གནས་ཚུལ་འདི་ཞུ་གེ། སྤྱི་ཚོགས་གསུམ་པའི་སྐབས་གཞུང་གིས་རྒྱུ་དངོས་ཀྱི་ཁྲལ་འདི་རྒྱུ་དངོས་བརྟག་ཞིབ་དང་གནས་གོང་ལས་སྡེ་གི་ཚད་གཞི་དང་འཁྲིལ་ཏེ་ས་དང་ཁྱིམ་གྱི་གནས་གོང་གུ་ལུ་བརྒྱ་ཆ་ཀླད་ཀོར་དང་ཚག་གཅིག་བཀལ་ནི་སྦེ་ཆ་འཇོག་འབད་དེ་ཡོདཔ་ཨིན། ཏེ་གནད་དོན་འདི་གུ་ལུ་སྤྱི་ཚོགས་ནང་གསུང་གྲོས་ཚུ་གནང་མི་སྐབས་མི་ལེ་ཤ་ཅིག་ར་ཁྲལ་ཡར་སེང་འབད་མི་ལས་བརྟེན་མི་སྟབས་མ་བདེཝ་ཚུ་གི་སྐོར་ལས་ཧ་མ་གོ་བར་ཡོད་རུང་ད་རེས་མི་ཚུ་གིས་སླབ་མི་ནང་ལུ་ཐོ་ར་ཐོ་ཡི་ཟེར་ཨིན་མས། འབྲུག་གི་རྒྱུ་དངོས་ཁྲལ་གྱི་བཅའ་ཁྲིམས་2022ཅན་མ་འདི་ན་ཧིང་ལས་ལག་ལེན་འཐབ་ནི་འགོ་བཙུགས་མི་དང་བསྟུན་གཞུང་ལུ་ཁྲལ་བཏབ་ནི་གི་གནད་དོན་འདི་ཚར་ཧ་ལམ་ཅིག་གིས་ར་ཡར་སེང་སོང་སྟེ་ཡོདཔ་ཨིན་མས། དེ་དཔེ་འབད་བ་ཅིན་ཐིམ་ཕུག་ཁྲོམ་གྱི་སྦུག་ལུ་ཡོད་པའི་ས་ཡི་ཇོ་བདག་ཚུ་གིས་ན་ཧིང་ཚུན་ཚོད་ས་ཆ་ཌེ་སི་མཱལ་10ལུ་ཁྲལ་དངུལ་ཀྲམ་2100ལྷགཔ་ཅིག་ལས་བརྒལ་སྤྲོད་མ་དགོ་རུང་ད་རེས་དངུལ་ཀྲམ་26500ལྷགཔ་ཅིག་སྤྲོད་དགོཔ་ཐོན་ཏེ་འདུག། དེ་བཟུམ་སྦེ་བསམ་རྩེ་རྫོང་ཁག་གི་གྲོང་གསེབ་ཀྱི་ས་གོ་ཚུ་ནང་ལུ་ཡང་བཟའ་སྤྱོད་འབད་མི་སྐམ་གཞིས་ཚུ་ལུ་ཁྲལ་བརྒྱ་ཆ་50ཡང་ཆག་འབད་བའི་གི་ཤུལ་སྐམ་གཞིས་ཨེ་ཀར་རེ་ལུ་ཧེ་མ་ཁྲལ་དངུལ་ཀྲམ་12འབད་ས་ལས་ད་རེས་དངུལ་ཀྲམ་780དེ་ཅིག་ལུ་ཡར་སེང་སོང་སྟེ་ཡོདཔ་ཨིན་མས། ད་རུང་སྤུ་ན་ཁ་རྫོང་ཁག་འོག་གི་གྲོང་གསེབ་ས་གནས་ཚུ་ནང་ལུ་ཆུ་ཞིང་ཨེ་ཀར་རེ་ལུ་ཧེ་མ་ཁྲལ་དངུལ་ཀྲམ་24འབད་ས་ལས་ད་རེས་དངུལ་ཀྲམ་81ལུ་ཡར་སེང་སྟེ་འདུག། མ་གཞི་ཁྲལ་ཡར་སེང་ལས་བརྟེན་པའི་བྱེམ་འདི་རྒྱུ་དངོས་ཀྱི་ཇོ་བདག་ག་ར་གིས་ཚོར་ཏེ་ཡོད་རུང་དམིགས་བསལ་གྱིས་ར་གྲོང་གསེབ་ཀྱི་མི་རློབས་ཚུ་ལུ་ཐོ་ཕོག་སྟེ་ཡོདཔ་ད་དེ་ཁོང་ཆ་ཁྱབ་ཀྱི་འོང་འབབ་ཀྱི་དོན་ལས་སོ་ནམ་ལུ་བརྟེན་ནི་དེ་གིས་ཨིན་མས། ད་ལྟོ་རང་སྟེང་དུ་མ་ཕོག་རོགས་ཀྱི་ལོ་རྒྱུས་སླབ་ས་གོ་དོ་དེ་རྣམ་རྟོག་ལོག་ཆེ་ལགས། ཚད་ལས་བརྒལ་དགོ་ལས་བལྟ་མི་ཚུགས་པས་པ་ལགས། ད་སྔོན་མ་འབད་བ་ཅིན་ཨེ་པཱལ་དང་ཤིང་འབྲས་སབ་ཇི་འདི་ཚུ་བཙོང་སྟེ་ཡོད་པའི་ནང་ལུ་འོང་ཁུངས་ཨ་ཙི་རེ་ཡོད་མི་ནི་ད་ནི་ཚུ་མེད་ས་གི་སྔོན་མ་ཆུ་མ་རེ་བཙོང་ནི་ཡོད་མི་ནི་ད་ལོ་ཆུ་མེད་པའི་སྒང་ལས་ཆུ་མ་བཙོང་ནི་མེད། རང་ལོ་ཆུ་མེད་པའི་སྒང་ལས་ད་སྟབས་ཀྱིས་ས་རང་མེད་པའི་སྒང་ལས་ཏེ་ད་གསོལཝ་བཏབ་ས་དང་ཏེ་སྐྱིད་སྡུག་ཞུ་ས་ནི་གོང་མ་ལུ་ར་ཨིན་མས། ང་བཅས་ཡར་རྒེད་འོག་ནང་ལུ་ཨ་ནི་སྦེ་དཀའ་ངལ་ཐོན་མི་ལོ་རྒྱུས་ཨ་ནི་སྦེ་སླབ་དེས་ལགས། ད་མི་སེར་འདི་ཐོན་ཁུངས་ག་ཏེ་ལས་མེད་སྨོ་ཤིག་ལགས། ཏེ་ས་ཁ་ལས་ལཱ་འབད་ས་བཟོ་ཅིག་གིས་སྦེ་མིན་འདུག། ཏེ་ཨ་ནི་མིན་འདུག། ད་ཏེ་ནང་འཁོད་ལུ་ད་དུས་ཅི་ལས་ཏེ་དེ་བཟུམ་གྱི་ཏེ་ས་ཁྲལ་གནམ་མེད་ས་མེད་ཨ་ནི་སྦེ་སེང་བཏངམ་ད་ལུ་ཏེ་ཚ་གྱང་འདི་ལངམ་མས་ལགས། ད་མི་ ཏེ་སྤྱི་ཚོགས་ནང་རྒྱུ་དངོས་ཁྲལ་གསརཔ་གི་སྐོར་ལས་གསུང་གྲོས་གནང་བའི་སྐབས་ཧེ་མའི་དངུལ་རྩིས་བློན་པོ་རྣམ་རྒྱལ་ཚེ་རིང་གིས་ཁྲལ་གྱི་ཚད་གཞི་དེ་རྒྱལ་སྤྱིའི་ལམ་ལུགས་དང་འཁྲིལ་ཏེ་འབདཝ་ལས་ཁྲལ་བཏབ་མི་ཚུ་ལུ་བྱེམ་དེ་ཅིག་ར་མི་ཕོག་ནི་ཨིནམ་མ་ཚད་གཞུང་གིས་ར་འབད་རུང་ཁྲལ་གྱི་ལམ་ལུགས་འདི་སྟབས་བདེ་ཏོག་ཏོ་སྦེ་ལག་ལེན་འཐབ་ཚུགས་ཟེར་ཞུ་ཡོདཔ་ཨིན། ད་རུང་བློན་པོ་བགྲེསཔ་གིས་ཁྲལ་གྱི་ཚད་གཞི་འདི་ལུང་ཕྱོགས་ཀྱིས་མ་དོ་བར་འཛམ་གླིང་ནང་ར་ཚད་གཞི་དམའ་སུ་ཅིག་ཨིན་ཟེར་ཞུ་སྟེ་ཡོདཔ་ཨིན། ཁྲལ་བཀལ་ས་གི་གཞི་འདི་ང་བཅས་ཀྱི་ས་དང་ཁྱིམ་གྱི་གོང་ཚད་གུ་བཀལཝ་ཨིན་ཟེར་ཞུ་ནི། ཏེ་ཧེ་མ་འབད་བ་ཅིན་ས་གི་རྒྱ་ཚད་གུ་བཀལཝ་ཨིན་པས། ཏེ་ད་ལྟོ་རྒྱུ་དངོས་ཁྲལ་འདི་ནང་ལུ་འདི་ཏེ་ཁྲལ་འདི་ ཏེ་ས་གི་གོང་ཚད་གུ་བཀལཝ་ཨིན་ཟེར་ཞུ་ནི། ད་གོང་ཚད་འདི་ཡང་ང་བཅས་ཀྱིས་གཞི་འདི་ག་ཅི་ལུ་བཞགཔ་སྨོ་ཟེར་བ་ཅིན་ད་ང་བཅས་ཀྱི་དངུལ་རྩིས་ལྷན་ཁག་གི་འོག་ལུ་ཏེ་རྒྱུ་དངོས་དབྱེ་ཞིབ་གནས་གོང་ལས་སྡེ་ཟེར་Property Assessment Valuation Agency ཟེར་ཅིག་ཡོདཔ་ཨིན་ལགས། ཏེ་ང་བཅས་ཀྱི་མར་ཀེཊ་ཝེ་ལིའུ་ཏེ་ཁྱེད་ས་འདི་བཙོངམ་ད་ལུ་རིན་འདི་ག་དེམ་ཅིག་ཐོབ་ནི་ཨིན་ན་འདི་གུ་གཞི་བཞག་པ་ཅིན་ང་བཅས་མི་སེར་འདི་ཚུ་གི་ཁྲལ་འདི་གནམ་མེད་ས་མེད་མཐོ་ཤོས་སྦེ་ཐོན་འོང་ཟེར་ཞུ་ནི། ཏེ་ཨ་ནི་སྦེ་མེན་པར་ང་བཅས་ཀྱི་ད་པ་པ་གི་རེཊ་གུ་ ཨིན་རུང་ཆུ་ཞིང་དང་ས་ཁ་མཐོ་སའི་ས་གཞི་ཚུ་ནང་ལུ་ཁྲལ་བརྒྱ་ཆ་90་དང་སྐམ་ཞིང་ཚུ་ལུ་ཁྲལ་བརྒྱ་ཆ་50་ཡངས་ཆག་འབད་དེ་ཡོདཔ་ཨིན། དེ་བཟུམ་སྦེ་གྲོང་གསེབ་ཀྱི་ས་གནས་ཚུ་ནང་བཟའ་ཚང་ཁོང་ར་སྡོད་མི་རང་ལུགས་ཀྱི་ཁྱིམ་ཚུ་ལུ་ཁྲལ་བརྒྱ་ཆ་70་དང་ཁྲོམ་གྱི་ས་གོ་ནང་སྲུང་སྐྱོབ་འབད་དེ་ཡོད་པའི་རང་ལུགས་ཀྱི་ཁྱིམ་ཚུ་ལུ་ཁྲལ་བརྒྱ་ཆ་70་ཡངས་ཆག་འབད་དེ་ཡོདཔ་ཨིན། ཏེ་མི་ཚུ་གིས་ཁྲལ་ཚུ་ཡང་བྷུ་ཊཱན་ཨེན་ཌི་ཨའི་ཟེར་མི་འགྲུལ་འཕྲིན་རིམ་ལུགས་འདི་ལག་ལེན་འཐབ་སྟེ་རྒྱུ་དངོས་ཁྲལ་གྱི་ལམ་ལུགས་བརྒྱུད་དེ་ཤུལ་མའི་ཟླཝ་གི་སྤྱི་ཚེས་31་ཚུན་ཚོད་བཏབ་ཚུགས་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་ཀུན་བཟང་ལྷ་མོ་དང་བདེ་ཆེན་ནོར་བུ་གིས་གནས་ཚུལ་འདི་དངོས་གྲུབ་རྡོ་རྗེ་གིས་བསྡུ་སྒྲིག་འབདཝ་ཨིན། བསམ་རྩེ་རྡོ་རོ་ཁ་དྲུང་ཁག་ནང་ལུ་ཡོད་མི་གསོ་བའི་གཞི་རྟེན་སྨན་ཁང་ཆུང་བ་དེ་ནང་ལུ་འཕྲལ་འཕྲལ་ར་དྲུང་འཚོ་མེད་པའི་དཀའ་ངལ་བྱུང་དོ་ཡོདཔ་ཨིན་མས། དེ་གིས་སྦེ་ས་གནས་ཀྱི་མི་སེར་ཚུ་གིས་གསོ་བའི་ལཱ་འབད་མི་ཚུ་དུས་ཚོད་མང་ཤོས་ཅིག་ར་སྨན་ཁང་ནང་ལུ་སྡོད་མི་མེདཔ་ལས་ཁག་ཆེ་བའི་གསོ་བའི་ཞབས་ཏོག་ཐོབ་ནི་ནང་ལུ་ཐོ་ཕོགཔ་མས་ཟེར་བཤད་ཅི། ད་རུང་ས་གནས་ཀྱི་མི་ཚུ་གིས་གསོ་བའི་གཞི་རྟེན་སྨན་ཁང་དེ་གིས་དྲུང་ཁག་དེ་གི་འོག་ལུ་ཡོད་མི་རྒེད་འོག་གསུམ་གྱི་མི་སེར་ཚུ་ལུ་ཕན་ཐོགས་དོ་ཡོདཔ་ལས་སྨན་ཁང་ནང་ལུ་གཏན་འཇགས་ཀྱི་གསོ་བའི་དྲུང་འཚོ་དང་སྨན་ཁང་ཡང་ཡར་སེང་འབད་དགོ་པའི་ཞུ་བ་འབདཝ་ཨིན་མས། ད་རེས་རྡོ་རོ་ཁ་གསོ་བའི་སྨན་ཁང་ནང་ལུ་གསོ་བའི་དྲུང་འཚོ་མེདཔ་ལས་མི་ཚུ་གསོ་བའི་ཞབས་ཏོག་དང་གསོ་བའི་ལག་ཁྱེར་གྱི་དོན་ལས་བསམ་རྩེ་དང་ཕུན་ཚོགས་གླིང་ལུ་འགྱོ་དགོཔ་ཐོན་ཏེ་འདུག། साम्ची जानु, डाक्टर भेट्नुको लागि जाँदा निकै खर्च हुन्छ। ནཱ་ལུ་དྲུང་འཚོ་མེད་པའི་སྐབས་ང་བཅས་སྨན་བཅོས་ཀྱི་དོན་ལུ་ཕུན་ཚོགས་གླིང་སྨན་ཁང་ནང་འགྱོ་དགོ་པའི་སྒང་ལས་ཟད་འགྲོ་སྦོམ་སྦེ་ར་གནསཔ་མས། ནཱ་ལུ་འཕྲལ་འཕྲལ་ར་དྲུང་འཚོ་མེད་མི་འདི་ཡང་ཅིན་ངལ་གསོ་དང་གཞུང་དོན་གྱི་ལཱ་ཚུ་གི་དོན་ལུ་འགྱོ་དོ་འོང་ནི་མས། बा स्टाफको सर्टेजले हो, त्यो चाहिँ बुझ्नु छैन। अहिले त ठिकै त, अब दवाईपानीहरू त ठिकै भइरहेछ। ནཱ་ལུ་དྲུང་འཚོ་མེད་པའི་སྐབས་ང་བཅས་སྨན་བཅོས་ཀྱི་དོན་ལུ་ཕུན་ཚོགས་གླིང་སྨན་ཁང་ནང་འགྱོ་དགོ་པའི་སྒང་ལས་ཟད་འགྲོ་སྦོམ་སྦེ་ར་གནསཔ་མས། ནཱ་ལུ་འཕྲལ་འཕྲལ་ར་དྲུང་འཚོ་མེད་མི་འདི་ཡང་ཅིན་ངལ་གསོ་དང་གཞུང་དོན་གྱི་ལཱ་ཚུ་གི་དོན་ལུ་འགྱོ་དོ་འོང་ནི་མས། योग ला, दोर्खा डुङखा पपुलेसन धेरै नै हुनाले गर्दाखेरि। ཏེ་རྫོང་ཁག་གསོ་བའི་འགོ་དཔོན་དང་འཁྲིལ་བ་ཅིན་རྡོ་རོ་ཁ་གསོ་བའི་སྨན་ཁང་ཆུང་བ་ནང་ལུ་དྲུང་འཚོ་མེད་པར་ཟླཝ་དག་པ་ཅིག་སོང་ཡི་ཟེར་ཨིནམ་ད་ཧེ་མའི་དྲུང་འཚོ་དེ་ཡང་ན་ཧིང་སྤྱི་ཟླ་ལྔ་པའི་ནང་ལུ་ཡར་སོང་ཡི་ཟེར་ཨིན་མས། དེ་གིས་སྦེ་སྨན་ཁང་དེ་ནང་དྲུང་འཚོ་ཅིག་ཁག་འབག་གི་ཐོག་ལས་བཙུགས་ཡོད་རུང་དྲུང་འཚོ་དེ་ཞི་གཡོག་ཆོས་རྒྱུགས་ནང་ལས་མཐར་འཁྱོལ་བའི་ཤུལ་ད་རེས་གཞན་མི་རྫོང་ཁག་ཅིག་ནང་སོང་ཡོདཔ་སྦེ་ཨིན་མས། ཨིན་རུང་དྲུང་འཚོ་མེད་པའི་དཀའ་ངལ་དེ་སེལ་ནིའི་དོན་ལས་དང་ཞག་སྤྱི་ཟླ་12པའི་ནང་ད་རུང་ར་ཁག་འབག་གི་ཐོག་ལས་དྲུང་འཚོ་ཅིག་བཙུགས་ཏེ་ཤུལ་ལས་གཏན་འཇགས་ཀྱི་དྲུང་འཚོ་སྦེ་བཞག་ནུག། དྲུང་འཚོ་དེ་གཏན་འཇགས་ཀྱི་དྲུང་འཚོ་སྦེ་ཐོབ་པའི་ཤུལ་ཐིམ་ཕུག་ལུ་གོམས་འདྲིས་སློབ་སྦྱོང་ནང་འགྱོ་བའི་ཤུལ་ད་རུང་རྡོ་རོ་ཁ་གསོ་བའི་སྨན་ཁང་ནང་དྲུང་འཚོ་མེད་པར་ལུས་སོཔ་ཨིན་མས། དེ་ལས་སྤྱི་ཟླ་དང་པའི་ནང་ཟླཝ་གཅིག་གི་དོན་ལས་བསམ་རྩེ་རྫོང་ཁག་སྨན་ཁང་ནང་ལས་དྲུང་འཚོ་ཅིག་གནས་སྐབས་ཅིག་གནས་སོར་བཏང་ཡོད་རུང་དྲུང་འཚོ་དེ་གནས་ཡུན་ཚང་སྟེ་ལོག་འགྱོ་བའི་ཤུལ་ད་རུང་ར་དྲུང་འཚོ་མེད་པར་ཡོདཔ་ཨིན་མས། ཨིན་རུང་གསོ་བའི་འགོ་དཔོན་དང་སོ་ནམ་གཞུང་གི་འགོ་ཁྲིདཔ་ཚུ་གིས་སླབ་མིའི་ནང་དང་ཞག་གཏན་འཇགས་ཀྱི་དྲུང་འཚོ་སྦེ་ཐོབ་མི་དེ་གིས་བདུན་ཕྲག་གཅིག་དེ་ཅིག་གི་ནང་འཁོད་ལུ་ར་སྨན་ཁང་ནང་ལུ་ཞབས་ཏོག་བྱིན་ནི་འགོ་བཙུགས་ནི་སྦེ་ཡོདཔ་ལས་དེ་གིས་མི་སེར་ཚུ་ལུ་ཕན་ཐོགས་པའི་རེ་བ་བསྐྱེད་དོ་ཟེར་བཤད་ཅི། ཏེ་སྤྱི་ལོ་2017ལུ་སྡེ་རིམ་དང་པའི་གསོ་བའི་སྨན་ཁང་ཆུང་བ་ལུ་ཡར་སེང་འབད་མི་རྡོ་རོ་ཁ་གསོ་བའི་སྨན་ཁང་དེ་གིས་རྡོ་རོ་ཁ་དང་དོན་ཆུ་ཁ་དེ་ལས་ཟླུམ་སྟོད་རྒེད་འོག་གིས་མ་དོ་བར་ཧཱ་རྫོང་ཁག་གི་གཡུས་ཚན་དག་པ་ཅིག་ལུ་ཡང་ཕན་ཐོགས་དོ་ཡོདཔ་ཨིན་མས། དེ་དང་གཅིག་ཁར་ད་རེས་རྡོ་རོ་ཁ་དྲུང་ཁག་ནང་ལུ་གསོ་བའི་ཞབས་ཏོག་ལྟེ་བ་བཞི་ཡོདཔ་ད་དེ་གིས་ས་གནས་ཀྱི་མི་སེར་སྟོང་ཕྲག་12ལྷགཔ་ཅིག་ལུ་ཞབས་ཏོག་བྱིན་དོ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བསམ་རྩེ་ལས་པ་སངས་རྡོ་རྗེ་གི་གནས་ཚུལ་འདི་བདེ་སྐྱིད་ལྷ་འཛོམས་ཀྱིས་བསྡུ་ལེན་འབདཝ་ཨིན། གནས་ཚུལ་དེ་ཅིག་སྦེ་ཞུ་ཚར་ཡི། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་རྒྱལ་ཁབ་ནང་ལུ་ས་སྨུག་སྤུབས་ཏེ་ནུབ་དང་བྱང་དེ་ལས་དབུས་ཕྱོགས་ཀྱི་ས་གནས་ཚུ་ནང་ལུ་ཁཝ་དང་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་མས། དེ་ལས་ལྷོ་ཕྱོགས་ཀྱི་ས་གནས་ཚུ་ནང་ལུ་ས་སྨུག་ཨ་ཙི་རེ་སྤུབས་ནི་བཟུམ་ཅིག་ཡོདཔ་སྦེ་ཉེན་བརྡ་འབད་དེ་འདུག། དེ་བཟུམ་སྦེ་གནངས་ཚེ་དང་གཞེས་ཚེ་ཡང་རྒྱལ་ཁབ་ནང་ལུ་ས་སྨུག་སྤུབས་ཏེ་ས་མཐོ་ས་གི་ས་གནས་ཚུ་ནང་ལུ་ཆརཔ་དང་ཁཝ་དུམ་གྲ་རེ་རྐྱབ་ནི་བཟུམ་ཅིག་ཡོདཔ་ད་གཞན་མི་ས་གནས་ཚུ་ནང་ལུ་ས་སྨུག་སྤུབས་ནི་བཟུམ་ཅིག་འདུག་ཟེར་ཨིན་མས། ད་ཉིནམ་གཉིས་ཀྱི་གཟའ་སྐར་འཕྲོད་སྦྱོར་དེ་ཞུ་གེ། ཏེ་ནངས་པ་རང་ཟླ་དང་པའི་ཚེས་6་གཟའ་པ་སངས་ལུ་གཟའ་སྐར་འཕྲོད་སྦྱོར་ཚུ་ལེགས་ཉེནམ་ལས་དུས་རྒྱུན་གྱི་གསོལ་མཆོད་ཕུལ་ནི་ཚུ་མ་གཏོགས་རབ་གནས་འབད་ནི་དང་ཁྱིམ་ཐོག་བཀབ་ནི་གཞན་གོ་གནས་གསརཔ་བསྐོ་ནི་དང་དགའ་སྟོན་རྟེན་འབྲེལ་བརྩི་ནི་གཉེན་རྐྱབ་ནི་སྡོད་གནས་སྤོ་ནི་ལེགས་པའི་རྟེན་འབྲེལ་འབད་ནི་དང་ཚོང་ལཱ་གསརཔ་འགོ་བཙུགས་ནི་ རླུང་རྟ་འཕྱར་ནི་དང་ཁྱིམ་གསརཔ་ནང་ལུ་འཛུལ་ནི་དེ་ལས་ཀླུ་མཆོད་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ཤར་དང་དབྱངས་འཆར་ལས་ཤར་ལྷོ་ཏེ་ཉིན་མ་ཆུ་ཚོད་11དང་སྐར་མ་37ལས་དུས་འཁོར་ལས་ཤར་ལྷོ་དང་དབྱངས་འཆར་ལས་ལྷོ་ཁ་ཐུག་ལུ་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་དང་པའི་ཚེས་7དེ་གཟའ་སྤེནམ་ལུ་གཟའ་སྐར་འཕྲོད་སྦྱོར་ཉམས་ལས་དུས་ཆེན་གྱི་གསོལ་མཆོད་ཕུལ་ནི་ཚུ་མ་གཏོགས་རྟེན་གསུམ་གསརཔ་བཞེངས་ནི་དང་རབ་གནས་འབད་ནི་ཡིག་རིགས་ནི་ཡིག་ཚད་ལྷབ་ནི་དང་སྡོད་གནས་སྤོ་ནི་ཁྱིམ་གསརཔ་ནང་ལུ་འཛུལ་ནི་གོ་གནས་གསརཔ་བསྐོ་ནི་དང་ཚོང་ལཱ་གསརཔ་འགོ་བཙུགས་ནི་ཡིག་ཚང་རྩིས་སྤྲོད་ནི་དང་ལེན་ནི་གཉེན་རྐྱབ་ནི་དང་རྟེན་འབྲེལ་བརྩི་ནི་ལེགས་པའི་བསྟུན་གྲོས་འབད་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ཤར་ལྷོ་དང་དབྱངས་འཆར་ལས་ལྷོ་ཁ་ཐུག་ཨིན་རུང་དྲོ་པ་ཆུ་ཚོད་10དང་སྐར་མ་1ལས་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ལྷོ་ནུབ་ཁ་ཐུག་ལུ་ཕོགཔ་ཨིན་མས། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དེ་ཅིག་སྦེ་ཞུ་ཚརཝ་ཨིན། ལས་རིམ་འདི་ཚུ་འཕྲོ་མཐུད་དེ་ར་ཕུལ་འོང་ཟེར་ན། འབྲུག་གསེར་གྱི་ལུང་བསྟན་གྱི་འགོ་འདྲེན་ཐོག་ལྷོ་ཕྱོགས་དཔལ་རི་ལུ་གནམ་གྲུའི་ཐོག་ལས་གནས་སྐོར་འཁྱིད་ནི་ཟེར་ཨིན་མས། དེ་ཡང་གསང་སྔགས་ཚོགས་འཁོར་འགོ་དང་པ་གནང་ས་དཔལ་ལྡན་འབྲས་སྤུངས་དང་གྲུབ་ཐོབ་84པ་གི་བྲག་ཕུག་ཨ་ཇན་ཏ་ཨི་ལོ་རའི་བྲག་ཕུག་འཕགས་པ་ཀླུ་སྒྲུབ་ཀྱི་གདན་ས་ལྷོ་ཕྱོགས་དཔལ་རི་དེ་ལས་སངས་རྒྱས་ཀྱི་རིང་བསྲེལ་མ་འདྲཝ་ཚུ་མཇལ་ནི་དང་དེའི་ནང་གསེས་མཚོ་པདྨ་དང་མ་ཎི་ཀ་རན་ཚ་ཆུ་ཚུ་ཡང་མཇལ་ནི་ཡོདཔ་ལས་མཇལ་འདོད་ཡོད་མི་ཚུ་གིས་17558396ནང་ལུ་འབྲེལ་བ་མཛད་གནང་ཟེར་ཨིན་མས། བཀྲ་ཤིས་སྒང་རྫོང་ཁག་གཤོང་ཕུག་སྙིང་ཐིག་ཆོས་གླིང་དགོན་པ་ལུ་སྤྱིར་འཛམ་གླིང་ཞི་བདེ་དང་རྒྱལ་སྲུང་མི་དབང་ཡབ་མེས་སྲས་གསུམ་གྱིས་གཙོས་པའི་སྐུ་འཁོར་ལྷན་རྒྱས་རྣམས་སྐུ་ཚེ་ཞབས་པད་བརྟན་ཐབས་དང་ལྷག་པར་མི་དབང་མངའ་བདག་རིན་པོ་ཆེ་མཆོག་གི་འཁྲུངས་སྐར་དུས་སྟོན་བརྩི་སྲུང་དང་འབྲེལ་ཆོ་འཕྲུལ་ཟླ་བའི་དུས་ཆེན་འདིའི་ཚེས་8ལས་གཤོང་ཕུག་རིན་པོ་ཆེའི་དབུ་བཞུགས་ཐོག་ལས་བླ་སློབ་ཞལ་གྲངས་40ལྷག་ཙམ་གྱིས་ལོ་ལྟར་གནང་སྲོལ་ཡོད་པའི་དཔལ་ཆེན་རྡོ་རྗེ་གཞོན་ནུའི་སྒྲུབ་ཆེན་གནང་ནི་དང་ཚེས་15ལུ་ཚེ་དབང་གནང་སྟེ་གྲོལ་གནང་ནི་ཨིནམ་ལས་དད་ཅན་ཡོངས་ཐུགས་སྨོན་གནང་བར་བྱོན་གནང་ཟེར་ཞུ་བ་ཕུལཝ་ཨིན་པས། ཕོ་ཆུ་མོ་ཆུ་ཊུརསི་ཨེནཌ་ཊེརེཀ་གིས་སྤྱི་ཟླ་2པའི་སྤྱི་ཚེས་25ལས་ཉིན་གྲངས་18ཀྱི་རིང་ལུ་རྒྱ་གར་རྡོ་རྗེ་གདན་དང་མཚོ་པདྨ་ལ་སོགས་པའི་གནས་རྩ་ཆེན་ཚུ་དང་ཉིན་གྲངས་12ཀྱི་རིང་ལུ་ནེ་པཱལ་གྱི་གནས་ཆེན་བྲག་ཕུག་མ་ར་ཏི་ཀ་དང་ཆུ་མིག་བྱང་ཆུབ་དེ་ལས་ལུམ་བི་ནི་ཚུ་ནང་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་དེའི་ནང་གསེས་བཟའ་འཐུང་དང་སྡོད་གནས་སྐྱེལ་འདྲེན་ཞབས་ཏོག་ཚེ་སྲོག་ཉེན་བཅོལ་དེ་ལས་ལྟ་བཤལ་ལམ་སྟོན་གྱི་ཞབས་ཏོག་ཚུ་ཡང་ཡོད་ཟེར་ཨིནམ་ད་བྱོན་འདོད་ཡོད་མི་ཚུ་གིས་གཤམ་འཁོད་ཨང་གྲངས་ཚུ་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཁེངས་བུ་ལི་སྔ་འགྱུར་མདོ་སྔགས་བཤད་སྒྲུབ་ཕན་བདེ་གླིང་གྲྭ་ཚང་ནང་ལུ་སྦེ་སྦས་ཡུལ་སྤྲུལ་སྐུ་རིན་པོ་ཆེ་དབུ་བཞུགས་ཐོག་དགེ་འདུན་པ་དང་ཆོསཔ་ཚུ་གིས་མི་དབང་མངའ་བདག་རིན་པོ་ཆེ་མཆོག་གི་འཁྲུངས་སྐར་ལུ་དགེ་འདུན་ཞུ་ནི་དང་སྐུ་ཚེ་ཞབས་པད་བརྟན་ཐབས་ལུ་དམིགས་ཏེ་རང་ཟླ་དང་པའི་ཆོ་འཕྲུལ་དུས་ཆེན་གྱི་ཚེས་8ལས་13ཚུན་སྒྲོལ་འབུམ་བསགས་གནང་ནི་ཨིནམ་ལས་དད་ལྡན་སྦྱིན་བདག་ཡོངས་ཐུགས་སྨོན་གནང་བར་བྱོན་གནང་ཟེར་ཨིན་མས། ཁ་གསལ་གྱི་དོན་ལུ་7729-0428ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་གནས་ཚུལ་བསྡུ་ལེན་པ་དྲུག་དང་རྒྱང་བསྒྲགས་རེ་ཌིའོ་དོན་ལུ་རྫོང་ཁ་ལས་རིམ་བཟོ་མི་གསུམ་དེ་ལས་རྒྱང་མཐོང་གཉིས་པའི་ནང་རྫོང་ཁ་ལས་རིམ་བཟོ་མི་གཉིས་དང་ཨིང་སྐད་ལས་རིམ་བཟོ་མི་བཞི་གི་དོན་ལུ་ཞུ་ཡིག་བཙུགས་ཚེས་འདི་སྤྱི་ཟླ་2པའི་སྤྱི་ཚེས་29ཚུན་ཕར་འགྱངས་འབད་ཡི་ཟེར་ཞུ་ནི་དང་དེ་བཟུམ་སྦེ་ར་གནས་ཚུལ་ཞུན་དག་འབད་མི་བཞི་དང་ཝེབ་མཱསི་ཊར་གཉིས་དེ་ལས་ཚོང་འབྲེལ་འགོ་དཔོན་གཉིས་ཀྱི་དོན་ལུ་ཞུ་ཡིག་བཙུགས་ཚེས་འདི་སྤྱི་ཟླ་3པའི་སྤྱི་ཚེས་15ཚུན་ཕར་འགྱངས་འབད་ཡི་ཟེར་ཞུ་ནི་ཨིན། ཨིན་རུང་རྒྱང་བསྒྲགས་རེ་ཌིའོ་ནང་ལྷོ་མཚམས་དང་ཚོང་ལཱའི་ལས་རིམ་བཟོ་མི་ཚུ་གི་དོན་ལུ་ཡིག་ཐོག་ཆོས་རྒྱུགས་འདི་སྤྱི་ཟླ་2པའི་སྤྱི་ཚེས་24གི་དྲོ་པ་ཆུ་ཚོད་9ལུ་འགོ་འདྲེན་འཐབ་ནི་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་www.bbs.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་མི་སྟོབས་སྡེ་ཚན་དང་གཅིག་ཁར་ཀླད་ཀོར་2323600ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། རང་ཟླ་དང་པའི་ཆོ་འཕྲུལ་ཟླ་བའི་དུས་ཆེན་ཁྱད་པར་ཅན་དང་བསྟུན་བསམ་རྩེ་རབ་སྡེ་གྲྭ་ཚང་ནང་སྦེ་གྲུབ་ཐོབ་ཀརྨ་འགྱུར་མེད་མཆོག་གིས་ཚེས་8ལུ་འཕོ་བའི་ལུང་དང་མི་འཁྲུགས་པའི་རྟ་རྒྱུན་གྱི་དབང་དེ་ལས་ཚེས་9ལུ་མི་འཁྲུགས་པའི་བཀའ་དབང་དང་ཚེས་10ལུ་ཁག་ཆེ་བའི་ལྗགས་ལུང་ཚུ་གནང་ནི་ཨིནམ་ལས་དད་ཅན་ཡོངས་བྱོན་གནང་ཟེར་ཞུ་བ་འབདཝ་ཨིན་མས། གཞུང་གྲྭ་ཚང་གིས་གསལ་བསྒྲགས་འབད་མི་ནང་རང་ལུགས་གནམ་ལོ་ཤིང་ཕོ་འབྲུག་ལོ་རང་ཟླ་དང་པའི་ཚེས་7ལས་13ཚུན་མི་དབང་མངའ་བདག་རིན་པོ་ཆེ་མཆོག་གི་འཁྲུངས་སྐར་དུས་ཆེན་བརྩི་སྲུང་དང་འབྲེལ་མི་དབང་མཆོག་གི་སྐུ་རིམ་ལུ་དམིགས་ཏེ་ཐིམ་ཕུག་ཀུན་གསལ་ཕོ་བྲང་སྟོན་པ་རྡོར་གདན་མ་ཡི་སྐུ་མདུན་ལུ་ལོ་ལྟར་དཔལ་ཆེན་རྡོ་རྗེ་གཞོན་ནུའི་སྒྲུབ་ཆེན་ཐེངས་བཞི་པ་དེ་གཞུང་གྲྭ་ཚང་གི་གཙུག་ལག་སློབ་དཔོན་དང་ཚོགས་ཀྱི་སློབ་དཔོན་རྣམ་གཉིས་ཀྱི་དབུ་བཞུགས་ཐོག་དགེ་སློང་ཞལ་གྲངས་150ལྷགཔ་ཙམ་ཅིག་གིས་ཚོགས་གནང་ནི་ཨིནམ་ལས་དད་ལྡན་སྐྱེ་བོ་ཕོ་མོ་ཡོངས་ཐུགས་སྨོན་གནང་བར་བྱོན་གནང་ཟེར་ཞུ་བ་ཕུལཝ་ཨིན་མས། ཁ་གསལ་གྱི་དོན་ལུ་17630055དང་17628275གི་ནང་ལུ་འབྲེལ་བ་མཛད་གནང་ཟེར་ཨིན་མས། སྤུངས་ཐང་སྒང་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་རྫོང་ཁག་གི་ལོ་ལྟར་གནང་སྲོལ་ཡོད་པའི་རྒྱལ་ནང་སྒྲོམ་ཆེན་དང་ཚེས་བཅུ་དེ་རང་ཟླ་དང་པའི་ཚེས་7ལས་12་སྤྱི་ཟླ་2པའི་སྤྱི་ཚེས་16ལས་21ཚུན་གཟིགས་རྟེན་གནང་ནི་ཨིནམ་ལས་དེའི་སྐབས་སྤུངས་རྫོང་ཆ་སྡེ་གི་གཞུང་གི་ཡིག་ཚང་དང་སློབ་གྲྭ་ཁག་སློབ་སྦྱོང་སྤེལ་ཁང་འཛིན་སྐྱོང་ལས་སྡེ་ཁག་གི་ཡིག་ཚང་ཚུ་སྒོ་བསྡམས་ཏེ་སྒྲོམ་ཆེན་དང་ཚེས་བཅུ་མཇལ་ཁ་ཞུ་ནི་གི་དོན་ལུ་གཞུང་གིས་ངལ་གསོ་སྦེ་བཞག་གནང་ནི་ཟེར་མས། ཚེས་བཅུ་མཇལ་འདོད་ཡོད་མི་ཆ་སྡེ་གི་མི་སེར་དང་གཞན་ཡང་རྫོང་ཁག་སོ་སོ་ལས་བྱོན་མི་སྐུ་མགྲོན་ཚུ་གོང་གི་དུས་ཚོད་ཁར་བྱོན་གནང་ཟེར་ཞུ་ནི་དང་འབྲེལ་རྫོང་ནང་བྱོན་པའི་སྐབས་སུ་གཤམ་འཁོད་ཀྱི་གནད་དོན་ཚུ་ལུ་གནས་དགོ་ཟེར་མས། དེ་ཡང་ཕོ་མོ་ག་ར་རང་ལུགས་ཀྱི་གྱོན་ཆས་ཚུལ་མཐུན་ཐོག་ལས་བྱོན་དགོ། རྫོང་ནང་འཛུལ་ཞུགས་འབད་བའི་སྐབས་སུ་སྨྱོ་ཆང་དང་མཚོན་ཆའི་རིགས་འབག་མི་ཆོག། ཚོང་བཙུགས་ནི་གི་ས་གོ་དེ་ཐང་ས་ནང་ལུ་བགོ་བཀྲམ་འབད་ནི་ཨིནམ་ལས་ངོས་འཛིན་འབད་ཡོད་མི་ས་གོ་ཚུ་རྐྱངམ་ཅིག་མ་གཏོགས་ས་གོ་གཞན་ཁར་བཙུགས་མི་ཆོག། ཚོང་དང་བཟའ་བཏུང་རྐྱངམ་ཅིག་མ་གཏོགས་རྩེདམོ་གི་རིགས་ཚུ་བཙུགས་མི་ཆོག། ཚོང་བཙུགས་ནིའི་ས་གོ་དེ་སྤྱི་ཟླ་2པའི་སྤྱི་ཚེས་14ལུ་བགོ་བཀྲམ་འབད་ནི་ཨིནམ་ལས་ཚོང་བཙུགས་ཏེ་ཡོད་མི་ཚུ་གིས་དུས་ཚོད་དྲོ་པ་ཆུ་ཚོད་10ལུ་ཐང་ས་ནང་ལུ་འཛོམས་དགོ་ཟེར་མས། གཡུ་སྒྲའི་ལྟ་བཤལ་ལས་སྡེ་གིས་གསལ་བསྒྲགས་འབད་མི་ནང་སྤྱི་ཟླ་2པའི་སྤྱི་ཚེས་19ལས་འཐུས་དངུལ་ཀྲམ་21000སྦེ་ཉིན་གྲངས་15གི་རིང་ལུ་རྒྱ་གར་གྱི་གནས་རྩ་ཆེན་ཚུ་ནང་ལུ་གནས་སྐོར་འཁྱིད་ནི་ཟེར་མས། བྱོན་འདོད་ཡོད་མི་ཚུ་གིས་སྤྱི་ཟླ་2པའི་སྤྱི་ཚེས་15གི་ནང་འཁོད་ཐོ་བཀོད་འབད་གནང་ཟེར་ཨིནམ་ད་ཁ་གསལ་གྱི་དོན་ལུ་178064142 དང་17150404ནང་ལུ་འབྲེལ་བ་འཐབ་གནང་ཟེར་མས། ཐིམ་ཕུག་དཀར་སྦི་ས་ཆོས་སྐྱིད་རང་ལུགས་གསོ་རིག་སློབ་གྲྭ་གིས་གསལ་བསྒྲགས་འབད་མི་ནང་ལྷ་བྲིས་ཀྱི་ནང་ས་སྟོང་14། པ་ཏྲ་ཡི་ནང་ས་སྟོང་12། ཚེམ་དྲུབ་ནང་ས་སྟོང་8། འཐག་བཟོ་ནང་ས་སྟོང་5། དེ་ལས་ཚེམ་བཟོ་ནང་ས་སྟོང་8་བརྩིས་ཏེ་བསྡོམས་ཀྱིས་ས་སྟོང་47ཡོད་ཟེར་ཨིན་མས། དེ་འབདཝ་ལས་སྐྱེས་ལོ་14ལས་20གི་བར་ན་འབད་བའི་ཁར་སྤྲོ་བ་ཡོད་མི་ཕམ་ཉམ་ཆུང་གི་ཨ་ལུ་ཚུ་གིས་རང་སོའི་ཞུ་ཡིག་ཚུ་བཙུགས་གནང་ཟེར་ཨིནམ་ད་གདམ་འཐུའི་དྲི་ལན་འདི་སྤྱི་ཟླ་3པའི་སྤྱི་ཚེས་11གི་དྲོ་པ་ཆུ་ཚོད་9ལུ་འགོ་འདྲེན་འཐབ་ནི་ཟེར་ཨིན་མས། ཞུ་ཡིག་འབྲི་ཤོག་ཚུ་ཡོངས་འབྲེལ་འཆར་སྒོ་www.chokyischool.org ནང་ལས་ཕབ་ལེན་འབད་ཚུགས་ནི་དང་ཡང་ཅིན་ཐིམ་ཕུག་ཀ་བ་ལྗང་ས་ཆོས་སྐྱིད་ལག་བཟོ་དང་བུན་སམ་ཊུརསི་ཨེནཌ་ཊེ་ཝེལ་དེ་ལས་ཆོས་སྐྱིད་རང་ལུགས་བཟོ་རིག་སློབ་གྲྭ་ནང་ལས་ཡང་ཐོབ་ཚུགས་ཟེར་ཨིན་མས། ཁ་གསལ་གྱི་དོན་ལུ་17649144 དང་77332139 དེ་ལས་17463912ཀྱི་ནང་ལུ་འབྲེལ་བ་མཛད་གནང་ཟེར་ཨིན་མས། དགེ་ལེགས་ཕུག་ཁྲོམ་སྡེ་གིས་གསལ་བསྒྲགས་འབད་མི་ནང་གོང་འཁོད་སའི་ཇོ་བདག་ཚུ་གིས་རང་སོའི་ལོ་བསྟར་ཁྲལ་ཚུ་བཏབ་དགོ་པའི་དྲན་སྐུལ་ཚུ་འབད་དེ་ར་ཡོད་རུང་ས་ཁྲལ་ཚུ་དུས་ཚོད་ཁར་བཏབ་མ་བཏུབ་པར་ལོ་ངོ་གསུམ་ལས་ལྷག་སྟེ་སོང་ཡོདཔ་ལས་འབྲེལ་ཡོད་ས་ཁྲལ་མ་བཏབ་པར་ཡོད་མི་ཡོངས་ཀྱིས་སྤྱི་ཟླ་2པའི་སྤྱི་ཚེས་20གི་ནང་འཁོད་བཏབ་དགོ་པའི་དྲན་སྐུལ་འབདཝ་ཨིན་མས། ག་དེམ་ཅིག་སྦེ་ཁྱབ་བསྒྲགས་འདི་ལུ་མ་གནས་པ་ཅིན་སའི་བཅའ་ཁྲིམས་2007ཅན་མ་དང་འཁྲིལ་རྒྱལ་ཡོངས་ས་ཆ་ལྷན་ཚོགས་ཀྱི་དྲུང་ཆེ་ཡིག་ཚང་ནང་ལུ་སྙན་ཞུ་འབད་ནི་ཟེར་ཨིནམ་ད་དེའི་ཤུལ་ལས་སྟབས་མ་བདེཝ་རེ་ཐོན་པ་ཅིན་དགེ་ལེགས་ཕུག་ཁྲོམ་སྡེ་གིས་ཉེན་ཁ་མེད་པ་ཟེར་ཨིན་མས། མི་ཚེ་འདི་སྙིང་པོ་མིན་འདུག་མོ། མི་ཚེ་འདི་སྙིང་པོ་མིན་འདུག་མོ། ལྟ་བའི་མིག་ཏོ་ཡོད་རུང་ཕ་མ་མཇལ་བ་མ་བྱུང་། དགྱེས་པའི་གསུང་བཤད་དགོ་རུང་མཇལ་བའི་བསོད་ནམས་མིན་འདུག། ངེ་གི་མི་ཚེ་འཁྲུལ་མི་འཁྲུལ། ངེ་གི་མི་ཚེ་ང་བཅས་ནཱ་འབྲུག་ཚུ་དབང་པོ་སྐྱོན་ཅན་གྱི་སློབ་གྲྭ་ཨིན་ལགས། ཨ་ནཱ་རྟ་མགྲིན་ཚེ་རིང་སླབ་མི་ཅིག་ལགས། ཏེ་རྟ་མགྲིན་ཚེ་རིང་འདི་ལམ་ལེགས་ཤོམ་སྦེ་འགྱོ་མི་ཚུགས་ལགས། དེ་ལས་ཁོ་འདི་ང་བཅས་འདི་ཆ་རོགས་དང་ཊི་ཅར་ལུ་དགའ་བ་དང་བརྩེ་བ་ལེགས་ཤོམ་བྱུང་ལགས། ང་བཅས་ར་འགྲོ་བ་མི་ལུ་ཕྱིའི་སྤྱོད་པའི་ཡུལ་དང་ལོངས་སྤྱོད་ཚུ་ཕུན་སུམ་ཚོགས་ཏོག་ཏོ་ཡོད་རུང་རང་རང་སོ་སོའི་ལས་དང་རྐྱེན་ལུ་བརྟེན་ཏེ་དབང་པོ་ལུ་སྐྱོན་ཞུགས་མི་ལེ་ཤ་ཅིག་ར་ཡོདཔ་ཨིན། རྟ་མགྲིན་ཚེ་རིང་དེ་ཡང་ཨའི་གི་སྐྱེ་བའི་སྒང་ལས་རྩ་འཁུམས་ཀྱི་ནད་ལས་བརྟེན་ཏེ་དབང་པོ་ལུ་ཐོ་ཕོག་སྟེ་ཡོད་རུང་ ཁོ་རའི་ཕམ་དང་སྤུན་ཆ་ཚུ་གིས་གཞན་དོ་མ་བལྟ་བར་བརྩི་མཐོང་དང་བདག་འཛིན་འབད་དེ་མི་ཚེ་སྐྱོང་ས་མཐོང་ཚུགས་པས། ཏེ་རྟ་མགྲིན་ཚེ་རིང་ལུ་བཀའ་དྲིན་ཅན་གྱི་ཕམ་གཉིས་དང་བྱམས་བརྩེ་ཅན་གྱི་སྲིངམོ་གཉིས་ཡོདཔ་ཨིན་མས། ངེའི་ཨ་ཅོ་ལུ་ཆ་རོགས་འབད་དོ་ལགས། དེ་ལས་ངེའི་ཨ་ཅོ་འདི་གཞན་དང་དབྱེ་བ་མེདཔ་སྦེ་བརྩི་དོ་ལགས། དེ་ལས་ང་ལུ་སྤུན་ཆ་ལམ་འགྱོ་མ་ཚུགས་མི་ཅིག་ཡོད་ཟེར་མནོ་བསམ་བཏང་ནི་ར་མེད་ལགས། ག་ཅི་ཟེར་བ་ཅིན་འཛམ་གླིང་ནང་ལུ་ངེའི་ཨ་ཅོ་ལས་སྐྱོ་བོ་སྦེ་སྡུག་བསྔལ་དང་དཀའ་ངལ་མྱོང་མི་ལེ་ཤ་ར་འདུག་ཟེར་མནོཝ་མས་ལགས། ཨིན་རུང་ང་བཅས་ནཱ་འབྲུག་རྒྱལ་ཁབ་ནང་སྐྱེས་ཏེ་སྐལ་བ་བཟང་ཡི་ཟེར་མནོཝ་མས་ལགས། སྤྱིར་བཏང་དབང་པོ་སྐྱོན་ཅན་ཚུ་རང་རང་སོ་སོའི་དབང་པོའི་སྐྱོན་ལས་བརྟེན་ཏེ་བློ་རིག་གི་དཀའ་ངལ་དང་རྩ་སྐོམ་གྱི་ནད། སེམས་ཁམས་ཀྱི་ནད། ཁ་སླབ་མ་ཚུགས་པའི་དཀའ་ངལ། མིག་གིས་མ་མཐོང་པའི་དཀའ་ངལ། དེ་བཟུམ་སྦེ་རྣམ་ཅོ་མ་གོ་བའི་དཀའ་ངལ་དང་ལམ་འགྱོ་མ་ཚུགས་པའི་དཀའ་ངལ་ཚུ་ལས་བརྟེན་མི་སྡེ་ནང་ལུ་མི་མང་ཤོས་ཀྱིས་ར་དབང་པོ་སྐྱོན་ཅན་ཚུ་ལུ་དམའ་ཕབ་རྐྱབ་སྟེ་འདྲ་མཉམ་སྦེ་སྡོད་མ་ཚུགས་པའི་དཀའ་ངལ་བྱུང་དོ་ཡོདཔ་ཨིན་རུང་རྟ་མགྲིན་བཟུམ་ཅིག་ལུ་འབད་བ་ཅིན་ཕམ་སྤུན་ཆ་ཚུ་གིས་མ་ཚད་པར་མི་སྡེ་གིས་བདག་འཛིན་འཐབ་ནི་ལུ་རྒྱབ་སྐྱོར་བྱིན་དོ་ཡོདཔ་ཨིན་མས། ཅི་འགྲོ་བ་ལྷུང་དེ་ཨ་ཅོ་ནང་ཆུ་འདི་ཚུ་བླུགས་བྱིན། སོ་ཏོ་གི་སྨན་འདི་ཚུ་བླུགས་སྦེ་བྱིན། དེ་ལས་ཊ་ཝལ་འདི་ཚུ་བྱུག་བྱིན། གདོང་ཕྱག་དེ་ལས་བྱ་བྱིན་འབད་ནི་ལགས། ཏེ་རྟ་མགྲིན་ལུ་མི་ག་ར་གིས་རྒྱབ་སྐྱོར་བྱིན་ཏེ་འབད་རུང་ཁོ་རའི་གཟུགས་ཀྱི་དབང་པོ་ལུ་སྐྱོན་ཞུགས་མི་འདི་དྲག་ཐབས་མེད་པར་དུས་ཚོད་དེམ་ཅིག་སྦེ་ར་རྫོགས་དོ་ཡོདཔ་ཨིན་མས། འདི་ད་ཧེ་མ་སྐྱེ་བའི་སྒང་ལས་ར་དེ་སྦེ་ཨིན་ཟེར་ཞུ་ནི་ཨིན་ལགས། ག་ཅི་སྨོ་ཟེར་བ་ཅིན་ཁོ་སྐྱེ་བའི་སྒང་ལས་ར་ལམ་འགྱོ་མ་ཤེས་ཨ་ནི་སྦེ་ར་འབད་ཨིན་ལགས། དེ་ལས་ང་ཡར་ས་ཆུ་དེ་ལས་ཕར་བླམ་ཨ་ནི་ཧེ་མ་ངག་དབང་ཆོས་རྗེ་ཟེར་ཨིན་ལགས། ཨ་ནཱ་ཡང་འབག་ཡི་ལགས། ཏེ་སྐྱེ་བའི་སྒང་ལས་ར་དེ་སྦེ་ཨིན་ཟེར་ཞུ་ནི་ཨིན། ཏེ་ས་ཆུ་ལས་ཕར་ཏེ་སྨན་ཁང་ནང་ཡང་འབག་ཡི་ལགས། ཨེགས་རེ་རྐྱབ་པར་ལོ་གསུམ་དེ་ཅིག་འབག་ཡི་ལགས། ལོ་གསུམ་འདི་ཀོན་ཊི་ནིའུ་ར་འབག་ཡི་ལགས། འདི་ང་ཆུང་ཀུ་སྦེ་འབད་དེ་འབག་ཚུགས་པས་ལགས། ཨ་ནི་ཊེམ་ནང་འབག་ཡི་ལགས། ཏེ་ཁོ་ར་གིས་ར་ལམ་འགྱོ་མི་ཚུགས་པས་ལགས། ག་དེ་འབད་རུང་། ཆུང་ཀུ་སྒང་འདི་ག་དེ་སྦེ་ཨིན་ན་མ་ཤེས་ལགས། ཏེ་ཁོ་ལོ་ཧེ་ཁོ་དྲན་དྲནམ་སྦེ་མེད། ཏེ་རོགས་ཀྱིས་ཨ་ལོ་ལོ་གཅིག་ནང་ལས་ལམ་འགྱོ་ཤེས། ཏེ་ཨོལ་ལྐོག་ཡར་ཕྲང་ཤེས་འབདཝ་ད་ལུ་ཏེ་ཁོ་འདི་ཨོལ་ལྐོག་ཡར་ཕྲང་ནི་ར་མེད་པར་སྦེ་ཏེ་ཨ་ནི་ཨོལ་ལྐོག་བཅད་དེ་ར་འབག་དགོ་ལགས། ལོ་ལྔ་ཚུན་ཚོད་འདི་ཨོལ་ལྐོག་ཡར་ར་ཕྲང་མི་ཚུགས་ཟེར་ཞུ་ནི་ལགས། དེ་ལས་ཨ་ནི་ད་ལྟོ་འབད་བ་ཅིན་འདི་ཧེ་མ་ལས་ཕྱདཔ་ད་འདི་ད་ལྟོ་ཧ་ལམ་ར་ཨ་ཙི་ཙི་དྲག་སྦེ་དྲག་དྲག་སུ་ཚུད་དེ་ལགས། ཏེ་དེ་སྐབས་འདི་ཤེས་མི་ཤེས་མི་ལགས། དེ་ལས་ཨའི་ནུམ་ཨ་པ་དུས་སུ་ཕར་ཕར་འགྱོ་སྟེ་ཏེ་དེ་སྐབས་འདི་སེམས་གནམ་མེད་ས་མེད་སེམས་སྐྱིད་མི་ལགས། ཏེ་དེ་སྐབས་འདི་ནུ་ག་ནུ་མི་ལགས། བུ་ཨ་ལའི་ག་ཅི་འབད་འོང་ད་ད་འབད་ན་ཟེར་ནུ་མི་ལགས། ཏེ་རྟ་མགྲིན་གྱི་མི་ཚེ་ནང་ཁོ་རའི་གཟུགས་ལུ་ལྕོགས་གྲུབ་མེད་པར་ཁོ་རའི་སེམས་ཉིད་དང་ན་གཞོན་ཆ་རོགས་ཚུ་བཟུམ་སྦེ་ཤེས་ཡོན་སྦྱངས་པར་གཞུང་གི་སློབ་གྲྭ་ཚུ་ནང་འགྱོ་མ་ཚུགས་རུང་བསོད་ནམས་བྲེ་གིས་རྫོགས་རུང་ཕུད་ཀྱིས་མ་རྫོགས་ཟེར་སླབ་པའི་དོན་བཟུམ་སྦེ་ཐིམ་ཕུག་ལུ་དབང་པོ་སྐྱོན་ཅན་གྱི་སློབ་གྲྭ་ཅིག་ནང་འཛུལ་ཞུགས་འབད་དེ་ལོ་བརྒྱད་དེ་ཅིག་ལང་ཡོདཔ་ཨིན་མས། སློབ་གྲྭ་ནང་འགྱོ་ནི་འདི་དགའ་ར་དགའ་ལགས། ཨ་ནི་ཁྲ་ཁྲ་ཁར་བཱསི་མེད། ཨ་ནི་འབདཝ་ད་ཡང་ང་གིས་ཆུ་ཊི་འདི་སླབ་ད་ཁོ་གནམ་མེད་ས་མེད་རྩེད་མོ་ལང་སྟེ་ཨ་ནི་དབུགས་ཧམ་སུ་ཅིག་སྦེ་ལུས་མས་ལགས། མ་པ་ཨེ་སི་ཀུལ་ནང་འགྱོ་ནི་འདི་གནམ་མེད་ས་མེད་སྤྲོ་བ་འདུག་ལགས་ཁོ། ཏེ་རྟ་མགྲིན་གྱིས་སློབ་གྲྭ་ནང་འགྱོཝ་ད་ཁོ་ར་བཟུམ་སྦེ་དབང་པོ་ལུ་ཐོ་ཕོག་མི་སློབ་ཕྲུག་ཆ་རོགས་ཚུ་དང་གཅིག་ཁར་དགའ་སྤྲོ་དང་བཅསཔ་སྦེ་འགྱོཝ་ཨིན་མས། རྟ་མགྲིན་སློབ་སྦྱོང་འབད་སའི་སློབ་གྲྭ་འདི་ཨ་ནི་ཨིན། ཨ་ནི་སློབ་གྲྭ་འདི་ཁོང་དབང་པོ་སྐྱོན་ཅན་ཚུ་གཅིག་གིས་གཅིག་ལུ་གྲོགས་རམ་འབད་ས་དང་རང་རང་སོ་སོའི་རིག་རྩལ་དང་ལག་རྩལ་ཡར་རྒྱས་གཏང་སའི་ས་གོ་ཅིག་ཨིན། སློབ་གྲྭ་ནང་སླབ་མི་ནི་དོན་ཏུ་འཐབ་ནི་འདི་ལགས། འདི་ཡང་ཨམ་རྗེ་ས་དང་མོ་གི་བཀའ་དྲིན་གྱིས་སྦེ་མོ་གིས་སྦེ་ཚུགས་པའི་ཅིག་ཨིན་ལགས། ང་བཅས་ཧེ་མ་དྲག་ཚོགས་འདི་འགོ་དང་པ་ར་འགོ་བཙུགསཔ་ད་ལགས་ང་བཅས་ཨ་ལུ་དབང་པོ་སྐྱོན་ཅན་ཡོད་མི་ཚུ་གི་དོན་ལུ་དཔེ་ཆ་ལྟ་ཚུགས་ས་གོ་མེད། དེ་ལས་ཁོང་གི་སྦྱོང་བརྡར་འབད་ཚུགས་ས་གོ་མེད། ཁོང་ག་ཅི་འབད་ཚུགས་ཀྱི་ཐབས་ག་ཅི་མིན་འདུག་པ་ལགས། ད་ཨ་ལུ་འདི་ཚུ་ལུ་གནམ་མེད་ས་མེད་དཀའ་ངལ་འདུག། ཕམ་འདི་ཚུ་ལུ་དཀའ་ངལ། ཨ་ལུ་ཚུ་ཁོང་ར་དེ་སྦེ་ར་ཐང་ཐང་བཀོ་བཞག་ག་ཅི་མེད་སྦེ་སྦེ་དེ་ལས་གནམ་མེད་ས་མེད་ཁོང་དཀའ་ངལ་བྱུང་སྟེ་འདུག་པ་ལགས། ད་ཨ་ནི་ཚུ་གི་ཨ་ལུ་ཚུ་གི་དོན་ལུ་ད་ཁོང་ཆ་ཁྱབ་ལུ་དཔེ་ཆ་རེ་སྟོན། ཨ་ནི་སྦྱོང་བརྡར་རེ་གཞན་མི་མ་འདྲཝ་མ་འདྲཝ་འདི་ཚུ་ག་ར་འབད་འབད་བ་ཅིན་ཁོང་ཆ་ཁྱབ་ལྟོ་ཅིག་ཐོབ་ནི་མས། ཁོང་ར་ཆ་ཁྱབ་མ་ཚད་ཕམ་འདི་ཚུ་ལུ་སྐྱིད་སྡུག་ཨ་ཙི་མཉམ་ནི་མས། དེ་ལས་ང་བཅས་རའི་རྒྱལ་ས་ཚུ་ལུ་ད་རེས་ང་བཅས་ར་ཨ་ལུ་ཚུ་དེ་སྦེ་བཀོ་བཞག་མི་བཏུབ་པས། ཨ་ལུ་ག་ར་ཅོག་ར་འཐད་དེ་ཨ་ལུ་ཨ་ནི་ཚུ་ལུ་འདི་ཧེང་སྐལ་ར་ང་བཅས་ཀྱིས་ཆ་རོགས་འབད་དགོཔ་འདུག་ཟེར་ཏེ་ང་བཅས་ཀྱིས་ད་ང་བཅས་ར་གཅིག་གིས་ཨ་ཙི་ཙི་འགོ་བཙུགས་ད་རུང་ཤུལ་ལས་ག་ར་གིས་མིག་གིས་མཐོང་། དེ་ལས་ག་ར་གིས་གཞན་མི་ཚུ་གིས་འགོ་བཙུགས་འབད་བ་ཅིན་ཏེ་ང་བཅས་ཨ་ལུ་ཚུ་ལུ་སྐྱིད་སྡུག་གནམ་མེད་ས་མེད་ཐོབ་ནི་མས། ཁོང་ཆ་ཁྱབ་ཡར་རྒྱས་འགྱོ་ནི་མས་ཟེར་ཨ་ནི་གི་བསམ་ཤེས་འབད་དེ་འགོ་བཙུགས་ཡི་ལགས། ཨ་ནི་འདི་དར་རྒྱས་དབང་འདུས་ཨིན། ཁོ་ཡང་དབང་པོ་ལུ་ཐོ་ཕོག་མི་ཅིག་ཨིནམ་ལས་ཁ་སླབ་ནི་དང་རྣམ་ཅོ་གོ་ནི་ལུ་སྐྱོན་སྦོམ་སྦེ་ར་ཡོདཔ་ལས་སྤྱི་ལོ་2001གི་ལོ་ལུ་དྲག་ཚོགས་དབང་པོ་སྐྱོན་ཅན་གྱི་སློབ་གྲྭ་ནང་འཛུལ་ཞུགས་འབད་དེ་ད་རེས་སློབ་གྲྭ་འདི་ནང་ལྷ་བྲིས་སློབ་དཔོན་གྱི་འགན་ཁུར་འབག་སྟེ་ལོ་དྲུག་དེ་ཅིག་ལང་ཡོདཔ་ཨིན་མས། ཏེ་དར་རྒྱས་འདི་དབང་པོ་ལུ་ཐོ་ཕོག་སྟེ་ར་འབད་རུང་ཕྱིའི་ལག་རྩལ་ལུ་མཁས་པའི་ཁར་ནང་གི་བསམ་པ་སེམས་བསྐྱེད་ཡང་བཟང་དྲགས་ཅིག་ཨིན་མས། སྤྱིར་བཏང་ཁོ་རའི་སློབ་ཕྲུག་ཚུ་ལུ་རྒྱབ་སྐྱོར་འབད་དོ་ཡོདཔ་མ་ཚད་ལྷག་པར་དུ་རྟ་མགྲིན་ཚེ་རིང་ལུ་ལྷག་བསམ་རྣམ་དག་གི་ཐོག་ལས་ཁོ་ར་སློབ་དཔོན་ཅིག་ཨིན་པའི་སྣང་བ་མེན་པར་ཤ་རུས་གཅིག་པའི་སྤུན་ཆ་གི་འདུ་ཤེས་བསྐྱེད་དེ་རྟ་མགྲིན་སློབ་གྲྭ་ནང་འཛུལ་བའི་ཉིནམ་ལས་འགོ་བཙུགས་རྒྱབ་སྐྱོར་དང་གྲོགས་རམ་ཚུ་འབད་དེ་ར་ཡོདཔ་ཨིན་མས། ང་གིས་རྟ་མགྲིན་ཚེ་རིང་ལུ་གནམ་མེད་ས་མེད་དགའ། ཁོ་རིག་པ་ཡང་གསལ་དྲགས་ཡོད། ཁོ་ལམ་འགྱོ་ནི་ནང་དཀའ་ངལ་སྦོམ་ཡོདཔ་ལས་ང་གིས་ཁོ་ལུ་གྲོགས་རམ་འབད་ནི་ཡོད། ཁོ་ངེ་གི་ནུ་གཅུང་བཟུམ་ཅིག་ཨིནམ་ལས་བདག་འཛིན་དང་གྲོགས་རམ་ཚུ་འབད་དོ། ཁོ་མེ་ཏོག་བཟོ་ནི་ནང་ཡང་མཁས་དྲགས་ཡོད། དར་རྒྱས་ཀྱིས་འདི་ཆབ་གསང་ནང་འདི་ཚུ་འབག་རོགས་ཕར་ཚུར་ག་ཏེ་འགྱོ་རུང་ར་ཁོ་གིས་བདག་འཛིན་འབད་འོང་ལགས། ཏེ་ཨའི་དང་ཨ་པ་ལུ་ལྷབ་སྦེ་ཕར་ཚུར་སི་ཀུལ་ནང་བཏངམ་ད་འདི་ཁོ་གིས་ར་བདག་འཛིན་འབད་འོང་ལགས་ཟེར། ཏེ་ང་ཨ་ནི་ཁོ་ཡོདཔ་ད་འདི་ང་གནམ་མེད་ས་མེད་ཚེ་ཅང་མེད་པ་སྦེ་ཟེར་ཞུ་ནི་ལགས། ཁོ་གིས་འབདཝ་མས་ལགས། མར་སི་ཀུལ་ནང་ང་ར་འདི་ནོརམ་ཆུང་ཀུ་གཉིས་འབད་བའི་སྒང་ལས་ནོརམ་གཉིས་བལྟ་སྦེ་སྡོདཔ་ད་ཧེ་མ་ཆུང་ཀུ་ཨ་ནི་སྦེ་འབདཝ་ད་འདི་ག་ར་ཁོ་གིས་ར་འབད་འོང་ལགས། སི་ཀུལ་ནང་ག་ཏེ་བསྐྱལ་རུང་ཁོ་གིས་ཨ་ནི་སྦེ་འཐུ་སྦེ་གནམ་མེད་ས་མེད་དཀའ་བ་སྤྱད་དེ་ལགས། ཏེ་ཁོ་ལུ་ཡང་ང་ར་གིས་བཀའ་དྲིན་བཀའ་ཚོར་འདི་ག་ནི་ཡང་འཇལ་གེ་སྦེ་བསམ་ནི་འདི་མེད་ལགས། སེམས་ཀྱི་འདི་ཏེ་ང་ར་རྟ་མགྲིན་ཚེ་རིང་གི་ཨའི་སྦེ་ང་ར་མ་གཏོགས་དཀའ་བ་འདི་ཁོ་ཡང་གནམ་མེད་ས་མེད་དཀའ་བ་ཅིག་ཨིན་ལགས། ཏེ་དྲུག་པ་རྒྱལ་པོའི་བརྟན་བཞུགས་མཇུག་བསྡུ་བ་ཅིན་དར་རྒྱས་ཀྱིས་རྟ་མགྲིན་ཚེ་རིང་སློབ་ཁང་ནང་བསྐྱལ་ཏེ་ཁོ་རའི་དུས་རྒྱུན་གྱི་སློབ་སྟོན་ཚུ་འབད་བར་འགྱོ་དོ་ཡོདཔ་ཨིན་མས། ཏེ་རྟ་མགྲིན་ཁོ་ར་ཡང་བྲིས་ལྷ་གི་སློབ་སྦྱོང་འབད་ནི་ལས་འགོ་བཙུགས་ཏེ་སྤྲོ་བ་དང་བརྩོན་འགྲུས་བསྐྱེད་དེ་ལྷབ་ས་མཐོང་ཅི། མིང་གི་གཞི་ངོ་མ་འདི་སྐད་མངམ་ར་ཁོ་ར་གི་ཐོནམ་མེན་ན་འདི་ཆ་ལས། ཨ་ནི་འབད་ནི་ཨ་ནི་འདི་མིང་གཞི། མིང་གཞི། གོ་ཡི་ག། མིང་གཞི་འདི་གོ་ཡི་ག། གོ་ཡི་ལགས། ད། རྟ་མགྲིན་ཚེ་རིང་ཧེ་མ་འདི་འོངམ་ད་འདི་ད་ཁོ་གནམ་མེད་ས་མེད་ལཱ་ཁག་སྦེ་འདུག་ལགས། ཨའི་གིས་འབག་སྟེ་འོང་དགོཔ་སྦེ་འདུག་ལགས། ཨའི་གིས་འབག་འོང་དེ་ལས་ནང་བསྐྱལ་དེ་ལས་ཁོ་ར་གི་རི་ཆི་འདི་གནམ་མེད་ས་མེད་ལེགས་ཤོམ་འདུག། བརྩོན་འགྲུས་ལེགས་ཤོམ་འདུག་ལགས། དེ་འབདཝ་ཁོ་གི་ཨ་ནི་རྐངམ་འདི་ཨ་ཙི་ཤཝ་སྦེ་ལགཔ་འདི་ཨ་ཙི་ཙི་ད་ཁོ་གི་ནད་འདི་སེ་རི་བཱལ་པལ་སི་ཟེར་སླབ་པས། ད་རྩ་གི་ནད་ཅིག་འབད་དོ་ལགས། ཨ་ནི་འབད་ནི་འདི་ཏེ་རྩ་ཀུམ་འདི་ཚུ་རྐྱབ། རྐངམ་འདི་ཚུ་ལགཔ་འདི་ཚུ་ད་ཨ་ནི་འབད་ནི་འདི་གིས་ང་བཅས་ཀྱི་ནང་ལས་ཀྱི་ག་ཅི་ལོ་ཧ་རིབ་ཀྱི་ལཱ་ལོ་ཚེམ་རྐྱབ་ནི་ལོ་ཚེམ་དྲུབ་འཐུ་ནི་ཟེར་ཨ་ནི་སྦོམ་འདི་ཚུ་ཁོ་གིས་འབད་མི་ཚུགས་ལགས། རྩ་གི་ནད་འབད་ནི་འདི། ཏེ་དེ་ལས་ང་བཅས་མར་ཨ་ནི་འབད་མ་ཚུགས་མི་དོན་ལུ་སོ་སོ་ཡོད་པ་ལགས། བཱསི་ཀེཊ་འདི་ཚུ་འཐག་ནི་སྐུདཔ་བགོ་ནི་ལོ་ཨ་ནི་སྦེ་ཁོང་ར་གི་ག་ཅི་ལོ་གཟུགས་ལུ་ཨ་ཙི་ཙི་ཨེག་སར་སའིཛ་བཟུམ་ཅིག་ཐོབ་པ་ལགས། ཨ་ནི་བཟུམ་ཅིག་གི་དོན་ལུ་སྦེ་མར་ལས་མར་སྦེ་འགོ་བཙུགས། ཁོ་རྐྱབ་ཅི་རྐྱབ་ཅི་སྦེ་དེ་ལས་ཁོ་ད་རེས་འདི་ད་ཡར་ང་བཅས་མེ་ཏོག་དང་ཀཱཌ་བཟོ་མི་ནང་ལྷོད་ཟེར་ལགས། དེ་ཁོ་ར་གིས་གནམ་མེད་ས་མེད་རྩ་འགེངས་ནི་འདི་གིས་ད་ཁོ་ར་མནོ་ནི་ཅིག་འདུག། རྩ་འགེངས་མི་ཚུགས། ཁོ་གིས་ང་བཅས་སླབ་མི་འདི་གོ་ཡི་པ་ལགས། ཧ་གོ་ཡི་པ། རིག་པ་གནམ་མེད་ས་མེད་སྐྱོན་ཅིག་མེད་ནི་འདི་གིས། ཨ་ནི་འབད་ནི་ཁོ་ད་རེས་ཡར་མེ་ཏོག་ནང་བཙུགས། ད་ཁོ་ར་གི་ལྕོགས་གྲུབ་དང་བསྟུན་ཏེ་སྦེ་ད་མེ་ཏོག་འདི་ཚུ་བཟོ། ཀཱཌ་འདི་ཚུ་བཟོ། ཨ་ནི་ག་ཅི་ལོ་ཤོག་གུ་གི་སྒྲོམ་འདི་ཚུ་བཟོ་སྦེ་སྦེ་ད་ཁོ་ལེགས་ཤོམ་འགྱོ་དོ་ལགས། ཏེ་རྟ་མགྲིན་ཚེ་རིང་འདི་བྲིས་ལྷ་གི་ཐུན་ཚན་མཇུག་བསྡུ་བ་ཅིན་དར་རྒྱས་ཀྱིས་ཆབ་གསང་དང་ཇ་ཡི་དུས་ཚོད་ནང་ལུ་ཆ་རོགས་འབད་དེ་བམ་གཅིག་གི་སྤུན་ཆ་བཟུམ་སྦེ་བྱམས་པ་དང་བརྩེ་བ་ཚད་མེད་ཀྱི་སྒོ་ལས་སྡོད་ས་མཐོངམ་མས་ཟེར་ཞུ་ནི་ཨིན། ཏེ་དར་རྒྱས་ཀྱིས་མ་པ་ཁོ་ལུ་འདི་ཧེ་མ་ཆུང་ཀུ་སྒང་ལས་ར་ཁོ་གཅིག་ཁར་ར་སྡོད་དེ་གི་མས་ལགས། དར་རྒྱས་ཡང་ཧེ་མ་ལས་ར་ནཱ་ར་སྡོད་ནུག་པ་ལགས། ཏེ་ཁོང་གཉིས་ཀྱི་བར་ན་ལུ་ག་དེ་སྦེ་ཨ་ཙི་ཁོང་གཉིས་ཀྱི་བར་ན་མཐུན་ལམ་ག་དེ་སྦེ་ཨིན་ན་ཁོང་གཉིས་ཀྱིས་ལེགས་ཤོམ་ཤེས། དར་རྒྱས་ཀྱིས་ཡང་རྟ་མགྲིན་གྱིས་ག་དེམ་ཅིག་འབད་ཚུགསཔ་ཨིན་ན་ཁོ་གིས་ཧ་གོ་ཞིནམ་ལས་དེ་ལས་རྐྱངམ་ཅིག་ད་ལྟོ་ཁོ་གིས་ཧ་ལམ་ཅིག་འབད་ཚུགས་པས་ཟེར་མནོཝ་མས་ལགས། ཁོང་གཉིས་ཀྱིས་ཡང་གཅིག་གཅིག་གིས་སྨོ་ལགས་ག་དེ་སྦེ་ཡི་ག་ཁོ་གིས་རྟ་མགྲིན་ལུ་ནམ་དགོཔ་ཨིན་ན་ཆ་རོགས་ནམ་དགོཔ་ཨིན་ན་ཨ་ནི་ཚུ་ཤེས་ནི་གིས་ཁོ་གིས་ད་ལྟོ་ཨ་ནི་འདི་དར་རྒྱས་ཀྱིས་ཨ་ཙི་ཙི་འབད་ཚུགས་པས་ཟེར་མནོཝ་མས་ལགས། གཞན་དང་ཕྱདཔ་ད་ལགས། གཞན་གྱིས་འབད་བ་ཅིན་འདི་ད་རྟ་མགྲིན་གྱི་སའིན་ལེང་གུཨེཇ་ལག་རྩལ་འདི་ཨ་ནི་འབད་ནི་ད་ཏེ་ཁོང་གི་སའིན་ལེང་གུཨེཇ་ཨ་ཙི་ཙི་ཧ་ལེགས་ཤོམ་ཨ་ནི་ཅིག་མཐུན་ལམ་མེད་ནི་གིས་མེན་མེན་ན་ལགས། ཨ་ནི་འབད་ནི་གིས་ཨ་ཙི་ཙི་འགྱོ་མི་བཏུབ་པས་ཟེར་ཞུ་ནི་ལགས། དར་རྒྱས་དང་ཨར་ཇུན་གྱིས་འབད་བ་ཅིན་འདི་རྟ་མགྲིན་གྱིས་ག་དེ་སྦེ་ག་ཅི་སླབ་ཨིན་ན་ཨ་ནི་འདི་ཁོ་གི་ལགཔ་གིས་ཨ་ནི་ལྟདམོ་ཅིག་ར་ཨ་ནི་ཧ་གོ་ཟེར་ཞུ་ནི་ལགས། ལགཔ་གཅིག་ནང་ཨེཕ། ད་འདི། ག་ཏེ་ལས་རྐྱབ་ནི་ག་ཏེ་ལས་རྐྱབ་ནི། ཧེ་མ་ར་ག་ཅི་འབད་སླབ་ཅི་ང་གིས། ཧེ་མ་ར་ཨ་ནི་གི་ཚད་རྐྱབ་ཟེར། ཨ་ནི། རྟ་མགྲིན་གྱིས་འབྲི་ལྷག་དང་ལག་རྩལ་གྱི་ཤེས་ཡོན་འདི་ལུ་དྲན་པ་ཐེབས་ཅིག་ར་བཙུགས་ཏེ་ལྷབ་སྦྱང་འབད་དོ་ཡོདཔ་ཨིན་རུང་ཁོ་ར་དབང་པོ་ལུ་ཐོ་ཕོག་མི་ཅིག་འབདཝ་ལས་སེམས་ཁར་བཞག་ནི་ནང་དཀའ་ངལ་དུམ་གྲ་རེ་བྱུང་དོ་ཡོདཔ་ཨིན་མས། ད་ནང་གི་སེམས་ནང་ད་རིག་པ་གི་ཐོ་འདི་གནམ་མེད་ས་མེད་མ་ཕོག་རུང་ཨ་ཙི་ཙི་འདི་ཕོག་ཕོགཔ་བཟུམ་ཅིག་འདུག་ལགས། ག་ཅི་ན་སེམས་ཁར་ཁོ་གིས་སྐད་འདི་སེམས་ཁར་བཟུང་སྦེ་ཨ་ནི་སྦེ་བཞག་མི་ཚུགས་པས་ལགས། ད་རིས་སླབ་མི་འདི་ནངས་པ་བཟུམ་ཅིག་བརྗེད་འགྱོཝ་མས་ལགས། ལྷབ་ནི་འདི་ལྷབ་འདུག་ལགས། ལྷབ་ནི་འདི་ཁོ་ར་གིས་འདི་གནམ་མེད་ས་མེད་བརྩོན་འགྲུས་བསྐྱེད་སྦེ་ར་ལྷབ་འདུག་པ་ལགས། དེ་འབདཝ་ད་ཁོ་སེམས་ཁར་འདི་མ་པ་ལས་བཞག་མི་ཚུགས་པས་ལགས། ཏེ་ད་ལྟོ་ལྷབ་ད་ལྟོ་ག་དེམ་ཅིག་ལྷབ་རུང་ར་བརྗེད་པས་ལགས། ཏེ་ང་ར་གིས་སླབ་རུང་ད་ལྟོ་སླབ་སྦེ་ད་ལྟོ་སླབ་ལྟ་མ་ལེནམ་ཨ་ནི་ལག་པར་སྒང་ལས་བརྗེད་འོང་ལགས། ཏེ་ཁོ་གིས་འདི་སེམས་ཁར་མ་པ་ལས་བཞག་མི་ཚུགས་པས་ལགས། མངམ་ར་བརྗེད་དེ་ར་འགྱོཝ་མས། ཏེ་ཤེས་ཡོན་འབད་རུང་ཨ་ནི་རྫོང་ཁ་འདི་ཁོ་མ་པ་ལས་ར་མི་ཤེས་པས་ལགས། ག་དེ་སྦེ་ཨིན་ན་མ་ཤེས། རྫོང་ཁ་ཤེས་མི་ཚུགས་པས་ལགས། ཨིང་ལིཤ་འབད་བ་ཅིན་ཨ་ཙི་ཙི་དྲག་དོ་བཟུམ་ཚོརཝ་མས་ལགས། ང་ར་མ་ཤེས་ནི་འདི་གིས་ཨིན་ན་མ་ཤེས་ལགས། ང་ར་གིས་འདི་ཨིང་ལིཤ་འདི་ABCD་ཅིག་ར་མི་ཤེས་ལགས། ཨ་ནི་འབད་ནི་འདི་གིས་ཚོ་ཨིན་ན་མ་ཤེས། ཨ་ནི་མོ་བཱའིལ་འདི་ཚུ་ཕར་ཚུར་དཀྲོགཔ་ད་འདི་ཨ་ཙི་ཙི་ཨིང་ལིཤ་དྲག་དོ་བཟུམ་ཅིག་ཡང་ཚོརཝ་མས་ལགས། ང་ར་འབད་བ་ཅིན། Thank you, ma'am. ཏེ་དར་རྒྱས་ཀྱིས་ཁོ་རའི་ལཱ་གཡོག་འདི་ཚུ་རྒྱབ་ཁར་བཞག་སྟེ་ཉིནམ་ལྟོ་ཡི་དུས་ཚོད་ནང་ཡང་རྟ་མགྲིན་ལགཔ་འཁྱུ་ནི་དང་ལྟོ་བཟའ་ནི་ལུ་གྲོགས་རམ་འབད་བར་འོང་དོ་ཡོདཔ་ཨིན་མས། ཌེ་ཌི་གིས་སྦེ་ས་རུབ་སྦེ་ཆབ་གསང་ནང་ཁོ་གིས་འབག། ལྟོ་གི་ཁབ་ཅིག་ཁོ་གིས་བསིལ་བྱིན་སྦེ། དེ་ལས་ཡར་ཀ་ས་ནང་ཀ་ཀི་ཅེམ་ཚང་ཅིག་ཀ་ཚང་ཅིག་ཏེ་ཁོ་ར་སླབ་སྦེ་འགྱོ། དེ་ལས་ཕྱི་རུ་གི་ཅེམ་ཨོ་བ་དོ་ཅིག་ཡར་ལས་འཐུ་སྦེ་བཱས་ནང་བཀལ་སྦེ་བྱིན་ལགས། ཁོ་གིས་ཌེ་ཌི་དབང་འདུས་ཀྱིས་སྦེ་ས་རུབ་འདི་སྦེ་ལགས། ཕྱི་རུ་ས་རུབ་ག་གྱང་སྦེ་ཌེ་ཌི་ཏམ་གིས་སྦེ་ཟེར་ཨ་པ་མེན་ན་ས་རུབ་ཟེར་མི་གིས་འབད་ནི་གིས་སྦེ་ལགས། ཨམ་ཅིག་གིས་མངམ་ད་ས་རུབ་ཨམ་ཅིག་མངམ་འབད་མི་འདི་ཌེ་ཌི་དབང་འདུས་ཨིན་ལགས། སློབ་གྲྭ་ནང་ལཱ་དང་ལས་རིམ་ག་ཅི་བཟུམ་ཅིག་ར་ཡོད་རུང་རྟ་མགྲིན་ཁོ་རའི་གཟུགས་ལུ་ལྕོགས་གྲུབ་མེད་རུང་སེམས་ཤུགས་བསྐྱེད་དེ་བཅའ་མར་གཏོགས། དེ་བཟུམ་སྦེ་ཁོ་རའི་ཆ་རོགས་དང་སློབ་དཔོན་ཚུ་ལུ་བརྩི་མཐོང་དང་གུས་ཞབས་སྦོམ་ཡོདཔ་ལས་ག་ར་གིས་ཁོ་ལུ་ངལ་རངས་དང་ཡིད་ཆེས་བསྐྱེད་དོ་ཡོདཔ་ཨིན་མས། རྟ་མགྲིན་གྱི་ཨ་ལུ་འདི་ང་ད་ཅི་ཞུ་དོ་བཟུམ་སྦེ་གནམ་མེད་ས་མེད་གསལ་ཏོག་ཡོད་ར། སློབ་དཔོན་གྱིས་ག་ར་མཐོང་རུང་ཏེ་Good morning madam, good morning sir ཟེར་ཏེ་སྤྲོ་བ་འོང་མི་ལགས། ཁོ་ག་ར་ལུ་ཏེ་ཁོ་ར་གི་གུས་ཞབས་འདི་གནམ་མེད་ས་མེད་ལེགས་ཤོམ་སྦེ་ཨ་ལུ་འདི་ཕམ་གཞན་མི་འབད་རུང་སློབ་དཔོན་ག་ར་འབད་རུང་ཁོ་གནམ་མེད་ས་མེད་ལེགས་ཤོམ་ཡོད་ཟེར་ཞུ་ནི་ལགས། ཁོ་འདི་རོགས་འབད་བཞག་བཞག་བཞག་འབད་རུང་གནམ་མེད་ས་མེད་ལེགས་ཤོམ་ཡོད་ལགས་ཁོ། ཨ་ལུ་རོགས་ཨིན་ཡང་ཕམ་ཉམ་ཆུང་གི་ཨ་ལུ་འབད་དེ་རོགས་གནམ་མེད་ས་མེད་སྐྱིད་སྡུག་སིབ་སིབ་ཀྱི་ཨ་ལུ་འབད་ནི་འདི་གིས་ཁོ་རོགས་ནཱ་སློབ་གྲྭ་ནང་འོང་རུང་ར་འབད་བཞག་བཞག་བཞག་ལེགས་ཤོམ་རོགས་སློབ་དཔོན་འདི་ཚུ་དང་ཁ་སླབ་ཐངས་འབད་རུང་ཁོ་རོགས་གནམ་མེད་ས་མེད་ལེགས་ཤོམ་ཡོད་ལགས། ཏེ་ཆ་རོགས་འདི་ཚུ་གཅིག་ཁར་འབད་རུང་ར་གནམ་མེད་ས་མེད་འཆམ་ཏོག་ཏོ་ག་ཅི་ར་འབད་རུང་ལཱ་འབད་རུང་ར་རོགས་འབད་བཞག་བཞག་བཞག་ལེགས་ཤོམ་ཨིན་ནི་འདི་གིས་རོགས་ཆ་རོགས་འབད་མི་གནམ་མེད་ས་མེད་ཨ་ནི་ལེ་ཤ་ཡོད་ཟེར་ཞུ་དོ་ལགས་ཁོ་ལུ། ད་ལྟོ་ཚུན་ཚོད་ཁོ་གིས་ང་བཅས་སློབ་དཔོན་འདི་ཚུ་ནང་ལུ་ཨའི་ཟེར་རྒྱབ་ཁར་ཁ་ཚིག་ཏོག་ཏོ་ཅིག་བཏང་མི་བཏང་ཁོ་གིས། ཏེ་ང་བཅས་ཀྱི་གདོང་ཁར་འདི་ག་དེ་བཏངམ་མས་སྨོ། ཁོ་ཆ་རོགས་འདི་ཚུ་ནི་ང་བཅས་འདྲིས་ནི་ཡོད་པ་ཏེ་སྨོ་གཅིག་གིས་གཅིག། ཏེ་ཝའི་རྟ་མགྲིན་ཟེར་ཆ་རོགས་འདི་ཚུ་གིས་ཨའི་ཟེར་ཁོ་གནམ་མེད་ས་མེད་ལེགས་ཤོམ་ཡོད་ཟེར་ཨ་ནི་སྦེ་ར་དེ་སྦེ། ད་ག་ཅི་སྨོ་ཟེར་བ་ཅིན་ཁོ་ཕར་ཁོ་ར་འདི་རྐངམ་གིས་འགོ་གིས་འགྱོ་དགོ་པས། ཏེ་ལམ་འདི་ང་བཅས་བཟུམ་སྦེ་འགྱོ་མི་ཚུགས་པས། ཨ་ལུ་གནམ་མེད་ས་མེད་རབ་ཨིན་ཟེར་ཞུ་ནི། ཏེ་སློབ་གྲྭའི་དུས་ཚོད་མཇུག་བསྡུཝ་ད་ཡང་དར་རྒྱས་ཀྱིས་རྟ་མགྲིན་ཁྱིམ་ནང་འགྱོ་ནིའི་དོན་ལས་སློབ་གྲྭའི་འགྲུལ་འཁོར་ནང་ཚུན་ཚོད་སྐྱེལ་བར་འགྱོ་དོ་ཡོདཔ་ཨིན་མས། ཏེ་དར་རྒྱས་དང་རྟ་མགྲིན་གཉིས་དབང་པོ་སྐྱོན་ཅན་ཅིག་འབད་རུང་ང་བཅས་དབང་པོ་ཚང་མི་ཅིག་བ་ལྷགཔ་སྦེ་བརྩི་མཐོང་དང་བདག་འཛིན་འབདཝ་ད་རྟ་མགྲིན་གྱི་ཁ་ཐུག་ལས་འབད་རུང་དར་རྒྱས་ལུ་ངལ་རངས་དང་དཔའ་ཉམས་ཀྱི་མིག་ཆུ་ཤོར་ས་མཐོངམ་ཨིན་མས། ད་འདི་འདི་ད་གི་འདི་ཁོ་འདི་ག་ཏེ་ཁེ་སྦེ་ད་དང་པ་སྦེ་ད་འདི་ཨ་ནི་ཏའི་ཀོན་ཌོ་བཏབ་སྟེ་ལགས། ཁོ་གིས་ཏའི་ཀོན་ཌོ་བཏབ་པའི་ཁོ་འདི་ཤི་གི་ཁ་ལུ་ཕར་ཁྱིད་དེ་ལགས། ཁོ་ཤི་གི་ཁ་ལུ་ཕར་ཇ་པཱན་ཕར་ས་བདུན་ཨིན་ན་ས་དྲུག་ཨིན་ན་ཐོབ་སྟེ་ལགས། མ་ཡོང་དེ་ལས་ནི་ཤི་གི་ད་མ་ཚག་པ་ཚག་པ་འབབ་མི་ལགས། ཏེ་རྟ་མགྲིན་འདི་སློབ་གྲྭ་ནང་ལས་ལོག་ལྷོད་ཞིནམ་ལས་ཉིནམ་སློབ་གྲྭ་ནང་ལྷབ་སྦྱང་འབད་མི་ཚུ་སེམས་ངལ་གྱིས་བདག་འཛིན་འཐབ་སྟེ་ལོག་སྐྱོར་སྦྱང་ཚུ་འབད་བཅུག་དོ་ཡོདཔ་ཨིན་མས། ཏེ་ཕམ་དང་སྤུན་ཆ་དེ་བཟུམ་སྦེ་མི་སྡེ་གི་ཁ་ཐུག་ལས་རྟ་མགྲིན་ལྕོགས་གྲུབ་ཅན་ཅིག་འགྱོ་བའི་རེ་བ་བསྐྱེད་དོ་ཡོདཔ་ཨིན་རུང་ཁོ་རའི་ལུས་ཀྱི་དབང་པོ་ལུ་ལྕོགས་གྲུབ་མེདཔ་ལས་ཕམ་གཉིས་དང་སྤུན་ཆ་ཚུ་སེམས་འཁྲུལ་སྣང་གི་ངང་ལུ་སྡོད་ས་མཐོངམ་ཨིན་མས། ཨ་ཙི་ཅིག་ང་བཟུམ་སྦེ་ར་འབད་མ་ཚུགས་ཏེ་འབད་རུང་ང་ལས་ཨ་ཙི་ལེགས་ཤོམ་ཅིག་འབད་ཚུགསཔ་འོང་ཟེར་མནོཝ་མས་ལགས། མ་པ་སེམས་ལུ་ཁྲོ་བ་འདི་ཏེ་འབྱུང་ནི་འདུག་ཟེར་ཞུ་ནི་ལགས། འབྱུངམ་མས་ལགས། ཁོ་དང་ད་ལྟོ་ཀི་ལཱསི་ག་ཅི་ལོ་ཁོ་དང་འདྲན་འདྲ་སོང་མི་འདི་ཚུ་ལོ་ཁོ་དང་འདྲན་འདྲ་འབད་མི་འདི་ཚུ་རོགས་ག་ར་ཀི་ལཱསི་ 11 12 ཚར་སྦེ་ཁོ་རོགས་ལ་ལུ་ཚུ་མི་སྦོམ་རྒྱལ་ལུ་འདི་ཚུ་ཏེ་ཀི་ལཱསི་ 13 ཨ་ནི་ཅིག་ནང་ལྟ་སྟེ་འདུག། ཏེ་ང་གིས་ཏེ་རོགས་ད་ཏེ་ཨ་ནི་བཟུམ་འབདཝ་ད་ཏེ་སེམས་འདི་གནམ་མེད་ས་མེད་འཁྲུལ་ལངམ་མས་ལགས། དེ་འབད་རུང་རང་ཚེ་སྔ་མའི་ལས་ནང་འཁྲིལ་དགོ་པས་སྨོ་ལགས་ཟེར་ཏེ་ཐབས་ར་མིན་འདུག་ལགས། དཀའ་ངལ་ནང་ན་ར་སྡོད་དགོ་པས་ཟེར་ཞུ་ནི། ཨིན་རུང་རྟ་མགྲིན་ཁོ་རའི་ཁ་ཐུག་ལས་ཕམ་དང་སྤུན་ཆའི་རེ་བ་དང་ཁོ་རའི་བསམ་དོན་འགྲུབ་ཐབས་ལུ་དུས་རྒྱུན་དཀོན་མཆོག་གསུམ་ལུ་གསོལཝ་བཏབ་སྟེ་ར་སྡོད་དོ་ཡོདཔ་ཨིན་མས། ཨ་ནི་བཟུམ་མའི་གནས་སྟངས་ཚུ་མཐོངམ་ད་ང་བཅས་ར་ག་ར་འབད་རུང་གཞན་པ་ལུ་དམའ་ཕབ་རྐྱབ་ནི་མེན་པར་བརྩི་མཐོང་དང་བདག་འཛིན་གྱི་ཐོག་ལས་རྒྱབ་སྐྱོར་འབད་དགོཔ་འདི་ག་ནི་བ་གལ་ཆེ་ཟེར་ཞུ་ནི། ང་གིས་ག་ཅི་འབད་ཚུགས་ཚུགས་ས་གིན་འབད་ནི་གི་མནོ་བསམ་གྱི་རྒྱབ་སྐྱོར་ལགས། ཨ་རྟག་ར་ནི་དཀོན་མཆོག་གསུམ་གྱི་ཨེ་རམ་རྒྱབ་སྐྱོར་ལགས། ཨ་ནམ་དེ་བ་སེ་ཅུ་སི་ཨ་པ་ཀ་དོ་ཅུ་སི་ཨེ་རམ་ད་འབད་ལགས། ཏེ་ད་ག་ཅི་འབད་ལགས། ཏེ་ད་ག་ཅི་འབད་ལགས། སོ་ནམ་དང་སྒོ་ནོར་ལྷན་ཁག་གིས་གསལ་བསྒྲགས་འབད་མི་ནང་སྤེན་པ་སྒར་སེལ་རྫོང་ཁག་གདུང་སྨད་རྒེད་འོག་བང་ཡུལ་གཡུས་ཚན་ནང་ལུ་ཨ་ཕི་རི་ཀཱན་སུའིན་ཕི་བར་ཐོན་ཡོདཔ་ཨིན་མས། ནད་གཞི་འདི་ཁྱིམ་ཚང་རྒྱ་གར་ལས་ཚོད་བསྲེ་གི་རིགས་ཚུ་ཉོ་སྦེ་དེ་གི་ལྷག་ལུས་ཚུ་ཕགཔ་ལུ་བྱིན་ཡོད་མི་ལས་བརྟེན་ཏེ་ཐོན་ཡོདཔ་ཨིན་མས། ལྷན་ཁག་གིས་ནད་གཞི་འདི་ཉེན་ཁ་ཡོད་ལུགས་ཀྱི་གོ་བ་བརྡ་སྤྲོད་ལས་རིམ་དང་ཁྱབ་བསྒྲགས་ཚུ་འབད་དེ་ར་ཡོད་རུང་དེ་ལུ་ངོས་ལེན་མེད་པར་བྱ་ངན་འབད་མི་ལེ་ཤ་ར་ཐོན་དོ་ཡོདཔ་ལས་བརྟེན་ནད་གཞི་ཁྱབ་སྤེལ་འགྱོ་ཡོདཔ་ཨིན་མས། རྒྱལ་ཁབ་ནང་སྤྱི་ལོ་2022སྤྱི་ཟླ་11པ་ལས་འགོ་བཙུགས་ད་རེས་འབདཝ་ད་ཁྲིམས་འགལ་གྱི་ཐོག་ལས་ཕགཔ་གི་ཐོན་སྐྱེད་ནང་འདྲེན་འཐབ་མི་ཚུ་ལུ་ཉེས་བྱ་དངུལ་ཀྲམ་ས་ཡ་9 མ་ལངམ་ཅིག་བཀལ་ཏེ་ཡོདཔ་སྦེ་ཨིནམ་ད་ག་དེམ་ཅིག་སྦེ་དེ་བཟུམ་གྱི་བྱ་ངན་འབད་མི་རེ་ཐོན་པ་ཅིན་ད་ལྟོ་ཡོད་པའི་ཁྲིམས་ལུགས་དང་འཁྲིལ་ཉེས་བྱ་ཚུ་ཡངས་ཆག་མེད་པར་བཀལ་ནི་ཟེར་ཨིནམ་མ་ཚད་ཚོང་གི་ཆོག་ཐམ་ཚུ་ཡང་ཆ་མེད་བཏང་ནི་ཟེར་དྲན་སྐུལ་འབདཝ་ཨིན་མས། ད་རུང་ཡང་ག་དེམ་ཅིག་སྦེ་མི་ངོམ་གང་རུང་ཅིག་གིས་ཁྲིམས་འགལ་གྱི་ཐོག་ལས་ཕགཔ་དང་དེའི་ཐོན་སྐྱེད་ནང་འདྲེན་འཐབ་སྟེ་ནད་གཞི་ཁྱབ་སྤེལ་འགྱོ་ཡོདཔ་སྦེ་བདའ་བཟུང་པ་ཅིན་ནད་གཞི་མཚམས་འཛིན་འབད་བའི་སྐབས་ཀྱི་ཟད་འགྲོ་དང་ཉམས་རྒུདཔ་སོ་ནམ་པ་ཚུ་ལུ་གུ་དུ་ཚུ་ཡང་མི་ངོམ་དེ་ལུ་ར་སྤྲོད་བཅུག་ནི་ཟེར་ཨིན་མས། དེ་འབདཝ་ལས་ཁྱབ་བསྒྲགས་འབད་བའི་ཉིནམ་ལས་རྒྱ་གར་རྒྱལ་ཁབ་ལས་ཕགཔ་དང་དེའི་ཐོན་སྐྱེད་ཚུ་ནང་འདྲེན་འཐབ་ནི་བཀག་ཆ་འབད་ཡོད་མི་ལུ་འབྲེལ་ཡོད་ཡོངས་ཀྱིས་ངེས་པར་དུ་གནས་དགོ་ཟེར་ཨིནམ་མ་ཚད་ཕགཔ་གསོ་སྐྱོང་འཐབ་མི་ཚུ་གིས་འབད་རུང་ཕགཔ་གསོ་སྐྱོང་ཁང་ནང་གཙང་སྦྲ་བསྟེན་དགོ་པའི་ཁར་ཕགཔ་གི་ལྟོ་ཚུ་ཡང་ལེགས་ཤོམ་སྦེ་བཙོ་སྟེ་བྱིན་དགོ་ཟེར་ཨིན་མས། དེ་ལས་ཕགཔ་ནད་གཞི་བཟུང་མི་ཚུ་སོ་སོ་སྦེ་བཞག་དགོཔ་དང་གལ་སྲིད་ཕགཔ་ཚུ་ན་ནི་དང་ཤི་རྐྱེན་རེ་བྱུང་པ་ཅིན་1555དང་1244གི་ནང་ལུ་འབྲེལ་བ་མཛད་གནང་ཟེར་ཨིན་མས། སྤྱིར་འཛམ་གླིང་ཞི་བདེ་དང་ལྷག་པར་འབྲུག་རྒྱལ་ཁབ་ནང་ལུ་བདེ་སྐྱིད་འབྱུང་གནས་དང་མི་དབང་སྐུ་འཁོར་རྣམས་ཀྱིས་གཙོས་པའི་འབྲུག་པའི་མི་སེར་ཡོངས་ཀྱི་དགུང་སྐག་ཚུ་ཞི་ཐབས་ལུ་དམིགས་ཏེ་བྱང་ཆུབ་གླིང་བརྒྱུད་འཛིན་གྲྭ་ཚང་གི་འགོ་འདྲེན་ཐོག་ཐིམ་ཕུག་དགོངས་རྫོགས་མཆོད་རྟེན་ནང་ལུ་སྦེ་ཀ་ལུ་རིན་པོ་ཆེ་དབུ་བཞུགས་ཀྱི་ཐོག་རང་ཟླ་དང་པའི་ཚེས་8ལས་14ཚུན་དྲེམ་གཡུ་ཐོག་དང་མི་ཁ་དགྲ་ཟློག་དེ་ལས་ལོ་ཁམས་དང་བསྟུན་པའི་རིམ་གྲོ་ཚུ་གནང་ནི་དང་རང་ཟླ་དང་པའི་ཚེས་15ལུ་ཚེ་དབང་དང་བཅས་གྲོལ་གནང་ནི་ཨིནམ་ལས་དད་ཅན་གྱི་སྦྱིན་བདག་ཚུ་ཐུགས་སྨོན་གནང་བར་བྱོན་གནང་ཟེར་ཞུ་ནི་དང་གསོལ་ཚོགས་དང་གསོལ་ཇ་དྲང་ནི་གི་ཐུགས་འདོད་ཡོད་མི་ཚུ་གིས་17651774དང་17743217གི་ནང་ལུ་འབྲེལ་བ་འཐབ་གནང་ཟེར་མས། མི་དབང་མངའ་བདག་རིན་པོ་ཆེ་གསོ་བའི་སྐྱིད་སྡུག་སྡེ་ཕྲན་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་12པའི་སྤྱི་ཚེས་4ལས་བོདྷ་ག་ཡ་ལུ་སྦེ་གསོ་བའི་སྐྱིད་སྡུག་གི་ཞབས་ཏོག་འགོ་བཙུགས་ཏེ་ཡོད་ཟེར་མས། ཞབས་ཏོག་དེ་ཡང་ང་བཅས་རའི་འབྲུག་མི་ཚུ་བོདྷ་ག་ཡ་ལུ་གནས་སྐོར་འབྱོན་མི་ཚུ་གི་དོན་ལུ་ཨིནམ་ད་གསོ་བའི་ཞབས་ཏོག་དེ་སྤྱི་ལོ་2024སྤྱི་ཟླ་2པའི་སྤྱི་ཚེས་25ཚུན་བྱིན་ནི་ཟེར་མས། དེ་འབདཝ་ལས་ཞབས་ཏོག་དགོ་འདོད་ཡོད་མི་ཚུ་གིས་དྲུང་འཚོ་དང་གཅིག་ཁར་919931729600དང་སྨན་བྱིན་མི་དང་གཅིག་ཁར་919523244358དང་དེ་ལས་སྨན་གཡོགམ་དང་གཅིག་ཁར་919934469023གི་ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་གནས་ཚུལ་ཞུན་དག་པ་བཞི་དང་ཝེབ་མཱསི་ཊར་གཉིས་དེ་ལས་ཚོང་འབྲེལ་འགོ་དཔོན་གཉིས་ཀྱི་ས་སྟོང་ཡོད་ཟེར་ཞུ་ནི། སྤྲོ་བ་ཡོད་མི་མཁྱེན་བརྩེ་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་མི་སྟོབས་སྡེ་ཚན་ནང་ལུ་སྤྱི་ཟླ་2པའི་སྤྱི་ཚེས་29གི་ནང་འཁོད་བཙུགས་གནང་ཟེར་ཞུ་ནི། གནས་ཚུལ་ཞུན་དག་པའི་དོན་ལུ་ཡིག་ཐོག་ཆོས་རྒྱུགས་དེ་སྤྱི་ཟླ་3པའི་སྤྱི་ཚེས་2ལུ་འགོ་འདྲེན་འཐབ་ནི་དང་ཝེབ་མཱསི་ཊར་གྱི་དོན་ལུ་ཨིན་པ་ཅིན་སྤྱི་ཟླ་3པའི་སྤྱི་ཚེས་3ལུ་འགོ་འདྲེན་འཐབ་ནི། དེ་བཟུམ་སྦེ་ར་ཚོང་འབྲེལ་འགོ་དཔོན་གྱི་དོན་ལུ་ཨིན་པ་ཅིན་ཡིག་ཐོག་ཆོས་རྒྱུགས་དེ་སྤྱི་ཟླ་3པའི་སྤྱི་ཚེས་9ལུ་འགོ་འདྲེན་འཐབ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་www.bbs.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་མི་སྟོབས་སྡེ་ཚན་དང་གཅིག་ཁར་ཀླད་ཀོར་232600ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། བྱིན་ལགས་ཨ་པ། ནཱ་ནཱ་བྱིན་སྦེ་བཞུགས། ནཱ་ལས་ཆ་རོགས་འབད་དགོཔ་ག་ཅི་ཡོད་ག་ལགས། ཨ་ནཱ་ངེའི་བུ་འདི་ག་ཅི་མ་འབད་ག་མནོ་སྟེ་གིས་སྦེ་ཚ་གྱང་ཅིག་ལང་སྦེ་ནཱ་ཞུ་བར་ཅིག་འོང་ཡི་ལགས། ཏེ་ད་ཁོ་གིས་ལོ་ངོ་གཅིག་དང་ཕྱེད་འགྱོ་རུང་ཏེ་བློ་འདི་ཚིག་འདི་གཅིག་དང་གཉིས་ཀྱིས་སླབ་ནི་མིན་ནུག་ལགས། ཏེ་དེ་གི་སྐོར་ལས་ང་ར་ཚ་གྱང་འབག་སྟེ་གིས་སྦེ་ཨའི་ལུ་དྲིས་ད་ཡི་ལགས། ད་འོ་ད་ང་གིས་ཨའི་གིས་སླབ་མས་ཚ་གྱང་འབག་མི་དགོ། ཕོ་རྒྱས་བུ་ཚུ་འབདཝ་ད་ཏེ་བློ་སླབ་ནི་ལུ་ཏེ་དུས་ཚོད་འགོར་འོང་ཟེར་ཨིན་མས། དེ་འབད་རུང་ང་ར་ནཱ་ཚ་གྱང་ལང་སྦེ་ནཱ་བཅར་འོང་མི་འདི་ཨ་ནི་ལགས། འདི་དེ་སྦེ་ར་ཨིན་ན་སྨོ་ལགས། ད་རེས་ཨ་པ་ནཱ་བྱོན་སྦེ་གནམ་མེད་ས་མེད་ལེགས་ཤོམ་ཡར་སོ་ནུག། ཨ་ལུ་འདི་བུཚ་དང་བུམོ་གཉིས་ཆ་ར་ཅོག་འཐདཔ་སྦེ་ཕོ་རྒྱས་འོང་ཟེར་ཨིན་པས། ཨ་ནི་འབད་ནི་འདི་གིས་ཨ་ལུ་འདི་ཕོ་རྒྱས་ག་མ་རྒྱས་ཞིབ་དཔྱད་འབད་དེ་འཕྲལ་འཕྲལ་སྦེ་སྨན་ཁང་ནང་བྱིན་དགོཔ་འདི་གནམ་མེད་ས་མེད་ཁག་ཆེ། བཏུབ་ག་ཨ་པ། ནཱ་ལུ་ཞིབ་དཔྱད་འབད་ནི་གི་ཅ་ལ་ཚུ་ཡོད་པ་ཨ་པ། ཏེ་ཁྱོད་ཀྱི་ཨ་ལུ་འདི་ལེགས་ཤོམ་སྦེ་ཕོ་རྒྱས་དེ་ག་མ་རྒྱས་ཚར་གཅིག་ཞིབ་དཔྱད་འབད་བལྟ་གེ། བཏུབ་ག། དེ་ལས་ང་གིས་ཁྱོད་ལུ་ཨ་ལུ་དང་མཉམ་ག་དེ་སྦེ་རྩེདམོ་རྩེ་ནི་ཨིན་ན་དང་ཏེ་ཨ་ལུ་དང་གཅིག་ཁར་བློ་ག་དེ་སྦེ་སླབ་དགོཔ་ཨིན་ན་ཚུ་ཡང་སྟོན་བྱིན་འོང་སྨ་རེ། ལགས་སོ་ལགས། གནམ་མེད་ས་མེད་བཀའ་དྲིན་ཆེ་ལགས། ནཱ་འོང་ནི་གིས་ད་རིས་ང་གནམ་མེད་ས་མེད་ཕན་ཐོགས་ཡི། བྱོན་ཤིག་ཨ་པ། ཚར་གཅིག་ཞིབ་དཔྱད་འབད་བལྟ་གེ། རྩེདམོ་འདི་ཨ་ནི་སྦེ་རྩེ་ནི་བཏུབ་ག། རྐངམ་ཨ་ནི་ཕྱི་ཁར་བཏོན་བཅུག་སྨོ་ཨ་ལུ་གིས། ཏེ་ཨ་ལུ་གིས་གཅིག་གུ་གཅིག་རྩེ་བཅུག་སྦེ་ཨ་ནི་སྦེ་རྩེ་ནི་གི་བཏུབ། ཡ་ཨ་ལུ་ཤོག། རྩེདམོ་རྩེ་གེ། བཏུབ་པོ། ཡ་རྐངམ་ཕྱི་ཁར་བཏོན་ཤིག། ཏེ་བཙུགས། ནཱ་ནཱ་བཙུགས་ཨ། ཨ་ནི་སྦེ་དོ་རུང་གཅིག། ཨོ་ཨ་ནི་སྦེ་རྩེད་ནི། ཁྱོད་རའི་ཨ་ལུ་ཡར་རྒྱས་འགྱོ་མ་འགྱོ་གི་སྐོར་ལས་དོགས་པ་དང་ཚ་གྱང་ཡོད་པ་ཅིན་ཉེ་འདབས་ཀྱི་སྨན་ཁང་ནང་ག་དེ་མགྱོགས་མགྱོགས་བྱོན་གནང་། ན་བུ་གི་ཨ་ལུ་ཚུ་ལེགས་ཤོམ་སྦེ་ཡར་རྒྱས་གཏང་ཐབས་ལུ་ང་བཅས་གསོ་བའི་ལས་རོགསཔ་ཚུ་གི་ཁ་ཐུག་ལས་ག་དེ་དྲག་དྲག་རྒྱབ་སྐྱོར་ཕུལ་འོང་ཟེར་ཞུ་ནི། Save the Children. སོ་ནམ་དང་སྒོ་ནོར་ལྷན་ཁག་གིས་གསལ་བསྒྲགས་འབད་མི་ནང་སྤེན་པ་སྒར་སེལ་རྫོང་ཁག་གདུང་སྨད་རྒེད་འོག་བང་ཡུལ་གཡུས་ཚན་ནང་ལུ་ཨ་ཕི་རི་ཀཱན་སུའིན་ཕི་བར་ཐོན་ཡོདཔ་ཨིན་མས། ནད་གཞི་དེ་ཁྱིམ་ཚང་རྒྱ་གར་ལས་ཚོད་བསྲེ་གི་རིགས་ཚུ་ཉོ་སྦེ་དེ་གི་ལྷག་ལུས་ཚུ་ཕགཔ་ལུ་བྱིན་ཡོད་མི་ལས་བརྟེན་ཏེ་ཐོན་ཡོདཔ་ཨིན་མས། ལྷན་ཁག་གིས་ནད་གཞི་དེའི་ཉེན་ཁ་ཡོད་ལུགས་ཀྱི་གོ་བ་བརྡ་སྤྲོད་ལས་རིམ་དང་ཁྱབ་བསྒྲགས་ཚུ་འབད་དེ་ར་ཡོད་རུང་དེ་ལུ་ངོས་ལེན་མེད་པར་བྱ་ངན་འབད་མི་ལེ་ཤ་ར་ཐོན་དོ་ཡོདཔ་ལས་བརྟེན་ནད་གཞི་ཁྱབ་སྤེལ་འགྱོ་ཡོདཔ་ཨིན་མས། རྒྱལ་ཁབ་ནང་སྤྱི་ལོ་2022སྤྱི་ཟླ་11པ་ལས་འགོ་བཙུགས་ད་རེས་འབདཝ་ད་ཁྲིམས་འགལ་གྱི་ཐོག་ལས་ཕགཔ་གི་ཐོན་སྐྱེད་ནང་འདྲེན་འཐབ་མི་ཚུ་ལུ་ཉེས་བྱ་དངུལ་ཀྲམ་ས་ཡ་དགུ་མ་ལངམ་ཅིག་བཀལ་ཏེ་ཡོདཔ་ཨིནམ་ད་ག་དེམ་ཅིག་སྦེ་དེ་བཟུམ་གྱི་བྱ་ངན་འབད་མི་རེ་ཐོན་པ་ཅིན་ད་ལྟོ་ཡོད་པའི་ཁྲིམས་ལུགས་དང་འཁྲིལ་ཉེས་བྱ་ཚུ་ཡངས་ཆག་མེད་པར་བཀལ་ནི་ཟེར་ཨིནམ་མ་ཚད་ཚོང་གི་ཆོག་ཐམ་ཚུ་ཡང་ཆ་མེད་བཏང་ནི་ཟེར་དྲན་སྐུལ་འབདཝ་ཨིན་མས། ད་རུང་ཡང་ག་དེམ་ཅིག་སྦེ་མི་ངོམ་གང་རུང་ཅིག་གིས་ཁྲིམས་འགལ་གྱི་ཐོག་ལས་ཕགཔ་དང་དེའི་ཐོན་སྐྱེད་ནང་འདྲེན་འཐབ་སྟེ་ནད་གཞི་ཁྱབ་སྤེལ་འགྱོ་ཡོདཔ་སྦེ་བདའ་བཟུང་པ་ཅིན་ནད་གཞི་མཚམས་འཛིན་འབད་བའི་སྐབས་ཀྱི་ཟད་འགྲོ་དང་ཉམས་རྒུདཔ་སོ་ནམ་པ་ཚུ་ལུ་གུ་དུ་ཚུ་ཡང་མི་ངོམ་དེ་ལུ་ར་སྤྲོད་བཅུག་ནི་ཟེར་ཨིན་མས། དེ་འབདཝ་ལས་ཁྱབ་བསྒྲགས་འབད་བའི་ཉིནམ་ལས་རྒྱ་གར་རྒྱལ་ཁབ་ལས་ཕགཔ་དང་དེའི་ཐོན་སྐྱེད་ཚུ་ནང་འདྲེན་འཐབ་ནི་བཀག་ཆ་འབད་ཡོད་མི་ལུ་འབྲེལ་ཡོད་ཡོངས་ཀྱིས་ངེས་པར་དུ་གནས་དགོ་ཟེར་ཨིནམ་མ་ཚད་ཕགཔ་གསོ་སྐྱོང་འཐབ་མི་ཚུ་གིས་འབད་རུང་ཕགཔ་གསོ་སྐྱོང་ཁང་ནང་གཙང་སྦྲ་བསྟེན་དགོ་པའི་ཁར་ཕགཔ་གི་ལྟོ་ཚུ་ཡང་ལེགས་ཤོམ་སྦེ་བཙོ་སྟེ་བྱིན་དགོ་ཟེར་ཨིན་མས། དེ་ལས་ཕགཔ་ནད་གཞི་བཟུང་མི་ཚུ་སོ་སོ་སྦེ་བཞག་དགོཔ་དང་གལ་སྲིད་ཕགཔ་ཚུ་ན་ནི་དང་ཤི་རྐྱེན་རེ་བྱུང་པ་ཅིན་1555དང་1244གི་ནང་ལུ་འབྲེལ་བ་མཛད་གནང་ཟེར་ཨིན་མས། སྤྱིར་འཛམ་གླིང་ཞི་བདེ་དང་ལྷག་པར་འབྲུག་རྒྱལ་ཁབ་ནང་ལུ་བདེ་སྐྱིད་འབྱུང་ནི་དང་མི་དབང་སྐུ་འཁོར་རྣམས་ཀྱིས་གཙོས་པའི་འབྲུག་པའི་མི་སེར་ཡོངས་ཀྱི་དགུང་སྐག་ཚུ་ཞི་ཐབས་ལུ་དམིགས་ཏེ་བྱང་ཆུབ་གླིང་བརྒྱུད་འཛིན་གྲྭ་ཚང་གི་འགོ་འདྲེན་ཐོག་ཐིམ་ཕུག་དགོངས་རྫོགས་མཆོད་རྟེན་ནང་ལུ་སྦེ་ཀ་ལུ་རིན་པོ་ཆེ་དབུ་བཞུགས་ཀྱི་ཐོག་རང་ཟླ་དང་པའི་ཚེས་8ལས་14ཚུན་དྲེམ་གཡུ་ཐོག་དང་མི་ཁ་དགྲ་ཟློག་དེ་ལས་ལོ་ཁམས་དང་བསྟུན་པའི་རིམ་གྲོ་ཚུ་གནང་ནི་དང་རང་ཟླ་དང་པའི་ཚེས་15ལུ་ཚེ་དབང་དང་བཅས་གྲོལ་གནང་ནི་ཨིནམ་ལས་དད་ཅན་གྱི་སྦྱིན་བདག་ཚུ་ཐུགས་སྨོན་གནང་བར་བྱོན་གནང་ཟེར་ཞུ་ནི་དང་གསོལ་ཚོགས་དང་གསོལ་ཇ་དྲང་ནི་གི་ཐུགས་འདོད་ཡོད་མི་ཚུ་གིས་17651774དང་17743217གི་ནང་ལུ་འབྲེལ་བ་འཐབ་གནང་ཟེར་མས། མི་དབང་མངའ་བདག་རིན་པོ་ཆེ་གསོ་བའི་སྐྱིད་སྡུག་སྡེ་ཕྲན་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་12པའི་སྤྱི་ཚེས་4ལས་བོདྷ་ག་ཡ་ལུ་སྦེ་གསོ་བའི་སྐྱིད་སྡུག་གི་ཞབས་ཏོག་འགོ་བཙུགས་ཏེ་ཡོད་ཟེར་མས། ཞབས་ཏོག་དེ་ཡང་ང་བཅས་རའི་འབྲུག་མི་ཚུ་བོདྷ་ག་ཡ་ལུ་གནས་སྐོར་འབྱོན་མི་ཚུ་གི་དོན་ལུ་ཨིནམ་ད་གསོ་བའི་ཞབས་ཏོག་དེ་སྤྱི་ལོ་2024སྤྱི་ཟླ་2པའི་སྤྱི་ཚེས་25ཚུན་བྱིན་ནི་ཟེར་མས། དེ་འབདཝ་ལས་ཞབས་ཏོག་དགོ་འདོད་ཡོད་མི་ཚུ་གིས་དྲུང་འཚོ་དང་གཅིག་ཁར་9199317296་3དང་སྨན་བྱིན་མི་དང་གཅིག་ཁར་9195234458དང་དེ་ལས་སྨན་གཡོགམ་དང་གཅིག་ཁར་919934469023གི་ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་གནས་ཚུལ་ཞུན་དག་པ་བཞི་དང་ཝེབ་མཱསི་ཊར་གཉིས་དེ་ལས་ཚོང་འབྲེལ་འགོ་དཔོན་གཉིས་ཀྱི་ས་སྟོང་ཡོད་ཟེར་ཞུ་ནི། སྤྲོ་བ་ཡོད་མི་མཁྱེན་བརྩེ་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་མི་སྟོབས་སྡེ་ཚན་ནང་ལུ་སྤྱི་ཟླ་2པའི་སྤྱི་ཚེས་29གི་ནང་འཁོད་བཙུགས་གནང་ཟེར་ཞུ་ནི། གནས་ཚུལ་ཞུན་དག་པའི་དོན་ལུ་ཡིག་ཐོག་ཆོས་རྒྱུགས་དེ་སྤྱི་ཟླ་3པའི་སྤྱི་ཚེས་2ལུ་འགོ་འདྲེན་འཐབ་ནི་དང་ཝེབ་མཱསི་ཊར་གྱི་དོན་ལུ་ཨིན་པ་ཅིན་སྤྱི་ཟླ་3པའི་སྤྱི་ཚེས་3ལུ་འགོ་འདྲེན་འཐབ་ནི། དེ་བཟུམ་སྦེ་ར་ཚོང་འབྲེལ་འགོ་དཔོན་གྱི་དོན་ལུ་ཨིན་པ་ཅིན་ཡིག་ཐོག་ཆོས་རྒྱུགས་དེ་སྤྱི་ཟླ་3པའི་སྤྱི་ཚེས་9ལུ་འགོ་འདྲེན་འཐབ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་www.bbs.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་མི་སྟོབས་སྡེ་ཚན་དང་གཅིག་ཁར་ཀླད་ཀོར་2322་600ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། བྱིན་ལགས་ཨ་པ། ནང་ན་བྱིན་སྦེ་བཞུགས། ནཱ་ལས་ཆ་རོགས་འབད་དགོཔ་ག་ཅི་ཡོད་ག་ལགས། ཨ་ནཱ་ངེའི་བུ་འདི་ག་ཅི་མ་འབད་ག་མནོ་སྟེ་གིས་སྦེ་ཚ་གྱང་ཅིག་ལང་སྦེ་ནཱ་ཞུ་བར་ཅིག་འོང་ཡི་ལགས། ཏེ་ད་ཁོ་གིས་ལོ་ངོ་གཅིག་དང་ཕྱེད་འགྱོ་རུང་ཏེ་བློ་འདི་ཚིག་ཐིག་གཅིག་དང་གཉིས་ཀྱིས་སླབ་ནི་མིན་ནུག་ལགས། ཏེ་དེ་གི་སྐོར་ལས་ང་ར་ཚ་གྱང་འབག་སྟེ་གིས་སྦེ་ཨའི་ལུ་དྲིས་ད་ཡི་ལགས། ད་འོ་ད་ང་གིས་ཨའི་གིས་སླབ་མས་ཚ་གྱང་འབག་མི་དགོ། ཕོ་རྒྱས་བུ་ཚུ་འབདཝ་ད་ཏེ་བློ་སླབ་ནི་ལུ་ཏེ་དུས་ཚོད་འགོར་འོང་ཟེར་ཨིན་མས། དེ་འབད་རུང་ང་ར་ནཱ་ཚ་གྱང་ལང་སྦེ་ནཱ་བཅར་འོང་མི་འདི་ཨ་ནི་ལགས། འདི་དེ་སྦེ་ར་ཨིན་ན་སྨོ་ལགས། ད་རེས་ཨ་པ་ནཱ་བྱོན་སྦེ་གནམ་མེད་ས་མེད་ལེགས་ཤོམ་ཡར་སོ་ནུག། ཨ་ལུ་འདི་བུཚ་དང་བུམོ་གཉིས་ཆ་ར་ཅོག་འཐདཔ་སྦེ་ཕོ་རྒྱས་འོང་ཟེར་ཨིན་པས། ཨ་ནི་འབད་ནི་འདི་གིས་ཨ་ལུ་འདི་ཕོ་རྒྱས་ག་མ་རྒྱས་ཞིབ་དཔྱད་འབད་དེ་ཁྲིག་ཁྲི་སྦེ་སྨན་ཁང་ནང་བྱིན་དགོཔ་འདི་གནམ་མེད་ས་མེད་ཁག་ཆེ། བཏུབ་ག་ཨ་པ། ནཱ་ལུ་ཞིབ་དཔྱད་འབད་ནི་གི་ཅ་ལ་ཚུ་ཡོད་པ་ཨ་པ། ཏེ་ཁྱོད་ཀྱི་ཨ་ལུ་འདི་ལེགས་ཤོམ་སྦེ་ཕོ་རྒྱས་ཏེ་ག་མ་རྒྱས་ཚར་གཅིག་ཞིབ་དཔྱད་འབད་བལྟ་གེ། བཏུབ་ག། དེ་ལས་ང་གིས་ཁྱོད་ལུ་ཨ་ལུ་དང་མཉམ་ག་དེ་སྦེ་རྩེདམོ་རྩེ་ནི་ཨིན་ན་དང་ཏེ་ཨ་ལུ་དང་གཅིག་ཁར་བློ་ག་དེ་སྦེ་སླབ་དགོཔ་ཨིན་ན་ཚུ་ཡང་སྟོན་བྱིན་འོང་སྨ་རེ། ལགས་སོ་ལགས། གནམ་མེད་ས་མེད་བཀའ་དྲིན་ཆེ་ལགས། ནཱ་འོང་ནི་གིས་ད་རིས་ང་གནམ་མེད་ས་མེད་ཕན་ཐོགས་ཡི། བྱོན་ཤིག་ཨ་པ། ཚར་གཅིག་ཞིབ་དཔྱད་འབད་བལྟ་གེ། རྩེདམོ་འདི་ཨ་ནི་སྦེ་རྩེ་ནི་བཏུབ་ག། རྐངམ་ཨ་ནི་ཕྱི་ཁར་བཏོན་བཅུག་སྨོ་ཨ་ལུ་གིས། ཏེ་ཨ་ལུ་གིས་གཅིག་གུ་གཅིག་རྩེ་བཅུག་སྦེ་ཨ་ནི་སྦེ་རྩེ་ནི་གི་བཏུབ། ཡ་ཨ་ལུ་ཤོག། རྩེདམོ་རྩེ་གེ། བཏུབ་པོ། ཡ་རྐངམ་ཕྱི་ཁར་བཏོན་ཤིག། ཏེ་བཙུགས། ནང་ན་བཙུགས་ཨ། ཨ་ནི་སྦེ་དོ་རུང་གཅིག། ཨ་ནི་སྦེ་རྩེ་ནི། ཁྱོད་རའི་ཨ་ལུ་ཡར་རྒྱས་འགྱོ་མ་འགྱོ་གི་སྐོར་ལས་དོགས་པ་དང་ཚ་གྱང་ཡོད་པ་ཅིན་ཉེ་འདབས་ཀྱི་སྨན་ཁང་ནང་ག་དེ་མགྱོགས་མགྱོགས་བྱོན་གནང་། ན་བུ་གིས་ཨ་ལུ་ཚུ་ལེགས་ཤོམ་སྦེ་ཡར་རྒྱས་གཏང་ཐབས་ལུ་ང་བཅས་གསོ་བའི་ལས་རོགསཔ་ཚུ་གི་ཁ་ཐུག་ལས་ག་དེ་དྲག་དྲག་རྒྱབ་སྐྱོར་ཕུལ་འོང་ཟེར་ཞུ་ནི། Save the Children. ཨ་ལོ་ཝེ། ཨ་ལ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 ། ཨ་ལོ་ཝེ། ཨ་ལོ་ཝེ། ཨ་ལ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 ། ཨ་ལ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 ། ཝའི་བསམ་འཕེལ་ག་ཅི་སྨོ་ཝའི། སྐྱེ་མ་ཅིག་སྨ་རེ་ཝའི། ནོ་མེ་ཡ། ག་ཅི་ནོ་མོ། སུ་ནོ་མི་ཤེས། ང་ཁྱེད་ཅུ་གི་ཤོག། ཆར་པའི་ཅིག་གི་ཤོག་ཨ། ཨིན་ཏེ་ནི་འོང་པ་ཏེ་ནི་ང་འགྱོ་བ་ཤོག། ནེགསི་ནེགསི་ལགས། བཞུགས་བཞུགས། ཨོ་ཀེ། བསམ་འཕེལ་ཡང་རྫོགས་ག་ཅི་སྦེ། སོ་ན་འདི་ནམ་ལས་ན་ཡི། ཁ་ཙ་3་ཌེསི་དེ་ཅིག་ཡར་སོ་ཡི། དེ་ལས་ད་ལྟོ་ང་བཅས་ཀྱིས་སྨན་བྱིན་གེ། ཅིག་གི་ནང་ལས་སྨན་ལེན་འབད་བ་ནི། ཁྱོད་ལུ་ཨེན་ཊི་བའི་ཡོ་ཊིཀ་ཨེ་མོག་སི་སི་ལིན་ཡོད། དེ་པེན་ཀི་ལར་ཁྱོད་ལུ་པེ་ར་སི་ཊ་མོལ་དང་བུ་རུ་ཕེན་བྱིན་འོང་ང་བཅས་ཀྱིས། བསམ་འཕེལ་ཡང་བཟུམ་ཨིན་ན་ལགས། ཨིན། ལགས་ནཱ་གི་ཨ་ནི་གཉིས་འདི་པེན་ཀི་ལར་ཨིན། དྲོ་པ་ཉིན་མ་ཕྱི་རུ་བཞེས་སྒོ་གི་ཤུལ་ལས། དེ་ལས་ཨ་ནི་གཉིས་འབད་བ་ཅིན་ཨེན་ཊི་བའི་ཡོ་ཊིཀ་ཨིན་འདུག་ལགས། ཁོ་ན་ཊའིམ་འདི་དྲོ་པ་བ་ཟ་དྲུག་ཉིན་མ་བ་ཟ་གཉིས་ཕྱི་རུ་བ་ཟ་བཅུ། ཨ་ནི་སྨན་དང་གཅིག་ཁར་ཆང་འདི་ཚུ་འཐུང་མི་བཏུབ། ཉིནམ་ག་གི་ག་ར་ཚང་སྟེ་ཞིནམ་ལས་ག་དེམ་ཅིག་སྦེ་ཅིག་ཨ་ནི་ཨེན་ཊི་བའི་ཡོ་ཊིཀ་ཟ་སྦེ་གཟུགས་རིས་ཡང་ཁ་ལུ་ཤུགས་མ་ཟིན་པའི་སྨན་ལོག་པ་སྦེ་ཌོག་ཊར་ཅིག་ཁར་ཕྱད་དགོ་འདུག་ལགས། ད་སྨན་འདི་ཚུ་ཟ་བའི་ཁུངས་ཅིག་མིན་འདུག། དྲན་དྲན་སྟེ་ཁོ་ད་དྲན་ནི་མེད། ཏེ། ལགས་སོ་ལགས། ང་བཅས་ར་འབྲུག་རྒྱལ་ཁབ་བཟུམ་ཅིག་ནང་འབད་བ་ཅིན་དང་པ་མི་དབང་རིམ་བྱོན་གྱི་བཀའ་དྲིན་དང་གཉིས་པ་འབྲུག་གཞུང་བཀའ་དྲིན་ཆེ་ནི་དེ་གིས་གསོ་བའི་ཞབས་ཏོག་ཚུ་འགྲོ་སོང་ས་ཡ་ས་ཡ་སྦེ་བཏང་སྟེ་གིས་སྦེ་ག་ར་ལུ་ཞབས་ཏོག་རིན་མེད་སྟོང་པ་སྦེ་ཕུལ་ཏེ་ཡོད་ཟེར་ཞུ་ནི་ལགས། དེ་བཟུམ་སྦེ་གི་ཕྱི་རྒྱལ་ཁབ་ལས་ཕར་འགྱོ་འདྲཝ་ཅིག་འབད་བ་ཅིན་ག་ར་ཏི་རུ་སྤྲོད་དེ་གིས་སྦེ་བཏང་དགོ་ཟེར་ཞུ་ནི་ལགས། ང་བཅས་རའི་འབྲུག་རྒྱལ་ཁབ་ནང་ལུ་དེ་བཟུམ་མའི་གི་རིན་མེད་སྟོང་པ་སྦེ་གནང་བའི་གི་སྐབས་སུ་ལུ་ང་བཅས་འབྲུག་མི་ཆེ་ཆུང་ག་ར་གིས་མནོ་བསམ་རྒྱ་ཆེ་སྦེ་བཏང་སྟེ་གིས་སྦེ་སྨན་གྱི་ཞབས་ཏོག་འདི་འཕྲོ་བརླག་མ་བཏང་པར་འབད་ཞིནམ་ན་ལེགས་ཤོམ་སྦེ་སྤྱོད་དེ་གིས་སྦེ་བཀའ་དྲིན་བསྐྱང་གནང་ཟེར་ཞུ་ནི་ལགས། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་ཞུ་གེ། དང་པ་ར་གནས་ཚུལ་གཙོ་དོན། མི་ལེ་ཤ་ཅིག་གིས་ར་སྤྱི་ཚོགས་གསུམ་པའི་སྐབས་རྒྱུ་ནོར་གྱི་ཁྲལ་ཡར་སེང་འབད་མི་འདི་མཐོ་ར་མཐོ་ཡི་ཟེར་ཨིན་མས། རྒྱ་གར་རཱཇ་གིར་ལུ་འབྲུག་པའི་ལྷ་ཁང་བཞེངས་ནི་གི་ལས་འགུལ་འདི་དུས་ཅི་སྤྱི་ཟླ་དྲུག་པའི་ནང་ལུ་མཇུག་བསྡུ་ནི་སྦེ་ཡོདཔ་ཨིན་མས། གནས་ཚུལ་ཁ་གསལ་སྦེ་ཞུ་གེ། སྤྱི་ཚོགས་གསུམ་པའི་སྐབས་གཞུང་གིས་རྒྱུ་དངོས་ཀྱི་ཁྲལ་དེ་རྒྱུ་དངོས་བརྟག་ཞིབ་དང་གནས་གོང་ལས་སྡེ་གི་ཚད་གཞི་དང་འཁྲིལ་ཏེ་ས་དང་ཁྱིམ་གྱི་གནས་གོང་གུ་ལུ་བརྒྱ་ཆ་ཀླད་ཀོར་དང་ཚག་གཅིག་བཀལ་ནི་སྦེ་ཆ་འཇོག་འབད་དེ་ཡོདཔ་ཨིན། ཏེ་གནད་དོན་འདི་གུ་ལུ་སྤྱི་ཚོགས་ནང་གསུང་གྲོས་ཚུ་གནང་བའི་སྐབས་མི་ལེ་ཤ་ཅིག་ར་ཁྲལ་ཡར་སེང་འབད་མི་ལས་བརྟེན་པའི་སྟབས་མ་བདེཝ་ཚུ་གི་སྐོར་ལས་ཧ་མ་གོ་བར་ཡོད་རུང་ད་རེས་མི་ཚུ་གིས་སླབ་མི་ནང་ལུ་ཁྲལ་ཡར་སེང་འདི་མཐོ་ར་མཐོ་ཡི་ཟེར་ཨིན་མས། འབྲུག་གི་རྒྱུ་དངོས་ཁྲལ་གྱི་བཅའ་ཁྲིམས་2022ཅན་མ་འདི་ན་ཧིང་ལས་ལག་ལེན་འཐབ་ནི་འགོ་བཙུགས་མི་དང་བསྟུན་གཞུང་ལུ་ཁྲལ་བཏབ་ནི་གི་གནད་དོན་འདི་ཚར་ཧ་ལམ་ཅིག་གིས་ར་ཡར་སེང་སོང་སྟེ་ཡོདཔ་ཨིན་མས། དེ་དཔེ་འབད་བ་ཅིན་ཐིམ་ཕུག་ཁྲོམ་གྱི་སྦུག་ལུ་ཡོད་པའི་ས་ཡི་ཇོ་བདག་ཚུ་གིས་ན་ཧིང་ཚུན་ཚོད་ས་ཆ་ཌེ་སི་མཱལ་10ལུ་ཁྲལ་དངུལ་ཀྲམ་2100ལྷགཔ་ཅིག་ལས་བརྒལ་སྤྲོད་མ་དགོ་རུང་ད་རེས་དངུལ་ཀྲམ་46500ལྷགཔ་ཅིག་སྤྲོད་དགོཔ་ཐོན་ཏེ་འདུག། དེ་བཟུམ་སྦེ་བསམ་རྩེ་རྫོང་ཁག་གི་གྲོང་གསེབ་ཀྱི་ས་གོ་ཚུ་ནང་ལུ་ཡང་བཟའ་སྤྱོད་འབད་མི་སྐམ་ཤིང་ཚུ་ལུ་ཁྲལ་བརྒྱ་ཆ་50ཡངས་ཆག་འབད་བའི་གི་ཤུལ་སྐམ་ཤིང་ཨེ་ཀར་རེ་ལུ་ཧེ་མ་ཁྲལ་དངུལ་ཀྲམ་12འབད་ས་ལས་ད་རེས་དངུལ་ཀྲམ་780དེ་ཅིག་ལུ་ཡར་སེང་སོང་སྟེ་ཡོདཔ་ཨིན་མས། ད་རུང་སྤུ་ན་ཁ་རྫོང་ཁག་འོག་གི་གྲོང་གསེབ་ས་གནས་ཚུ་ནང་ལུ་ཆུ་ཞིང་ཨེ་ཀར་རེ་ལུ་ཧེ་མ་ཁྲལ་དངུལ་ཀྲམ་24འབད་ས་ལས་ད་རེས་དངུལ་ཀྲམ་81ལུ་ཡར་སེང་སྟེ་འདུག། མ་གཞི་ཁྲལ་ཡར་སེང་ལས་བརྟེན་པའི་བྱེམ་འདི་རྒྱུ་དངོས་ཀྱི་ཇོ་བདག་ག་ར་གིས་ཚོར་ཏེ་ཡོད་རུང་དམིགས་བསལ་གྱིས་ར་གྲོང་གསེབ་ཀྱི་མི་རློབས་ཚུ་ལུ་ཐོ་ཕོག་སྟེ་ཡོདཔ་ད་དེ་ཁོང་ཆ་ཁྱབ་ཀྱི་འོང་འབབ་ཀྱི་དོན་ལས་སོ་ནམ་ལུ་བརྟེན་ནི་དེ་གིས་ཨིན་མས། ད་ལྟོ་རང་ཏེ་དུ་མ་ཕབ་རོགས་ཀྱི་ལོ་རྒྱུས་སླབ་ས་གོ་དོ་དུ་རྣམ་རྟོག་ལོག་ཆེ་ལགས། ཚད་ལས་བརྒལ་དགོ་ལས་བལྟ་མི་ཚུགས་པས་པ་ལགས། ད་ཧེ་མ་འབད་བ་ཅིན་ཨེ་པཱལ་དང་ཤིང་འབྲས་སབ་ཇི་འདི་ཚུ་བཙོང་སྟེ་ཡོད་པའི་ནང་ལུ་འོང་ཁུངས་ཨ་ཙི་རེ་ཡོད་མི་ནི་ད་ནི་ཚུ་མེད་ས་གི་ཧེ་མ་ཆུ་མ་རེ་བཙོང་ནི་ཡོད་མི་ནི་ད་ལོ་ཆུ་མེད་པའི་སྒོ་ལས་ཆུ་མ་བཙོང་ནི་མེད། རོང་ལོ་ཆུ་མེད་པའི་སྒོ་ལས་ད་སྟབས་ཀྱིས་ས་རོང་མེད་པའི་སྒོ་ལས་ཏེ་ད་སུ་སྟབས་སུ་ད་ཏེ་སྐྱིད་སྡུག་ཞུ་ས་ནི་གོང་མ་ལུ་ར་ཨིན་མས། ང་བཅས་ཡར་རྒེད་འོག་ནང་ལུ་ཡང་ཨ་ནི་སྦེ་དཀའ་ངལ་ཐོན་མི་ལོ་རྒྱུས་ཨ་ནི་སྦེ་སླབ་དེས་ལགས། ད་མི་སེར་འདི་ཐོན་ཁུངས་ག་ཏེ་ལས་མེད་སྨོ་ཤིག་ལགས། ཏེ་ས་ཁ་ལས་ལཱ་འབད་ས་ཟཝ་ཅིག་གིས་སྦེ་མིན་འདུག། ཏེ་ཨ་ནི་མིན་འདུག། ད་ཏེ་ནང་འཁོད་ལུ་ད་དུས་ཅི་ལས་ཏེ་དེ་བཟུམ་གྱི་ཏེ་ས་ཁྲལ་གནམ་མེད་ས་མེད་ཨ་ནི་སྦེ་སེང་བཏངམ་ད་ལུ་ཏེ་ཚ་གྱང་འདི་ལངམ་མས་ལགས། ད་ནི། ཏེ་སྤྱི་ཚོགས་ནང་རྒྱུ་དངོས་ཁྲལ་གསརཔ་གི་སྐོར་ལས་གསུང་གྲོས་གནང་བའི་སྐབས་ཧེ་མའི་དངུལ་རྩིས་བློན་པོ་རྣམ་རྒྱལ་ཚེ་རིང་གིས་ཁྲལ་གྱི་ཚད་གཞི་དེ་རྒྱལ་སྤྱིའི་ལམ་ལུགས་དང་འཁྲིལ་ཏེ་འབདཝ་ལས་ཁྲལ་བཏབ་མི་ཚུ་ལུ་བྱེམ་དེ་ཅིག་ར་མི་ཕོག་ནི་ཨིནམ་མ་ཚད་གཞུང་གིས་ར་འབད་རུང་ཁྲལ་གྱི་ལམ་ལུགས་དེ་སྟབས་བདེ་ཏོག་ཏོ་སྦེ་ལག་ལེན་འཐབ་ཚུགས་ཟེར་ཞུ་ཡོདཔ་ཨིན། ད་རུང་བློན་པོ་བགྲེསཔ་གིས་ཁྲལ་གྱི་ཚད་གཞི་དེ་ལུང་ཕྱོགས་ཀྱིས་མ་དོ་བར་འཛམ་གླིང་ནང་ར་ཚད་གཞི་དམའ་སུ་ཅིག་ཨིན་ཟེར་ཞུ་སྟེ་ཡོདཔ་ཨིན། ཁྲལ་བཀལ་ས་གི་གཞི་འདི་ང་བཅས་ཀྱི་ས་དང་ཁྱིམ་གྱི་གོང་ཚད་གུ་བཀལཝ་ཨིན་ཟེར་ཞུ་ནི། ཏེ་ཧེ་མ་འབད་བ་ཅིན་ས་གི་རྒྱ་ཚད་གུ་བཀལཝ་ཨིན་པས། ཏེ་ད་ལྟོ་རྒྱུ་དངོས་ཁྲལ་འདི་ནང་ལུ་འདི་ཏེ་ཁྲལ་འདི་ཏེ་ས་གི་གོང་ཚད་གུ་བཀལཝ་ཨིན་ཟེར་ཞུ་ནི། ད་གོང་ཚད་འདི་ཡང་ང་བཅས་ཀྱིས་གཞི་འདི་ག་ཅི་ལུ་བཞགཔ་སྨོ་ཟེར་བ་ཅིན་ད་ང་བཅས་ཀྱི་དངུལ་རྩིས་ལྷན་ཁག་གི་འོག་ལུ་ཏེ་རྒྱུ་དངོས་དབྱེ་ཞིབ་གནས་གོང་ལས་སྡེ་ཟེར་ Property Assessment Valuation Agency ཟེར་ཅིག་ཡོད་པས་ལགས། ཏེ་ང་བཅས་ཀྱི་མར་ཀེཊ་ཝེ་ལིའུ་ཏེ་ཁྱེད་ས་འདི་བཙོངམ་ད་ལུ་རིན་འདི་ག་དེམ་ཅིག་ཐོབ་ནི་ཨིན་ན་འདི་གུ་གཞི་བཞག་པ་ཅིན་ང་བཅས་མི་སེར་འདི་ཚུ་གི་ཁྲལ་འདི་གནམ་མེད་ས་མེད་མཐོ་ཤོས་སྦེ་ཐོན་འོང་ཟེར་ཞུ་ནི། ཏེ་ཨ་ནི་སྦེ་མེན་པར་ང་བཅས་ཀྱི་ད་པ་པ་གི་རེཊ་གུ་ ཨིན་རུང་ཆུ་ཞིང་དང་ས་ཁ་མཐོ་སའི་ས་གཞི་ཚུ་ནང་ལུ་ཁྲལ་བརྒྱ་ཆ་90དང་སྐམ་ཞིང་ཚུ་ལུ་ཁྲལ་བརྒྱ་ཆ་50ཡངས་ཆག་འབད་དེ་ཡོདཔ་ཨིན། དེ་བཟུམ་སྦེ་གྲོང་གསེབ་ཀྱི་ས་གནས་ཚུ་ནང་བཟའ་ཚང་ཁོང་ར་སྡོད་མི་རང་ལུགས་ཀྱི་ཁྱིམ་ཚུ་ལུ་ཁྲལ་བརྒྱ་ཆ་70དང་ཁྲོམ་གྱི་ས་གོ་ནང་སྲུང་སྐྱོབ་འབད་དེ་ཡོད་པའི་རང་ལུགས་ཀྱི་ཁྱིམ་ཚུ་ལུ་ཁྲལ་བརྒྱ་ཆ་70ཡངས་ཆག་འབད་དེ་ཡོདཔ་ཨིན། ཏེ་མི་ཚུ་གིས་ཁྲལ་ཚུ་ཡང་བྷུ་ཊཱན་ཨེན་ཌི་ཨའི་ཟེར་མི་འགྲུལ་འཕྲིན་རིམ་ལུགས་འདི་ལག་ལེན་འཐབ་སྟེ་རྒྱུ་དངོས་ཁྲལ་གྱི་ལམ་ལུགས་བརྒྱུད་དེ་ཤུལ་མའི་ཟླཝ་གི་སྤྱི་ཚེས་31ཚུན་ཚོད་བཏབ་ཚུགས་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་ཀུན་བཟང་ལྷ་མོ་དང་བདེ་ཆེན་ནོར་བུ་གི་གནས་ཚུལ་འདི་དངོས་གྲུབ་རྡོ་རྗེ་གིས་བསྡུ་སྒྲིག་འབདཝ་ཨིན། བསམ་རྩེ་རྡོ་ར་ཁ་དྲུང་ཁག་ནང་ལུ་ཡོད་མི་གསོ་བའི་གཞི་རྟེན་སྨན་ཁང་ཆུང་བ་དེ་ནང་ལུ་འཕྲལ་འཕྲལ་ར་དྲུང་འཚོ་མེད་པའི་དཀའ་ངལ་བྱུང་དོ་ཡོདཔ་ཨིན་མས། དེ་གིས་སྦེ་ས་གནས་ཀྱི་མི་སེར་ཚུ་གིས་གསོ་བའི་ལཱ་འབད་མི་ཚུ་དུས་ཚོད་མང་ཤོས་ཅིག་ར་སྨན་ཁང་ནང་ལུ་སྡོད་ནི་མེདཔ་ལས་ཁག་ཆེ་བའི་གསོ་བའི་ཞབས་ཏོག་ཐོབ་ནི་ནང་ལུ་ཐོ་ཕོགཔ་མས་ཟེར་བཤད་ཅི། ད་རུང་ས་གནས་ཀྱི་མི་སེར་ཚུ་གིས་གསོ་བའི་གཞི་རྟེན་སྨན་ཁང་དེ་གིས་དྲུང་ཁག་དེ་གི་འོག་ལུ་ཡོད་མི་རྒེད་འོག་གསུམ་གྱི་མི་སེར་ཚུ་ལུ་ཕན་ཐོགས་དོ་ཡོདཔ་ལས་སྨན་ཁང་ནང་ལུ་གཏན་འཇགས་ཀྱི་གསོ་བའི་དྲུང་འཚོ་དང་སྨན་ཁང་ཡང་ཡར་སེང་འབད་དགོ་པའི་ཞུ་བ་འབདཝ་ཨིན་མས། ད་རེས་རྡོ་ར་ཁ་གསོ་བའི་སྨན་ཁང་ནང་ལུ་གསོ་བའི་དྲུང་འཚོ་མེདཔ་ལས་མི་ཚུ་གསོ་བའི་ཞབས་ཏོག་དང་གསོ་བའི་ལག་ཁྱེར་གྱི་དོན་ལས་བསམ་རྩེ་དང་ཕུན་ཚོགས་གླིང་ལུ་འགྱོ་དགོཔ་ཐོན་ཏེ་འདུག། साम्ची जानु, डाक्टर भेट्नुको लागि जाँदा निकै खर्च हुन्छ। ནཱ་ལུ་དྲུང་འཚོ་མེད་པའི་སྐབས་ང་བཅས་སྨན་བཅོས་ཀྱི་དོན་ལུ་ཕུན་ཚོགས་གླིང་སྨན་ཁང་ནང་ འགྱོ་དགོ་པའི་སྒང་ལས་ཟད་འགྲོ་སྦོམ་སྦེ་ར་གནསཔ་མས། ནཱ་ལུ་འཕྲལ་འཕྲལ་ར་དྲུང་འཚོ་མེད་མི་འདི་ཡང་ཅིན་ངལ་གསོ་དང་གཞུང་དོན་གྱི་ལཱ་ཚུ་གི་དོན་ལུ་འགྱོ་དོ་འོང་ནི་མས། स्टाफको सर्टेजले हो, त्यो चाहिँ बुझ्नु छ यहाँ चाहिँ, होइन? अहिले त ठिकै त, अब दवाईपानीहरू त ठिकै भइरहेछ। ནཱ་ལུ་དྲུང་འཚོ་མེད་པའི་སྐབས་ང་བཅས་སྨན་བཅོས་ཀྱི་དོན་ལུ་ཕུན་ཚོགས་གླིང་སྨན་ཁང་ནང་འགྱོ་དགོ་པའི་སྒང་ལས་ཟད་འགྲོ་སྦོམ་སྦེ་ར་གནསཔ་མས། ནཱ་ལུ་འཕྲལ་འཕྲལ་ར་དྲུང་འཚོ་མེད་མི་འདི་ཡང་ཅིན་ངལ་གསོ་དང་གཞུང་དོན་གྱི་ལཱ་ཚུ་གི་དོན་ལུ་འགྱོ་དོ་འོང་ནི་མས། ཡོད་ལགས། दोर्खा ढुङ्खा पपुलेसन धेरै नै हुनाले गर्दाखेरि। ཏེ་རྫོང་ཁག་གསོ་བའི་འགོ་དཔོན་དང་འཁྲིལ་བ་ཅིན་དོ་རུང་ཁ་གསོ་བའི་སྨན་ཁང་ཆུང་བ་ནང་ལུ་དྲུང་འཚོ་མེད་པར་ཟླཝ་དག་པ་ཅིག་སོང་ཡི་ཟེར་ཨིནམ་ད་ཧེ་མའི་དྲུང་འཚོ་དེ་ཡང་ན་ཧིང་སྤྱི་ཟླ་ལྔ་པའི་ནང་ལུ་ཡར་སོང་ཡི་ཟེར་ཨིན་མས། དེ་གིས་སྦེ་སྨན་ཁང་དེ་ནང་དྲུང་འཚོ་ཅིག་ཁག་འབག་གི་ཐོག་ལས་བཙུགས་ཡོད་རུང་དྲུང་འཚོ་དེ་ཞི་གཡོག་ཆོས་རྒྱུགས་ནང་ལས་མཐར་འཁྱོལ་བའི་ཤུལ་ད་རེས་གཞན་མི་རྫོང་ཁག་ཅིག་ནང་སོང་ཡོདཔ་སྦེ་ཨིན་མས། ཨིན་རུང་དྲུང་འཚོ་མེད་པའི་དཀའ་ངལ་དེ་སེལ་ནིའི་དོན་ལས་དང་ཞག་སྤྱི་ཟླ་12པའི་ནང་ད་རུང་ར་ཁག་འབག་གི་ཐོག་ལས་དྲུང་འཚོ་ཅིག་བཙུགས་ཏེ་ཤུལ་ལས་གཏན་འཇགས་ཀྱི་དྲུང་འཚོ་སྦེ་བཞག་ནུག། དྲུང་འཚོ་དེ་གཏན་འཇགས་ཀྱི་དྲུང་འཚོ་སྦེ་ཐོབ་པའི་ཤུལ་ཐིམ་ཕུག་ལུ་གོམས་འདྲིས་སློབ་སྦྱོང་ནང་འགྱོ་བའི་ཤུལ་ད་རུང་དོ་རུང་ཁ་གསོ་བའི་སྨན་ཁང་ནང་དྲུང་འཚོ་མེད་པར་ལུས་སོཔ་ཨིན་མས། དེ་ལས་སྤྱི་ཟླ་དང་པའི་ནང་ཟླཝ་གཅིག་གི་དོན་ལས་བསམ་རྩེ་རྫོང་ཁག་སྨན་ཁང་ནང་ལས་དྲུང་འཚོ་ཅིག་གནས་སྐབས་ཅིག་གནས་སོར་བཏང་ཡོད་རུང་དྲུང་འཚོ་དེ་གནས་ཡུན་ཚང་སྟེ་ལོག་འགྱོ་བའི་ཤུལ་ད་རུང་ར་དྲུང་འཚོ་མེད་པར་ཡོདཔ་ཨིན་མས། ཨིན་རུང་གསོ་བའི་འགོ་དཔོན་དང་སོ་ནམ་གཞུང་གི་འགོ་ཁྲིདཔ་ཚུ་གིས་སླབ་མིའི་ནང་དང་ཞག་གཏན་འཇགས་ཀྱི་དྲུང་འཚོ་སྦེ་ཐོབ་མི་དེ་གིས་བདུན་ཕྲག་གཅིག་དེ་ཅིག་གི་ནང་འཁོད་ལུ་ར་སྨན་ཁང་ནང་ལུ་ཞབས་ཏོག་བྱིན་ནི་འགོ་བཙུགས་ནི་སྦེ་ཡོདཔ་ལས་དེ་གིས་མི་སེར་ཚུ་ལུ་ཕན་ཐོགས་པའི་རེ་བ་བསྐྱེད་དོ་ཟེར་བཤད་ཅི། ཏེ་སྤྱི་ལོ་2017ལུ་སྡེ་རིམ་དང་པའི་གསོ་བའི་སྨན་ཁང་ཆུང་བ་ལུ་ཡར་སེང་འབད་མི་དོ་རུང་ཁ་གསོ་བའི་སྨན་ཁང་དེ་གིས་དོ་རུང་ཁ་དང་དོན་ཆུ་ཁ་དེ་ལས་ཟླུམ་སྟོད་རྒེད་འོག་གིས་མ་དོ་བར་ཧཱ་རྫོང་ཁག་གི་གཡུས་ཚན་དག་པ་ཅིག་ལུ་ཡང་ཕན་ཐོགས་དོ་ཡོདཔ་ཨིན་མས། དེ་དང་གཅིག་ཁར་ད་རེས་དོ་རུང་ཁ་དྲུང་ཁག་ནང་ལུ་གསོ་བའི་ཞབས་ཏོག་ལྟེ་བ་བཞི་ཡོདཔ་ད་དེ་གིས་ས་གནས་ཀྱི་མི་སེར་12000ལྷགཔ་ཅིག་ལུ་ཞབས་ཏོག་བྱིན་དོ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བསམ་རྩེ་ལས་པ་སངས་རྡོ་རྗེ་གི་གནས་ཚུལ་འདི་བདེ་སྐྱིད་ལྷ་འཛོམས་ཀྱིས་བསྡུ་ལེན་འབདཝ་ཨིན། རྒྱ་གར་བི་ཧར་མངའ་སྡེའི་རཱཇ་གིར་ལུ་འབྲུག་པའི་ལྷ་ཁང་བཞེངས་ནི་དང་གཅིག་ཁར་མགོན་ཁྱིམ་རྐྱབ་པའི་བསྒང་ཡོད་མི་ཚུ་དུས་ཅི་སྤྱི་ཟླ་དྲུག་པའི་ནང་ལུ་མཇུག་བསྡུ་ནི་སྦེ་འདུག། ཏེ་ལྷ་ཁང་དང་མགོན་ཁྱིམ་རྐྱབ་ནི་གི་ལས་འགུལ་འདི་སྤྱི་ལོ་2018ལུ་འབྲུག་དང་རྒྱ་གར་རྒྱལ་ཁབ་གཉིས་ཀྱི་བར་ན་མི་ལོ་50འཁོར་བའི་དུས་སྟོན་བརྩི་སྲུང་ཞུ་ནི་གི་དོན་ལས་འགོ་བཙུགས་ནུག། ད་རུང་ལས་འགུལ་འདི་རྒྱ་གར་ལུ་འགྱོ་མི་འབྲུག་མི་གནས་སྐོརཔ་ཚུ་གི་ཕན་ཐབས་ལུ་འགོ་བཙུགས་ཡོདཔ་ཨིན་མས། ལས་འགུལ་འདི་ཡང་ས་ཆ་ཨེ་ཀར་2དེ་ཅིག་ནང་ལུ་ལྷ་ཁང་དང་སྐུ་འཁོར་གྱི་མགོན་ཁྱིམ་དེ་ལས་གནས་སྐོརཔ་48ཤོང་པའི་མི་མང་གི་མགོན་ཁྱིམ་དང་དགེ་སློང་ཚུ་བཞུགས་སའི་གྲྭ་ཤག་ཚུ་ཚུདཔ་ཨིན་མས། དེ་དང་གཅིག་ཁར་མི་100ལྷགཔ་ཅིག་ཤོང་པའི་སྤྱི་དོན་ཁང་ཅིག་ཡང་རྐྱབ་པའི་བསྒང་ར་ཡོདཔ་ཨིན་མས། ཏེ་ད་རེས་ལས་འགུལ་གྱི་ལཱ་ཚུ་ཧ་ལམ་མཇུག་བསྡུ་དོ་ཡོད་རུང་སྐུ་བཞེངས་ནི་གི་ལཱ་དང་ཕྱི་ཁ་ལུ་སྣུམ་འཁོར་བཞག་ས་དང་འཛུལ་སྒོ་རྐྱབ་ནི་གི་ལཱ་ཚུ་མཇུག་བསྡུ་མ་ཚུགས་པར་འདུག། ལས་འགུལ་འགོ་འདྲེན་འཐབ་མི་དང་འཁྲིལ་བ་ཅིན་ལྷ་ཁང་དང་མགོན་ཁྱིམ་ཚུ་རང་ལུགས་ཀྱི་བཟོ་བཀོད་དང་འཁྲིལ་ཏེ་རྐྱབ་དོ་ཡོདཔ་སྦེ་བཤད་ཅི། ཏེ་ང་བཅས་རའི་འབྲུག་པའི་གི་རང་ལུགས་ངོ་མ་སྦེ་མི་ཁ་ལུ་ཏེ་ང་བཅས་ཀྱི་སེམས་བག་ཆགས་ཏོག་ཏོ་སྦེ་སྟབས་བདེ་འོང་མི་འདི་ཅིག་འདི་ག་ཅི་སྨོ་ཟེར་བ་ཅིན་མར་ལས་སྦེ་གནས་སྐོར་བྱོན་པ་ཅིན་ཏེ་ཕར་བྱ་རྒོད་ཕུང་པོ་ལོ་ཏེ་དེ་ལས་ཕར་བྱང་ཡ་མ་ཅན་ལོ་ཏེ་དེ་ལས་མར་ལས་ལོ་འོད་མའི་ཚལ་ལོ་ཟེར་ཏེ་མར་རཱཇ་གིར་ལུ་ར་གནས་ཆེན་རྩ་ཆེ་ཏོག་ཏོ་ལེ་ཤ་ཡོད། ད་ཨ་ནི་འདི་ཚུ་ཁོང་གིས་མར་སྟབས་བདེ་ཏོག་ཏོ་སྦེ་མར་ལས་མཇལ་ཚུགསཔ་ལགས། ད་རུང་ལས་འགུལ་མདོ་ཆེན་གྱིས་སླབ་མིའི་ནང་ལས་འགུལ་འདི་གི་དོན་ལས་ས་ཆ་ཨེ་ཀར་2པོ་འདི་བི་ཧར་གྱི་གཙོ་འཛིན་བློན་པོ་ནི་ཏིཤ་ཀུ་མར་གྱིས་རྒྱབ་སྐྱོར་གནང་ཡི་ཟེར་ཨིན་མས། ལས་འགུལ་འདི་ཡང་སྲོལ་འཛིན་དང་རྫོང་ཁ་གོང་འཕེལ་ལས་ཁུངས་ནང་ལས་སྡེ་ཚན་གཅིག་གིས་འགོ་འདྲེན་འཐབ་སྟེ་ལཱ་འབད་ནི་འགོ་བཙུགས་ཡོདཔ་ད་འདི་གི་དོན་ལུ་གཞུང་གིས་དངུལ་ཀྲམ་ས་ཡ་197རྒྱབ་སྐྱོར་འབད་ནུག། ཏེ་འབྲུག་མི་མང་ཤོས་ཅིག་གིས་ར་རྒྱ་གར་རཱཇ་གིར་ལུ་གནས་སྐོར་འགྱོ་དོ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་རྣམ་རྒྱལ་སྒྲོལམ་གྱིས་སྙན་ཞུ་ཕུལཝ་ཨིན། ཐའི་ལེནཌ་ལུ་འགོ་འདྲེན་འཐབ་པའི་བསྒང་ཡོད་མི་ཀིའུ་སི་རིསི་གི་ཀྲི་ཀེཊ་འགྲན་བསྡུར་ནང་ལུ་ཁ་ཙ་འབྲུག་པའི་སྡེ་ཚན་འདི་མཱལ་དིབསི་ལས་ཝི་ཀེཊ་9གིས་ཕམ་སོཔ་ཨིན་མས། དེ་ཡང་འབྲུག་པའི་སྡེ་ཚན་གྱིས་འགོ་ཐོག་ལུ་བེ་ཊིང་རྐྱབ་མི་དང་བསྟུན་ཏེ་རཱན་115ལས་བརྒལ་བཟོ་མ་ཚུགས་རུང་མཱལ་དིབསི་གི་སྡེ་ཚན་གྱིས་ཨོ་བར་14ནང་ལུ་ར་རཱན་115བཟོ་ཚུགས་ཏེ་ཡོདཔ་ཨིན་མས། དེ་བཟུམ་སྦེ་གཟའ་མིག་དམར་གྱི་ཚེ་ཡང་འབྲུག་པའི་སྡེ་ཚན་འདི་ཐའི་ལེནཌ་ལས་ཕམ་ཡོདཔ་ལས་ད་རེས་ཀྱི་རྩེད་འགྲན་ནང་ལུ་སྐུགས་གཅིག་ར་ཐོབ་མ་ཚུགས་པར་སྡེ་ཚན་གྱི་གནས་རིམ་མཇུག་ནང་ལུ་ཚུད་དེ་འདུག། དེ་དང་གཅིག་ཁར་ནངས་པ་འབྲུག་པའི་སྡེ་ཚན་གྱིས་ད་རེས་ཀྱི་རྩེད་འགྲན་ནང་ལུ་སྐུགས་མཐོ་ཤོས་ཐོབ་མི་སའུ་ཏི་ཨ་ར་བི་ཡ་དང་གཅིག་ཁར་རྩེད་འགྲན་འབད་ནི་ཨིན་མས། ཏེ་འགྲན་བསྡུར་འདི་ནང་ལུ་འབྲུག་དང་ཐའི་ལེནཌ་དེ་ལས་སའུ་ཏི་ཨ་ར་བི་ཡ་དང་མཱལ་དིབསི་རྒྱལ་ཁབ་ཚུ་གིས་དོ་འགྲན་འབད་དོ་ཡོདཔ་ཨིན་མས། གནས་ཚུལ་ཞུ་ཚརཝ་དང་གཅིག་ཁར་གཙོ་དོན་ཚུ་ལོག་སྟེ་ར་ཚར་ཅིག་ཕུལ་གེ། མི་ལེ་ཤ་ཅིག་གིས་ར་སྤྱི་ཚོགས་གསུམ་པའི་སྐབས་རྒྱུ་དངོས་ཀྱི་ཁྲལ་ཡར་སེང་འབད་མི་དེ་མཐོ་ར་མཐོ་ཡི་ཟེར་ཨིན་མས། རྒྱ་གར་རཱཇ་གིར་ལུ་འབྲུག་པའི་ལྷ་ཁང་བཞེངས་ནི་གི་ལས་འགུལ་དེ་དུས་ཅི་སྤྱི་ཟླ་དྲུག་པའི་ནང་ལུ་མཇུག་བསྡུ་ནི་སྦེ་ཡོདཔ་ཨིན་མས། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་རྒྱལ་ཁབ་ནང་ས་སྨུག་སྤུབས་ཏེ་ནུབ་དང་བྱང་དེ་ལས་དབུས་ཕྱོགས་ཀྱི་ས་གནས་ཚུ་ནང་ཁཝ་དང་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་མས། དེ་ལས་ལྷོ་ཕྱོགས་ཀྱི་ས་གནས་ཚུ་ནང་ལུ་ས་སྨུག་ཨ་ཙི་རེ་སྤུབས་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་ནུག། དེ་བཟུམ་སྦེ་གནངས་ཚེ་དང་གཞེས་ཚེ་ཡང་རྒྱལ་ཁབ་ནང་ལུ་ས་སྨུག་སྤུབས་ཏེ་ས་མཐོ་ས་གི་ས་གནས་ཚུ་ནང་ལུ་ཆརཔ་དང་ཁཝ་དུམ་གྲ་རེ་རྐྱབ་ནི་བཟུམ་ཅིག་ཡོདཔ་ད་གཞན་མི་ས་གནས་ཚུ་ནང་ས་སྨུག་སྤུབས་ནི་བཟུམ་ཅིག་འདུག་ཟེར་ཨིན་མས། ད་ཉིནམ་གཉིས་ཀྱི་གཟའ་སྐར་འཕྲོད་སྦྱོར་དེ་ཞུ་གེ། ནངས་པ་རང་ཟླ་དང་པའི་ཚེས་6་གཟའ་པ་སངས་ལུ་གཟའ་སྐར་འཕྲོད་སྦྱོར་ཚུ་ངནམ་ལས་དུས་རྒྱུན་གྱི་གསོལ་མཆོད་ཕུལ་ནི་ཚུ་མ་གཏོགས་རབ་གནས་འབད་ནི་དང་ཁྱིམ་ཐོག་བཀབ་ནི་གོ་གནས་གསརཔ་བསྐོ་ནི་དགའ་སྟོན་རྟེན་འབྲེལ་བརྩི་ནི་གཉེན་རྐྱབ་ནི་སྡོད་གནས་སྤོ་ནི་ལེགས་པའི་བསྟུན་གྲོས་འབད་ནི་ཚོང་ལཱ་གསརཔ་འགོ་བཙུགས་ནི་རླུང་རྟ་འཕྱར་ནི་དང་ཁྱིམ་གསརཔ་ནང་ལུ་འཛུལ་ནི་ཀླུ་མཆོད་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་དེ་དུས་འཁོར་ལས་ཤར་དང་དབྱངས་འཆར་ལས་ཤར་ལྷོ། ཉི་མ་ཆུ་ཚོད་11་དང་སྐར་མ་37་ལས་དུས་འཁོར་ལས་ཤར་ལྷོ་དང་དབྱངས་འཆར་ལས་ལྷོ་ཁ་ཐུག་ལུ་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་དང་པའི་ཚེས་7་གཟའ་སྤེནམ་ལུ་གཟའ་སྐར་འཕྲོད་སྦྱོར་ངནམ་ལས་དུས་རྒྱུན་གྱི་ལཱ་ཚུ་མ་གཏོགས་རྟེན་གསུམ་གསརཔ་བཞེངས་ནི་དང་རབ་གནས་འབད་ནི་རིག་གནས་ཡིག་རྩིས་ལྷབ་ནི་དང་སྡོད་གནས་སྤོ་ནི་ཁྱིམ་གསརཔ་ནང་ལུ་འཛུལ་ནི་གོ་གནས་གསརཔ་བསྐོ་ནི་ཚོང་ལཱ་གསརཔ་འགོ་བཙུགས་ནི་དང་ཡིག་ཚང་རྩིས་སྤྲོད་ནི་དང་ལེན་ནི་གཉེན་རྐྱབ་ནི་དང་རྟེན་འབྲེལ་བརྩི་ནི་ལེགས་པའི་གི་བསྟུན་གྲོས་འབད་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་དེ་དུས་འཁོར་ལས་ཤར་ལྷོ་དང་དབྱངས་འཆར་ལས་ལྷོ། དེ་ལས་དྲོ་པ་ཆུ་ཚོད་10་དང་སྐར་མ་1་ལས་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ལྷོ་ནུབ་ཁ་ཐུག་ལུ་ཕོགཔ་ཨིན་མས། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དང་གནམ་བཟང་ངན་དེ་བཟུམ་སྦེ་ར་གཟའ་སྐར་འཕྲོད་སྦྱོར་དེ་དེ་ཅིག་སྦེ་ཞུ་ཚརཝ་ཨིན། དེ་གི་ཤུལ་ལས་མི་མང་གསལ་བསྒྲགས་དང་ལས་རིམ་དེ་ཚུ་ཕུལ་འོང་ཟེར་ན། འབྲུག་གསེར་གྱི་ལུང་བསྟན་གྱི་འགོ་འདྲེན་ཐོག་ལྷོ་ཕྱོགས་དཔལ་རི་ལུ་གནམ་གྲུའི་ཐོག་ལས་གནས་སྐོར་འཁྱིད་ནི་ཟེར་ཨིན་མས། དེ་ཡང་གསང་སྔགས་ཚོགས་འཁོར་འགོ་དང་པ་གནང་ས་དཔལ་ལྡན་འབྲས་སྤུངས་དང་གྲུབ་ཐོབ་84་པ་གི་བྲག་ཕུག་ཨ་ཇན་ཏ་ཨི་ལོ་རའི་བྲག་ཕུག་འཕགས་པ་ཀླུ་སྒྲུབ་ཀྱི་གདན་ས་ལྷོ་ཕྱོགས་དཔལ་རི་དེ་ལས་སངས་རྒྱས་ཀྱི་རིང་བསྲེལ་མ་འདྲཝ་ཚུ་མཇལ་ནི་དང་དེའི་ནང་གསེས་མཚོ་པདྨ་དང་མ་ཎི་ཀ་རན་ཚ་ཆུ་ཚུ་ཡང་མཇལ་ནི་ཡོདཔ་ལས་མཇལ་འདོད་ཡོད་མི་ཚུ་གིས་17558396་ནང་ལུ་འབྲེལ་བ་མཛད་གནང་ཟེར་ཨིན་མས། བཀྲ་ཤིས་སྒང་རྫོང་ཁག་གཤོང་ཕུ་སྙིང་ཐིག་ཆོས་གླིང་དགོན་པ་ལུ་སྤྱིར་འཛམ་གླིང་ཞི་བདེ་དང་རྒྱལ་སྲས་མི་དབང་ཡབ་མེས་སྲས་གསུམ་གྱིས་གཙོས་པའི་སྐུ་འཁོར་ལྷན་རྒྱས་རྣམས་སྐུ་ཚེ་ཞབས་པད་བརྟན་ཐབས་དང་ལྷག་པར་མི་དབང་མངའ་བདག་རིན་པོ་ཆེ་མཆོག་གི་འཁྲུངས་སྐར་དུས་སྟོན་བརྩི་སྲུང་དང་འབྲེལ་ཆོ་འཕྲུལ་ཟླ་བའི་དུས་ཆེན་འདིའི་ཚེས་8་ལས་གཤོང་ཕུ་རིན་པོ་ཆེའི་དབུ་བཞུགས་ཐོག་ལས་བླ་སློབ་ཞལ་གྲངས་40་ལྷག་ཙམ་གྱིས་ལོ་ལྟར་གནང་སྲོལ་ཡོད་པའི་དཔལ་ཆེན་རྡོ་རྗེ་གཞོན་ནུའི་སྒྲུབ་ཆེན་གནང་ནི་དང་ཚེས་15་ལུ་ཚེ་དབང་གནང་སྟེ་གྲོལ་གནང་ནི་ཨིནམ་ལས་དད་ཅན་ཡོངས་ཐུགས་སྨོན་གནང་བར་བྱོན་གནང་ཟེར་ཞུ་བ་ཕུལཝ་ཨིན་པས། ཕོ་ཆུ་མོ་ཆུ་ཊུརསི་ཨེནཌ་ཊེརེཀ་གིས་སྤྱི་ཟླ་2་པའི་སྤྱི་ཚེས་25་ལས་ཉིན་གྲངས་18་ཀྱི་རིང་ལུ་རྒྱ་གར་རྡོ་རྗེ་གདན་དང་མཚོ་པདྨ་ལ་སོགས་པའི་གནས་རྩ་ཆེན་ཚུ་དང་ཉིན་གྲངས་12་ཀྱི་རིང་ལུ་ནེ་པཱལ་གྱི་གནས་ཆེན་བྲག་ཕུག་མ་ར་ཏི་ཀ་དང་ཆུ་མིག་བྱང་ཆུབ་དེ་ལས་ལུམ་བི་ནི་ཚུ་ནང་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་དེའི་ནང་གསེས་བཟའ་འཐུང་དང་སྡོད་གནས་སྐྱེལ་འདྲེན་ཞབས་ཏོག་ཚེ་སྲོག་ཉེན་བཅོལ་དེ་ལས་ལྟ་བཤལ་ལམ་སྟོན་གྱི་ཞབས་ཏོག་ཚུ་ཡང་ཡོད་ཟེར་ཨིནམ་ད་བྱོན་འདོད་ཡོད་མི་ཚུ་གིས་གཤམ་འཁོད་ཨང་གྲངས་ཚུ་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཁེངས་བུ་ལི་སྔ་འགྱུར་མདོ་སྔགས་བཤད་སྒྲུབ་ཕན་བདེ་གླིང་གྲྭ་ཚང་ནང་ལུ་སྦེ་སྦས་ཡུལ་སྤྲུལ་སྐུ་རིན་པོ་ཆེ་དབུ་བཞུགས་ཐོག་དགེ་འདུན་པ་དང་ཆོསཔ་ཚུ་གིས་མི་དབང་མངའ་བདག་རིན་པོ་ཆེ་མཆོག་གི་འཁྲུངས་སྐར་ལུ་དགེ་འདུན་ཞུ་ནི་དང་སྐུ་ཚེ་ཞབས་པད་བརྟན་ཐབས་ལུ་དམིགས་ཏེ་རང་ཟླ་དང་པའི་ཆོ་འཕྲུལ་དུས་ཆེན་གྱི་ཚེས་8་ལས་13་ཚུན་སྒྲོལ་འབུམ་བསགས་གནང་ནི་ཨིནམ་ལས་དད་ལྡན་སྦྱིན་བདག་ཡོངས་ཐུགས་སྨོན་གནང་བར་བྱོན་གནང་ཟེར་ཨིན་མས། ཁ་གསལ་གྱི་དོན་ལུ་7729-0428་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་གནས་ཚུལ་བསྡུ་ལེན་པ་དྲུག་དང་རྒྱང་བསྒྲགས་རེ་ཌིའོ་དོན་ལུ་རྫོང་ཁ་ལས་རིམ་བཟོ་མི་གསུམ། དེ་ལས་རྒྱང་མཐོང་གཉིས་པའི་ནང་རྫོང་ཁ་ལས་རིམ་བཟོ་མི་གཉིས་དང་ཨིང་སྐད་ལས་རིམ་བཟོ་མི་བཞི་གི་དོན་ལུ་ཞུ་ཡིག་བཙུགས་ཚེས་འདི་སྤྱི་ཟླ་2པའི་སྤྱི་ཚེས་29ཚུན་ཕར་འགྱངས་འབད་ཡི་ཟེར་ཞུ་ནི་དང་དེ་བཟུམ་སྦེ་ར་གནས་ཚུལ་ཞུན་དག་འབད་མི་བཞི་དང་ཝེབ་མཱསི་ཊར་གཉིས། དེ་ལས་ཚོང་འབྲེལ་འགོ་དཔོན་གཉིས་ཀྱི་དོན་ལུ་ཞུ་ཡིག་བཙུགས་ཚེས་འདི་སྤྱི་ཟླ་3པའི་སྤྱི་ཚེས་15ཚུན་ཕར་འགྱངས་འབད་ཡི་ཟེར་ཞུ་ནི་ཨིན། ཨིན་རུང་རྒྱང་བསྒྲགས་རེ་ཌིའོ་ནང་ལྷོ་མཚམས་དང་ཚང་ལའི་ལས་རིམ་བཟོ་མི་ཚུ་གི་དོན་ལུ་ཡིག་ཐོག་ཆོས་རྒྱུགས་འདི་སྤྱི་ཟླ་2པའི་སྤྱི་ཚེས་24གི་དྲོ་པ་ཆུ་ཚོད་9ལུ་འགོ་འདྲེན་འཐབ་ནི་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་www.bbs.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་མི་སྟོབས་སྡེ་ཚན་དང་གཅིག་ཁར་ཀླད་ཀོར་2323600 ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། རང་ཟླ་དང་པའི་ཆོ་འཕྲུལ་ཟླ་བའི་དུས་ཆེན་ཁྱད་པར་ཅན་དང་བསྟུན་བསམ་རྩེ་རབ་སྡེ་གྲྭ་ཚང་ནང་སྦེ་གྲུབ་ཐོབ་ཀརྨ་འགྱུར་མེད་མཆོག་གིས་ཚེས་8ལུ་འཕོ་བའི་ལུང་དང་མི་འཁྲུགས་པའི་རྟ་རྒྱུན་གྱི་དབང་དེ་ལས་ཚེས་9ལུ་མི་འཁྲུགས་པའི་བཀའ་དབང་དང་ཚེས་10ལུ་ཁག་ཆེ་བའི་ལྗགས་ལུང་ཚུ་གནང་ནི་ཨིནམ་ལས་དད་ཅན་ཡོངས་བྱོན་གནང་ཟེར་ཞུ་བ་འབདཝ་ཨིན་མས། གཞུང་གྲྭ་ཚང་གིས་གསལ་བསྒྲགས་འབད་མི་ནང་རང་ལུགས་གནམ་ལོ་ཤིང་ཕོ་འབྲུག་ལོ་རང་ཟླ་དང་པའི་ཚེས་7ལས་13ཚུན་མི་དབང་མངའ་བདག་རིན་པོ་ཆེ་མཆོག་གི་འཁྲུངས་སྐར་དུས་ཆེན་བརྩི་སྲུང་དང་འབྲེལ་མི་དབང་མཆོག་གི་སྐུ་རིམ་ལུ་དམིགས་ཏེ་ཐིམ་ཕུག་ཀུན་གསལ་ཕོ་བྲང་སྟོན་པ་རྡོར་གདན་མ་ཡི་སྐུ་མདུན་ལུ་ལོ་ལྟར་དཔལ་ཆེན་རྡོ་རྗེ་གཞོན་ནུའི་སྒྲུབ་ཆེན་ཐེངས་བཞི་པ་དེ་གཞུང་གྲྭ་ཚང་གི་གཙུག་ལག་སློབ་དཔོན་དང་ཚོགས་ཀྱི་སློབ་དཔོན་རྣམ་གཉིས་ཀྱི་དབུ་བཞུགས་ཐོག་དགེ་སློང་ཞལ་གྲངས་150ལྷགཔ་ཙམ་ཅིག་གིས་ཚོགས་གནང་ནི་ཨིནམ་ལས་དད་ལྡན་སྐྱེ་བོ་ཕོ་མོ་ཡོངས་ཐུགས་སྨོན་གནང་བར་བྱོན་གནང་ཟེར་ཞུ་བ་ཕུལཝ་ཨིན་མས། ཁ་གསལ་གྱི་དོན་ལུ་176300དང་17628275གི་ནང་ལུ་འབྲེལ་བ་མཛད་གནང་ཟེར་ཨིན་མས། སྤུངས་ཐང་སྒར་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་རྫོང་ཁག་གི་ལོ་ལྟར་གནང་སྲོལ་ཡོད་པའི་རྒྱལ་ནང་སྒྲོམ་ཆེན་དང་ཚེས་བཅུ་དེ་རང་ཟླ་དང་པའི་ཚེས་7ལས་12 སྤྱི་ཟླ་2པའི་སྤྱི་ཚེས་16ལས་21ཚུན་གཟིགས་རྟེན་གནང་ནི་ཨིནམ་ལས་དེའི་སྐབས་སྤུངས་རྫོང་ཆ་སྡེ་གི་གཞུང་གི་ཡིག་ཚང་དང་སློབ་གྲྭ་ཁག་སློབ་སྦྱོང་སྤེལ་ཁང་འཛིན་སྐྱོང་ལས་སྡེ་ཁག་གི་ཡིག་ཚང་ཚུ་སྒོ་བསྡམས་ཏེ་སྒྲོམ་ཆེན་དང་ཚེས་བཅུ་མཇལ་ཁ་ཞུ་ནི་གི་དོན་ལུ་གཞུང་གིས་ངལ་གསོ་སྦེ་བཞག་གནང་ནི་ཟེར་མས། ཚེས་བཅུ་མཇལ་འདོད་ཡོད་མི་ཆ་སྡེ་གི་མི་སེར་དང་གཞན་ཡང་རྫོང་ཁག་སོ་སོ་ལས་བྱོན་མི་སྐུ་མགྲོན་ཚུ་གོང་གི་དུས་ཚོད་ཁར་བྱོན་གནང་ཟེར་ཞུ་ནི་དང་འབྲེལ་རྫོང་ནང་བྱོན་པའི་སྐབས་སུ་གཤམ་འཁོད་ཀྱི་གནད་དོན་ཚུ་ལུ་གནས་དགོ་ཟེར་མས། དེ་ཡང་ཕོ་མོ་ག་ར་རང་ལུགས་ཀྱི་གྱོན་ཆས་ཚུལ་མཐུན་ཐོག་ལས་བྱོན་དགོ། རྫོང་ནང་འཛུལ་ཞུགས་འབད་བའི་སྐབས་སུ་སྨྱོ་ཆང་དང་མཚོན་ཆའི་རིགས་འབག་མི་ཆོག། ཚོང་བཙུགས་ནི་གི་ས་གོ་དེ་ཐང་ས་ནང་ལུ་བགོ་བཀྲམ་འབད་ནི་ཨིནམ་ལས་ངོས་འཛིན་འབད་ཡོད་མི་ས་གོ་ཚུ་རྐྱངམ་ཅིག་མ་གཏོགས་ས་གོ་གཞན་ཁར་བཙུགས་མི་ཆོག། ཚོང་དང་བཟའ་བཏུང་རྐྱངམ་ཅིག་མ་གཏོགས་རྩེདམོ་གི་རིགས་ཚུ་བཙུགས་མི་ཆོག། ཚོང་བཙུགས་ནིའི་ས་གོ་དེ་སྤྱི་ཟླ་2པའི་སྤྱི་ཚེས་14ལུ་བགོ་བཀྲམ་འབད་ནི་ཨིནམ་ལས་ཚོང་བཙུགས་ཏེ་ཡོད་མི་ཚུ་གིས་དེ་ཚེ་དྲོ་པ་ཆུ་ཚོད་10ལུ་ཐང་ས་ནང་ལུ་འཛོམས་དགོ་ཟེར་མས། གཡུ་སྦྲའི་ལྟ་བཤལ་ལས་སྡེ་གིས་གསལ་བསྒྲགས་འབད་མི་ནང་སྤྱི་ཟླ་2པའི་སྤྱི་ཚེས་19ལས་འཐུས་དངུལ་ཀྲམ་20000སྦེ་ཉིན་གྲངས་15གི་རིང་ལུ་རྒྱ་གར་གྱི་གནས་རྩ་ཆེན་ཚུ་ནང་ལུ་གནས་སྐོར་འཁྱིད་ནི་ཟེར་མས། བྱོན་འདོད་ཡོད་མི་ཚུ་གིས་སྤྱི་ཟླ་2པའི་སྤྱི་ཚེས་15གི་ནང་འཁོད་ཐོ་བཀོད་འབད་གནང་ཟེར་ཨིནམ་ད་ཁ་གསལ་གྱི་དོན་ལུ་1786412དང་17150404ནང་ལུ་འབྲེལ་བ་འཐབ་གནང་ཟེར་མས། ཐིམ་ཕུག་དཀར་སྦི་ས་ཆོས་སྐྱིད་རང་ལུགས་གསོ་རིག་སློབ་གྲྭ་གིས་གསལ་བསྒྲགས་འབད་མི་ནང་ལྷ་བྲིས་ཀྱི་ནང་ས་སྟོང་14། པ་ཏྲ་ཡི་ནང་ས་སྟོང་12། ཚེམ་དྲུབ་ནང་ས་སྟོང་8། འཐག་བཟོ་ནང་ས་སྟོང་5། དེ་ལས་ཚེམ་བཟོ་ནང་ས་སྟོང་8བརྩིས་ཏེ་བསྡོམས་ཀྱིས་ས་སྟོང་47ཡོད་ཟེར་ཨིན་མས། དེ་འབདཝ་ལས་སྐྱེས་ལོ་14ལས་21གི་བར་ན་འབད་བའི་ཁར་སྤྲོ་བ་ཡོད་མི་ཕམ་ཉམ་ཆུང་གི་ཨ་ལུ་ཚུ་གིས་རང་སོའི་ཞུ་ཡིག་ཚུ་བཙུགས་གནང་ཟེར་ཨིནམ་ད་གདམ་འཐུའི་དྲི་ལན་འདི་སྤྱི་ཟླ་3པའི་སྤྱི་ཚེས་11གི་དྲོ་པ་ཆུ་ཚོད་9ལུ་འགོ་འདྲེན་འཐབ་ནི་ཟེར་ཨིན་མས། ཞུ་ཡིག་འབྲི་ཤོག་ཚུ་ཡོངས་འབྲེལ་འཆར་སྒོ་www.chokieschool.org ནང་ལས་ཕབ་ལེན་འབད་ཚུགས་ནི་དང་ཡང་ཅིན་ཐིམ་ཕུག་ཀ་བ་ལྗང་ས་ཆོས་སྐྱིད་ལག་བཟོ་དང་བུན་སམ་ཊུརསི་ཨེནཌ་ཊེ་ཝེལ་དེ་ལས་ཆོས་སྐྱིད་རང་ལུགས་བཟོ་རིག་སློབ་གྲྭ་ནང་ལས་ཡང་ཐོབ་ཚུགས་ཟེར་ཨིན་མས། ཁ་གསལ་གྱི་དོན་ལུ་17649144དང་77332139དེ་ལས་17463912ཀྱི་ནང་ལུ་འབྲེལ་བ་མཛད་གནང་ཟེར་ཨིན་མས། དགེ་ལེགས་ཕུག་ཁྲོམ་སྡེ་གིས་གསལ་བསྒྲགས་འབད་མི་ནང་གོང་འཁོད་སའི་ཇོ་བདག་ཚུ་གིས་རང་སོའི་ལོ་བསྟར་ཁྲལ་ཚུ་བཏབ་དགོ་པའི་དྲན་སྐུལ་ཚུ་འབད་དེ་ར་ཡོད་རུང་ས་ཁྲལ་ཚུ་དུས་ཚོད་ཁར་བཏབ་མ་བཏུབ་པར་ལོ་ངོ་གསུམ་ལས་ལྷག་སྟེ་སོང་ཡོདཔ་ལས་འབྲེལ་ཡོད་ས་ཁྲལ་མ་བཏབ་པར་ཡོད་མི་ཡོངས་ཀྱིས་སྤྱི་ཟླ་2པའི་སྤྱི་ཚེས་21གི་ནང་འཁོད་བཏབ་དགོ་པའི་དྲན་སྐུལ་འབདཝ་ཨིན་མས། གལ་ཏེ་ཅིག་སྦེ་ཁྱབ་བསྒྲགས་འདི་ལུ་མ་གནས་པ་ཅིན་སའི་བཅའ་ཁྲིམས་2007ཅན་མ་དང་འཁྲིལ་རྒྱལ་ཡོངས་ས་ཆ་ལྷན་ཚོགས་ཀྱི་དྲུང་ཆེན་ཡིག་ཚང་ནང་ལུ་སྙན་ཞུ་འབད་ནི་ཟེར་ཨིནམ་ད་དེའི་ཤུལ་ལས་སྟབས་མ་བདེཝ་རེ་ཐོན་པ་ཅིན་དགེ་ལེགས་ཕུག་ཁྲོམ་སྡེ་གིས་ཉེན་ཁ་མེད་པ་ཟེར་ཨིན་མས། འབྲུག་དགའ་སྐྱིད་ལྡན་པའི་ཞིང་ཁམས་འདི་ནང་དོན་ཆེན་གྱི་མངའ་བདག་དཔལ་འཇིགས་མེད་གེ་སར་རྣམ་རྒྱལ་དབང་ཕྱུག་མཆོག་གི་ཐུགས་བྱང་སེམས་དང་རྣམ་པར་བཀྲ་བའི་འོད་ཟེར་ལས་འཁྲུངས་པའི་རྒྱལ་ཡོངས་ཆུ་ཡི་ལས་འགུལ་གྱི་ནང་གསེས་ཤར་ཕྱོགས་བསམ་གྲུབ་ལྗོངས་མཁར་པདྨ་ཐང་རྒེད་འོག་ལུ་འགོ་བཙུགས་གནང་ཡོད་པའི་ཨོམ་ཤ་རིའི་ཞིང་ཆུའི་ལས་འགུལ་ཟེར་མི་འདི་ཨིན། པདྨ་ཐང་རྒེད་འོག་འདི་ས་ཆའི་ཆ་ནས་མཐོ་ཚད་མི་ཊར་600ལས་1200དེ་ཅིག་གི་ས་ཁར་ཆགས་ཏེ་ཡོདཔ་ད་རྒེད་འོག་འདི་གི་ས་ཆའི་རྒྱ་ཚད་འདི་འབད་བ་ཅིན་སི་ཀོ་ཡར་ཀི་ལོ་མི་ཊར་76.54དེ་ཅིག་ཡོདཔ་ཨིན། པདྨ་ཐང་རྒེད་འོག་འདི་ཉེ་འདབས་ཀྱི་རྒེད་འོག་ཕུན་ཚོགས་ཐང་བསམ་རང་དང་མར་ས་ལ་དེ་ལས་ལྷོ་ཕྱོགས་ཁ་ཐུག་ལུ་འབད་བ་ཅིན་རྒྱ་གར་ཨ་སམ་མངའ་སྡེ་ཚུ་གིས་མཐའ་བསྐོར་ཏེ་ཡོདཔ་ཨིན། རྒེད་འོག་འདི་ནང་སྤྱི་འོག་ལྔ་དང་གཡུས་ཚན་15འི་ནང་ལུ་ཁྱིམ་གུང་300ལྷགཔ་ཅིག་ཡོདཔ་ཨིན། པདྨ་ཐང་རྒེད་འོག་གི་ས་ཆའི་གཞི་ཆ་འདི་ལུ་བལྟ་བ་ཅིན་རྒེད་འོག་འདི་ནང་གི་ས་ཆ་མང་ཤོས་ར་ཆུ་ཞིང་ཡོདཔ་མ་ཚད་འདི་ནང་སྡོད་པའི་མི་སེར་ཚུ་ཡང་འཚོ་བ་གཙོ་བོ་བྱཱ་ལུ་བརྟེན་སྡོད་དོ་ཡོདཔ་ལས་ས་གནས་འདི་ཁར་ཆུ་ཞིང་ཨེ་ཀར་སྟོང་ཕྲག་ལྷགཔ་ཅིག་ནང་བྱཱ་གི་ལཱ་ཚུ་འབད་དོ་ཡོདཔ་ཨིན། དེ་བཞིན་པ་ཟཝ་དགའ་བ་ག་ནི་བ་སྙན་གྲགས་ཆེ་བའི་གཡུས་ཆུམ་གྱི་རིགས་ཁམས་ཏེ་ཟེར་མི་འདི་ཡང་རྒེད་འོག་འདི་ནང་ལས་ཐོན་དོ་ཡོད་པའི་ཁར་ཆུམ་འདི་གིས་བྱཱ་ལཱ་ཚུ་ཡང་ཁྱབ་ཆེཝ་སྦེ་ར་འབད་དོ་ཡོདཔ་ཨིན། ཁམས་ཏེ་འདི་རྒེད་འོག་འདི་གི་མི་སེར་ཚུ་གི་དོན་ལུ་འོང་འབབ་ཅན་གྱི་ལོ་ཐོག་ཅིག་ཨིན་མས། ཨིན་དེ་ར་འབད་རུང་ཆོས་ཟབ་ས་དུས་ཟབ་ཟེར་བའི་དཔེ་ཡོད་དོ་བཟུམ་པདྨ་ཐང་གི་རྒེད་འོག་འདི་ནང་འཚོ་བ་བཟའ་འཐུང་ཕུན་སུམ་ཚོགས་ཏེ་ཡོད་རུང་འདི་ནང་ཡོད་པའི་མི་སེར་ཚུ་གི་དོན་ལུ་ད་ལྟོ་ཡོད་པའི་ཝ་རུང་རི་ཟེར་མི་ཆུའི་རྐ་འདི་ནང་ཆུ་ལངམ་སྦེ་མེདཔ་ལས་འཐུང་ཆུ་དང་ཞིང་ཆུ་གཉིས་ཆ་ར་མ་ལང་པའི་དཀའ་ངལ་ཐོན་ཏེ་ཡོདཔ་ཨིན། ཞིང་ཆུ་དཀོན་པའི་འབྲས་བུ་ལས་བརྟེན་མི་སེར་ཚུ་གིས་བྱཱ་ལཱ་འབད་བའི་སྐབས་ཞིང་ཆུ་བཀོ་རྒྱབ་སྦེ་འབག་དོ་ཡོད་རུང་ ཆུ་མ་ལང་པའི་དཀའ་ངལ་ལས་བརྟེན་ཆུ་འདི་ག་ར་གི་དོན་ལུ་བགོ་བཤའ་རྐྱབ་དགོཔ་ལས་ཉིནམ་བཀོ་རྐྱབ་འདི་ཉིནམ་ལྔ་དང་དྲུག་གི་བར་ན་རྐྱངམ་ཅིག་ཐོབ་ཚུགས་པས། འདི་ཡང་ཆུ་གི་རྐ་ཝ་རུང་རི་རྐྱངམ་ཅིག་འབད་ནི་འདི་གིས་ཨིན་མས། རྒེད་འོག་འདི་ནང་ལུ་ཞིང་ཆུའི་དཀའ་ངལ་སེལ་ཐབས་ཀྱི་དོན་ལུ་ཆུ་གཡུར་གཞན་ཡོད་དེ་འབད་རུང་དེ་ཚུ་ག་ར་མེདཔ་ཐལ་ཏེ་ཕན་ཐོགས་མེད་པའི་མཐུན་རྐྱེན་ལུ་འགྱུརཝ་མ་ཚད་དང་ཕུ་བཟུམ་སྦེ་ས་བརྐོ་སྟེ་ཆུ་གཡུར་བཟོ་སྟེ་འབད་རུང་ཆུ་འདི་ཕར་དང་ཚུར་རྫ་དང་ཟུར་ལས་ཟག་ལུས་ཤོར་ཏེ་ཕན་ཐོགས་མ་ཚུགསཔ་ཨིན་མས། དེ་གི་ནང་དུ་ལས་ས་གོ་ཝ་རུང་རི་བཟུམ་ཅིག་ནང་འབད་བ་ཅིན་ཆུའི་རྐ་ཡང་སྐམ་འགྱོ་སྟེ་དཀའ་ངལ་འདི་ཧེང་སྐལ་ར་ཐོན་ཏེ་ཡོདཔ་ཨིན་མས། ནམ་གནམ་གདུང་ཡོད་ན་ཉིམ་དཀར་པོ་ཡོད་དོ་བཟུམ་སྦེ་རྒེད་འོག་འདི་གི་མི་སེར་ཚུ་ཞིང་ཆུའི་དཀའ་ངལ་སྦོམ་སྦེ་ར་ཐོན་ཏེ་བྱ་ཐབས་མེད་པར་སྡོད་པའི་དུས་ལུ་སྐྱིད་སྡུག་གི་དྲིན་ཅན་འབྲུག་མངའ་བདག་རྒྱལ་པོའི་ཐུགས་བསྐྱེད་ཀྱི་མངའ་འོག་ལུ་ཨོམ་ཤ་རིའི་ཞིང་ཆུའི་ལས་འགུལ་འདི་གཞི་བཙུགས་གནང་ཡོདཔ་ཨིན། ལས་འགུལ་འདི་སྤྱི་ལོ་2022དབྱིན་ཟླ་11པའི་དབྱིན་ཚེས་11ལུ་དཔལ་འབྲུག་རྒྱལ་བཞི་པའི་འཁྲུངས་སྐར་དུས་སྟོན་དང་འབྲེལ་འགོ་བཙུགས་གནང་ཡོདཔ་ཨིན། ལས་འགུལ་འདི་བསམ་གྲུབ་ལྗོངས་མཁར་རྫོང་ཁག་ནང་ལུ་གལ་གནད་ཅན་གྱི་ཞིང་ཆུའི་ལས་འགུལ་ཅིག་ཨིནམ་མ་ཚད་དེ་གིས་མི་དབང་མངའ་བདག་རིན་པོ་ཆེའི་ཐུགས་ཀྱི་དགོངས་བཞེད་སྒྲུབ་ནི་ལུ་ཡང་ཕན་རླབས་འབྱུང་ནི་ཨིན་མས། ག་ནི་བ་གལ་ཆེ་བའི་ཨོམ་ཤ་རིའི་ཞིང་ཆུའི་ལས་འགུལ་འདི་ཡང་རྒྱལ་ཁབ་འདི་ནང་རྒྱལ་ཡོངས་བདེ་སྲུང་ཞབས་ཏོག་ལས་རིམ་གྱིས་རྐྱབ་ཡོད་པའི་ཆུའི་ལས་འགུལ་ཚུ་གི་གྲས་ལས་སྦོམ་ཤོས་ཅིག་ཨིན། ལས་འགུལ་འདི་སྡེ་ཚོགས་ཁས་བླངས་པ་110དེ་ཅིག་གིས་ཟླ་ངོ་བདུན་གྱི་རིང་ལུ་གཞི་བཙུགས་འབད་ཚར་ཡོདཔ་ཨིན། ང་བཅས་ར་གི་ཨོམ་ཤ་རི་གི་ཆུ་གི་ལས་འགུལ་འདི་མ་པ་ང་བཅས་ར་གི་དམིགས་བསལ་གྱི་ལས་འགུལ་ཅིག་བཟུམ་ཅིག་སྦེ་འབད་འཐབ་ནི་འདི་གིས་ཏེ་ང་བཅས་ར་ཁྱད་ཆོས་ཡོད་མི་གི་བཟོ་རིག་པ་འདི་ཚུ་གི་སློབ་སྟོན་དང་སློབ་སྦྱོང་འདི་ཚུ་བྱིན་ཏེ་གིས་སྦེ་འབད་ང་བཅས་ར་གི་སྡེ་ཚོགས་110བཅའ་མར་གཏོགས་མི་འདི་ཚུ་ག་ར་རིག་རྩལ་གོ་བརྡ་སྤྲོད་དེ་གིས་སྦེ་འབད་ ཡོད་ཟེར་ཞུ་ནི། ཏེ་ཁོང་འདི་ཚུ་ལས་བརྟེན་ཏེ་གིས་སྦེ་ཤུལ་མ་གི་ལས་འགུལ་འདི་ཚུ་ནང་ཡང་ཏེ་ཁོང་འདི་ཚུ་གིས་ང་བཅས་ར་གི་ལས་འགུལ་གཞན་དང་གཞན་ལུ་བཅའ་མར་གཏོགསཔ་ད་ལུ་ཏེ་རིག་རྩལ་འདི་ལཱ་བཀོལ་ཞིནམ་ལས་ཕན་ཐོགས་ནི་གི་ཏེ་དེ་སྦེ་ཡོད་ཟེར་ཞུ་ནི། ལས་འགུལ་འདི་གིས་སྡེ་ཚོགསཔ་ན་གཞོན་མང་རབས་ཅིག་ལུ་ཞིང་ཆུ་དང་འབྲེལ་བའི་ཡོན་ཏན་དང་ཉམས་མྱོང་ཐོབ་ཚུགསཔ་བཟོཝ་མ་ཚད་ལས་འགུལ་འདི་ལས་བརྟེན་མི་སེར་ཚུ་གི་འཚོ་བའི་གནས་སྟངས་ཡར་དྲག་བཟོ་ཐབས་ལུ་ཡང་ཕན་ཐོགས་ཏེ་ཡོདཔ་ལས་ཡིད་ཆེས་དང་ངལ་རངས་ཡང་བྱུང་སྟེ་འདུག། དེ་དང་གཅིག་ཁར་སྡེ་ཚོགསཔ་ན་གཞོན་ཚུ་གིས་གྲོང་གསེབ་འཚོ་བའི་གནས་སྟངས་ཡང་ལེགས་ཤོམ་སྦེ་ཧ་གོ་སྟེ་ཤེས་བྱ་ཡར་རྒྱས་གཏང་ནི་ལུ་ཡང་ཕན་ནུས་ཆེ་སྟེ་ཡོདཔ་ཨིན། ཞིང་ཆུའི་ལས་འགུལ་འདི་གིས་བྱ་ལཱ་རྒྱ་ཆེ་དྲགས་སྦེ་འབད་ཚུགས་པའི་ཆུ་ཞིང་ཨེ་ཀར་སྟོང་ཕྲག་ལྷགཔ་ཅིག་ལུ་ཞིང་ཆུ་རྒྱུན་མ་ཆད་པར་དྲང་ཚུགསཔ་ལས་རྒེད་འོག་འདི་གི་མི་སེར་ཚུ་གི་ཆུམ་དང་ཚོད་བསྲེ་གི་ཐོན་ཁུངས་ཡར་དྲག་འགྱོ་སྟེ་གོང་འབབ་སྦོམ་སྦེ་བཟོ་ཚུགས་པའི་ཕན་ཐོགས་འབྱུང་ནི་ཨིན་མས། འདི་གིས་ཡང་མ་ཚད་ལས་འགུལ་འདི་གིས་སོ་ནམ་གྱི་ལཱ་གཞན་ལུ་ཡང་ཕན་ཐོགས་ནི་ཨིན་པའི་ཁར་སྒོ་ནོར་གྱི་ལཱ་ཚུ་ལུ་ཡང་ཕན་ཐོགས་ནི་ཨིན་མས། ལས་འགུལ་འདི་གིས་རའུ་ཤིང་རི་ཟེར་བའི་ཆུའི་རྐ་ནང་ལས་ཆུ་བཏོན་ཡོད་མི་དེ་གིས་མི་སེར་ཚུ་གིས་འཐུང་ཆུ་གཙང་ཏོག་ཏོ་སྤྱོད་ཚུགསཔ་བཟོ་ནི་ལུ་ཕན་ཐོགས་ནི་དང་རྒེད་འོག་འདི་ནང་ལུ་འཐུང་ཆུ་མ་ལང་པའི་དཀའ་ངལ་ཡང་སེལ་ཚུགས་ནི་ཨིན་མས། ད་འཐུང་ཆུ་འབད་བ་ཅིན་ད་ང་བཅས་ར་གི་ད་རྒེད་འོག་གཉིས་དེ་ཅིག་ཁར་ལུ་ཕན་ཐོགས་ཟེར་ཞུ་ནི་ཨིན་ལགས། ཕུན་ཚོགས་ཐང་རྒེད་འོག་དང་དུང་དཀར་གླིང་སྤྱི་འོག་ནང་ལུ་ཏེ་འཐུང་ཆུ་གི་ཕན་ཐོགས་ཟེར་ཞུ་ནི་ཨིན་ལགས། ཨ་ནི་བཟུམ་སྦེ་ད་ཨོམ་ཤ་རི་ལས་འགུལ་གྱི་ད་ཞིང་ཆུ་ལུ་ཡང་ད་ང་བཅས་ར་གི་པདྨ་ཐང་རྒེད་འོག་ནང་ལུ་ད་ཕན་ཐོགས་མ་ཚད་ལགས། དུང་དཀར་གླིང་གི་སྤྱི་འོག་ཕུན་ཚོགས་ཐང་གི་རྒེད་འོག་ནང་ལུ་ཡང་ད་ཧ་ལམ་གོང་གྲངས་འབད་བ་ཅིན་20དེ་ཅིག་ལུ་ཕན་ཐོགས་བྱུང་ཡི་ཟེར་ཞུ་ནི་ཨིན་ལགས། ཆུའི་རྐ་འདི་གིས་ར་གླིང་པདྨ་ཐང་ཕྱིར་སོ་ས་དང་མེ་ཏོག་ཐང་སྤྱི་འོག་བཞི་གི་མི་སེར་ཁྱིམ་གུང་384དེ་ཅིག་ལུ་ཕན་ཐོགས་ནི་ཨིན་མས། ལས་འགུལ་གྱི་ཆུ་འདི་ར་ལྷོད་པ་ཅིན་ཕན་པ་འདི་འོང་ཟེར་ར་མནོཝ་མས། ང་བཅས་ཨ་རི་ནང་ལུ་ལུད་ཚུ་ག་ཏེ་ཅིག་བླུག་རུང་ཆུ་འདི་མེད་པ་ཅིན་འབད་ཐབས་ཅིག་ག་ནི་ཡང་མིན་འདུག། ཨོམ་ཤ་རི་ལས་འགུལ་འདི་འགོ་བཙུགས་གནང་སྟེ་མི་དབང་མངའ་བདག་རིན་པོ་ཆེ་ལུ་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི་ཨིན། དེ་འབདཝ་ལས་སོ་ནམ་གྱི་ལཱ་ཚུ་ཡང་རྩ་འགེངས་ཏེ་འབད་ནི་ཨིན། དེ་ལས་ཕར་འབད་བ་ཅིན་ཁམ་ཏེ་འདི་མངམ་སྦེ་བཙུགས་ཏེ་རང་གི་བཟའ་ཚང་སྐྱོང་ནི་ཨིན། ང་ར་གི་ས་གཞི་མེད་རུང་གཞན་མི་གི་གླ་ཁར་ལེན་ཏེ་ཨ་ལོ་ཚུ་གི་དོན་ལུ་ཟད་འགྲོ་བཏང་ནི་ཨིན། ཞིང་ཆུའི་ལས་འགུལ་འདི་གནམ་གཤིས་འགྱུར་བ་དང་གདོང་ལེན་ཅན་ཅིག་སྦེ་བཟོ་ཐབས་ལུ་ཞིང་ཆུའི་ཡུར་བ་འདི་གི་རྒྱ་ཚད་འདི་ཡང་སྤུས་ཚད་ཅན་དང་ཚད་གཞི་དང་ལྡནམ་སྦེ་བཟོ་ཡོདཔ་ཨིན། ཆུ་ཡུར་འདི་ནང་དེང་སང་གི་འཕྲུལ་ཆས་ལག་ལེན་ཐོག་རིང་ཚད་ཀི་ལོ་མི་ཊར་7འབད་མི་HDPEགི་ཆུ་དུང་དང་དེ་དང་འབྲེལ་བའི་ཆུ་བཀྲམ་སྤེལ་གྱི་ལམ་ལུགས་ཡང་སྒྲིང་སྒྲིང་དང་ནུས་ཤུགས་ཅན་ཅིག་སྦེ་བཟོ་ཡོདཔ་ཨིན། དེ་དང་གཅིག་ཁར་ཆུ་ཡུར་ཉམས་བཅོས་ཀྱི་ལཱ་ཚུ་སྟབས་བདེ་ཏོག་ཏོ་སྦེ་བཟོ་ཐབས་ལུ་དེང་སང་ཆུ་བཀྲམ་སྤེལ་གྱི་འཕྲུལ་རིག་ཅིག་ཡང་བཙུགས་ཏེ་ཡོདཔ་ཨིན། ད་ནཱ་ལས་མར་ཆུ་འདི་ང་བཅས་ཀྱི་ད་ཨ་རྟག་ཁ་ལུ་མེན་པར་ད་ང་བཅས་ད་ནཱ་ང་བཅས་ར་གི་IoT བེསི་ལོ་ད་ཨིན་ཊར་ནེཊ་བེསི་གི་ཨི་རི་གེ་ཤཱན་ཨ་ནི་ཀོན་ཊོལ་འབད་ནི་གི་སིས་ཊེམ་ཅིག་ང་བཅས་ནཱ་ལུ་ད་ལྟོ་ཨོམ་ཤ་རི་གི་ཨི་རི་གེ་ཤཱན་པྲོ་ཇེཀཊ་ནང་འགོ་བཙུགས་ཏེ་ཡོད་ལགས། དམིགས་ཡུལ་ངོ་མ་འདི་ར་ད་ད་ལྟོ་འབད་བ་ཅིན་ནཱ་ང་བཅས་ཀྱི་ཨོམ་ཤ་རི་གི་ཨི་རི་གེ་ཤཱན་གྱི་ཡར་ཆུ་བོ་འབད་བ་ཅིན་གནམ་མེད་ས་མེད་མར་ལས་ཐག་རིངམོ་ཀི་ལོ་མི་ཊར་7དེ་ཅིག་འདུག་པ་ལགས། དེ་འབད་ནི་འདི་གིས་ཏེ་ད་ང་བཅས་ར་མར་མི་སེར་གྱིས་ད་མར་ལས་ནཱ་བན་རྐྱབ་དགོཔ་ད་ཨ་ནི་སྦེ་འཐེན་དགོ་པ་ཅིན་ད་མར་ལས་མི་སེར་ཚུ་ནཱ་འོང་མི་ཚུགས་པས་ལགས། ག་ཅི་ཟེར་ད་དང་པ་ལམ་ཐག་རིངམོ་མས་ལགས། ཏེ་གཉིས་པ་འབདཝ་ད་ཨ་ནི་གནམ་གནངས་ཚེ་གནམ་བྱཱར་ལུ་ཏེ་ང་བཅས་ར་ཨ་ནི་ནཱ་ལུ་ལམ་ཡང་མི་ཐོན་པས་ལགས། ས་རུད་ཆེ་འབད་ནི་འདི་གིས་ཏེ་མི་སེར་ཚུ་ནཱ་ཡར་ཆུ་བོ་ལུ་ཏེ་ཆུ་རྐྱལ་པར་ལྷོད་མི་ཚུགས་ནི་མས་ཟེར་མནོ་སྦེ་ཏེ་ང་བཅས་ཀྱིས་ད་ལྟོ་ཨ་ནི་འཕྲུལ་ཆས་འདི་བཙུགས་ཞིནམ་ལས་ད་མར་ཁོང་མི་སེར་ཚུ་གིས་མོ་བཱའིལ་ཨེཔསི་ནང་ལས་སྦེ་ཏེ་མར་ལས་ནཱ་འོང་མ་དགོཔ་སྦེ་ཏེ་ཆུ་འདི་ནཱ་ལས་ཀོན་ཊོལ་འབད་ཚུགས་ཟེར་ཞུ་ནི་ཨིན་ལགས། དེ་གིས་ཡང་མ་ཚད་རིང་ཚད་ཀི་ལོ་མི་ཊར་8འབད་མི་རྩི་ས་གིས་བཟོ་ཡོད་པའི་ཆུ་བཀྲམ་སྤེལ་གྱི་ཡུར་བ་ཚུ་ཡང་བཟོ་སྟེ་ཡོད་པའི་ཁར་འཐུང་ཆུ་བཀྲམ་སྤེལ་གྱི་དོན་ལུ་ས་རྫིང་གསུམ་དེ་ཅིག་རྐྱབ་སྟེ་ཡོདཔ་ཨིན། ལེནཌ་མཱརཀ་པྲོ་ཇེཀཊ་ཟེར་ང་བཅས་འབྲུག་རྒྱལ་ཁབ་ནང་འབད་བ་ཅིན་ད་ལྟོ་ཚུན་ཚོད་གཉིས་ར་ཨིན་ཟེར་ཞུ་ནི་མས་ལགས། ཏེ་གཅིག་འདི་ཕར་དགེ་ལེགས་ཕུག་ལུ་ད་འཐུང་ཆུ་ཨིན་ཟེར་ཞུ་ནི། ཏེ་ནཱ་ལུ་པདྨ་ཐང་ལུ་འབད་བ་ཅིན་ད་ང་བཅས་ཞིང་ཆུ་ཨིན་མས་ཟེར་ཞུ་ནི་ལགས། ད་ལས་འགུལ་འདི་ཡང་ད་ང་བཅས་ཨིན་ཊེཀ་གིས་ཏེ་འགོ་བཙུགས་སྦེ་ད་འདི་ནང་ལུ་ད་སེན་ཝིཆ་ཊེངཀ་ཅིག་དེ་ལས་ང་བཅས་ཀྱི་ད་མེན་ལའིན་པའིཔ་ད་HDPE པའིཔ་ད་450mmལགས། ད་ཨ་ནི་ད་ཀི་ལོ་མི་ཊར་7དེ་ཅིག་ད་དེ་ལས་འགོ་བཙུགས་ཏེ་གིས་སྦེ་ད་ང་བཅས་ཌིསི་ཊི་བིའུ་ཤཱན་ལའིན་ད་ལྔ་དེ་ཅིག་ཨིན་ཟེར་ཞུ་ནི་ལགས། ད་ནཱ་ལུ་ཌིསི་ཊི་བིའུ་ཤཱན་དང་པ་དང་ལྔ་པ་འདི་འབད་བ་ཅིན་ ཏེ་HDP པའིཔ་ད་140mm ཨིན་ཟེར་ཞུ་ནི་ལགས། ཏེ་ཌིསི་ཊི་བིའུ་ཤཱན་གཉིས་པ་དང་གསུམ་པ་བཞི་པ་འབད་བ་ཅིན་ཏེ་ང་བཅས་ར་གི་ཀོན་ཀི་རིཊ་ཌེན་འདི་ཨིན་ཟེར་ཞུ་ནི་ལགས། འབྲུག་རྒྱལ་ཁབ་ནང་ལུ་ལྷག་པར་བསམ་གྲུབ་ལྗོངས་མཁར་ཆ་འོག་པདྨ་ཐང་རྒེད་འོག་གི་དོན་ལུ་གལ་གནད་ཆེ་བའི་ཨོམ་ཤ་རིའི་ཞིང་ཆུའི་ལས་འགུལ་འདི་མི་རྗེ་སོ་ནམ་བློན་པོ་མཆོག་གིས་རྒེད་འོག་འདི་ནང་གི་མི་སེར་ཚུ་ལུ་སྤྱི་ལོ་2023 དབྱིན་ཟླ་དྲུག་པའི་དབྱིན་ཚེས་4ལུ་གསེར་བྲིས་གནང་ཡོདཔ་ཨིན། ཞིང་ཆུའི་ལས་འགུལ་འདི་སོ་ནམ་དང་སྒོ་ནོར་ལྷན་ཁག་གི་བདེ་སྲུང་ཡིག་ཚང་དང་ས་གནས་གཞུང་དང་གཅིག་ཁར་མཉམ་འབྲེལ་གྱི་ཐོག་ལས་རྒྱ་གར་གཞུང་གི་མ་དངུལ་རྒྱབ་སྐྱོར་ས་ཡ་95དེ་ཅིག་ཟད་འགྲོ་བཏང་ཐོག་ལས་གཞི་བཙུགས་འབད་དེ་ཡོདཔ་ཨིན། ལས་འགུལ་འདི་གིས་མི་དབང་རྒྱལ་པོའི་ཐུགས་དགོངས་འགྲུབ་པར་ཤོག། ལས་འགུལ་འདི་གིས་མི་སེར་ཀུན་ལུ་ཕན་ཐོགས་འབྱུང་བར་ཤོག། ལས་འགུལ་འདི་ནི་ཡུན་བརྟན་གནས་པར་ཤོག། བཀྲ་ཤིས་བདེ་ལེགས་ཕུན་སུམ་ཚོགས་པར་ཤོག། སོ་ནམ་དང་ནགས་ཚལ་ལྷན་ཁག་འོག་ལུ་ཡོད་པའི་སོ་ནམ་ལས་ཁུངས་ཀྱིས་སྔོ་ལྗང་གནམ་གཤིས་མ་དངུལ་གྱི་མ་དངུལ་རྒྱབ་སྐྱོར་ཐོག་ལས་སྤུ་ན་ཁ་རྫོང་ཁག་ནང་ལུ་སྤྱི་ལོ་2022སྤྱི་ཟླ་ལྔ་པའི་ཚེས་30ལས་སྤྱི་ཟླ་དྲུག་པའི་སྤྱི་ཚེས་4ཚུན་ཚོད་བདུན་ཕྲག་གཅིག་གི་རིང་ལུ་སྦྱོང་བརྡར་བྱིན་མི་འདི་ཚུ་ལུ་ཤེལ་གྱི་ལྡུམ་ར་དང་གནམ་གཤིས་གདོང་ལེན་གྱི་སྦྱོང་བརྡར་འབད་ཡི། སྔོ་ལྗང་གནམ་གཤིས་མ་དངུལ་གྱི་རྒྱབ་སྐྱོར་འབད་ཡོད་པའི་རྫོང་ཁག་སྤུ་ན་ཁ་བསམ་རྩེ་གསར་སྤང་རྩི་རང་དང་དབང་འདུས་ཕོ་བྲང་རྫོང་ཁག་ལྔའི་སོ་ནམ་རྒྱ་སྐྱེད་འགོ་དཔོན་བཅའ་མར་གཏོགས་མི་མི་ངོམ་30དང་སློབ་གྲྭའི་སོ་ནམ་ལས་རིམ་གྱི་སློབ་དཔོན་གཉིས་ཀྱིས་ཤེལ་གྱི་ལྡུམ་རའི་ལཱ་གི་སྦྱོང་བརྡར་འབད་དེ་ཡོད། སོ་ནམ་ལས་ཁུངས་འོག་ལུ་ཡོད་པའི་བ་འཇོ་བེང་མཁར་དང་བསམ་གཏན་གླིང་ལུ་ཡོད་པའི་སོ་ནམ་ཞིབ་འཚོལ་དང་གོང་འཕེལ་ལྟེ་བ་རྒྱལ་ཡོངས་སྔོ་ཤིང་སྲུང་སྐྱོབ་ལྟེ་བ་རྒྱལ་ཡོངས་ས་ཡི་ཞབས་ཏོག་ལྟེ་བ་དང་སོ་ནམ་དང་འཕྲུལ་ཆས་ལྟེ་བ་ནང་ལས་རྒྱལ་ཁབ་ནང་འཁོད་ཀྱི་མཁས་མཆོག་ཚུ་གིས་སྦྱོང་བརྡར་བྱིན་སར་མཁས་དབང་པའི་མཁས་དབང་སྦེ་བྱོན་ཏེ་ཡོད། གནམ་གཤིས་གདོང་ལེན་གྱི་ཐབས་ལམ་གཙོ་བོ་ཅིག་ཨིན་མི་ཤེལ་གྱི་ལྡུམ་རའི་འགོ་བ་རིག་རྩལ་དང་ལྕོགས་གྲུབ་ལྡནམ་བཟོ་ཐབས་ལུ་དམིགས་ཏེ་སོ་ནམ་རྒྱ་སྐྱེད་འགོ་དཔོན་ཚུ་ལུ་སྦྱོང་བརྡར་བྱིན་ནི། འོས་འབབ་དང་སྤྲོ་བ་ཡོད་པའི་མི་སེར་སོ་ནམ་པ་ན་གཞོན་དང་ཚོང་འབྲེལ་པའི་མི་ངོམ་ཚུ་ལུ་ཤེལ་གྱི་ལྡུམ་ར་གི་འཕྲུལ་རིག་ཚུ་དར་ཁྱབ་བཏང་ནི། གནམ་གཤིས་གདོང་ལེན་གྲ་སྒྲིག་བཟོ་ནི་ཡང་འབྲུག་ལུ་གནམ་གཤིས་འགྱུར་བཅོས་ལས་བརྟེན་པའི་འགྱུར་བ་ཚུ་ངོས་ལེན་འབད་དེ་ཤེལ་གྱི་ལྡུམ་ར་ལག་ལེན་འཐབ་ནི། དེ་སྦེ་སྦྱོང་བརྡར་འདི་འགོ་འདྲེན་འཐབ་དགོ་མི་གི་དམིགས་ཡུལ་གཙོ་བོ་འདི་ར་ཏེ་ཧའི་ཌྲོ་པོ་ནིག་ཕར་མིང་ཟེར་མི་འདི་ཏེ་གསརཔ་འབདཝ་ལས་བརྟེན་ཏེ་གིས་སྦེ་དང་པ་ལུ་ཏེ་ང་བཅས་ཀྱི་སོ་ནམ་རྒྱ་སྐྱེད་འདི་ཚུ་ལུ་ཁོང་ར་གི་ཤེས་ཡོན་དང་རིག་རྩལ་འདི་ཚུ་གོང་འཕེལ་བཏང་ཞིནམ་ལས་ཏེ་རང་རང་སོ་སོ་གི་རྫོང་ཁག་དང་རྒེད་འོག་ལུ་ལོག་འགྱོཝ་ད་ལུ་ཏེ་ཁོང་ར་གི་མི་སེར་སོ་ནམ་པ་འདི་ཚུ་ལུ་ཏེ་ང་བཅས་ཀྱིས་ད་ལྟོ་རིག་རྩལ་དང་ཡོན་ཏན་ཐོབ་མི་འདི་ཚུ་སྤེལ་ཞིནམ་ལས་ཏེ་ང་བཅས་ཀྱི་སོ་ནམ་གྱི་ལཱ་ལུ་བརྩོན་ཤུགས་བསྐྱེད་བཅུག་ནི་གི་ཏེ་དམིགས་ཡུལ་ལུ་གཞི་བཞག་སྟེ་གིས་སྦེ་སོ་ནམ་ལས་ཁུངས་ཀྱི་ཁ་ཐུག་ལས་ཏེ་སྦྱོང་བརྡར་བདུན་ཕྲག་གཅིག་གི་རིང་ལུ་ང་བཅས་འགོ་འདྲེན་འཐབ་སྟེ་ཡོད་ཟེར་ཞུ་ནི་སྦེ་ཨིན། ཤེལ་གྱི་ལྡུམ་ར་ཟེར་མི་འདི་ས་མེད་པར་འཚོ་བཅུད་ཀྱི་ཐབས་ལམ་ཐོག་ལས་ཤིང་ནགས་སྐྱེ་ནི་གི་ཐབས་ལམ་ཅིག་ཨིན། མ་གཞི་ཤེལ་གྱི་ལྡུམ་ར་འདི་ཡར་རྒྱས་འགྱོ་བའི་གནས་ཚད་ཁར་ཨིན་རུང་ཤེལ་གྱི་ལྡུམ་ར་འདི་ལས་བརྟེན་གོ་སྐབས་དང་ཁེ་ཕན་ནི་སྦོམ་སྦེ་ར་བྱུང་སྟེ་ཡོད། འབྲུག་གི་ཤེལ་གྱི་ལྡུམ་ར་ཞིབ་འཚོལ་དང་ཡར་རྒྱས་ཐབས་ལམ་2001ཅན་མ་དང་འཁྲིལཝ་ད་འབྲུག་ལུ་ཤེལ་གྱི་ལྡུམ་ར་གོང་འཕེལ་བཏང་ནི་གི་སྲིད་བྱུས་ཚུ་ཡང་ཡུན་རིང་འཆར་གཞི་ཡོད་པའི་ཁར་ཞིབ་འཚོལ་པ་རྒྱ་སྐྱེད་སོ་ནམ་པ་ན་གཞོན་དང་ཚོང་ལཱ་འབད་མི་ཚུ་ལུ་ཞིབ་འཚོལ་དང་སྦྱོང་བརྡར་ལས་བརྟེན་ཁོང་གི་ལྕོགས་གྲུབ་གོང་འཕེལ་བཏང་ནི་གི་འཆར་གཞི་ཡང་འདུག། ཤེལ་གྱི་ལྡུམ་རའི་ལམ་ལུགས་མཐུན་རྐྱེན་མ་འདྲཝ་ཁག་ལེ་ཤ་འཐབ་དོ་ཡོདཔ་ཨིན། འབྲུག་ལུ་ཡོངས་གྲགས་ཡོད་མི་ཚུ་ཡང་Nutrient Flow Technique, Deep Water Culture, Aeroponics, Dutch Bucket System, Vertical Ebb the Flow Technique ཚུ་ཨིན། སྤ་རོ་ལུ་ཡོད་པའི་སོ་ནམ་འཕྲུལ་ཆས་ལྟེ་བ་གིས་ཞིབ་འཚོལ་དང་གོང་འཕེལ་ཐོག་ལས་ཤེལ་གྱི་ལྡུམ་ར་ཁག་མ་འདྲཝ་ཚུ་གི་བཟོ་བཀོད་དང་བཟོ་སྐྲུན་ཚུ་བལྟཝ་མ་ཚད་ད་ལྟོ་སོ་ནམ་འཕྲུལ་ཆས་ལྟེ་བ་དེ་གིས་Nutrient Flow Technique, Deep Water Culture, Dutch Bucket System དང་Aeroponics ལ་སོགས་པའི་མཐུན་རྐྱེན་ཚུ་བཟོ་བའི་བསྒང་ཡོད། ཏེ་ད་རིས་འབད་བ་ཅིན་ཏེ་ང་བཅས་ཨ་ནི་ནཱ་ད་ཧའི་ཌྲོ་པོ་ནིག་གི་ནང་འཁོད་ནང་ལུ་ཏེ་ཅ་ཆས་འདི་ད་ཨོ་ཊོ་མེ་ཤིན་ཟེར་ལགས། ཏེ་ཨ་ནི་ལཱ་འདི་ནཱ་ཧའི་ཌྲོ་པོ་ནིག་ཏེ་གི་རིན་ཧའུསི་གི་ནང་འཁོད་ནང་འོང་སྟེ་འབད་མ་དགོ་པས་ལགས། ད་ག་དེམ་ཅིག་སྦེ་ཊེམ་པ་རེ་ཅར་འདི་ཚུ་ཡར་འགྱོ་སྟེ་འབད་རུང་ཏེ་ཡང་ཧིའུ་མི་ཌི་ཊི་འདི་ཚུ་ཡར་འགྱོ་སྟེ་འབད་རུང་ཏེ་ཨ་ནི་འདི་ཚུ་ང་བཅས་ར་ཨོ་ཕིསི་ནང་སྡོད་སྦེ་ཀམ་པིའུ་ཊར་ནང་དང་མོ་བཱའིལ་གྱི་ཐོག་ཁ་ལས་སྦེ་ང་བཅས་ར་ཨ་ནི་ཨོཕ་ཨོན་རྐྱབ་བཏུབ་པས་ལགས། ཡར་ཧའི་འགྱོ་བ་ཅིན་ལོ་བཟོ་ནི་གི་ཏེ་ཨ་ནི་འདི་ཚུ་ག་ར་ག་དེ་སྦེ་ཨིན་ན་ཏེ་ཨ་ནི་འདི་ཚུ་ད་རིས་ནཱ་ང་བཅས་པྲེག་ཊི་ཀལ་སྦེ་ར་ལྷབ་འོང་ཡི་ཟེར་ཞུ་ནི་ལགས། བཅའ་མར་གཏོགས་མི་ཚུ་ཤེལ་གྱི་ལྡུམ་རའི་ཐོག་ལས་ལྕངམ་བསལ་ཏེ་གསོ་སྐྱོང་དང་མཐུན་རྐྱེན་ཆེ་བའི་སྦྱོང་བརྡར་དང་གཞི་རྩའི་ལྟ་བ་ཚུ་གི་སྐོར་ལས་སློབ་སྟོན་འབད་དེ་ཡོད། སྤྱིར་བཏང་འཛུགས་སྐྱོང་དང་ཕྱདཔ་ད་ཤེལ་གྱི་ལྡུམ་རའི་ཐོག་ལས་སྐྱེ་བའི་ཤིང་ཚུ་ནད་འབུབ་དང་ནད་གཞི་གི་གནོད་ཉེན་དེ་བཟུམ་སྦེ་ཧོད་དུམ་ཚུ་ཡང་ཉུང་སུ་ཅིག་ཡོད། བཅའ་མར་གཏོགས་མི་ཚུ་ལུ་སྐྱུ་རུ་གནོད་འབུབ་ནད་གཞི་ཚུ་གི་སྐོར་ལས་སློབ་སྟོན་འབདཝ་མ་ཚད་གནོད་ཉེན་འདི་ཚུ་ལས་འཛེམ་སྟེ་སྔོན་འགོག་འབད་དགོ་པའི་སྐོར་ལས་བཤད་ཅི། ཤིང་བཅུད་འདི་ཤིང་ནང་དགོ་པའི་ཟས་བཅུད་བསྡུ་ལེན་འབད་དེ་ཤིང་སྐྱེ་ནིའི་དོན་ལུ་ལྷན་ཐབས་འབད་ནི་ནང་དགོ་པའི་རྫས་སྦྱོར་ཅིག་ཨིན། ཤིང་ཚུ་ལེགས་ཤོམ་སྦེ་སྐྱེ་ནི་གི་དོན་ལུ་ཁག་ཆེ་བའི་ཟས་བཅུད་ཁག་17་དགོཔ་ལས་བརྟེན་ཤེལ་གྱི་ལྡུམ་རའི་བཅུད་འདི་ས་མེད་པའི་ལས་སྣ་ཅིག་ཨིནམ་ལས་ཤིང་སྐྱེ་ནི་གི་དོན་ལུ་ཟས་བཅུད་ཀྱི་ཐབས་ལམ་འདི་ཁག་ཆེ་དྲགས་ཅིག་ཨིན། བཅའ་མར་གཏོགས་མི་ཚུ་ལུ་ཤིང་གི་ཟས་བཅུད་བཅུད་མེད་པའི་ནད་རྟགས་དང་pH་དང་EC་མཐོ་གི་སྔོན་འགོག་དང་ཐབས་ལམ་གྱི་སྐོར་ལས་སློབ་སྟོན་འབད་ཡི། ཤེལ་གྱི་ལྡུམ་ར་ནང་ལུ་ང་བཅས་མི་གིས་ཐད་ཀར་དུ་བཀག་འཛིན་དང་འཛིན་སྐྱོང་འབད་ཚུགས་པར་ལཱ་ཁག་ཡོད་པའི་དབྱེ་ཁག་དཔེར་ན་རློན་གཤེར་རླུང་དང་ཆུའི་བསིལ་དྲོད་ཟས་བཅུད་EC་དང་pH་ལ་སོགས་པ་ཡོདཔ་ཨིན། དེ་འབདཝ་ལས་ཤེལ་གྱི་ལྡུམ་རའི་འཕྲུལ་རིག་ལག་ལེན་ལས་བརྟེན་ལས་མི་ཉུང་སུ་དང་ལས་མི་གླ་ཆ་མར་ཕབ་འབད་ཚུགས་པ་གིས་མ་ཚད་འདི་ནང་དགོ་པའི་འབྲེལ་ཡོད་ནུས་ཤུགས་ཚུ་དགོས་མཁོ་དང་འཁྲིལ་ལག་ལེན་འཐབ་སྟེ་ཐོན་སྐྱེད་རྒྱ་ཆེ་དྲགས་བཟོ་ཚུགས། ཏེ་ང་བཅས་ཀྱི་ཧའི་ཌྲོ་པོ་ནིག་སིས་ཊམ་ནང་ལུ་ཏེ་ང་བཅས་ཀྱི་ནང་ན་ལུ་ཏེ་ཊེམ་པ་རེ་ཅར་ག་དེ་སྦེ་ནང་ན་ལུ་ང་བཅས་ཀྱིས་ཚད་གཞི་དང་ལྡན་ཏོག་ཏོ་བཞག་ནི་ཨིན་ན། དེ་ལས་ཧིའུ་མི་ཌི་ཊི་ཏེ་ཨ་ནི་འདི་ཚུ་ག་དེ་སྦེ་བཞག་ནི་ཨིན་ན་གི་སྐོར་ལས་ཏེ་ཕར་བེང་མཁར་ཞིབ་འཚོལ་ལྟེ་བ་གི་ཏེ་མཁས་དབང་ཏེ་ང་བཅས་ཀྱི་ཚེ་རིང་དཔལ་འབྱོར་སར་གྱི་ཁ་ཐུག་ལས་འབད་རུང་ང་བཅས་ལུ་མ་བཏུབ་བཏུབ་སྦེ་ཏེ་སྦྱོང་བརྡར་དང་གོ་བ་དེ་ལས་ང་བཅས་ཀྱིས་དངོས་སུ་སྦེ་ཏེ་ལག་པ་གིས་བཟུང་ཨ་ནི་གི་སྦྱོང་བརྡར་ཡང་ཏེ་མ་བཏུབ་བཏུབ་སྦེ་ཐོབ་ཅི་ཟེར་ཞུ་ནི་ལགས། ཤེལ་གྱི་ལྡུམ་ར་འདི་གཞི་བཙུགས་འབད་བའི་སྐབས་ལུ་རིན་གོང་སྦོམ་གནསཔ་ལས་བརྟེན་མི་ངོམ་རང་རྐྱང་སྡེ་ཚན་ཡང་ཚོང་སྡེ་ག་འབད་རུང་གཞི་བཙུགས་ཀྱི་ཡོང་བསྡོམས་མ་དངུལ་དང་ཁེ་སང་ཐོབ་ལུགས་ཀྱི་སྐོར་ལས་བརྟག་ཞིབ་ལེགས་ཤོམ་སྦེ་དཔྱད་དགོཔ་འདི་གནམ་མེད་ས་མེད་ཁག་ཆེ། ཧའི་ཌྲོ་པོ་ནིག་ནང་ལུ་ང་བཅས་ཀྱིས་འགོ་དང་པ་རྐྱབ་པའི་སྐབས་སུ་ལུ་ཏེ་འདི་གི་འགྲོ་སོང་འདི་གནམ་མེད་ས་མེད་མཐོ་ཡི་ཟེར་ཞུ་ནི་ལགས། ཏེ་ཨ་ནི་འབདཝ་ད་ལུ་མི་འདི་ཚུ་གིས་མང་ཤོས་ཅིག་གིས་ཨ་ནི་གི་སེམས་ཤུགས་ཀྱིས་སྦེ་ཏེ་རྒྱབ་སྐྱོར་རྐྱབ་ནི་གི་བཟུམ་ཅིག་མཇལ་ཡི། ཨིན་རུང་ཏེ་ད་འདི་གི་གྲུབ་འབྲས་ལྟཝ་འདྲཝ་ཅིག་འབད་བ་ཅིན་ཏེ་ཚར་གཅིག་ཙམ་ཅིག་ཨིན་པས་ཟེར། བ་འཇོ་ཞིབ་འཚོལ་ལྟེ་བ་ནང་ལུ་འོང་སྟེ་གིས་སྦེ་བལྟ་ཡི། འདི་ནང་ལུ་རུང་འབད་བཞག་བཞགཔ་འདི་ཚུ་ཡང་བལྟ་ཡི། ནངས་པ་ག་གིས་མཐོང་ས་ཨིན་པས། ཧའི་ཌྲོ་པོ་ནིག་གི་སིས་ཊམ་འདི་ག་དེ་སྦེ་ལཱ་འབད་དོ་ཨིན་ན་འདི་ཚུ་ང་བཅས་ག་ར་ཏེ་ལེགས་ཤོམ་སྦེ་བདུན་ཕྲག་གཅིག་གི་རིང་ལུ་ཏེ་ལེགས་ཤོམ་སྦེ་ར་ཡུན་བརྟན་ཐོབ་ཅི་ཟེར་ཞུ་ནི། འདི་མ་པ་ང་བཅས་ཨོ་ཕི་ཤལ་ལི་འགོ་བཙུགས་པའི་1་ཡར་ལྷགཔ་ཅིག་ཙམ་ཅིག་ཡོད་ཟེར་ཞུ་ནི། ཏེ་ང་བཅས་ཀྱི་བི་ཞཱན་འབད་བ་ཅིན་ད་ཨིན་སི་པི་རེ་ཤཱན་བྱིན་ནི་གི་དོན་ལས་ད་ཡུཐ་འདི་ཚུ་གི་དོན་ལས་ང་བཅས་དོ་རུང་ཨམ་སྲུ་བུ་ཚུ་འདི་ཚུ་ལུ་ཧའི་ཌྲོ་པོ་ནིཀསི་འདི་མ་པ་གནམ་མེད་ས་མེད་ད་ལྟོ་ང་བཅས་ར་གལ་ཆེ་དྲགས་ཡར་སོ་ནུག་ཟེར་ཞུ་ནི་ལགས། ད་ཕིའུ་ཅར་གྱི་ཕར་མིང་ཅིག་གི་ཐོག་ཁར་གཞི་བཞག་སྟེ་ཏེ་ད་ལྟོ་ལས་ར་ང་བཅས་པརེཀ་ཊིསི་འབད་ནི་གི་གནམ་མེད་ས་མེད་རའིཊ་ཊའིམ་ཅིག་ཨིན་མས་ཟེར་ཞུ་ནི་ལགས། ཏེ་དེ་ཡང་ག་ཅི་སྨོ་ཟེར་ཞུ་བ་ཅིན་ད་ང་བཅས་ར་གི་ཤུལ་ལས་གོ་ལོ་བཱལ་ཝར་མིང་ཀ་ལའི་མེཊ་ཅེན་ཇེསི་གིས་སྦེ་དེ་ལས་ང་བཅས་ཀྱི་པོ་པུ་ལེ་ཤཱན་ཨིན་ཀི་རིསི་འབད་འགྱོ། ཏེ་ང་བཅས་ཀྱི་ཨེ་རི་བཱལ་ལེནཌ་འདི་ཚུ་ཕར་ཊི་ལི་ཊི་ཌི་གེ་རེ་ཌེ་ཤཱན་འགྱོ། ཊེམ་པ་རེ་ཅར་འདི་ཚུ་ང་བཅས་ཀྱི་ཀོརོཔསི་གི་དེ་ལས་སུ་ཊེ་བཱལ་མེད་འབདཝ་ད་ཏེ་ང་བཅས་ར་གི་བའི་2050་ནང་ཏེ་ང་བཅས་ཧའི་ཌྲོ་པོ་ནིཀསི་འདི་ད་ལྟོ་ཨོལ་ཊར་ནེ་ཊིབ་ཕར་མིང་གི་གྲལ་ཁར་ཚུདཔ་མས། མ་པ་ཤུལ་ལས་འབད་བ་ཅིན་མེན་ཌེ་ཊོ་རི་ཕར་མིང་ནང་ཚུད་ནི་གི་ནང་ཨ་ནི་སྦོམ་སྦེ་ར་འདུག་ཟེར་ཞུ་ནི་ལགས། རོགས་མཁས་མཆོག་འདི་ཚུ་གིས་ཨ་ནི་གསུངམ་ད་ལགས། ང་བཅས་སློབ་གྲྭ་ནང་ལུ་ཡང་ཧའི་ཌྲོ་པོ་ནིཀ་ཅིག་ཏེ་སེཊ་ཨཔ་འབད་དེ་ཡོད། ཏེ་དེ་ག་དེ་སྦེ་ལག་ལེན་འཐབ་ནི་ན་ཏེ་ད་ཚུན་ཚོད་ང་བཅས་ལུ་དེ་བཟུམ་མའི་གི་སྦྱོང་བརྡར་མེདཔ་ལས་བརྟེན་ཏེ་ཏེ་ཨ་ཙི་ཅིག་ག་དེ་སྦེ་ལག་ལེན་འཐབ་ཚུགས་ག་ཟེར་མནོ་བའི་གི་དོགས་པ་ཆགས་ཏེ་ཡོད། ཨིན་ཏེ་ར་འབད་རུང་ཏེ་ད་རིས་ཉིནམ་དྲུག་གི་ཞལ་འཛོམས་དང་ཉིནམ་དྲུག་གི་སྦྱོང་བརྡར་ནང་ལས་སྦེ་ལྷབ་མི་འདི་གིས་ཏེ་མི་རང་རྐྱང་རྐྱངམ་ཅིག་ལུ་ཕན་ཐོགས་མ་ཚད་ཏེ་ཨ་ལུ་དང་དེ་ལས་མར་ཆ་རོགས་སློབ་དཔོན་འདི་ཚུ་ལུ་ཏེ་གོ་བརྡ་སྤྲོད་དེ་ཧའི་ཌྲོ་པོ་ནིཀ་གི་སྐོར་ལས་ལེགས་ཤོམ་སྦེ་ལྷབ་ཚུགས་ལྷབ་སྦྱང་འབད་ཚུགས་མནོ་བའི་གི་རེ་བ་དང་སྨོན་ལམ་ཡོད་ཟེར་ཞུ་ནི་ལགས། ཉིནམ་དྲུག་གི་ཏེ་སྦྱོང་བརྡར་འདི་ཏེ་མ་བཏུབ་བཏུབ་སྦེ་ལེགས་ཤོམ་སྦེ་ཏེ་ད་ཧ་གོ་ཞིནམ་ལས་ཏེ་ང་བཅས་ར་གི་རྒེད་འོག་ནང་ལུ་ཏེ་ ཏེ་ཨ་ནི་གཤེར་སྐྱེད་ཀྱི་ལས་རིམ་འདི་ཧའི་ཌོ་པོ་ནིཀ་གི་ལས་རིམ་འདི་ཏེ་དར་ཁྱབ་བཏང་ནི་གི་རེ་བ་དང་རེ་བ་སྦོམ་སྦེ་ར་བསྐྱེད་དོ་ཟེར་ཞུ་ནི་ལགས། ར་ཚོད་བསྲེ་ལུ་དགོ་པའི་གི་བཅུད་ག་དེ་སྦེ་བཟོ་ན་ཕོར་མུ་ལེ་ཤཱན་ཟེར་སླབ་མས་པ་ལགས། ཏེ་ཨ་ནཱ་ལུ་ག་དེ་སྦེ་དགོ་པས་ན་དེ་ཚུ་ངོ་མ་སྦེ་ག་དེ་སྦེ་བཟོ་དགོ་པས་ན་ག་ར་ལུ་ག་ཨ་ནི་ལེགས་ཤོམ་སྦེ་སྟོན་གནང་སྟེ་ལགས། རུང་ནཱ་ཞིབ་འཚོལ་ལྟེ་བའི་ཁ་ཐུག་ལུ་ཏེ་ཨ་ནི་འབདཝ་ད་ལུ་ཏེ་ང་བཅས་ཀྱིས་ད་ངོ་མ་ནཱ་ལས་སྦྱོང་བརྡར་འདི་ཚར་སྦེ་ང་བཅས་ཞིང་ཁ་ལུ་ཕར་ང་བཅས་ར་གི་རྒེད་འོག་ནང་འགྱོ་མི་སེར་ལུ་དེ་སྦེ་ད་སྟོན་བྱིན་དགོ་པ་ཅིན་ང་བཅས་ཀྱིས་ག་ར་ཁ་གསལ་སྦེ་ཤེས་པས་པ་ལགས། ཕར་ལུ་འདི་ཚུ་ལུ་ཏེ་ད་ལྟོ་ལས་ར་ཁོང་ཆུང་ཀུ་སྒང་ལས་ར་ད་ཨ་ནི་བཟུམ་མའི་གི་ཏེ་ཡོན་ཏན་འདི་སྤྲོད་ཚུགས་པ་ཅིན་ཏེ་ཁོང་སྦོམ་འགྱོཝ་ད་ལུ་ལགས། ཏེ་རོགས་ལ་ལུ་ཅིག་གིས་ཤུལ་མ་ཏེ་ད་སློབ་རིམ་15བཟོ་ལ་ལུ་གིས་12བཟོ་འབདཝ་ད་ལུ་ཏེ་ད་ཁོང་གིས་ཧའི་ཌོ་པོ་ནིཀ་ཨེན་ཊར་པི་རེ་ནར་བཟུམ་སྦེ་ཨེན་ཊར་པི་རེ་ནར་ཟེར་གྱི་གོ་སྐབས་ཅིག་ཡང་ཏེ་འདི་བཟུམ་སྦེ་ཐོབ་ནི་མས་ཟེར་མནོ་སྟེ་གིས་སྦེ་ཏེ་ནཱ་ལོག་འགྱོ་ཞིནམ་ལས་ང་གིས་ཨ་ལུ་འདི་ཚུ་ལུ་ཏེ་ལེགས་ཤོམ་སྦེ་ར་ཏེ་ཁོང་ལུ་གོ་བ་བརྡ་སྤྲོད་སྤྲོད་ནི་ཟེར་ཞུ་ནི་ལགས། བཅའ་མར་གཏོགས་མི་ཚུ་གིས་སྦྱོང་བརྡར་པའི་སྦྱོང་བརྡར་འདི་མཇུག་བསྡུ་བའི་ཤུལ་ལུ་དེ་ཁ་ལས་ཐོབ་པའི་ཡོན་ཏན་དང་རིག་རྩལ་ཚུ་རང་སོའི་རྒེད་འོག་དང་རྫོང་ཁག་ནང་ལུ་ལག་ལེན་འཐབ་ཚུགས་ནི་གི་དོན་ལུ་མ་འོངས་ཀྱི་འཆར་གཞི་ཚུ་ཡང་སྒྲིག་སྟེ་ཡོད། ན་གཞོན་དང་མི་སེར་སོ་ནམ་པ་ཚུ་ལུ་གཤེར་སྐྱེད་ལྡུམ་རའི་ལམ་ལུགས་ཀྱི་སྐོར་ལས་གོ་བ་བརྡ་སྤྲོད་འབད་ནི། ན་གཞོན་དང་མི་སེར་སོ་ནམ་པ་ཚུ་ལུ་རིག་རྩལ་གོང་འཕེལ་གཏང་ནི་གི་ཐབས་ཤེས་འདྲི་ནི། གཤེར་སྐྱེད་ལྡུམ་རའི་འཕྲུལ་རིག་གི་དབྱེ་ཁག་ནང་གཞི་བཙུགས་འབད་ནིའི་དོན་ལུ་རྒྱབ་སྐྱོར་བྱིན་ནི། བདུན་ཕྲག་གཅིག་གི་གཤེར་སྐྱེད་ལྡུམ་ར་དང་གནམ་གཤིས་གདོང་ལེན་གྱི་སྦྱོང་བརྡར་པའི་སྦྱོང་བརྡར་འདི་བཅའ་མར་གཏོགས་མི་ཚུ་ལུ་ལག་ཁྱེར་བྱིན་ཏེ་མཇུག་བསྡུ་ཡི། ས་གཞི་འཛིན་སྐྱོང་ཐོག་ལས་གནམ་གཤིས་འགྱུར་བའི་རྐྱེན་དང་དབུལ་ཕོངས་དཀའ་ངལ་སེལ་ཏེ་དཔལ་འབྱོར་གོང་འཕེལ་གཏང་གེ། མི་ཚེ་འཚོ་བའི་གནས་སྟངས་ཡར་དྲག་གཏང་བའི་ཐབས་ཤེས། ས་གཞི་འཛིན་སྐྱོང་མ་གཏོགས་ཐབས་ཤེས་གཞན་ཅིག་མིན་འདུག། དཔེ་སྟོན་བཟང་པོའི་སྒོ་ལས་དཀའ་ངལ་མེད་པའི་སྔུན་ལས་ས་གཞི་འཛིན་སྐྱོང་འདི་ལུ་ཡིད་ཆེས་གཏིང་ལས་བསྐྱེད་ན། མི་དབང་རྒྱལ་པོའི་དགོངས་བཞེད་མི་སེར་ཀུན་གྱི་རེ་བ། ང་བཅས་ཚུ་གིས་སྒྲུབ་ནི་ཁས་བླངས་དམ་བཅའ་ཕུལ་གེ། ང་བཅས་ཚུ་གིས་སྒྲུབ་ནི་ཁས་བླངས་དམ་བཅའ་ཕུལ་གེ། སོ་ནམ་དང་སྒོ་ནོར་ལྷན་ཁག་གིས་གསལ་བསྒྲགས་འབད་མི་ནང་སྤེན་པ་སྒར་སེལ་རྫོང་ཁག་གདུང་སྨད་རྒེད་འོག་བང་ཡུལ་གཡུས་ཚན་ནང་ལུ་ཨ་ཕི་རི་ཀན་སུའིན་ཕི་བར་ཐོན་ཡོདཔ་ཨིན་མས། ནད་གཞི་འདི་ཁྱིམ་ཚང་རྒྱ་གར་ལས་ཚོད་བསྲེ་གི་རིགས་ཚུ་ཉོ་སྦེ་དེ་གི་ཧ་ལུག་ཚུ་ཕར་ལུ་བྱིན་ཡོད་མི་ལས་བརྟེན་ཏེ་ཐོན་ཡོདཔ་ཨིན་མས། ལྷན་ཁག་གིས་ནད་གཞི་འདི་ཉེན་ཁ་ཡོད་ལུགས་ཀྱི་གོ་བ་བརྡ་སྤྲོད་ལས་རིམ་དང་ཁྱབ་བསྒྲགས་ཚུ་འབད་དེ་ར་ཡོད་རུང་དེ་ལུ་ངོས་ལེན་མེད་པར་བྱ་ངན་འབད་མི་ལེ་ཤ་ར་ཐོན་དོ་ཡོདཔ་ལས་བརྟེན་ནད་གཞི་ཁྱབ་སྤེལ་འགྱོ་ཡོདཔ་ཨིན་མས། རྒྱལ་ཁབ་ནང་སྤྱི་ལོ་2022སྤྱི་ཟླ་11པ་ལས་འགོ་བཙུགས་ད་རེས་འབདཝ་ད་ཁྲིམས་འགལ་གྱི་ཐོག་ལས་ཕགཔ་གི་ཐོན་སྐྱེད་ནང་འདྲེན་འཐབ་མི་ཚུ་ལུ་ཉེས་བྱ་དངུལ་ཀྲམ་ས་ཡ་དགུ་མ་ལངམ་ཅིག་བཀལ་ཏེ་ཡོདཔ་ཨིནམ་ད་ག་དེམ་ཅིག་སྦེ་དེ་བཟུམ་གྱི་བྱ་ངན་འབད་མི་རེ་ཐོན་པ་ཅིན་ད་ལྟོ་ཡོད་པའི་ཁྲིམས་ལུགས་དང་འཁྲིལ་ཉེས་བྱ་ཚུ་ཡངས་ཆག་མེད་པར་བཀལ་ནི་ཟེར་ཨིནམ་མ་ཚད་ཚོང་གི་ཆོག་ཐམ་ཚུ་ཡང་ཆ་མེད་བཏང་ནི་ཟེར་དྲན་སྐུལ་འབདཝ་ཨིན་མས། ད་རུང་ཡང་ག་དེམ་ཅིག་སྦེ་མི་ངོམ་གང་རུང་ཅིག་གིས་ཁྲིམས་འགལ་གྱི་ཐོག་ལས་ཕགཔ་དང་དེའི་ཐོན་སྐྱེད་ནང་འདྲེན་འཐབ་སྟེ་ནད་གཞི་ཁྱབ་སྤེལ་འགྱོ་ཡོདཔ་སྦེ་བདའ་བཟུང་པ་ཅིན་ནད་གཞི་མཚམས་འཛིན་འབད་བའི་སྐབས་ཀྱི་ཟད་འགྲོ་དང་ཉམས་རྒུདཔ་སོ་ནམ་པ་ཚུ་ལུ་གུ་དུ་ཚུ་ཡང་མི་ངོམ་དེ་ལུ་ར་སྤྲོད་བཅུག་ནི་ཟེར་ཨིན་མས། དེ་འབདཝ་ལས་ཁྱབ་བསྒྲགས་འབད་བའི་ཉིནམ་ལས་རྒྱ་གར་རྒྱལ་ཁབ་ལས་ཕགཔ་དང་དེའི་ཐོན་སྐྱེད་ཚུ་ནང་འདྲེན་འཐབ་ནི་བཀག་ཆ་འབད་ཡོད་མི་ལུ་འབྲེལ་ཡོད་ཡོངས་ཀྱིས་ངེས་པར་དུ་གནས་དགོ་ཟེར་ཨིནམ་མ་ཚད་ཕགཔ་གསོ་སྐྱོང་འཐབ་མི་ཚུ་གིས་འབད་རུང་ཕགཔ་གསོ་སྐྱོང་ཁང་ནང་གཙང་སྦྲ་བསྟེན་དགོ་པའི་ཁར་ཕགཔ་གི་ལྟོ་ཚུ་ཡང་ལེགས་ཤོམ་སྦེ་བཙོ་སྟེ་བྱིན་དགོ་ཟེར་ཨིན་མས། དེ་ལས་ཕགཔ་ནད་གཞི་བཟུང་མི་ཚུ་སོ་སོ་སྦེ་བཞག་དགོཔ་དང་གལ་སྲིད་ཕགཔ་ཚུ་ན་ནི་དང་ཤི་རྐྱེན་རེ་བྱུང་པ་ཅིན་1555དང་1244གི་ནང་ལུ་འབྲེལ་བ་མཛད་གནང་ཟེར་ཨིན་མས། སྤྱིར་འཛམ་གླིང་ཞི་བདེ་དང་ལྷག་པར་འབྲུག་རྒྱལ་ཁབ་ནང་ལུ་བདེ་སྐྱིད་འབྱུང་གནས་དང་མི་དབང་སྐུ་འཁོར་རྣམས་ཀྱིས་གཙོས་པའི་འབྲུག་པའི་མི་སེར་ཡོངས་ཀྱི་དགུང་སྐག་ཚུ་ཞི་ཐབས་ལུ་དམིགས་ཏེ་བྱང་ཆུབ་གླིང་བརྒྱུད་འཛིན་གྲྭ་ཚང་གི་འགོ་འདྲེན་ཐོག་ཐིམ་ཕུག་དགོངས་རྫོགས་མཆོད་རྟེན་ནང་ལུ་སྦེ་བཀའ་བློན་རིན་པོ་ཆེ་དབུ་བཞུགས་ཀྱི་ཐོག་རང་ཟླ་དང་པའི་ཚེས་8ལས་14ཚུན་སྒྲོལམ་གཡུ་ཐོག་དང་མི་ཁ་དགྲ་བཟློག་དེ་ལས་ལོ་ཁམས་དང་བསྟུན་པའི་རིམ་གྲོ་ཚུ་གནང་ནི་དང་རང་ཟླ་དང་པའི་ཚེས་15ལུ་ཚེ་དབང་དང་བཅས་གྲོལ་གནང་ནི་ཨིནམ་ལས་དད་ཅན་གྱི་སྦྱིན་བདག་ཚུ་ཐུགས་སྨོན་གནང་བར་བྱོན་གནང་ཟེར་ཞུ་ནི་དང་གསོལ་ཚོགས་དང་གསོལ་ཇ་དྲང་ནི་གི་ཐུགས་འདོད་ཡོད་མི་ཚུ་གིས་17651774དང་17743217གི་ནང་ལུ་འབྲེལ་བ་འཐབ་གནང་ཟེར་མས། མི་དབང་མངའ་བདག་རིན་པོ་ཆེ་གསོ་བའི་སྐྱིད་སྡུག་སྡེ་ཕྲན་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་12པའི་སྤྱི་ཚེས་4ལས་བོདྷ་ག་ཡ་ལུ་སྦེ་གསོ་བའི་སྐྱིད་སྡུག་གི་ཞབས་ཏོག་འགོ་བཙུགས་ཏེ་ཡོད་ཟེར་མས། ཞབས་ཏོག་དེ་ང་བཅས་རའི་འབྲུག་མི་ཚུ་བོདྷ་ག་ཡ་ལུ་གནས་སྐོར་འབྱོན་མི་ཚུ་གི་དོན་ལུ་ཨིནམ་ད་གསོ་བའི་ཞབས་ཏོག་དེ་སྤྱི་ལོ་2024སྤྱི་ཟླ་2པའི་སྤྱི་ཚེས་25ཚུན་བྱིན་ནི་ཟེར་མས། དེ་འབདཝ་ལས་ཞབས་ཏོག་དགོ་འདོད་ཡོད་མི་ཚུ་གིས་དྲུང་འཚོ་དང་གཅིག་ཁར་91993172960000དང་སྨན་བྱིན་མི་དང་གཅིག་ཁར་919523244358དང་དེ་ལས་སྨན་གཡོགམ་དང་གཅིག་ཁར་919934469023གི་ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་གནས་ཚུལ་ཞུན་དག་པ་བཞི་དང་ཝེབ་མཱསི་ཊར་གཉིས་དེ་ལས་ཚོང་འབྲེལ་འགོ་དཔོན་གཉིས་ཀྱི་ས་སྟོང་ཡོད་ཟེར་ཞུ་ནི། སྤྲོ་བ་ཡོད་མི་མཁྱེན་བརྩེ་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་མི་སྟོབས་སྡེ་ཚན་ནང་ལུ་སྤྱི་ཟླ་2པའི་སྤྱི་ཚེས་29གི་ནང་འཁོད་བཙུགས་གནང་ཟེར་ཞུ་ནི། གནས་ཚུལ་ཞུན་དག་པའི་དོན་ལུ་ཡིག་ཐོག་ཆོས་རྒྱུགས་དེ་སྤྱི་ཟླ་3པའི་སྤྱི་ཚེས་2ལུ་འགོ་འདྲེན་འཐབ་ནི་དང་ཝེབ་མཱསི་ཊར་གྱི་དོན་ལུ་ཨིན་པ་ཅིན་སྤྱི་ཟླ་3པའི་སྤྱི་ཚེས་3ལུ་འགོ་འདྲེན་འཐབ་ནི། དེ་བཟུམ་སྦེ་ར་ཚོང་འབྲེལ་འགོ་དཔོན་གྱི་དོན་ལུ་ཨིན་པ་ཅིན་ཡིག་ཐོག་ཆོས་རྒྱུགས་དེ་སྤྱི་ཟླ་3པའི་སྤྱི་ཚེས་9ལུ་འགོ་འདྲེན་འཐབ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་www.bbs.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་མི་སྟོབས་སྡེ་ཚན་དང་གཅིག་ཁར་02-3226000ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། བྱིན་ལགས་ཨ་པ། ནཱ་ནཱ་བྱིན་སྦེ་བཞུགས། ནཱ་ལས་ཆ་རོགས་འབད་དགོཔ་ག་ཅི་ཡོད་ག་ལགས། ཨ་ནཱ་ངེའི་བུ་འདི་ག་ཅི་མ་འབད་ག་མནོ་སྟེ་གིས་སྦེ་ཚ་གྱང་ཅིག་ལང་སྦེ་ནཱ་ཞུ་བར་ཅིག་འོང་ཡི་ལགས། ཏེ་ད་ཁོ་གིས་ལོ་ངོ་གཅིག་དང་ཕྱེད་འགྱོ་རུང་ཏེ་བློ་འདི་ཚིག་ཐིག་གཅིག་དང་གཉིས་ཀྱིས་སླབ་ནི་མིན་ནུག་ལགས། ཏེ་དེ་གི་སྐོར་ལས་ང་ར་ཚ་གྱང་འབག་སྟེ་གིས་སྦེ་ཨའི་ལུ་དྲིས་ད་ཡི་ལགས། ད་འོ་ད་ང་གིས་ཨའི་གིས་སླབ་མས་ཚ་གྱང་འབག་མི་དགོ། ཕོ་རྒྱས་བུ་ཚུ་འབདཝ་ད་ཏེ་བློ་སླབ་ནི་ལུ་ཏེ་དུས་ཚོད་འགོར་འོང་ཟེར་ཨིན་མས། དེ་འབད་རུང་ང་ར་ནཱ་ཚ་གྱང་ལང་སྦེ་ནཱ་བཅར་འོང་མི་འདི་ཨ་ནི་ལགས། འདི་དེ་སྦེ་ར་ཨིན་ན་སྨོ་ལགས། ད་རེས་ཨ་པ་ནཱ་བྱོན་སྦེ་གནམ་མེད་ས་མེད་ལེགས་ཤོམ་ཡར་སོ་ནུག། ཨ་ལུ་འདི་བུཚ་དང་བུམོ་གཉིས་ཆ་ར་ཅོག་འཐདཔ་སྦེ་ཕོ་རྒྱས་འོང་ཟེར་ཨིན་པས། ཨ་ནི་འབད་ནི་འདི་གིས་ཨ་ལུ་འདི་ཕོ་རྒྱས་ག་མ་རྒྱས་ཞིབ་དཔྱད་འབད་དེ་ཁྲིག་ཁྲི་སྦེ་སྨན་ཁང་ནང་བྱིན་དགོཔ་འདི་གནམ་མེད་ས་མེད་ཁག་ཆེ། བཏུབ་ག་ཨ་པ། ནཱ་ལུ་ཞིབ་དཔྱད་འབད་ནི་གི་ཅ་ལ་ཚུ་ཡོད་པ་ཨ་པ། ཏེ་ཁྱོད་ཀྱི་ཨ་ལུ་འདི་ལེགས་ཤོམ་སྦེ་ཕོ་རྒྱས་ཏེ་ག་མ་རྒྱས་ཚར་གཅིག་ཞིབ་དཔྱད་འབད་བལྟ་གེ། བཏུབ་ག། དེ་ལས་ང་གིས་ཁྱོད་ལུ་ཨ་ལུ་དང་མཉམ་ག་དེ་སྦེ་རྩེདམོ་རྩེ་ནི་ཨིན་ན་དང་ཏེ་ཨ་ལུ་དང་གཅིག་ཁར་བློ་ག་དེ་སྦེ་སླབ་དགོཔ་ཨིན་ན་ཚུ་ཡང་སྟོན་བྱིན་འོང་སྨ་རེ། ལགས་སོ་ལགས། གནམ་མེད་ས་མེད་བཀའ་དྲིན་ཆེ་ལགས། ནཱ་འོང་ནི་གིས་ད་རིས་ང་གནམ་མེད་ས་མེད་ཕན་ཐོགས་ཡི། བྱོན་ཤིག་ཨ་པ། ཚར་གཅིག་ཞིབ་དཔྱད་འབད་བལྟ་གེ། རྩེདམོ་འདི་ཨ་ནི་སྦེ་རྩེ་ནི་བཏུབ་ག། རྐངམ་ཨ་ནི་ཕྱི་ཁར་བཏོན་བཅུག་སྨོ་ཨ་ལུ་གིས། ཏེ་ཨ་ལུ་གིས་གཅིག་གུ་གཅིག་རྩེ་བཅུག་སྦེ་ཨ་ནི་སྦེ་རྩེ་ནི་གི་བཏུབ། ཡ་ཨ་ལུ་ཤོག། རྩེདམོ་རྩེ་གེ། བཏུབ་པོ། ཡ་རྐངམ་ཕྱི་ཁར་བཏོན་ཤིག། ཏེ་བཙུགས། ནཱ་ནཱ་བཙུགས་ཨ། ཨ་ནི་སྦེ་དོ་རུང་གཅིག། ཨ་ནི་སྦེ་རྩེ་ནི། ཁྱོད་རའི་ཨ་ལུ་ཡར་རྒྱས་འགྱོ་མ་འགྱོ་གི་སྐོར་ལས་དོགས་པ་དང་ཚ་གྱང་ཡོད་པ་ཅིན་ཉེ་འདབས་ཀྱི་སྨན་ཁང་ནང་ག་དེ་མགྱོགས་མགྱོགས་བྱོན་གནང་། ནཱ་བུ་གི་ཨ་ལུ་ཚུ་ལེགས་ཤོམ་སྦེ་ཡར་རྒྱས་གཏང་ཐབས་ལུ་ང་བཅས་གསོ་བའི་ལས་རོགསཔ་ཚུ་གི་ཁ་ཐུག་ལས་ག་དེ་དྲག་དྲག་རྒྱབ་སྐྱོར་ཕུལ་འོང་ཟེར་ཞུ་ནི། Save the Children. འབྲུག་གསེར་གྱི་ལུང་བསྟན་གྱི་འགོ་འདྲེན་ཐོག་ལྷོ་ཕྱོགས་དཔལ་རི་ལུ་གནམ་གྲུའི་ཐོག་ལས་གནས་སྐོར་འཁྱིད་ནི་ཟེར་ཨིན་མས། འདི་ཡང་གསང་སྔགས་ཚོགས་འཁོར་འགོ་དང་པ་གནང་ས་དཔལ་ལྡན་འབྲས་སྤུངས་དང་གྲུབ་ཐོབ་84པ་གི་བྲག་ཕུག་ཨ་ཇན་ཏ་ཨི་ལོ་རའི་བྲག་ཕུག་འཕགས་པ་ཀླུ་སྒྲུབ་ཀྱི་གདན་ས་ལྷོ་ཕྱོགས་དཔལ་རི་དེ་ལས་སངས་རྒྱས་ཀྱི་རིང་བསྲེལ་མ་འདྲཝ་ཚུ་མཇལ་ནི་དང་དེའི་ནང་གསེས་མཚོ་པདྨ་དང་མ་ཎི་ཀ་རན་ཚར་10་ཚུ་ཡང་མཇལ་ནི་ཡོདཔ་ལས་མཇལ་འདོད་ཡོད་མི་ཚུ་གིས་17558396ནང་ལུ་འབྲེལ་བ་མཛད་གནང་ཟེར་ཨིན་མས། བཀྲ་ཤིས་སྒང་རྫོང་ཁག་གཤོང་ཕུག་སྙིང་ཐིག་ཆོས་གླིང་དགོན་པ་ལུ་སྤྱིར་འཛམ་གླིང་ཞི་བདེ་དང་རྒྱལ་སྲུང་མི་དབང་ཡབ་མེས་སྲས་གསུམ་གྱིས་གཙོས་པའི་སྐུ་འཁོར་ལྷན་རྒྱས་རྣམས་སྐུ་ཚེ་ཞབས་པད་བརྟན་ཐབས་དང་ལྷག་པར་མི་དབང་མངའ་བདག་རིན་པོ་ཆེ་མཆོག་གི་འཁྲུངས་སྐར་དུས་སྟོན་བརྩི་སྲུང་དང་འབྲེལ་ཆོ་འཕྲུལ་ཟླ་བའི་དུས་ཆེན་འདིའི་ཚེས་8ལས་གཤོང་ཕུག་རིན་པོ་ཆེའི་དབུ་བཞུགས་ཐོག་ལས་བླ་སློབ་ཞལ་གྲངས་40ལྷག་ཙམ་གྱིས་ལོ་ལྟར་གནང་སྲོལ་ཡོད་པའི་དཔལ་ཆེན་རྡོ་རྗེ་གཞོན་ནུའི་སྒྲུབ་ཆེན་གནང་ནི་དང་ཚེས་15ལུ་ཚེ་དབང་གནང་སྟེ་གྲོལ་གནང་ནི་ཨིནམ་ལས་དད་ཅན་ཡོངས་ཐུགས་སྨོན་གནང་བར་བྱོན་གནང་ཟེར་ཞུ་བ་ཕུལཝ་ཨིན་པས། ཕོ་ཆུ་མོ་ཆུ་ཊུརསི་ཨེནཌ་ཊེརེཀ་གིས་སྤྱི་ཟླ་2པའི་སྤྱི་ཚེས་25ལས་ཉིན་གྲངས་18ཀྱི་རིང་ལུ་རྒྱ་གར་རྡོ་རྗེ་གདན་དང་མཚོ་པདྨ་ལ་སོགས་པའི་གནས་རྩ་ཆེན་ཚུ་དང་ཉིན་གྲངས་12ཀྱི་རིང་ལུ་ནེ་པཱལ་གྱི་གནས་ཆེན་བྲག་ཕུག་མ་ར་ཏི་ཀ་དང་ཆུ་མིག་བྱང་ཆུབ་དེ་ལས་ལུམ་བི་ནི་ཚུ་ནང་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་དེའི་ནང་གསེས་བཟའ་འཐུང་དང་སྡོད་གནས་སྐྱེལ་འདྲེན་ཞབས་ཏོག་ཚེ་སྲོག་ཉེན་བཅོལ་དེ་ལས་ལྟ་བཤལ་ལམ་སྟོན་གྱི་ཞབས་ཏོག་ཚུ་ཡང་ཡོད་ཟེར་ཨིནམ་ད་བྱོན་འདོད་ཡོད་མི་ཚུ་གིས་གཤམ་འཁོད་ཨང་གྲངས་ཚུ་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཁེངས་བུ་ལི་སྔ་འགྱུར་མདོ་སྔགས་བཤད་སྒྲུབ་ཕན་བདེ་གླིང་གྲྭ་ཚང་ནང་ལུ་སྦེ་སྦས་ཡུལ་སྤྲུལ་སྐུ་རིན་པོ་ཆེ་དབུ་བཞུགས་ཐོག་དགེ་འདུན་པ་དང་ཆོསཔ་ཚུ་གིས་མི་དབང་མངའ་བདག་རིན་པོ་ཆེ་མཆོག་གི་འཁྲུངས་སྐར་ལུ་དགྱེས་བསྟོད་ཞུ་ནི་དང་སྐུ་ཚེ་ཞབས་པད་བརྟན་ཐབས་ལུ་དམིགས་ཏེ་རང་ཟླ་དང་པའི་ཆོ་འཕྲུལ་དུས་ཆེན་གྱི་ཚེས་8ལས་13ཚུན་སྒྲོལ་མ་འབུམ་བསགས་གནང་ནི་ཨིནམ་ལས་དད་ལྡན་སྦྱིན་བདག་ཡོངས་ཐུགས་སྨོན་གནང་བར་བྱོན་གནང་ཟེར་ཨིན་མས། ཁ་གསལ་གྱི་དོན་ལུ་77290428ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་གནས་ཚུལ་བསྡུ་ལེན་པ་དྲུག་དང་རྒྱང་བསྒྲགས་རེ་ཌིའོ་དོན་ལུ་རྫོང་ཁ་ལས་རིམ་བཟོ་མི་གསུམ་དེ་ལས་རྒྱང་མཐོང་གཉིས་པའི་ནང་རྫོང་ཁ་ལས་རིམ་བཟོ་མི་གཉིས་དང་ཨིང་སྐད་ལས་རིམ་བཟོ་མི་བཞི་གི་དོན་ལུ་ཞུ་ཡིག་བཙུགས་ཚེས་འདི་སྤྱི་ཟླ་2པའི་སྤྱི་ཚེས་29ཚུན་ཕར་འགྱངས་འབད་ཡི་ཟེར་ཞུ་ནི་དང་དེ་བཟུམ་སྦེ་ར་གནས་ཚུལ་ཞུན་དག་འབད་མི་བཞི་དང་ཝེབ་མཱསི་ཊར་གཉིས་དེ་ལས་ཚོང་འབྲེལ་འགོ་དཔོན་གཉིས་ཀྱི་དོན་ལུ་ཞུ་ཡིག་བཙུགས་ཚེས་འདི་སྤྱི་ཟླ་3པའི་སྤྱི་ཚེས་15ཚུན་ཕར་འགྱངས་འབད་ཡི་ཟེར་ཞུ་ནི་ཨིན། ཨིན་རུང་རྒྱང་བསྒྲགས་རེ་ཌིའོ་ནང་ལྷོ་མཚམས་དང་ཚང་ལའི་ལས་རིམ་བཟོ་མི་ཚུ་གི་དོན་ལུ་ཡིག་ཐོག་ཆོས་རྒྱུགས་འདི་སྤྱི་ཟླ་2པའི་སྤྱི་ཚེས་24གི་དྲོ་པ་ཆུ་ཚོད་9ལུ་འགོ་འདྲེན་འཐབ་ནི་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་www.bbs.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་མི་སྟོབས་སྡེ་ཚན་དང་གཅིག་ཁར་ཀླད་ཀོར་2323600ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། རང་ཟླ་དང་པའི་ཆོ་འཕྲུལ་ཟླ་བའི་དུས་ཆེན་ཁྱད་པར་ཅན་དང་བསྟུན་བསམ་རྩེ་རབ་སྡེ་གྲྭ་ཚང་ནང་སྦེ་གྲུབ་ཐོབ་ཀརྨ་འགྱུར་མེད་མཆོག་གིས་ཚེས་8ལུ་འཕོ་བའི་ལུང་དང་མི་འཁྲུགས་པའི་རྟ་རྒྱུན་གྱི་དབང་དེ་ལས་ཚེས་9ལུ་མི་འཁྲུགས་པའི་བཀའ་དབང་དང་ཚེས་10ལུ་ཁག་ཆེ་བའི་ལྗགས་ལུང་ཚུ་གནང་ནི་ཨིནམ་ལས་དད་ཅན་ཡོངས་བྱོན་གནང་ཟེར་ཞུ་བ་འབདཝ་ཨིན་མས། གཞུང་གྲྭ་ཚང་གིས་གསལ་བསྒྲགས་འབད་མི་ནང་རང་ལུགས་གནམ་ལོ་ཤིང་ཕོ་འབྲུག་ལོ་རང་ཟླ་དང་པའི་ཚེས་7ལས་13ཚུན་མི་དབང་མངའ་བདག་རིན་པོ་ཆེ་མཆོག་གི་འཁྲུངས་སྐར་དུས་ཆེན་བརྩི་སྲུང་དང་འབྲེལ་མི་དབང་མཆོག་གི་སྐུ་རིམ་ལུ་དམིགས་ཏེ་ཐིམ་ཕུག་ཀུན་གསལ་ཕོ་བྲང་སྟོན་པ་རྡོར་གདན་མ་ཡི་སྐུ་མདུན་ལུ་ལོ་ལྟར་དཔལ་ཆེན་རྡོ་རྗེ་གཞོན་ནུའི་སྒྲུབ་ཆེན་ཐེངས་བཞི་པ་དེ་གཞུང་གྲྭ་ཚང་གི་གཙུག་ལག་སློབ་དཔོན་དང་ཚོགས་ཀྱི་སློབ་དཔོན་རྣམ་གཉིས་ཀྱི་དབུ་བཞུགས་ཐོག་དགེ་སློང་ཞལ་གྲངས་150ལྷགཔ་ཙམ་ཅིག་གིས་ཚོགས་གནང་ནི་ཨིནམ་ལས་དད་ལྡན་སྐྱེ་བོ་ཕོ་མོ་ཡོངས་ཐུགས་སྨོན་གནང་བར་བྱོན་གནང་ཟེར་ཞུ་བ་ཕུལཝ་ཨིན་མས། ཁ་གསལ་གྱི་དོན་ལུ་1763་55|དང་17628275གི་ནང་ལུ་འབྲེལ་བ་མཛད་གནང་ཟེར་ཨིན་མས། སྤུངས་ཐང་སྒང་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་རྫོང་ཁག་གི་ལོ་ལྟར་གནང་སྲོལ་ཡོད་པའི་རྒྱལ་ནང་སྒྲོམ་ཆེན་དང་ཚེས་བཅུ་དེ་རང་ཟླ་དང་པའི་ཚེས་7ལས་12་སྤྱི་ཟླ་གཉིས་པའི་སྤྱི་ཚེས་16ལས་21ཚུན་གཟིགས་རྟེན་གནང་ནི་ཨིནམ་ལས་དེའི་སྐབས་སྤུངས་རྫོང་ཆ་སྡེ་གི་གཞུང་གི་ཡིག་ཚང་དང་སློབ་གྲྭ་ཁག་སློབ་སྦྱོང་སྤེལ་ཁང་འཛིན་སྐྱོང་ལས་སྡེ་ཁག་གི་ཡིག་ཚང་ཚུ་སྒོ་བསྡམས་ཏེ་སྒྲོམ་ཆེན་དང་ཚེས་བཅུ་མཇལ་ཁ་ཞུ་ནི་གི་དོན་ལུ་གཞུང་གིས་ངལ་གསོ་སྦེ་བཞག་གནང་ནི་ཟེར་མས། ཚེས་བཅུ་མཇལ་འདོད་ཡོད་མི་ཆ་སྡེ་གི་མི་སེར་དང་གཞན་ཡང་རྫོང་ཁག་སོ་སོ་ལས་བྱོན་མི་སྐུ་མགྲོན་ཚུ་གོང་གི་དུས་ཚོད་ཁར་བྱོན་གནང་ཟེར་ཞུ་ནི་དང་འབྲེལ་རྫོང་ནང་བྱོན་པའི་སྐབས་སུ་གཤམ་འཁོད་ཀྱི་གནད་དོན་ཚུ་ལུ་གནས་དགོ་ཟེར་མས། དེ་ཡང་ཕོ་མོ་ག་ར་རང་ལུགས་ཀྱི་གྱོན་ཆས་ཚུལ་མཐུན་ཐོག་ལས་བྱོན་དགོ། རྫོང་ནང་གཟིགས་ཞིབ་འབད་བའི་སྐབས་སུ་སྨྱོ་ཆང་དང་མཚོན་ཆའི་རིགས་འབག་མི་ཆོག། ཚོང་བཙུགས་ནི་གི་ས་གོ་དེ་ཐང་ས་ནང་ལུ་བགོ་བཀྲམ་འབད་ནི་ཨིནམ་ལས་ངོས་འཛིན་འབད་ཡོད་མི་ས་གོ་ཚུ་རྐྱངམ་ཅིག་མ་གཏོགས་ས་གོ་གཞན་ཁར་བཙུགས་མི་ཆོག། ཚོང་དང་བཟའ་བཏུང་རྐྱངམ་ཅིག་མ་གཏོགས་རྩེདམོ་གི་རིགས་ཚུ་བཙུགས་མི་ཆོག། ཚོང་བཙུགས་ནི་ས་གོ་དེ་སྤྱི་ཟླ་གཉིས་པའི་སྤྱི་ཚེས་14ལུ་བགོ་བཀྲམ་འབད་ནི་ཨིནམ་ལས་ཚོང་བཙུགས་ཏེ་ཡོད་མི་ཚུ་གིས་དུས་ཚོད་དྲོ་པ་ཆུ་ཚོད་10ལུ་ཐང་ས་ནང་ལུ་འཛོམས་དགོ་ཟེར་མས། གཡུ་སྦྲའི་ལྟ་བཤལ་ལས་སྡེ་གིས་གསལ་བསྒྲགས་འབད་མི་ནང་སྤྱི་ཟླ་གཉིས་པའི་སྤྱི་ཚེས་19ལས་འཐུས་དངུལ་ཀྲམ་20000སྦེ་ཉིན་གྲངས་15གི་རིང་ལུ་རྒྱ་གར་གྱི་གནས་རྩ་ཆེན་ཚུ་ནང་ལུ་གནས་སྐོར་འཁྱིད་ནི་ཟེར་མས། བྱོན་འདོད་ཡོད་མི་ཚུ་གིས་སྤྱི་ཟླ་གཉིས་པའི་སྤྱི་ཚེས་15གི་ནང་འཁོད་ཐོ་བཀོད་འབད་གནང་ཟེར་ཨིནམ་ད་ཁ་གསལ་གྱི་དོན་ལུ་178་6412དང་17150404ནང་ལུ་འབྲེལ་བ་འཐབ་གནང་ཟེར་མས། ཐིམ་ཕུག་དཀར་སྦི་ས་ཆོས་སྐྱིད་རང་ལུགས་གསོ་རིག་སློབ་གྲྭ་གིས་གསལ་བསྒྲགས་འབད་མི་ནང་ལྷ་བྲིས་ཀྱི་ནང་ས་ཐོག་14། པ་ཏྲ་ཡི་ནང་ས་ཐོག་12། ཚེམ་དྲུབ་ནང་ས་ཐོག་བརྒྱད། འཐག་བཟོ་ནང་ས་ཐོག་ལྔ། དེ་ལས་ཚེམ་བཟོ་ནང་ས་ཐོག་བརྒྱད་བརྩིས་ཏེ་བསྡོམས་ཀྱིས་ས་ཐོག་47ཡོད་ཟེར་ཨིན་མས། དེ་འབདཝ་ལས་སྐྱེས་ལོ་14ལས་21གི་བར་ན་འབད་བའི་ཁར་སྤྲོ་བ་ཡོད་མི་ཕམ་ཉམ་ཆུང་གི་ཨ་ལུ་ཚུ་གིས་རང་སོའི་ཞུ་ཡིག་ཚུ་བཙུགས་གནང་ཟེར་ཨིནམ་ད་གདམ་འཐུའི་དྲི་ལན་འདི་སྤྱི་ཟླ་གསུམ་པའི་སྤྱི་ཚེས་11གི་དྲོ་པ་ཆུ་ཚོད་9ལུ་འགོ་འདྲེན་འཐབ་ནི་ཟེར་ཨིན་མས། ཞུ་ཡིག་འབྲི་ཤོག་ཚུ་ཡོངས་འབྲེལ་འཆར་སྒོ་www.chokyischool.org ནང་ལས་ཕབ་ལེན་འབད་ཚུགས་ནི་དང་ཡང་ཅིན་ཐིམ་ཕུག་ཀ་བ་ལྗང་ས་ཆོས་སྐྱིད་ལག་བཟོ་དང་བུན་སམ་ཊུརསི་ཨེནཌ་ཊེ་ཝེལ་དེ་ལས་ཆོས་སྐྱིད་རང་ལུགས་གསོ་རིག་སློབ་གྲྭ་ནང་ལས་ཡང་ཐོབ་ཚུགས་ཟེར་ཨིན་མས། ཁ་གསལ་གྱི་དོན་ལུ་17649144དང་77332139དེ་ལས་17463912ཀྱི་ནང་ལུ་འབྲེལ་བ་མཛད་གནང་ཟེར་ཨིན་མས། དགེ་ལེགས་ཕུག་ཁྲོམ་སྡེ་གིས་གསལ་བསྒྲགས་འབད་མི་ནང་གོང་འཁོད་སའི་ཇོ་བདག་ཚུ་གིས་རང་སོའི་ལོ་བསྟར་ཁྲལ་ཚུ་བཏབ་དགོ་པའི་དྲན་སྐུལ་ཚུ་འབད་དེ་ར་ཡོད་རུང་ས་ཁྲལ་ཚུ་དུས་ཚོད་ཁར་བཏབ་མ་བཏུབ་པར་ལོ་ངོ་གསུམ་ལས་ལྷག་སྟེ་སོང་ཡོདཔ་ལས་འབྲེལ་ཡོད་ས་ཁྲལ་མ་བཏབ་པར་ཡོད་མི་ཡོངས་ཀྱིས་སྤྱི་ཟླ་གཉིས་པའི་སྤྱི་ཚེས་21གི་ནང་འཁོད་བཏབ་དགོ་པའི་དྲན་སྐུལ་འབདཝ་ཨིན་མས། ག་དེམ་ཅིག་སྦེ་ཁྱབ་བསྒྲགས་འདི་ལུ་མ་གནས་པ་ཅིན་སའི་བཅའ་ཁྲིམས་2007ཅན་མ་དང་འཁྲིལ་རྒྱལ་ཡོངས་ས་ཆ་ལྷན་ཚོགས་ཀྱི་དྲུང་ཆེ་ཡིག་ཚང་ནང་ལུ་སྙན་ཞུ་འབད་ནི་ཟེར་ཨིནམ་ད་དེའི་ཤུལ་ལས་སྟབས་མ་བདེཝ་རེ་ཐོན་པ་ཅིན་དགེ་ལེགས་ཕུག་ཁྲོམ་སྡེ་གིས་ཉེན་ཁ་མེད་པ་ཟེར་ཨིན་མས། ལས་རིམ་གཟིགས་ཏེ་བཞུགས་མི་ག་ར་ལུ་ལོག་སྟེ་ར་དཔལ་སྒྲོན་གྱིས་སྐུ་གཟུགས་བཟང་པོ་ཟེར་ཞུ་ནི་དང་གཅིག་ཁར་གནས་ཚུལ་རྒྱས་ཤིང་རྒྱསཔ་སྦེ་ཞུ་གེ། དང་པ་ར་གནས་ཚུལ་དོན། མི་ལེ་ཤ་ཅིག་གིས་ར་སྤྱི་ཚོགས་གསུམ་པའི་སྐབས་རྒྱུ་ནོར་གྱི་ཁྲལ་ཡར་སེང་འབད་མི་དེ་ཐད་ར་མཐོ་ཡི་ཟེར་ཨིན་མས། རྒྱལ་ཁབ་ནང་སློབ་དཔོན་ནང་ལས་དགོངསམ་ཞུ་མི་ཚུ་ལོག་སྟེ་ར་ཁག་འབག་གི་སློབ་དཔོན་སྦེ་འཛུལ་ནི་གི་གོ་སྐབས་ཐོབ་ཚུགས་ནི་ཨིན་མས། རྒྱ་གར་རཱཇ་གིར་ལུ་འབྲུག་པའི་ལྷ་ཁང་བཞེངས་ནི་གི་ལས་འགུལ་དེ་སྤྱི་ཟླ་དྲུག་པའི་གི་ནང་ལུ་མཇུག་བསྡུ་ནི་སྦེ་ཡོདཔ་ཨིན་མས། གནས་ཚུལ་ཁ་གསལ་སྦེ་ཞུ་གེ། སྤྱི་ཚོགས་གསུམ་པའི་སྐབས་གཞུང་གིས་རྒྱུ་ནོར་གྱི་ཁྲལ་དེ་རྒྱུ་ནོར་བརྟག་ཞིབ་དང་གནས་གོང་ལས་སྡེ་གི་ཚད་གཞི་དང་འཁྲིལ་ཏེ་ས་དང་ཁྱིམ་གྱི་གནས་གོང་གུ་ལུ་བརྒྱ་ཆ་ཀླད་ཀོར་དང་ཚག་གཅིག་བཀལ་ནི་སྦེ་ཆ་འཇོག་འབད་དེ་ཡོདཔ་ཨིན། ཏེ་གནད་དོན་འདི་གུ་ལུ་སྤྱི་ཚོགས་ནང་ལུ་གསུང་གྲོས་ཚུ་གནང་བའི་སྐབས་མི་ལེ་ཤ་ཅིག་ར་ཁྲལ་ཡར་སེང་འབད་མི་ལས་བརྟེན་པའི་སྟབས་མ་བདེཝ་ཚུ་གི་སྐོར་ལས་ཧ་མ་གོ་བར་ཡོད་རུང་ད་རེས་མི་ཚུ་གིས་སླབ་མིའི་ནང་ཁྲལ་ཡར་སེང་འདི་མཐོ་ར་མཐོ་ཡི་ཟེར་ཨིན་མས། འབྲུག་གི་རྒྱུ་ནོར་ཁྲལ་གྱི་བཅའ་ཁྲིམས་2022ཅན་མ་འདི་ན་ཧིང་ལས་ལག་ལེན་འཐབ་ནི་འགོ་བཙུགས་མི་དང་བསྟུན་གཞུང་ལུ་ཁྲལ་བཏབ་ནི་གི་གནད་དོན་འདི་ཚར་ཧ་ལམ་ཅིག་གིས་ར་ཡར་སེང་སོང་སྟེ་ཡོདཔ་ཨིན་མས། དེ་དཔེ་འབད་བ་ཅིན་ཐིམ་ཕུག་ཁྲོམ་གྱི་སྦུག་ལུ་ཡོད་པའི་སའི་ཇོ་བདག་ཚུ་གིས་ན་ཧིང་ཚུན་ཚོད་ས་ཆ་ཌེ་སི་མཱལ་10ལུ་ཁྲལ་དངུལ་ཀྲམ་2100ལྷགཔ་ཅིག་ལས་བརྒལ་སྤྲོད་མ་དགོ་རུང་ད་རེས་དངུལ་ཀྲམ་46500ལྷགཔ་ཅིག་སྤྲོད་དགོཔ་ཐོན་ཏེ་འདུག། དེ་བཟུམ་སྦེ་བསམ་རྩེ་རྫོང་ཁག་གི་གྲོང་གསེབ་ཀྱི་ས་གོ་ཚུ་ནང་ལུ་ཡང་བཟའ་སྤྱོད་འབད་མི་སྐམ་ཤིང་ཚུ་ལུ་ཁྲལ་བརྒྱ་ཆ་50ཡངས་ཆག་འབད་བའི་གི་ཤུལ་སྐམ་ཤིང་ཨེ་ཀར་རེ་ལུ་ཧེ་མ་ཁྲལ་དངུལ་ཀྲམ་12འབད་ས་ལས་ད་རེས་དངུལ་ཀྲམ་780དེ་ཅིག་ལུ་ཡར་སེང་སོང་སྟེ་ཡོདཔ་ཨིན་མས། ད་རུང་སྤུ་ན་ཁ་རྫོང་ཁག་འོག་གི་གྲོང་གསེབ་ས་གནས་ཚུ་ནང་ལུ་ཆུ་ཞིང་ཨེ་ཀར་རེ་ལུ་ཧེ་མ་ཁྲལ་དངུལ་ཀྲམ་24འབད་ས་ལས་ད་རེས་དངུལ་ཀྲམ་81ལུ་ཡར་སེང་སྟེ་འདུག། མ་གཞི་ཁྲལ་ཡར་སེང་ལས་བརྟེན་པའི་བྱེམ་འདི་རྒྱུ་ནོར་གྱི་ཇོ་བདག་ག་ར་གིས་ཚོར་ཏེ་ཡོད་རུང་དམིགས་བསལ་གྱིས་ར་གྲོང་གསེབ་ཀྱི་མི་རློབས་ཚུ་ལུ་ཐོ་ཕོག་སྟེ་ཡོདཔ་ད་དེ་ཁོང་ཆ་ཁྱབ་ཀྱི་འོང་འབབ་ཀྱི་དོན་ལས་སོ་ནམ་ལུ་བརྟེན་ནི་དེ་གིས་ཨིན་མས། ད་ལྟོ་རང་ཏེ་དུ་མ་ཕབ་རོགས་ཀྱི་ལོ་རྒྱུས་སླབ་ས་གོ་དོ་དུ་རྣམ་རྟོག་ལོག་ཆེ་ལགས། ཚད་ལས་བརྒལ་དགོ་ལས་བལྟ་མི་ཚུགས་པས་པ་ལགས། ད་ཧེ་མ་འབད་བ་ཅིན་ཨེ་པཱལ་དང་ཤིང་འབྲས་སབ་ཇི་འདི་ཚུ་བཙོང་སྟེ་ཡོད་པའི་ནང་ལུ་འོང་ཁུངས་ཨ་ཙི་རེ་ཡོད་མི་ནི་ད་ནི་ཚུ་མེད་ས་གི་ཧེ་མ་ཆུ་མ་རེ་བཙོང་ནི་ཡོད་མི་ནི་ད་ལོ་ཆུ་མེད་པའི་སྒང་ལས་ཆུ་མ་བཙོང་ནི་མེད། རང་ལོ་ཆུ་མེད་པའི་སྒང་ལས་ད་སྟབས་ཀྱིས་ས་རང་མེད་པའི་སྒང་ལས་ཏེ་ད་སུ་སྟབས་སུ་ད་ཏེ་སྐྱིད་སྡུག་ཞུ་ས་ནི་གོང་མ་ལུ་ར་ཨིན་མས། ང་བཅས་ཡར་རྒེད་འོག་ནང་ལུ་ཨ་ནི་སྦེ་དཀའ་ངལ་ཐོན་མི་ལོ་རྒྱུས་ཨ་ནི་སྦེ་སླབ་དེས་ལགས། ད་མི་སེར་འདི་ཐོན་ཁུངས་ག་ཏེ་ལས་མེད་སྨོ་ཤིག་ལགས། ཏེ་ས་ཁ་ལས་ལཱ་འབད་ས་ཟེར་ཅིག་གིས་སྦེ་མིན་འདུག། ཏེ་ཨ་ནི་མིན་འདུག། ད་ཏེ་ནང་འཁོད་ལུ་ད་དུས་ཅི་ལས་ཏེ་དེ་བཟུམ་གྱི་ཏེ་ས་ཁྲལ་གནམ་མེད་ས་མེད་ཨ་ནི་སྦེ་སེང་བཏངམ་ད་ལུ་ཏེ་ཚ་གྱང་འདི་ལངམ་མས་ལགས། ད་མི་ ཏེ་སྤྱི་ཚོགས་ནང་རྒྱུ་ནོར་ཁྲལ་གསརཔ་གི་སྐོར་ལས་གསུང་གྲོས་གནང་བའི་སྐབས་ཧེ་མའི་དངུལ་རྩིས་བློན་པོ་རྣམ་རྒྱལ་ཚེ་རིང་གིས་ཁྲལ་གྱི་ཚད་གཞི་དེ་རྒྱལ་སྤྱིའི་ལམ་ལུགས་དང་འཁྲིལ་ཏེ་འབདཝ་ལས་ཁྲལ་བཏབ་མི་ཚུ་ལུ་བྱེམ་དེ་ཅིག་ར་མི་ཕོག་ནི་ཨིནམ་མ་ཚད་གཞུང་གིས་ར་འབད་རུང་ཁྲལ་གྱི་ལམ་ལུགས་དེ་སྟབས་བདེ་ཏོག་ཏོ་སྦེ་ལག་ལེན་འཐབ་ཚུགས་ཟེར་ཞུ་ཡོདཔ་ཨིན། ད་རུང་བློན་པོ་བགྲེསཔ་གིས་ཁྲལ་གྱི་ཚད་གཞི་དེ་ལུང་ཕྱོགས་ཀྱིས་མ་དོ་བར་འཛམ་གླིང་ནང་ར་ཚད་གཞི་དམའ་སུ་ཅིག་ཨིན་ཟེར་ཞུ་སྟེ་ཡོདཔ་ཨིན། ཁྲལ་བཀལ་ས་གི་གཞི་འདི་ང་བཅས་ཀྱི་ས་དང་ཁྱིམ་གྱི་གོང་ཚད་གུ་བཀལཝ་ཨིན་ཟེར་ཞུ་ནི། ཏེ་ཧེ་མ་འབད་བ་ཅིན་ས་གི་རྒྱ་ཚད་གུ་བཀལཝ་ཨིན་པས། ཏེ་ད་ལྟོ་རྒྱུ་ནོར་ཁྲལ་འདི་ནང་ལུ་འདི་ཏེ་ཁྲལ་འདི་ཏེ་ས་གི་གོང་ཚད་གུ་བཀལཝ་ཨིན་ཟེར་ཞུ་ནི། ད་གོང་ཚད་འདི་ཡང་ང་བཅས་ཀྱིས་གཞི་འདི་ག་ཅི་ལུ་བཞགཔ་སྨོ་ཟེར་བ་ཅིན་ད་ང་བཅས་ཀྱི་དངུལ་རྩིས་ལྷན་ཁག་གི་འོག་ལུ་ཏེ་རྒྱུ་ནོར་དབྱེ་ཞིབ་གནས་གོང་ལས་སྡེ་ཟེར་ Property Assessment Valuation Agency ཟེར་ཅིག་ཡོད་པས་ལགས། ཏེ་ང་བཅས་ཀྱི་མར་ཀེཊ་ཝེ་ལིའུ་ཏེ་ཁྱེད་ས་འདི་བཙོངམ་ད་ལུ་རིན་འདི་ག་དེམ་ཅིག་ཐོབ་ནི་ཨིན་ན་འདི་གུ་གཞི་བཞག་པ་ཅིན་ང་བཅས་མི་སེར་འདི་ཚུ་གི་ཁྲལ་འདི་གནམ་མེད་ས་མེད་མཐོ་ཤོས་སྦེ་ཐོན་འོང་ཟེར་ཞུ་ནི། ཏེ་ཨ་ནི་སྦེ་མེན་པར་ང་བཅས་ཀྱི་ད་པ་པ་གི་རེཊ་གུ་ ཨིན་རུང་ཆུ་ཞིང་དང་ས་ཁ་མཐོ་སའི་ས་གཞི་ཚུ་ནང་ལུ་ཁྲལ་བརྒྱ་ཆ་90དང་སྐམ་ཞིང་ཚུ་ལུ་ཁྲལ་བརྒྱ་ཆ་50ཡངས་ཆག་འབད་དེ་ཡོདཔ་ཨིན། དེ་བཟུམ་སྦེ་གྲོང་གསེབ་ཀྱི་ས་གནས་ཚུ་ནང་བཟའ་ཚང་ཁོང་ར་སྡོད་མི་རང་ལུགས་ཀྱི་ཁྱིམ་ཚུ་ལུ་ཁྲལ་བརྒྱ་ཆ་70དང་ཁྲོམ་གྱི་ས་གོ་ནང་སྲུང་སྐྱོབ་འབད་དེ་ཡོད་པའི་རང་ལུགས་ཀྱི་ཁྱིམ་ཚུ་ལུ་ཁྲལ་བརྒྱ་ཆ་70ཡངས་ཆག་འབད་དེ་ཡོདཔ་ཨིན། ཏེ་མི་ཚུ་གིས་ཁྲལ་ཚུ་ཡང་བྷུ་ཊཱན་ཨེན་ཌི་ཨའི་ཟེར་མི་འགྲུལ་འཕྲིན་རིམ་ལུགས་འདི་ལག་ལེན་འཐབ་སྟེ་རྒྱུ་དངོས་ཁྲལ་གྱི་ལམ་ལུགས་བརྒྱུད་དེ་ཤུལ་མའི་ཟླཝ་གི་སྤྱི་ཚེས་31ཚུན་ཚོད་བཏབ་ཚུགས་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་ཀུན་བཟང་ལྷ་མོ་དང་བདེ་ཆེན་ནོར་བུ་གིས་གནས་ཚུལ་འདི་དངོས་གྲུབ་རྡོ་རྗེ་གིས་བསྡུ་སྒྲིག་འབདཝ་ཨིན། བསམ་རྩེ་རྡོ་ར་ཁ་དྲུང་ཁག་ནང་ལུ་ཡོད་མི་གསོ་བའི་གཞི་རྟེན་སྨན་ཁང་ཆུང་བ་འདི་ནང་ལུ་འཕྲལ་འཕྲལ་ར་དྲུང་འཚོ་མེད་པའི་གི་དཀའ་ངལ་བྱུང་དོ་ཡོདཔ་ཨིན་མས། དེ་གིས་སྦེ་ས་གནས་ཀྱི་མི་སེར་ཚུ་གིས་གསོ་བའི་ལཱ་འབད་མི་ཚུ་དུས་ཚོད་མང་ཤོས་ཅིག་ར་སྨན་ཁང་ནང་ལུ་སྡོད་ནི་མེདཔ་ལས་ཁག་ཆེ་བའི་གསོ་བའི་ཞབས་ཏོག་ཐོབ་ནི་ནང་ལུ་ཐོ་ཕོགཔ་མས་ཟེར་བཤད་ཅི། ད་རུང་ས་གནས་ཀྱི་མི་ཚུ་གིས་གསོ་བའི་གཞི་རྟེན་སྨན་ཁང་དེ་གིས་དྲུང་ཁག་དེ་གི་འོག་ལུ་ཡོད་མི་རྒེད་འོག་གསུམ་གྱི་མི་སེར་ཚུ་ལུ་ཕན་ཐོགས་དོ་ཡོདཔ་ལས་སྨན་ཁང་ནང་ལུ་གཏན་འཇགས་ཀྱི་དྲུང་འཚོ་དང་ཏེ་སྨན་ཁང་ཡང་ཡར་སེང་འབད་དགོ་པའི་ཞུ་བ་འབདཝ་ཨིན་མས། ད་རེས་རྡོ་ར་ཁ་གསོ་བའི་གཞི་རྟེན་སྨན་ཁང་ནང་ལུ་གསོ་བའི་དྲུང་འཚོ་མེདཔ་ལས་མི་ཚུ་གསོ་བའི་ཞབས་ཏོག་དང་གསོ་བའི་ལག་ཁྱེར་གྱི་དོན་ལས་བསམ་རྩེ་དང་ཕུན་ཚོགས་གླིང་ལུ་འགྱོ་དགོཔ་ཐོན་ཏེ་སྦེ་འདུག། साम्ची जानु, डाक्टर भेट्नुको लागि जाँदा निकै खर्च हुन्छ। ནཱ་ལུ་དྲུང་འཚོ་མེད་པའི་སྐབས་ང་བཅས་སྨན་བཅོས་ཀྱི་དོན་ལུ་ཕུན་ཚོགས་གླིང་སྨན་ཁང་ནང་འགྱོ་དགོ་པའི་སྒང་ལས་ཟད་འགྲོ་སྦོམ་སྦེ་ར་གནསཔ་མས། ནཱ་ལུ་འཕྲལ་འཕྲལ་ར་དྲུང་འཚོ་མེད་མི་འདི་ཡང་ཅིན་ངལ་གསོ་དང་གཞུང་དོན་གྱི་ལཱ་ཚུ་གི་དོན་ལུ་འགྱོ་དོ་འོང་ནི་མས། बा स्टाफको सर्टेजले हो, त्यो चाहिँ बुझ्नु सकेको छैन। अहिले त ठिकै त, अब दवाईपानीहरू त ठिकै भइरहेछ। ནཱ་ལུ་དྲུང་འཚོ་མེད་པའི་སྐབས་ང་བཅས་སྨན་བཅོས་ཀྱི་དོན་ལུ་ཕུན་ཚོགས་གླིང་སྨན་ཁང་ནང་འགྱོ་དགོ་པའི་སྒང་ལས་ཟད་འགྲོ་སྦོམ་སྦེ་ར་གནསཔ་མས། ནཱ་ལུ་འཕྲལ་འཕྲལ་ར་དྲུང་འཚོ་མེད་མི་འདི་ཡང་ཅིན་ངལ་གསོ་དང་གཞུང་དོན་གྱི་ལཱ་ཚུ་གི་དོན་ལུ་འགྱོ་དོ་འོང་ནི་མས། योग ला, दोर्खा डुङ्खा पपुलेसन धेरै नै हुनाले गर्दाखेरि। ཏེ་རྫོང་ཁག་གསོ་བའི་འགོ་དཔོན་དང་འཁྲིལཝ་ད་རྡོ་ར་ཁ་གསོ་བའི་སྨན་ཁང་ཆུང་བ་ནང་ལུ་དྲུང་འཚོ་མེད་པར་ཟླཝ་དག་པ་ཅིག་སོང་ཡི་ཟེར་ཨིནམ་ད་ཧེ་མའི་དྲུང་འཚོ་འདི་ཡང་ན་ཧིང་སྤྱི་ཟླ་ལྔ་པའི་ནང་ལས་ཡར་སོང་ཡི་ཟེར་ཨིན་མས། དེ་གིས་སྦེ་སྨན་ཁང་དེ་ནང་དྲུང་འཚོ་ཅིག་ཁག་འབག་གི་ཐོག་ལས་བཙུགས་ཡོད་རུང་དྲུང་འཚོ་འདི་ཞི་གཡོག་གི་ཆོས་རྒྱུགས་ནང་ལས་མཐར་འཁྱོལ་བའི་ཤུལ་ད་རེས་གཞན་མི་རྫོང་ཁག་ཅིག་ནང་ལུ་སོང་ཡོདཔ་ཨིན་མས། ཨིན་རུང་དྲུང་འཚོ་མེད་པའི་དཀའ་ངལ་འདི་སེལ་ནི་གི་དོན་ལས་མདང་ཞག་སྤྱི་ཟླ་12པའི་ནང་ད་རུང་ར་ཁག་འབག་གི་ཐོག་ལས་དྲུང་འཚོ་ཅིག་བཙུགས་ཏེ་ཤུལ་ལས་གཏན་འཇགས་ཀྱི་དྲུང་འཚོ་སྦེ་བཞག་ནུག། དྲུང་འཚོ་འདི་གཏན་འཇགས་ཀྱི་དྲུང་འཚོ་སྦེ་ཐོབ་སྟེ་ཐིམ་ཕུག་ལུ་གོམས་འདྲིས་སློབ་སྦྱོང་ནང་འགྱོ་བའི་ཤུལ་ད་རུང་རྡོ་ར་ཁ་གསོ་བའི་སྨན་ཁང་ནང་ལུ་དྲུང་འཚོ་མེད་པར་ལུས་སོཔ་ཨིན་མས། དེ་ལས་སྤྱི་ཟླ་དང་པའི་ནང་ཟླཝ་གཅིག་གི་དོན་ལས་བསམ་རྩེ་རྫོང་ཁག་སྨན་ཁང་ནང་ལས་དྲུང་འཚོ་ཅིག་གནས་སྐབས་ཅིག་གི་གནས་སོར་བཏང་ཡོད་རུང་དྲུང་འཚོ་འདི་གནས་ཡུན་ཚང་སྟེ་ལོག་འགྱོ་བའི་ཤུལ་ད་རུང་ར་དྲུང་འཚོ་མེད་པར་ཡོདཔ་ཨིན་མས། ཨིན་རུང་གསོ་བའི་འགོ་དཔོན་དང་ས་གནས་གཞུང་གི་འགོ་ཁྲིདཔ་ཚུ་གིས་སླབ་མི་ནང་མདང་ཞག་གཏན་འཇགས་ཀྱི་དྲུང་འཚོ་སྦེ་ཐོབ་མི་འདི་བདུན་ཕྲག་གཅིག་དེ་ཅིག་གི་ནང་འཁོད་ལུ་ར་སྨན་ཁང་ནང་ལུ་ཞབས་ཏོག་བྱིན་ནི་འགོ་བཙུགས་ནི་སྦེ་ཡོདཔ་ལས་དེ་གིས་མི་སེར་ཚུ་ལུ་ཕན་ཐོགས་ཚུགས་པའི་རེ་བ་བསྐྱེད་དོ་ཟེར་བཤད་ཅི། ཏེ་སྤྱི་ལོ་2017ལུ་སྡེ་རིམ་དང་པའི་གསོ་བའི་སྨན་ཁང་ཆུང་བ་ལུ་ཡར་སེང་འབད་མི་རྡོ་ར་ཁ་གསོ་བའི་གཞི་རྟེན་སྨན་ཁང་དེ་གིས་རྡོ་ར་ཁ་དང་དོན་གཅོད་ཁ་དེ་ལས་དུམ་སྟོད་རྒེད་འོག་གིས་མ་དོ་བར་ཧཱ་རྫོང་ཁག་གི་གཡུས་ཚན་དག་པ་ཅིག་ལུ་ཡང་ཕན་ཐོགས་དོ་ཡོདཔ་ཨིན་མས། དེ་དང་གཅིག་ཁར་ད་རེས་རྡོ་ར་ཁ་དྲུང་ཁག་ནང་ལུ་གསོ་བའི་ཞབས་ཏོག་ལྟེ་བ་བཞི་ཡོདཔ་ད་དེ་གིས་ས་གནས་ཀྱི་མི་སེར་10000ལྷགཔ་ཅིག་ལུ་ཞབས་ཏོག་བྱིན་དོ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བསམ་རྩེ་ལས་པ་སངས་རྡོ་རྗེ་གི་སྙན་ཞུ་འདི་ཕུརཔ་གིས་ཕུལཝ་ཨིན། རྒྱལ་ཁབ་ནང་སློབ་དཔོན་ནང་ལས་དགོངསམ་ཞུ་མི་ཚུ་ལོག་སྟེ་ར་ཁག་འབག་གི་སློབ་དཔོན་སྦེ་འཛུལ་ནི་གི་གོ་སྐབས་ཐོབ་ཚུགས་ནི་ཨིན་མས། དེ་ཡང་ཤེས་རིག་དང་རིག་རྩལ་གོང་འཕེལ་ལྷན་ཁག་གིས་ཁོང་ར་གི་མི་སྡེ་དག་གི་ཕེསི་བུཀ་ནང་ལུ་གསལ་བསྒྲགས་འབད་མི་དང་འཁྲིལ་ཏེ་ཨིན་མས། ཨིན་རུང་གནད་དོན་དེ་གི་ཐད་ཁར་ལུ་ལྷན་ཁག་གི་འགོ་དཔོན་ཚུ་ལས་ལན་གསལ་གསལ་རི་རི་ཅིག་ཐོབ་མ་ཚུགསཔ་ཨིན། དགོངསམ་ཞུ་མི་ཚུ་ལོག་སློབ་དཔོན་ནང་འཛུལ་དགོ་པ་ཅིན་སྐྱེས་ལོ་60མ་ལང་མི་དང་སྒྲིག་ཁྲིམས་དང་འབྲེལ་བའི་སྟབས་མ་བདེཝ་ཚུ་ལས་བརྟེན་ངེས་པར་དུ་དགོངསམ་ཞུ་མ་བཅུག་མི་དེ་ལས་སྲིད་དོན་ནང་གྲལ་ཁར་གཏོགས་ཏེ་ཡོད་པ་ཅིན་ཉུང་ཤོས་ར་ལོ་གཅིག་ལང་དགོཔ་ཨིན་མས། སྤྱི་ལོ་2023ལོའི་ལོ་བསྟར་ཤེས་རིག་གི་སྙན་ཞུ་དང་འཁྲིལཝ་ད་ན་ཧིང་སློབ་དཔོན་370ལྷགཔ་ཅིག་དགོངསམ་ཞུ་ཡོདཔ་ཨིནམ་ད་དེ་ཡང་བརྒྱ་ཆ་4མ་ལངམ་ཅིག་གིས་ཟེར་ཨིན་མས། ཏེ་སློབ་དཔོན་ཚུ་ཡང་ཁས་བླངས་ཀྱི་སྒོ་ལས་དང་ལོ་གྲངས་ཚང་སྟེ་དེ་ལས་ཁག་འབག་གི་གནས་ཡུན་ཚུ་རྫོགས་ཏེ་དགོངསམ་ཞུ་སྟེ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བསོད་ནམས་གཡུ་སྒྲོན་གྱིས་སྙན་ཞུ་འབདཝ་ཨིན། རྒྱལ་ཁབ་ནང་ལུ་སུན་ཀོཤ་གཙང་ཆུ་འདི་གསེར་ཉ་ཚུ་འཁྱམ་ས་གི་གཙང་ཆུ་ཅིག་ཨིནམ་སྦེ་ཡོངས་གྲགས་ཡོདཔ་ཨིན་མས། དེ་གིས་སྦེ་གསེར་ཉ་འདི་ཚུ་ལས་བརྟེན་ཏེ་འོང་འབབ་བཟོ་ནི་གི་དོན་ལས་རྩི་རང་དང་དར་དཀར་ན་གི་ནགས་ཚལ་སྡེ་ཚན་ཡིག་ཚང་གིས་ན་ཧིང་སྤྱི་ཟླ་གསུམ་པའི་ནང་ལུ་ཉ་བཟུང་སྟེ་བཙལ་ནི་གི་མཐུན་རྐྱེན་ཅིག་འགོ་བཙུགས་ནུག། ཏེ་ད་ལྟོ་ཚུན་ཚོད་མི་24གིས་མཐུན་རྐྱེན་འདི་ལག་ལེན་འཐབ་སྟེ་ཡོདཔ་ད་མཐུན་རྐྱེན་འདི་ཡང་ལྟ་བཤལཔ་ཚུ་འོང་བཅུག་སྟེ་ས་གནས་དང་རྒྱལ་ཁབ་ཀྱི་དཔལ་འབྱོར་འདི་ཡར་དྲག་གཏང་ཐབས་ལུ་དམིགས་ཏེ་འགོ་བཙུགས་ཡོདཔ་ཨིན་མས། ཉ་བཟུང་སྟེ་བཙལ་ནི་གི་མཐུན་རྐྱེན་འདི་སུན་ཀོཤ་ཟམ་ལས་འགོ་བཙུགས་ཏེ་ལྷ་མོའི་རྫིང་ཁ་ཚུན་ཚོད་ཨིནམ་ད་ལོ་གཅིག་གི་ནང་ཕྱིའི་ལྟ་བཤལཔ་14དང་འབྲུག་མི་10འོང་མི་དང་བསྟུན་འོང་འབབ་དངུལ་ཀྲམ་འབུམ་4་དང་70,000མ་ལངམ་ཅིག་བཟོ་ཚུགས་ཏེ་འདུག། ད་ལོངས་སྤྱོད་ནི་གི་དོན་ལུ་འདི་རྩ་དང་ཕུ་ལས་ར་མེན་ཟེར་ཞུ་ནི་ཨིན་ལགས། རོགས་ཕར་ཕྱི་གི་ཨ་ནི་མི་འདི་ཚུ་གིས་འོང་། དེ་ལས་ཁོང་ར་གིས་ཕར་ལུ་མ་མཐོང་མི་གི་ཉ་འདི་ཚུ་ང་བཅས་ནཱ་ཉ་ག་དེ་སྦེ་འདུག་ག། ཏེ་ཉ་འདི་བཟུང་འབད་ཞིནམ་ལས་དེ་ལས་ཁོང་གིས་ཨ་ནི་ནཱ་གི་ཉ་འདི་ག་དེ་སྦེ་འདུག་ག་ག་བཟུམ་འདུག་ག་ག་ཅི་ཟེར་མི་འདི་ཨིན་པས་ག་ཟེར་ཞིབ་འཚོལ་འབད། ཏེ་དུས་ཡུན་ཐུང་ཀུ་ཅིག་ནང་ར་ཨ་ནི་བཟུང་ཞིནམ་ལས་ཏེ་ལོག་སྟེ་ར་ཏེ་ཁོ་མར་ལོག་ཆུ་ནང་བཏང་མི་ཟེར་ཞུ་ནི་ལགས། ཏེ་རྩི་རང་དང་དར་དཀར་ན་གི་ནགས་ཚལ་སྡེ་ཚན་ཡིག་ཚང་གིས་ཉ་བཟུང་སྟེ་བཙལ་ནི་གི་དོན་ལས་ཕྱོགས་མཚམས་ཚུ་ཡོངས་འབྲེལ་བརྒྱུད་དེ་བྱིན་དོ་ཡོདཔ་ཨིན་པས། ཅིག་བཟུང་བའི་སྐབས་སུ་ལུ་ཡང་ཏེ་ང་བཅས་ཀྱིས་ཨ་ནི་འབུཔ་འདི་ཚུ་དང་ཨ་ནི་བཟུམ་ག་ནི་ཡང་ལག་ལེན་འཐབ་ནི་མེད། ཏེ་ཨ་ནི་བའིཊ་ཟེར་ཁོང་ར་གི་ཨ་ནི་ཨར་ཊི་ཕི་ཤལ་རྫུན་མ་ཨ་ནི་ཅིག་འོང་པ་ལགས། ཏེ་ཨ་ནི་འདི་ཚུ་ གིས་སྦེ་སྦེ་ཏེ་ཨ་ནི་བཟུམ་ཅིག་དེ་ལས་ཏེ་ལོག་བཏང་སྦེ་སྦེ། ཏེ་འབྲུག་མི་ཚུ་གིས་ཉིནམ་གཅིག་ནང་དངུལ་ཀྲམ་2,000 དང་ལྟ་བཤལཔ་ཚུ་གིས་འབད་བ་ཅིན་དངུལ་ཀྲམ་7,000 དེ་རེ་སྤྲོད་དགོ་དོ་ཡོདཔ་ཨིན་མས། རྩི་རང་ལས་པདྨ་ཚེ་དབང་གི་གནས་ཚུལ་འདི་ཀུན་བཟང་ཡེ་ཤེས་ཀྱིས་སྙན་ཞུ་ཕུལཝ་ཨིན། ད་རེས་ནངས་པ་འབྲུག་པའི་གྱོན་ཆས་དང་འཐག་རིགས་ཀྱི་དོན་ལས་རྒྱུ་ཆ་ཚུ་འཇམ་ཏོང་ཏོ་སྦེ་ཐོབ་ཚུགས་མི་དང་རྒྱལ་ཕྱི་ནང་ལུ་གྱོན་ཆས་ཀྱི་ཚོས་གཞི་དང་བཟོ་བཀོད་མ་འདྲཝ་སྦེ་ཐོན་དོ་ཡོད་མི་དང་འབྲེལ་འབྲུག་པའི་གྱོན་ཆས་དང་འཐག་རིགས་ཚུ་ཡང་ཡར་དྲག་འགྱོ་དོ་ཡོདཔ་ཨིན་མས། དེ་ཡང་འབྲུག་མི་ཐག་འཐག་མི་དང་གྱོན་ཆས་བཟོ་བཀོད་འབད་མི་ཚུ་གིས་རང་ལུགས་ཀྱི་གྱོན་ཆས་ཚུ་ད་རེས་ནངས་པ་དུས་དང་བསྟུན་པའི་གྱོན་ཆས་དང་རྒྱལ་ཁབ་ནང་འཁོད་དང་རྒྱལ་ཕྱིའི་རྒྱལ་ཁབ་ཚུ་ནང་ལས་ཕར་མཁོ་འདོད་བསྐྱེད་མི་དང་འཁྲིལ་ཏེ་ལཱ་འབད་དོ་ཡོདཔ་སྦེ་བཤད་ཅི། ཏེ་འཐག་རིགས་ལས་སྡེ་ནང་ལུ་འོང་འབབ་ལེགས་ཤོམ་སྦེ་བཟོ་ཚུགས་དོ་ཡོད་མི་ལུ་བརྟེན་ཏེ་འབྲུག་པའི་ཨམ་སྲུ་མང་ཤོས་ཅིག་གིས་ར་ཚོང་ལཱ་འདི་ནང་ལུ་དང་འདོད་བསྐྱེད་དོ་ཡོདཔ་ཨིན་མས། ཧེ་མ་འབད་བ་ཅིན་འབྲུག་མི་ཚུ་གིས་གོ་ལ་ལུ་རང་གྱོན་ནི་གི་དོན་ལས་རྐྱངམ་ཅིག་འཐག་དོ་ཡོདཔ་ད་བཟོ་ཆ་དང་བལ་དེ་ལས་གཞན་མི་སྐུདཔ་ཚུ་གིས་འཐག་དོ་ཡོདཔ་ཨིན་མས། ཏེ་སྐུདཔ་དེ་ཚུ་ཡང་རང་བཞིན་གྱི་ཚོས་རྐྱབ་སྟེ་ལག་ལེན་འཐབ་དོ་ཡོདཔ་ད་ཚོས་གཞི་ཡང་ཧོནམ་དང་དམརཔོ་དེ་ལས་གནགཔོ་དང་ལྗང་ཁ་ཚུ་མ་གཏོགས་ད་རེས་ནངས་པ་བཟུམ་སྦེ་ཚོས་གཞི་ལེ་ཤ་མེདཔ་ཨིན་མས། དེ་བཟུམ་སྦེ་དེ་སྒང་གོ་ལ་ཚུ་ཡང་དམར་ཁྲ་དང་སེར་ཁྲ་དེ་ལས་ཀུ་ཤུ་འཐག་ར་དང་ཨའི་ཀ་པུར་དེ་ལས་སྨན་རྩི་དམར་ཁྲ་ཚུ་ཡོངས་གྲགས་ཐོན་ཏེ་འདུག། ཨིན་རུང་ད་རེས་ནངས་པ་ཕྱི་ལས་གོ་ལ་འཐག་ནི་གི་རྒྱུ་ཆ་བལ་དང་གསེར་ཤུ་དེ་ལས་བུ་རས་ཀྱི་སྐུདཔ་ཚུ་འཇམ་ཏོང་ཏོ་སྦེ་ཐོབ་ཚུགས་དོ་ཡོདཔ་ལས་གོ་ལ་གི་གདམ་ཁ་ཡང་ལེ་ཤ་ཐོབ་ཚུགས་དོ་ཡོདཔ་ཨིན། དེ་བཟུམ་སྦེ་ཚོས་རྐྱབ་ནི་གི་ཐད་ཁར་ཡང་ཕྱི་ལས་ནང་འདྲེན་འབད་དེ་ཚོས་མ་འདྲཝ་སྦེ་རྐྱབ་གྱོན་ཆས་ཚུ་དཔེ་གསར་གྱི་བཟོ་བཀོད་ཚུ་བཙུགས་ཏེ་འཐག་དོ་ཡོདཔ་ལས་ཐག་འཐག་མི་དང་འཐག་རིགས་ཀྱི་ཚོང་ལཱ་འབད་མི་ཚུ་གིས་ཧེ་མ་དང་ཕྱདཔ་ད་ད་རེས་འབྲུག་པའི་འཐག་རིགས་འདི་འགྱུར་བ་སྦོམ་སྦེ་སོང་ཡོདཔ་སྦེ་བཤད་ཅི། Open up its door to outside. འབྲུག་རྒྱལ་ཁབ་འདི་ཕྱིའི་རྒྱལ་ཁབ་ཚུ་དང་གཅིག་ཁར་ཚོང་འབྲེལ་འཐབ་ནི་འགོ་བཙུགས་མི་དང་མི་སྡེ་དང་རྒྱུ་ཚུ་ལུ་བརྟེན་ཐག་འཐག་མི་དང་བཟོ་བཀོད་འབད་མི་ཚུ་གིས་ཚོས་རྐྱབ་ནི་གི་རྒྱུ་ཆ་ཚུ་ཕྱི་ལས་ནང་འདྲེན་འབད་ནི་འགོ་བཙུགས་ཡི། དེ་གིས་སྦེ་ད་རེས་ནངས་པ་འབྲུག་མི་ཚུ་གིས་གྱོན་ཆས་ཚུ་ཚོས་གཞི་མ་འདྲཝ་སྦེ་བཙུགས་དོ་ཡོདཔ་མ་ཚད་མི་ཚུ་གིས་ཡང་གོ་ལ་ཁྲ་མ་འདྲཝ་སྦེ་ཡོད་མི་ཚུ་ར་གདམ་ཁ་རྐྱབ་ཨིན་མས། People now. I think over the past years there is a vast difference མོ་because normally ཨ་ནི་ང་བཅས་ཀྱི་ཊེགསི་ཊའིལ་འདི་ཚུ་ཧེ་མ་གི་ཌི་ཛའིན་འདི་ཚུ་ཨིན་མེན་ན། It's not at all approved ཨིན་པས་པ། ད་འདི now people have their taste has changed and with the fashions and all, no? Even with fashion, people change, no? Coming to motifs and all, me being a designer, we have to try to be more innovative and creative, and I have to bring new ideas, like how will that fabrics and embroideries or whatever motifs. If you're not creative, it's not a shift, I guess. ཏེ་སྤྱི་ལོ་2022ལུ་འབྲུག་ལུ་འཐག་རིགས་ལས་སྡེ་གི་ཞིབ་འཇུག་སྙན་ཞུ་དང་འཁྲིལཝ་ད་ད་རེས་ནངས་པ་དཔེ་གསར་གྱི་ཐག་འཐག་མི་དེ་གིས་ལྟ་བཤལཔ་ཚུ་གིས་དགའ་མི་རྒྱན་ཆ་གསརཔ་ལེ་ཤ་ཅིག་ར་ཐོན་ཏེ་ཡོདཔ་ཨིན་མས། ཨིན་རུང་འབྲུག་པའི་འཐག་རིགས་འདི་ཆུང་སུ་ཅིག་ལས་བརྒལ་མེད་པའི་ཁར་རྒྱན་ཆ་ཚུ་ཉོ་མི་ཡང་འབྲུག་མི་ཚུ་ཨིནམ་སྦེ་བཀོད་དེ་འདུག། དེ་དང་གཅིག་ཁར་དཔེ་གསརཔ་གི་གསེར་ཤུག་གི་གོ་ལ་ཚུ་དངུལ་ཀྲམ་འབུམ་ཕྱེད་དང་གསུམ་དེ་ཅིག་དང་ཧོར་གྱི་གོ་ལ་ཚུ་དངུལ་ཀྲམ་སྟོང་ཕྲག་10ལས་ལྷག་སྟེ་གནས་དོ་ཡོདཔ་ཨིན་མས། ཏེ་འཐག་རིགས་ལས་སྡེ་ཚུ་གིས་སླབ་མིའི་ནང་ཚོང་འབྲེལ་འདི་དོ་འགྲན་ཅན་ཅིག་དང་ཁེབ་ས་ཡོད་མི་ལུ་བརྟེན་རྒྱན་ཆ་ཚུ་མི་གིས་གདམ་ཁ་རྐྱབ་མི་དང་བསྟུན་ད་རེས་ནངས་པའི་གནས་སྟངས་དང་བསྟུན་པའི་རྒྱན་ཆ་ཚུ་གི་ལཱ་འབད་དགོ་པས་ཟེར་བཤད་ཅི། ཧེ་མ་འབད་བ་ཅིན་ཕུལ་གྱི་ར་ཡོད་པས་ལོ། ད་ལྟོ་འབད་བ་ཅིན་ཧཱཕ་གྱི་ར་ཡོད་པས་ལོ་ཟེར། དེ་འབདཝ་ད་ལུ་གཅིག་འདི་ང་བཅས་ཀྱི་མེན་འདི་ད་ང་བཅས་ཀྱི་ཌི་ཛའིན་འདི་ཚུ་ནང་ལུ་ད་ལྟོ་ཨ་ཙི་ཅིག་ཀྲི་ཨེ་ཊི་བི་ཊི་འདི་ཚུ་གནམ་མེད་ས་མེད་ཨིམ་པུརུབ་འགྱོཝ་མས། ག་ཅི་སྨོ་ཟེར་བ་ཅིན་ཁོང་གི་ཝི་བརསི་དང་ཌི་ཛའི་ནར་འདི་ཚུ་ཡང་ཁོང་གིས་མར་ཀེཊ་འབད་ཚུགསཔ་ཅིག་དགོ་པས་པ། དེ་ལས་པྲོ་ཌག་འདི་ཚུ། ཏེ་ད་ང་བཅས་ཀྱི་ཊའིམ་འདི་ཅེནཇ་འགྱོ་འབདཝ་ད་ལུ་ཀྲི་ཨེ་ཊི་བི་ཊི་འདི་ཨ་ཙི་ཤིཕ་འབད་དགོ་པས་པ། ཏེ་སྨོ། ད་ཕེ་ཤཱན་ཊེནཌསི་འདི་ཚུ་ཡང་ག་དེ་སྦེ་ཅེནཇ་འགྱོཝ་མས་ཟེར་བ་ཅིན་འདི་བེསཌ་ཨོན་གཅིག་འདི་ཀསི་ཊ་མར་གྱི་ཊེསཊ་ད་ཁོང་གི་མར་ཀེ་ཊེ་བཱལ་ཅིག་བཟོ་དགོ་ནི་འདི་གིས་ཨེ་ཌོཔ་འབད་དགོ་ནི་འདི་གིས་ད་ཨ་ནི་སྦེ་འདི་ཕེ་ཤཱན་ཊེནཌསི་འདི་ཨ་ནི་སྦེ་བཟོཝ་མས་ཟེར། ཨིན་རུང་ཐག་འཐག་མི་དང་ཚོང་འབྲེལ་འཐབ་མི་ཚུ་རྒྱལ་སྤྱི་ནང་ལུ་བཟོ་བཀོད་མགྱོགས་སུ་ཅིག་སྦེ་འགྱུར་འགྱོ་མི་དེ་གིས་དཔེ་ཅོག་གཅིགཔ་ཐོན་མི་དཀའ་ངལ་ལུ་བརྟེན་ཁོང་གི་ལཱ་དང་ཚོང་ལཱ་ལུ་ཐོ་ཕོགཔ་མས་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བསོད་ནམས་དཔལ་སྐྱིད་ཀྱི་གནས་ཚུལ་འདི་ཀུན་བཟང་ལྷ་སྒྲོན་གྱིས་བསྡུ་ལེན་འབདཝ་ཨིན། རྒྱ་གར་བི་ཧར་མངའ་སྡེའི་རཱཇ་གིར་ལུ་འབྲུག་པའི་ལྷ་ཁང་བཞེངས་ནི་དང་གཅིག་ཁར་མགྱོན་ཁྱིམ་རྐྱབ་པའི་བསྒང་ཡོད་མི་ཚུ་དུས་ཅི་སྤྱི་ཟླ་དྲུག་པའི་ནང་ལུ་མཇུག་བསྡུ་ནི་སྦེ་ཨིན་མས། ཏེ་ལྷ་ཁང་དང་མགྱོན་ཁྱིམ་རྐྱབ་ནི་གི་ལས་འགུལ་འདི་སྤྱི་ལོ་2018ལུ་འབྲུག་དང་རྒྱ་གར་རྒྱལ་ཁབ་གཉིས་ཀྱི་བར་ན་མི་ལོ་50འཁོར་བའི་དུས་སྟོན་བརྩི་སྲུང་ཞུ་ནི་གི་དོན་ལས་འགོ་བཙུགས་ནུག། དོ་རུང་ལས་འགུལ་འདི་རྒྱ་གར་ལུ་འགྱོ་མི་འབྲུག་མི་གནས་སྐོརཔ་ཚུ་གི་ཕན་ཐབས་ལུ་འགོ་བཙུགས་ཡོདཔ་ཨིན་མས། ལས་འགུལ་འདི་ཡང་ས་ཆ་ཨེ་ཀར་2་དེ་ཅིག་ནང་ལུ་ལྷ་ཁང་དང་སྐུ་འཁོར་གྱི་མགྱོན་ཁྱིམ་དེ་ལས་གནས་སྐོརཔ་48་ཤོང་པའི་མི་མང་གི་མགྱོན་ཁྱིམ་དང་དགེ་སློང་ཚུ་བཞུགས་སའི་གྲྭ་ཤག་ཚུ་ཚུདཔ་ཨིན་མས། དེ་དང་གཅིག་ཁར་མི་100་ལྷགཔ་ཅིག་ཤོང་པའི་སྤྱི་དོན་ཁང་ཅིག་ཡང་རྐྱབ་པའི་བསྒང་ར་ཡོདཔ་ཨིན་མས། ཏེ་ད་རེས་ལས་འགུལ་གྱི་ལཱ་ཚུ་ཧ་ལམ་མཇུག་བསྡུ་དོ་ཡོད་རུང་སྐུ་བཞེངས་ནི་གི་ལཱ་དང་ཕྱི་ཁ་ལུ་སྣུམ་འཁོར་བཞག་ས་དང་འཛུལ་སྒོ་རྐྱབ་ནི་གི་ལཱ་ཚུ་མཇུག་བསྡུ་མ་ཚུགས་པར་འདུག། ལས་འགུལ་འགོ་འདྲེན་འཐབ་མི་དང་འཁྲིལ་བ་ཅིན་ལྷ་ཁང་དང་མགྱོན་ཁྱིམ་ཚུ་རང་ལུགས་ཀྱི་བཟོ་བཀོད་དང་འཁྲིལ་ཏེ་རྐྱབ་དོ་ཡོདཔ་སྦེ་བཤད་ཅི། ཏེ་ང་བཅས་རའི་འབྲུག་པའི་གི་རང་ལུགས་ངོ་མ་སྦེ་མི་ཁ་ལུ་ཏེ་ང་བཅས་ཀྱི་སེམས་བག་ཆགས་ཏོག་ཏོ་སྦེ་སྟབས་བདེ་འོང་མི་འདི་གཅིག་འདི་ག་ཅི་སྨོ་ཟེར་བ་ཅིན་མར་ལས་སྦེ་གནས་སྐོར་བྱོན་པ་ཅིན་ཏེ་ཕར་བྱ་རྒོད་ཕུང་པོ་ལོ་ཏེ་དེ་ལས་ཕར་བྱང་ཡ་མ་ཅན་ལོ་ཏེ་དེ་ལས་མར་ལས་ལོག་འོད་མའི་ཚལ་ལོ་ཟེར་ཏེ་མར་རཱཇ་གིར་ལུ་ར་གནས་ཆེན་རྩ་ཆེ་ཏོག་ཏོ་ལེ་ཤ་ཡོད། ད་ཨ་ནི་འདི་ཚུ་ཁོང་གིས་མར་སྟབས་བདེ་ཏོག་ཏོ་སྦེ་མར་ལས་མཇལ་ཚུགསཔ་ལགས། ད་རུང་ལས་འགུལ་མདོ་ཆེན་གྱིས་སླབ་མི་ནང་ལས་འགུལ་འདི་གི་དོན་ལས་ས་ཆ་ཨེ་ཀར་2་འདི་བི་ཧར་གྱི་གཙོ་འཛིན་བློན་པོ་ནི་ཏིཤ་ཀུ་མར་གྱིས་རྒྱབ་སྐྱོར་གནང་ཡི་ཟེར་ཨིན་མས། ལས་འགུལ་འདི་ཡང་སྲོལ་འཛིན་དང་རྫོང་ཁ་གོང་འཕེལ་ལས་ཁུངས་ནང་ལས་སྡེ་ཚན་གཅིག་གིས་འགོ་འདྲེན་འཐབ་སྟེ་ལཱ་འབད་ནི་འགོ་བཙུགས་ཡོདཔ་ད་འདི་གི་དོན་ལུ་གཞུང་གིས་དངུལ་ཀྲམ་ས་ཡ་197་རྒྱབ་སྐྱོར་འབད་ནུག། ཏེ་འབྲུག་མི་མང་ཤོས་ཅིག་གིས་ར་རྒྱ་གར་རཱཇ་གིར་ལུ་གནས་སྐོར་འགྱོ་དོ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་རྣམ་རྒྱལ་སྒྲོལ་མ་གིས་སྙན་ཞུ་ཕུལཝ་ཨིན། རྒྱལ་ཁབ་ནང་འཁོད་ལུ་ཡོད་པའི་ཡིག་ཚང་ཚུ་ནང་ལས་ལས་བྱེདཔ་དགོངསམ་ཞུ་མི་དེ་ཡར་སེང་འགྱོ་མི་དང་བསྟུན་ཏེ་མི་སྟོབས་མ་ལང་མིའི་དཀའ་ངལ་ཚུ་ཐོན་དོ་ཡོདཔ་ཨིན་མས། དེ་ཚུ་གི་གྲས་ལས་གཅིག་འབྲུག་ཨོ་ལིམ་པིག་ཚོགས་པ་འདི་ཨིན་མས། ཏེ་དེ་གིས་སྦེ་སློབ་སྟོན་པ་དང་ལས་བྱེདཔ་ཚུ་གིས་འགན་ཁུར་ལེ་ཤ་སྦེ་འབག་སྟེ་རྩེད་རིགས་ཚོགས་པ་ཚུ་ལེགས་ཤོམ་སྦེ་འཛིན་སྐྱོང་འཐབ་ནི་གི་དོན་ལས་མཁས་རིག་གོང་འཕེལ་གྱི་སྦྱོང་བརྡར་ནང་ལུ་གྲལ་ཁར་གཏོགས་པའི་བསྒང་ར་འདུག། ད་རེས་འབྲུག་ཀ་ར་ཏེ་ཚོགས་པ་ནང་གཏན་འཇགས་ཀྱི་ལས་བྱེདཔ་གཉིས་ལས་བརྒལ་མེདཔ་ཨིན་མས། ཏེ་སློབ་སྟོན་པ་དང་འཁྲིལཝ་ད་ཁོང་གིས་སློབ་སྟོན་འབད་ནི་གིས་མ་དོ་བར་དངུལ་རྩིས་དང་བདག་སྐྱོང་གི་ལཱ་ཚུ་ཡང་འབད་དགོཔ་ཐོན་ཏེ་ཡོད་ཟེར་བཤད་ཅི། Like most of the federation, they ད་རེས་རྩེད་རིགས་ཚོགས་པ་མང་ཤོས་ཅིག་ལུ་ར་མི་སྟོབས་མ་ལང་པའི་དཀའ་ངལ་འདུག། དེ་གིས་སྦེ་སློབ་སྟོན་པ་ཚུ་གིས་སློབ་སྟོན་འབད་ནི་རྐྱངམ་ཅིག་མེན་པར་འཆར་གཞི་བརྩམ་ནི་དང་དངུལ་རྩིས་དང་འབྲེལ་བའི་ལཱ་ཚུ་ཡང་འབད་དགོཔ་ལས་གདོང་ལེན་བྱུངམ་མས། Challenging in managing. དེ་བཟུམ་མའི་གཞན་མི་རྩེད་རིགས་ཚོགས་པ་ཚུ་ནང་ལས་ཡང་འགོ་དཔོན་ལ་ལུ་ཅིག་གིས་བཤད་མི་ནང་ཁོང་ཆ་ཁྱབ་ཀྱིས་འགན་ཁུར་ལེ་ཤ་སྦེ་འབག་དགོཔ་ཐོན་དོ་ཡོདཔ་ལས་སློབ་སྟོན་ཚུ་འབད་ནི་ནང་གཙོ་རིམ་བཟུང་མི་ཚུགས་པས་ཟེར་ཨིན་མས། ཏེ་འབྲུག་ཨོ་ལིམ་པིག་ཚོགས་པ་དང་འཁྲིལཝ་ད་ལས་བྱེདཔ་དགོངས་ཞུ་མི་གི་ཐོ་ཅིག་མེད་རུང་ལེ་ཤ་ཅིག་གིས་ར་དགོངསམ་ཞུ་འགྱོཝ་མས་ཟེར་བཤད་ཅི། ཨིན་རུང་ཚོགས་པ་འདི་གིས་འཕྲལ་ཁམས་ཅིག་ཁར་ཟླཝ་ཕྱེད་དང་གསུམ་གྱི་རིང་མཁས་རིག་གོང་འཕེལ་གྱི་སྦྱོང་བརྡར་ཅིག་འགོ་བཙུགས་ཏེ་ཡོདཔ་ལས་མཁས་རིག་ཚུ་གོང་འཕེལ་གཏང་ནི་ནང་ཕན་ཐོགས་པའི་རེ་བ་འདུག། ཡིག་ཚང་འདི་གིས་བཀོད་མི་ནང་རྩེད་རིགས་ཚོགས་པ་ཚུ་ནང་ལས་ངོ་ཚབ་ཚུ་གིས་ལོ་རེ་ཆད་ར་སྦྱོང་བརྡར་འདི་ནང་གྲལ་ཁར་གཏོགས་འོང་ཟེར་ཨིན་མས། ཏེ་སྦྱོང་བརྡར་འདི་ནང་ལས་འགུལ་གྱི་འགྲེལ་བཤད་དང་འཆར་དངུལ་བགོ་བཀྲམ་དེ་ལས་ཐབས་བྱུས་འཆར་གཞི་དང་རྩེད་རིགས་དང་འབྲེལ་བའི་ལས་དོན་དེ་བཟུམ་སྦེ་ཨེ་ཨའི་གི་འཕྲུལ་རིག་ལག་ལེན་འཐབ་ཐངས་ཚུ་སྟོན་བྱིན་དོ་ཡོདཔ་ཨིན་མས། Sports administrators or managers, most times རྩེད་རིགས་བདག་སྐྱོང་པ་དང་འཛིན་སྐྱོང་པ་ཚུ་ལུ་མཁས་རིག་དང་འབྲེལ་བའི་ཡོན་ཏན་ཚུ་དེ་ཅིག་ར་མི་འོང་པས། དེ་གིས་སྦེ་འབྲུག་ཨོ་ལིམ་པིག་ཚོགས་པ་གིས་སྦྱོང་བརྡར་འདི་ཡང་ཚོགས་པའི་དམིགས་ཡུལ་དང་འཁྲིལ་ཏེ་བཟོ་བཀོད་འབད་ཡི། ཏེ་སྦྱོང་བརྡར་འདི་གིས་མཁས་རིག་ཚུ་གོང་འཕེལ་གཏང་ནི་ནང་ཕན་ཐོགས་པའི་རེ་བ་ཡོད། Even without technical background in a sporting office ལགས། དེ་བཟུམ་གྱི་སྦྱོང་བརྡར་ལས་བརྟེན་གྲལ་ཁར་གཏོགས་མི་ཚུ་ལུ་རྩེད་རིགས་ཚོགས་པ་ཚུ་ལུ་ལེགས་ཤོམ་སྦེ་འཛིན་སྐྱོང་འཐབ་ནི་ནང་ཕན་ཐོགས་པའི་རེ་བ་བསྐྱེདཔ་ཨིན་མས། With this sport administration training, ད་རེས་རྩེད་རིགས་ཚོགས་པ་མང་ཤོས་ཅིག་ལུ་ར་མི་སྟོབས་མ་ལང་པའི་དཀའ་ངལ་འདུག། དེ་གིས་སྦེ་སློབ་སྟོན་པ་ཚུ་གིས་སློབ་སྟོན་འབད་ནི་རྐྱངམ་ཅིག་མེན་པར་འཆར་གཞི་བརྩམ་ནི་དང་དངུལ་རྩིས་དང་འབྲེལ་བའི་ལཱ་ཚུ་ཡང་འབད་དགོཔ་ལས་གདོང་ལེན་བྱུངམ་མས། Help in developing the long-term plan of the federation. ཏེ་སྦྱོང་བརྡར་འདི་མུ་མཐུད་འབད་དོ་ཡོདཔ་ལས་བསམ་གླིང་དང་བསམ་འཆར་ཚུ་བཀོད་མི་དང་འཁྲིལ་ཡར་དྲག་གཏང་ནིའི་ལཱ་འགོ་འདུག། To gauge on what they have learned from this course, will གྲལ་ཁར་གཏོགས་མི་ཚུ་དུས་དང་དུས་སུ་ལུ་བརྟག་ཞིབ་འབད་ནི་ཨིནམ་ལས་སྦྱོང་བརྡར་ནང་ལས་ཐོབ་པའི་ཡོན་ཏན་དང་རིག་རྩལ་ཚུ་ལག་ལེན་འཐབ་དགོ། Put into work what they have learned during the course time. ཏེ་འབྲུག་ཨོ་ལིམ་པིག་ཚོགས་པ་དང་འཁྲིལཝ་ད་ད་རེས་ཁོང་གི་འོག་ལུ་རྩེད་རིགས་ཚོགས་པ་16་དང་འབྲེལ་ཡོད་རྩེད་རིགས་ཚོགས་པ་ལྔ་དེ་ལས་རྫོང་ཁག་རྩེད་རིགས་ཚོགས་པ་15་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་ཀརྨ་བསམ་གཏན་དབང་གྲགས་ཀྱི་སྙན་ཞུ་དེ་བཀྲ་ཤིས་སྒྲོལ་དཀར་གྱིས་བསྡུ་སྒྲིག་འབདཝ་ཨིན། ཐའི་ལེནཌ་ལུ་འགོ་འདྲེན་འཐབ་པའི་བསྒང་ཡོད་མི་ཀིའུ་སི་རིསི་གི་ཀི་རི་ཀེཊ་འགྲན་བསྡུར་ནང་ལུ་ཁ་ཙ་འབྲུག་པའི་སྡེ་ཚན་དེ་མཱལ་དིབསི་ལས་ཝི་ཀེཊསི་དགུ་གིས་ཕམ་སོཔ་ཨིན་མས། དེ་ཡང་འབྲུག་པའི་སྡེ་ཚན་གྱིས་འགོ་ཐོག་ལུ་བེ་ཊིང་རྐྱབ་མི་དང་བསྟུན་ཏེ་རཱན་115་ལས་བརྒལ་བཟོ་མ་ཚུགས་རུང་མཱལ་དིབསི་གི་སྡེ་ཚན་གྱིས་ཨོ་བར་14་ནང་ལུ་ར་རཱན་115་བཟོ་ཚུགས་ཏེ་ཡོདཔ་ཨིན་མས། དེ་བཟུམ་སྦེ་གཟའ་མིག་དམར་གྱི་ཚེ་ཡང་འབྲུག་པའི་སྡེ་ཚན་དེ་ཐའི་ལེནཌ་ལས་ཕམ་ཡོདཔ་ལས་ད་རེས་ཀྱི་རྩེད་འགྲན་ནང་ལུ་སྐུགས་གཅིག་ར་ཐོབ་མ་ཚུགས་པར་སྡེ་ཚན་གྱི་གནས་རིམ་མཇུག་ནང་ལུ་ཚུད་དེ་འདུག། དེ་དང་གཅིག་ཁར་ནངས་པ་འབྲུག་པའི་སྡེ་ཚན་གྱིས་ད་རེས་ཀྱི་རྩེད་འགྲན་ནང་ལུ་སྐུགས་མཐོ་ཤོས་ཐོབ་མི་སའུ་ཌི་ཨ་ར་བི་ཡ་དང་གཅིག་ཁར་རྩེད་འགྲན་འབད་ནི་ཨིན་མས། ཏེ་འགྲན་བསྡུར་དེ་ནང་ལུ་འབྲུག་དང་ཐའི་ལེནཌ་དེ་ལས་སའུ་ཌི་ཨ་ར་བི་ཡ་དང་མཱལ་ཌིབས་རྒྱལ་ཁབ་ཚུ་གིས་དོ་འགྲན་འབད་དོ་ཡོདཔ་ཨིན་མས། གནས་ཚུལ་ཞུ་ཚརཝ་ད་ཕྱེད་ཀ་གལ་ཆེན་ཚུ་ལོག་སྟེ་ར་ཚར་ཅིག་ཕུལ་གེ། མི་ལེ་ཤ་ཅིག་གིས་ར་སྤྱི་ཚོགས་གསུམ་པའི་སྐབས་ལུ་རྒྱུ་དངོས་ཀྱི་ཁྲལ་ཡར་སེང་འབད་མི་དེ་མཐོ་ར་མཐོ་ཡི་ཟེར་ཨིན་མས། རྒྱལ་ཁབ་ནང་ལུ་གློད་དཔེ་ནང་ལས་དགོངསམ་ཞུ་མི་ཚུ་ལོག་སྟེ་ར་ཁག་འབག་གི་གློད་དཔེ་སྦེ་འཛུལ་ནི་གི་གོ་སྐབས་ཐོབ་ཚུགས་ནི་ཨིན་མས། རྒྱ་གར་རཱཇ་གིར་ལུ་འབྲུག་པའི་ལྷ་ཁང་བཞེངས་ནི་གི་ལས་འགུལ་དེ་དུས་ཅི་སྤྱི་ཟླ་དྲུག་པའི་ནང་ལུ་མཇུག་བསྡུ་ནི་སྦེ་ཡོདཔ་ཨིན་མས། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་རྒྱལ་ཁབ་ནང་ལུ་ས་སྨུག་སྤུབས་ཏེ་ནུབ་དང་བྱང་དེ་ལས་དབུས་ཕྱོགས་ཀྱི་ས་གནས་ཚུ་ནང་ལུ་ཁཝ་དང་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་མས། དེ་ལས་ལྷོ་ཕྱོགས་ཀྱི་ས་གནས་ཚུ་ནང་ལུ་ས་སྨུག་ཨ་ཙི་རེ་སྤུབས་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་ནུག། དེ་བཟུམ་སྦེ་གནངས་ཚེ་དང་གཞེས་ཚེ་ཡང་རྒྱལ་ཁབ་ནང་ལུ་ས་སྨུག་སྤུབས་ས་ཁ་མཐོ་ས་གི་ས་གནས་ཚུ་ནང་ཆརཔ་དང་ཁཝ་དུམ་གྲ་རེ་རྐྱབ་ནི་བཟུམ་ཅིག་ཡོདཔ་ད་གཞན་མི་ས་གནས་ཚུ་ནང་ས་སྨུག་སྤུབས་ནི་བཟུམ་ཅིག་འདུག་ཟེར་ཨིན་མས། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དེ་ཅིག་སྦེ་ཞུ་ཚརཝ་ཨིན། ལས་རིམ་དེ་ཚུ་འཕྲོ་མཐུད་དེ་ར་ཕུལ་འོང་། གཟིགས་ཏེ་བཞུགས་མི་ག་ར་ལུ་བཀའ་དྲིན་ཆེ། ཝེ་བཀྲ་ཤིས། ག་ཅི་འབདཝ་ད་སྨོ། ཚ་གྱང་ཆེ་ཆེ་ར་འགྱོཝ་པས། གཞན་ག་ཅི་འོང་པ། གཞུང་གིས་རྒྱུ་དངོས་ཁྲལ་2022ཅན་མ་བརྩམས་ཏེ་འདུག་པོ། འདི་ག་ནི་ཡང་ཧ་གོ་མི་ཚུགས་པས་ས། ཨ་འདི་འཇམ་ར་འཇམ་ཝའི། ཨ་ནི་འདི་ས་དང་སྒྲིང་ཁྱིམ་གྱི་ཇོ་བདག་ཚུ་གིས་རྒྱུ་དངོས་ཁྲལ་བཏབ་དགོ་མི་འདི་ལུ་སླབ་ཨིན། ཁྱོད་ར་ཁ་གསལ་སྦེ་ཤེས་དགོ་པ་ཅིན་འོང་འབབ་དང་ཅ་དམ་ལས་ཁུངས་ཡང་ན་དངུལ་རྩིས་ལྷན་ཁག་གི་ཡོངས་འབྲེལ་འཆར་སྒོ་ནང་བལྟ་ནི་མས། ཝའི། དེ་སྦེ་ར་ཨིན་པ་ཅིན་འདི་སྐོར་ལས་ཁྱོད་ཀྱིས་ང་ལུ་ལེགས་ཤོམ་སྦེ་སླབ་གནང་མས། དེ་མེན་ང་ཁྱོད་ཆོད་ནི་མས། རྒྱུ་དངོས་ཁྲལ་ཟེར་མི་འདི་ལོ་ལྟར་བཞིན་དུ་མི་ངོམ་རང་རྐྱང་ཡང་ན་ཁྲིམས་མཐུན་གྱི་འདུ་ཚོགས་ཚུ་གིས་བཏབ་མི་ཁྲལ་ལུ་སླབ་ཨིན། ཨ་ནི་ཁྲལ་འདི་ས་གཞི་དང་སྒྲིང་ཁྱིམ་ཡོད་ཚད་ཅིག་ལུ་ཕོགཔ་ཨིན། ད་ལྟོ་ཡོད་པའི་རྒྱལ་ཁབ་ཀྱི་རྒྱུ་དངོས་ཁྲལ་འདི་ཁྲལ་གྱི་སྲིད་བྱུས་1992ཅན་མ་བསྐྱར་ཞིབ་འབད་དེ་ཡོད་མི་དང་འཁྲིལ་ཏེ་བཟོ་ཡོདཔ་ད་ཨ་ནི་ཁྲལ་འདི་འདྲ་མཉམ་སྦེ་མེདཔ་ཨིན། དེ་ཡང་དཔེ་འབད་བ་ཅིན་ཐིམ་ཕུག་དང་བསམ་གྲུབ་ལྗོངས་མཁར་གྱི་ས་གཉིས་གོང་ཚད་མ་འདྲཝ་སྦེ་ཡོད་དེ་འབད་རུང་ཁྲོམ་སྡེ་གཉིས་ཀྱི་སའི་ཇོ་བདག་ཚུ་གིས་ས་ཁྲལ་འདི་འདྲན་འདྲ་སྦེ་བཏབ་སྟེ་ཡོདཔ་ཨིན། དེ་འབདཝ་ལས་འདྲ་མཉམ་དང་ཚད་ལྡན་གྱི་ཁྲལ་གྱི་ལམ་ལུགས་བཟོ་ནིའི་དོན་ལུ་འབྲུག་གི་རྒྱུ་དངོས་བཅའ་ཁྲིམས་2022ཅན་མ་བཟོ་སྟེ་ཡོདཔ་ཨིནམ་ད་དེ་དང་འཁྲིལ་ཏེ་ས་དང་སྒྲིང་ཁྱིམ་གྱི་རིན་གོང་མཐོཝ་སྦེ་ཡོད་པ་ཅིན་ཁྲལ་ཡང་མངམ་ཕོག་འོང་། ཏེ་ས་ཁྲལ་དང་སྒྲིང་ཁྱིམ་གྱི་ཁྲལ་ཚུ་ཡང་རྒྱུ་དངོས་ཀྱི་ཁྲལ་གྱི་འོག་ལུ་ཚུདཔ་ཨིན་ན། ཨིན་ཝའི། ས་ཁྲལ་འདི་མི་ངོམ་རང་རྐྱང་ཡང་ན་ཁྲིམས་ཚོགས་ཀྱིས་བཅོལ་མི་སྒྲིང་ཁྱིམ་དང་ཚོང་འབྲེལ་གྱི་དོན་ལུ་ལག་ལེན་འཐབ་མི་ས་དེ་ལས་ས་གོ་སྟོངམ་བརྩིས་ཏེ་ས་གཞི་ག་ར་ལུ་ཕོགཔ་ཨིན། ས་ཁྲལ་གྱི་གོང་ཚད་འདི་བརྒྱ་ཆ་ཀླད་ཀོར་དང་ཚག་གཅིག་ཕོག། ཨ་ནི་རྩིས་རྐྱབ་ཐངས་འདི་ཡང་པ་ཕ་གི་གོང་ཚད་དང་འཁྲིལ་ཁྲལ་ཕོག་མི་ས་ག་དེམ་ཅིག་ཡོདཔ་ཨིན་ན་དེ་ལུ་གཞི་བཞག་སྟེ་བརྒྱ་ཆ་ཀླད་ཀོར་དང་ཚག་གཅིག་གུ་རྩིས་རྐྱབ་ཨིན། དཔྱེ་འབད་བ་ཅིན་ཁྱོད་ལུ་ས་བྲེས་10ཡོད་མི་ལུ་པ་ཕ་གི་གནས་གོང་འདི་དངུལ་ཀྲམ་འབུམ་20ཨིན་པ་ཅིན་ལོ་ལྟར་བཞིན་དུ་ས་ཁྲལ་དངུལ་ཀྲམ་200000བཏབ་དགོཔ་ཨིན། པ་ཕ་ཟེར་མི་འདི་ག་ཅི་སྨོ། པ་ཕ་ཟེར་མི་འདི་རྒྱུ་དངོས་ལྟ་ཞིབ་དང་གནས་གོང་ལྟ་ཞིབ་ཀྱི་ལས་སྡེ་འདི་ལུ་སླབ་ཨིན། ལས་སྡེ་འདི་གིས་མི་ངོམ་རང་རྐྱང་གི་ས་དང་སྒྲིང་ཁྱིམ་ཚུ་གཞུང་བཞེས་འབད་བའི་སྐབས་གཞུང་གིས་མི་ངོམ་འདི་ལུ་རྒུད་འཐུས་སྦེ་སྤྲོད་མི་གོང་ཚད་འདི་ལུ་སླབ་ཨིན། ངོས་འཛིན་འབད་ཡོད་པའི་ཁྲོམ་སྡེ་ས་ཁོངས་ཚུ་ནང་ཁྱོད་རའི་ས་སྟོངམ་སྦེ་བཞག་སྟེ་ཡོད་པ་ཅིན་ས་ཁྲལ་ཕོག་ནི་ཁྱད་ཚད་དང་འཁྲིལ་ས་སྟོངམ་སྦེ་བཞག་མི་ཁྲལ་ཡང་ཕོག། ཁྱོད་རའི་ས་ངོས་འཛིན་འབད་དེ་ཡོད་པའི་ཁྲོམ་སྡེ་ས་ཁོངས་ཚུ་ནང་ཡོད་པའི་ཁར་དེ་ནང་མཐུན་རྐྱེན་ཆ་ཚང་སྦེ་བཙུགས་ཏེ་ལོ་གཉིས་ལང་སོང་རུང་ས་གཞི་སྟོངམ་སྦེ་བཞག་སྟེ་ཡོད་པ་ཅིན་ས་གཞི་སྟོངམ་སྦེ་བཞག་ཡོད་པའི་ཁྲལ་ཕོག། ཨ་ནི་ས་གཞི་སྟོངམ་སྦེ་བཞག་ཡོད་མི་ཁྲལ་འདི་ས་གཞི་གི་ཁྲལ་ག་དེམ་ཅིག་ཕོགཔ་ཨིན་ན་བརྒྱ་ཆ་15ཕོག། དཔྱེ་འབད་བ་ཅིན་ས་གཞིའི་ཁྲལ་འདི་དངུལ་ཀྲམ་2000ཕོགཔ་ཨིན་པ་ཅིན་ཐེབས་བརྒྱ་ཆ་15བཀལཝ་ད་དངུལ་ཀྲམ་300གི་ཐེབས་བཏབ་དགོཔ་ཨིན། ཏེ་འདི་ནང་ཁྲལ་ཕབ་ཆ་ཚུ་ཡང་ཡོད་ག། ཡོད་ཝའི། འདི་ནང་ལུ་ཁྲལ་ཕབ་ཆ་མ་འདྲཝ་གསུམ་ཡོདཔ་ཨིན། དེ་ཡང་ཆུ་ཞིང་ལུ་འབད་བ་ཅིན་ཁྲལ་ཕབ་ཆ་བརྒྱ་ཆ་90ཡོདཔ་ཨིན། སྐམ་ཞིང་ནང་ལོ་ཐོག་བཙུགས་ཏེ་ཡོད་པ་ཅིན་ཁྲལ་ཕབ་ཆ་བརྒྱ་ཆ་50ཡོདཔ་ཨིན། དེ་བཟུམ་སྦེ་ལ་ཁ་མཐོ་ས་ཆགས་ཏེ་ཡོད་མི་མི་སྡེ་ཚུ་ལུ་ཁྲལ་ཕབ་ཆ་བརྒྱ་ཆ་90ཡོདཔ་ཨིན། ང་བལྟ་བ་ཅིན་ངེའི་སྒྲིང་ཁྱིམ་གྱི་ཁྲལ་བཏབ་དགོཔ་བཟུམ་ཅིག། ཨིན་པས་ཝའི། ཏེ་ཁྲལ་འདི་ག་དེ་སྦེ་བཏབ་ནི་ཨིན་ན་ཤེས་དགོ་མ་མནོ་ག། སྒྲིང་ཁྱིམ་གྱི་ཁྲལ་ཟེར་མི་འདི་ཁང་ཚན་ཚུ་ལག་ལེན་འཐབ་སྟེ་ཡོད་རུང་མེད་རུང་དེ་ལུ་ཁྲལ་བཀལ་མི་ལུ་སླབ་ཨིན། སྒྲིང་ཁྱིམ་གྱི་ཁྲལ་འདི་སྒྲིང་ཁྱིམ་གྱི་གོང་ཚད་ག་དེམ་ཅིག་ཨིན་ན་དེ་གུ་བརྒྱ་ཆ་ཀླད་ཀོར་དང་ཚག་གཅིག་རྩིས་རྐྱབ་དགོ། སྒྲིང་ཁྱིམ་གྱི་གོང་ཚད་འདི་ཡང་ལོ་ལྟར་བཞིན་དུ་སྒྲིང་ཁྱིམ་འདི་ལས་འོང་འབབ་ག་དེམ་ཅིག་ཐོབ་ཨིན་ན་དང་མ་རྩ་ལུ་འགྱུར་བའི་ཚད་གཞི་དེ་ལས་སྒྲིང་ཁྱིམ་གྱི་དབྱེ་བ་དང་འཁྲིལ་འཐག་བཏུབ་ཨིན། སྒྲིང་ཁྱིམ་གྱི་ཁྲལ་ལུ་ཁྲལ་ཕབ་ཆ་ཚུ་ཡོད་ག། ཡོད་ཝེ། དེ་འབདཝ་ད་ཕབ་ཆ་འདི་སྔར་སྲོལ་གྱི་སྒྲིང་ཁྱིམ་ཚུ་ལུ་རྐྱངམ་ཅིག་ཡོདཔ་ད་འདི་ཡང་སྔར་སྲོལ་གྱི་ཁྱིམ་ཧྲིལ་བུམ་རང་སྡོད་སའི་སྡོད་གནས་ཀྱི་དགེ་འདུན་ལུ་ལག་ལེན་འཐབ་མི་ཚུ་ལུ་བཏབ་དགོ་པའི་སྒྲིང་ཁྱིམ་ཁྲལ་བསྡོམས་ལས་བརྒྱ་ཆ་50་ལས་མ་ལྷག་པའི་ཕབ་ཆ་ཐོབ། ངོས་འཛིན་འབད་དེ་ཡོད་པའི་ཁྲོམ་སྡེ་ལྟེ་བ་ནང་ཉེན་སྐྱོབ་ཅན་གྱི་སྔར་སྲོལ་གྱི་ཁྱིམ་ཚུ་ལུ་བཏབ་དགོ་པའི་སྒྲིང་ཁྱིམ་ཁྲལ་བསྡོམས་ལས་བརྒྱ་ཆ་70་ལས་མ་ལྷག་པའི་ཕབ་ཆ་ཐོབ། དེ་འབདཝ་ད་ལུ་ཁྲལ་འདི་ཚུ་ལས་བརྟེན་ཏེ་ང་བཅས་ཀྱི་རྒྱལ་ཁབ་ལུ་ཕན་ཐོགས་ག་དེ་སྦེ་ཡོད། རྒྱུ་དངོས་ཁྲལ་ལས་ཐོབ་ཡོད་པའི་འོང་འབབ་ཚུ་མི་སྡེ་གོང་འཕེལ་གཏང་ནི་དང་གཞན་ལམ་སློབ་གྲྭ་སྨན་ཁང་འཐུང་ཆུ་དང་མི་མང་སྐྱེལ་འདྲེན་ཞབས་ཏོག་ལ་སོགས་པ་ཚུ་ཡར་དྲག་གཏང་ནི་ལུ་ལག་ལེན་འཐབ་ཨིན། དེ་འབདན་ལེགས་ཤོམ་ཅིག་ཨིན་པས། ང་ཡང་འབྲུག་མི་ཅིག་ཨིན་པའི་ཆ་ལས་ཁྲལ་ཚུ་དུས་ཚོད་ཁར་བཏབ་སྟེ་ཕྱག་ཞུ་དགོ་པས། ཁྲལ་འདི་ཚུ་ཡང་འོང་འབབ་དང་ཅ་དམ་ལས་ཁུངས་ཀྱི་ཡོངས་འབྲེལ་འཆར་སྒོ་ནང་འགྱོ་ཞིནམ་ལས་ཡོངས་འབྲེལ་ཐོག་ལས་ཡང་བཏབ་བཏུབ་པའི་ཁར་རང་སོའི་རྒེད་འོག་རྫོང་ཁག་དང་ཁྲོམ་སྡེ་ཡིག་ཚང་ནང་ལས་བཏབ་བཏུབ། ཟ་ཡི་ཅེ་ཅེ། ད་ལྟོ་ཡང་སི་གུ་ཨིན་མས་མེན་ན། ཝེ་ཨམ་ཁོ་རེ་ལྟོ་ལྟོ། ཁྱོད་བུམོ་འདི་ཚར་ཅིག་བལྟ་ད། ག་ནི་ཚ་ཁ་མི་ཚུད་ནི་མས། ཁྱོད་ར་ཅོག་ར་གཅིག་པས། ཁྱོད་ར་ཚ་གྱང་མ་ལང་མས། ཨ་ནཱ་བལྟ་ད་ཁྱོད་ར། ཨ་ནི་བལྟ་བ་ཅིན་ཁྱོད་ག་ར་ཤེས་འོང་། It is the letter C. Can you write the letter C? Hooray! You did it! Well done! Well done! Hooray! You did it! ཨ་པ་ཨ་པ། ཨ་ནི་ནང་ལས་ང་གིས་ག་ར་ལྷབ་ཚར་ཡི། གནམ་མེད་ས་མེད་སྤྲོ་བ་ཆེ་ཏོག་ཏོ་འདུག། ཨ་པ་ད་འབདན་ཁྱོད་ཀྱིས་ང་ལུ་སྲུང་ཅིག་བཏང་གནང་། སྲུང་ཡ། ཨ་ནཱ། ཨིན་པས། ད་ང་བཅས་སྲུང་གཅིག་ཁར་ལྷབ་ད་གེ། ཤོག། ཨེ་ཌུ་ཀེར་སི་ཀིལ་འདི་ཡོངས་འབྲེལ་ཐོག་ལས་ལྷབ་སྦྱང་འབད་ནིའི་རིམ་ལུགས་ཅིག་ཨིན། འདི་ཡང་མོ་བཱའིལ་ཨེཔ་དང་ཝེབ་སའིཊ་གཉིས་ཆ་རའི་ཐོག་ལས་ཐོབ་ཚུགསཔ་སྦེ་བཟོ་སྟེ་ཡོདཔ་ཨིན། འདི་ནང་ལུ་སྲུང་རྣམ་པ་སྣ་ཚོགས་ཡོད་པའི་རིཌ་ཨ་ལའུཌ་གི་གློག་བརྙན། ཨེ་ནི་མེ་ཊེཌ་སི་རིསི་དང་ནར་སི་རི་རའིམསི། དེ་ལས་རྩེདམོ་མ་འདྲཝ་ལེ་ཤ་རྩེད་ཐོག་ལས་ལྷབ་སྦྱང་འབད་ནི་འདི་ཡང་སྤྲོ་བ་ཆེ་ཏོག་ཏོ་སྦེ་བཟོ་སྟེ་ཡོདཔ་ཨིན། ཨེ་ཌུ་ཀེར་སི་ཀིལ་འདི་སྤྱི་ཟླ་གཉིས་པའི་སྤྱི་ཚེས་21་སྤྱི་ལོ་2024་ལུ་གསར་བཏོན་འབད་ནི་ཨིན། སྤྱི་ལོ་2022་ལུ་སྤྱི་ཚོགས་ཀྱིས་ལོ་ངོ་30་དེ་ཅིག་ལང་ཡོད་མི་སྒྲིག་གཞི་ཚུ་ལས་བརྟེན་སྟབས་མ་བདེཝ་ཡོད་མི་ཚུ་སེལ་ནི་གི་དོན་ལས་རྒྱུ་དངོས་ཁྲལ་གྱི་བཅའ་ཁྲིམས་འདི་ཆ་འཇོག་འབད་ཡོདཔ་ཨིན། ད་རེས་ཁྲལ་བཏབ་ནི་གི་དུས་ཚོད་ཨིན་མི་དང་བསྟུན་མི་སེར་དང་རྒྱུ་དངོས་ཀྱི་ཇོ་བདག་ཚུ་ལུ་བཅའ་ཁྲིམས་འདི་ལས་བརྟེན་པའི་སྟབས་མ་བདེཝ་ཚུ་ཐོན་ཏེ་སྦེ་འདུག། དེ་གིས་སྦེ་གནད་དོན་འདི་གི་སྐོར་ལས་ཁ་གསལ་སྦེ་གྲོས་བསྡུར་འབད་ནི་གི་དོན་ལུ་རྒྱང་བསྒྲགས་ཁང་ནང་ལུ་བསྟན་འཛིན་གཡུ་སྒྲོན་འོང་འབབ་དང་ཅ་དམ་ལས་ཁུངས་ནང་ལས། དེ་ལས་བཀྲ་ཤིས་རྡོ་རྗེ་དང་པའི་བཟོ་རིག་འགོ་དཔོན་གོངམ་དངུལ་རྩིས་ལྷན་ཁག་གི་འོག་ལུ་ཡོད་པའི་རྒྱུ་དངོས་བརྟག་ཞིབ་དང་གནས་གོང་ལས་སྡེ་ནང་ལས་ཨིན་པས་ལགས། དེ་ལས་ཀི་ལེ་དབང་རྒྱལ་ཁྲོམ་ཚོགས་བཟོ་བཀོདཔ་གཞི་རྟེན་མཁོ་ཆས་དང་སྐྱེལ་འདྲེན་ལྷན་ཁག་ནང་ལས་ནཱ་ལུ་བྱོན་ཏེ་ཡོད་ཟེར་ཞུ་དོ་ལགས། ཏེ་ནཱ་བུ་ད་རེས་དུས་ཚོད་བཏོན་ཏེ་སྦེ་བྱོན་གནང་མི་འདི་ལུ་བཀའ་དྲིན་ཆེ་ལགས། ད་གྲོས་བསྡུར་འདི་འགོ་མ་བཙུགས་པའི་ཧེ་མ་དྲི་བ་དང་པ་འདི་འབད་བ་ཅིན་རྒྱུ་དངོས་ཁྲལ་ཟེར་མི་འདི་ག་ཅི་བཟུམ་ཅིག་ལུ་སླབ་ཨིན་ན་ཅིག་གསུང་གནང་པ་ཅིན་ལགས། སྐུ་གཟུགས་བཟང་པོ། རྒྱང་བསྒྲགས་ལས་ཁང་ལུ་དང་པ་ར་ང་བཅས་ཀྱི་ཁ་ཐུག་ལས་ཏེ་གོ་སྐབས་གནང་མི་འདི་ལུ་བཀའ་དྲིན་ཆེ་ཟེར་ཞུ་ནི་ལགས། ད་ང་བཅས་ཀྱི་ཁྲལ་རྣམ་པ་སྣ་ཚོགས་ལེ་ཤ་ཅིག་གི་གྲས་ལས་ཏེ་རྒྱུ་དངོས་ཀྱི་ཁྲལ་ཟེར་མི་འདི་ཏེ་གནམ་ལོ་2022་ལུ་ ཡང་ད་ཚོགས་འཛོམས་ནང་ལས་ར་ཕྱག་ཞུ་སྒྲུབ་གནང་སྟེ་གི་སྦེ་ཏེ་གཙོ་བོ་འདི་ར་ད་རྒྱུ་དངོས་ཟེརཝ་ད་ལུ་མི་རང་རང་སོ་གི་ཏེ་རྒྱུ་ཡོད་པའི་གི་གྲས་ཏེ་འདི་གསརཔ་ཟེར་གསརཔ་མེན་ལགས། གནམ་ལོ་92་Revised Taxation Policy ཟེར་མི་འདི་ནང་ལུ་ར་དེ་སྒང་ལས་ར་ས་གི་གྲས་དང་ཁྱིམ་གྱི་གྲས་ཟེར་ཨ་ནེ་སྦེ་བསྡུ་ནི་འདུག་ལགས། ཏེ་འདི་བསྒྱུར་བཅོས་མ་འབད་བར་ཏེ་ལོ་30་དེ་ཅིག་ཡང་ལྷག་སོ་འདུག་ལགས། ཏེ་གནམ་ལོ་2002་ལུ་ཕྱག་ཞུ་སྒྲུབ་གནང་འབད་ནི་འདི་གིས་ཏེ་ད་རིས་ད་ནི་རྒྱུ་ནོར་གྱི་གྲས་འདི་ང་བཅས་ཀྱིས་ད་བསྒྱུར་བཅོས་དང་འཁྲིལ་ཏེ་གི་སྦེ་ཏེ་ད་རིས་ལོག་སྟེ་ར་ད་ཨ་ཙི་ཡར་སེང་འབད་དེ་གི་སྦེ་ཏེ་བསྒྱུར་བཅོས་འབད་དེ་གི་སྦེ་ལག་ལེན་འཐབ་དོ་ཟེར་ཞུ་ནི་ཨིན་ལགས། ད་རྒྱུ་དངོས་ཁྲལ་གྱི་ནང་ལུ་འབད་བ་ཅིན་དབྱེ་བ་ག་བཟུམ་ར་ཡོད་ལགས། ད་ས་ཁྲལ་དེ་ལས་ཁྱིམ་གྱི་ཁྲལ་དེ་ཚུ་ག་ར་ཚུདཔ་ཨིན་ན་ཟེར། ད་རྒྱུ་དངོས་ཀྱི་ཁྲལ་ནང་ལུ་འདི་ད་ལྟོ་ས་ཁྲལ་དང་ཁྱིམ་གྱི་ཁྲལ་ཟེར་རྐྱངམ་ཅིག་ཨིན་ལགས། ད་མ་པ་འདི་ནང་ལུ་དོ་རུང་ལོགས་ཀ་ད་Vacant Land Tax ཟེར་ཏེ་ད་ས་སྟོངམ་བཞག་བཞགཔ་གི་ཏེ་ལགས། ཁྲལ་ཅིག་ཕོག་ནི་ཡོད་ལགས། ཏེ་དེ་ལས་ཏེ་མ་པ་འདི་ནང་ལུ་ཏེ་དོ་རུང་ད་ནི་ཡང་ཆ་ཏེ་ཐོབ་མི་གི་ཏེ་སྲོལ་མ་འདྲཝ་མ་འདྲཝ་ལེ་ཤ་ཅིག་ར་ཡོད་ལགས། ཏེ་ཨ་ནི་ཚུ་ག་ར་ད་ལྟོ་ནཱ་གིས་ཏེ་དྲི་བ་རྐྱབ་བཞིན་དུ་ཏེ་ཕུལ་གེ་ ལགས། ལགས། ད་ཀུན་ལེགས་དབང་རྒྱལ་ལུ་དྲི་བ་ཅིག་ཞུ་བ་ཅིན་ད་ཧེ་མ་གི་འབད་བ་ཅིན་ང་བཅས་ར་གི་ད་ས་ཆ་དེ་ཚུ་གི་ས་ཁྲལ་བཏབ་ད་ལུ་བཏབ་དོ་བཟུམ་ཅིག་བཏབ་ད་ལུ་ད་ཧེ་མ་འབད་བ་ཅིན་འདི་ས་གི་རྒྱ་ཚད་དང་བསྟུན་ཏེ་སྦེ་བཏབ་ཨིན་མས་པ་ལགས་མི་གིས། ཏེ་ད་རེས་ནངས་པ་འབད་བ་ཅིན་ད་ས་གི་གནས་གོང་དང་འཁྲིལ་ཏེ་གི་སྦེ་ས་ཁྲལ་འདི་བཏབ་དགོ་ཟེར་ཨིན་པས་ལགས། ཏེ་ཨ་ནི་ས་གི་ས་གོ་དེ་ཚུ་གི་ས་གནས་ཁག་དེ་ཚུ་ནང་ལུ་ཕར་གནས་གོང་དེ་ཚུ་ག་དེ་སྦེ་ར་ཞིབ་དཔྱད་འབད་དེ་ག་དེ་སྦེ་འཐོན་ཏེ་ཡོད་ཟེར་ལགས། ལགས་སོ་བཀའ་དྲིན་ཆེ་ཟེར་ཞུ་ནི་ལགས། མ་པ་དྲི་བ་འདི་ལུ་འདི་ས་གི་རྒྱ་ཚད་དང་འཁྲིལ་ཏེ་བཏབ་དགོ་ཟེར་མི་འདི་ད་ལྟོ་དེ་སྦེ་ར་ཨིན་ལགས། ཨིན་ནི་འདི་འདི་དེ་འབདཝ་ད་ས་འདི་གི་ཆ་ལུགས་ག་ཏེ་ལུ་ཡོདཔ་ཨིན་ན། ད་དཔེ་འབད་བ་ཅིན་ནཱ་ས་ཅིག་ནཱ་གི་ཐིམ་ཕུག་ལུ་ཡོད་ཟེར་སླབ་པ་ཅིན་ད་ཐིམ་ཕུག་གི་ས་འདི་དང་བཀྲ་ཤིས་སྒང་གི་ས་འདི་ང་བཅས་གོང་ཚད་འདི་འདི་འདྲན་འདྲ་སྦེ་བཞག་ད་པ་ཅིན་མི་བཏུབ་པས་ལགས། ད་ཨ་ནི་འབདཝ་ད་ལུ་ས་གི་ཆ་ལུགས་ག་ཏེ་ཡོདཔ་ཨིན་ན་ཨ་ནཱ་དང་འཁྲིལ་ཏེ་ཨ་ནི་ང་བཅས་ཀྱི་གཞུང་གི་གོང་ཚད་ཅིག་ཡོད་ལགས། ཨ་ནཱ་དང་འཁྲིལ་ཏེ་སྦེ་ཏེ་ཁྲལ་འདི་ཨ་ནཱ་དང་འཁྲིལ་ཏེ་བཀལ་དོ་ཟེར་ཞུ་ནི། ཏེ་གཅིག་འདི་འདི་ད་ཐིམ་ཕུག་ལུ་ཨིན་ཏེ་འབད་རུང་ད་ཐིམ་ཕུག་ནོར་འཛིན་ལམ་བདའ་སྟེ་གི་ས་དང་དེ་ལས་མར་བར་པའི་ས་ལུ་འབད་བ་ཅིན་འདི་དེ་གི་གོང་ཚད་མི་འདྲ་བས་ལགས་ང་བཅས་ཀྱི། ད་ཨ་ནི་འབདཝ་ད་ལུ་ང་བཅས་ཀྱི་ད་ཨིང་སྐད་ནང་ལས་ཞུ་བ་ཅིན་པི་རི་སིང་ཟེར་ཞུཝ་མས། ཏེ་ནཱ་བུ་མི་སེར་ཚུ་གིས་བལྟ་སྟེ་གཟིགས་ཏེ་ཡོད་པ་ཅིན་འདི་འདི་ནཱ་གི་ལག་ཁྲམ་ནང་ལུ་ནཱ་གིས་གཟིགས་པ་ཅིན་ཨ་ནི་པི་རི་སིང་ཟེར་ནཱ་གི་ཁྲམ་ནང་ལུ་བཀོད་དེ་འོང་ལགས། པི་རི་སིང་ཟེརཝ་ད་ལུ་ད་UB2་ཟེར་ཨར་བཱན་ཝི་ལེཇ་ཟེར་ཨར་བཱན་ཀོར་ཟེར་ཨ་ནི་བཟུམ་སྦེ་བཀོད་དེ་ཡོད་པས་ལགས། ཨ་ནི་འདི་ག་ཅི་སྨོ་ཟེར་བ་ཅིན་ང་བཅས་ད་འཆར་གཞི་བརྩམ་མི་གི་སྐབས་ལུ་ས་འདི་ནང་ལུ་ཁྱིམ་ཐོག་ག་དེམ་ཅིག་བཀལ་ཐག་ཆོད་ག། ཁྱིམ་གྱི་ཀ་ཝ་རེཇ་ག་དེམ་ཅིག་ཡོདཔ་ཨིན་ན་ཨ་ནི་ཚུ་ག་ར་ཨ་ནཱ་དང་བསྟུན་ཏེ་འགྱོ་ཡོདཔ་ལགས། ཏེ་ཨ་ནི་འབདཝ་ད་ལུ་ད་ཁྱིམ་ཐོག་མངམ་བཀལ་ཐག་ཆོད་པ་ཅིན་དེ་དང་བསྟུན་མི་གི་གོང་ཚད་ཡང་མང་སུ་ཅིག། ཏེ་ཉུངམ་སྦེ་བཀལ་དགོ་ཟེར་སླབ་པ་ཅིན་དེ་དང་བསྟུན་མི་གོང་ཡང་ཉུང་སུ་ཅིག་སྦེ་རྐྱབ་གོང་ཚད་ཉུང་སུ་ཅིག་སྦེ་ཡོད་ནི་འདི་གིས་ང་བཅས་ཀྱིས་དེ་དང་བསྟུན་ཏེ་གཞུང་གི་གོང་ཚད་རིམ་ལུགས་ཅིག་སྒྲིག་སྟེ་བཞག་སྟེ་ཡོད་པས་ལགས། ཏེ་ཨ་ནཱ་དང་བསྟུན་ཞིནམ་ད་སྦེ་ཁྲལ་འདི་ཨ་ནཱ་དང་བསྟུན་ཏེ་ར་ང་བཅས་ཀྱིས་བཀལ་དོ་ཟེར་ཞུ་ནི་ལགས། ད་ད་རིས་ཁྲལ་གྱི་ཁྲལ་བཏབ་ནི་གི་དུས་ཚོད་ཅིག་འབདཝ་ལས་ད་ནཱ་གིས་གསུངས་གནང་པ་ཅིན་ལགས་ད་མི་དེ་ཚུ་གིས་འབད་བ་ཅིན་ད་རྒྱུ་དངོས་ཁྲལ་དེ་དང་དེ་ལས་འོང་འབབ་ཀྱི་ཁྲལ་གཉིས་ཀྱི་བར་ན་ཨ་ཙི་མགུ་འཐོམ་མས་ཟེར་ཨིན་པས་པ་ལགས། ཧེ་མ་ར་ས་སྟོངམ་ཅིག་ཡོད། དེ་ལས་དེ་གི་ས་ཁྲལ་བཏབ། དེ་གུ་སྒྲིང་ཁྱིམ་ཅིག་རྐྱབ། དེ་ལས་སྒྲིང་ཁྱིམ་གྱི་ཁྲལ་བཏབ། དོ་རུང་དེ་ནང་ལས་ཐོབ་པའི་གི་འོང་འབབ་ཀྱི་ཁྲལ་ཟེར་ལགས། ད་ཨ་ནི་གུ་ཨ་ནི་གཉིས་ཀྱི་བར་ན་དབྱེ་བ་ག་དེ་སྦེ་ཡོད་ཟེར་ལགས། ལགས་བཀའ་དྲིན་ཆེ་ལགས། ད་རྒྱུ་དངོས་ཀྱི་ཁྲལ་སླབ་ད་འདི་མ་པ་རང་གི་རྒྱུ་གི་ཁྲལ་མས་པ་ལགས། རང་གི་རྒྱུ་ཡོད་པ་ཅིན་ས་ཡང་རྒྱུ་ཨིན་པས། དེ་ལས་ཁྱིམ་ཡང་རྒྱུ་ཨིན་པས་ལགས། སོ་ཨ་ནི་གི་ཁྲལ་འདི་སོ་སོ་སོ་སྦེ་ཕོག་སྟེ་འོང་ལགས། ད་སོ་སོ་འདི་ད་རེན་ཊལ་ཨིན་ཀམ་སྨོ་ལགས། འོང་འབབ། ཁང་གླ་གི་འོང་འབབ་འདི་གུ་ཁྲལ་བཀལ་མི་འདི་ལགས། ཨ་ནི་འདི་རོགས་འོང་འབབ་ཀྱི་ཁྲལ་མས་པ་ལགས། སོ་ཨ་ནི་འདི་རྒྱུ་གི་ཁྲལ་ཅིག་ཁར་མི་འདྲ་བས། ད་ག་དེམ་ཅིག་སྦེ་ད་ང་བཅས་ད་གཞུང་གཡོགཔ་སྨོ་ལགས། ཏོ་ལོབ་ཐོབ་མས་པ་ལགས། སོ་ཏོ་ལོབ་ཐོབ་ད་ཏོ་ལོབ་འདི་འོང་འབབ་ཨིན་པ་ལགས་ང་བཅས་ཀྱི་དོན་ལུ། སོ་ང་བཅས་ཀྱི་དོན་ལུ་ཡང་འོང་འབབ་ཀྱི་ཁྲལ་ཕོག་སྟེ་འོང་པ་ལགས། སོ་ཏེ་ང་བཅས་ལུ་ཁྱིམ་དང་ས་ཡོད་པ་ཅིན་ཨ་ནི་ཡང་ས་དང་ཁྱིམ་གྱི་ཨ་ནི་རྒྱུ་དངོས་ཀྱི་ཁྲལ་ཕོག་སྟེ་འོང་། ད་ཁང་གླ་བཏང་ཐབས་ཀྱི་སྨོ་རེན་ཊལ་ཨིན་ཀམ། སོ་ད་ལྟོ་ནཱ་ལུ་ནཱ་བུ་གིས་མཁྱེན་དགོཔ་འདི་ག་ཅི་འདུག་ཟེར་བ་ཅིན་རྒྱུ་དངོས་ཀྱི་ཁྲལ་དང་དེ་ལས་འོང་འབབ་ཀྱི་ཁྲལ་འདི་མ་པ་ལས་མི་འདྲ་ལགས། སོ་ད་ཅི་ཨ་ནི་སྦེ་ཨིན་ལགས། ད་རང་གི་ས་དང་ཁྱིམ་ཡོད་མི་གི་ ཁྲལ་སྤྲོད་ནུག་སྨོ། དེ་ལས་ཨ་ནི་ཁྱིམ་ནང་ལས་འོང་འབབ་ཡོད་པ་ཅིན་དེ་ལས་རང་གི་ཨ་ནི་འོང་འབབ་ཀྱི་ཁྲལ་སྤྲོདཔ་ད་ལུ་སོ་ཨ་ནི་ས་དང་ཁྱིམ་གྱི་ཁྲལ་ག་དེམ་ཅིག་སྤྲོད་ཨ་ནི་ག་ཅི་འོང་འབབ་ཐོབ་མི་ནང་ལས་ཨ་ནེམ་ཅིག་འདི་ཕབ་ཆ་ཐོབ་ལགས། ད་ཅིག་འདི་ནཱ་སློབ་དཔོན་བཀྲ་ཤིས་ལུ་ཞུ་དགོ་པས་ལགས། ད་ཅིག་ད་ཨ་ནི་རྒྱུ་དངོས་བརྟག་ཞིབ་དང་གནས་གོང་ལས་སྡེ་གིས་ད་ས་དང་ཁྱིམ་ག་ཅི་འབད་རུང་ར་ཨ་ནི་རྒྱུ་དངོས་ཁྲལ་གྱི་འོག་ལུ་ཚུད་མི་འདི་ཚུ་ག་དེ་སྦེ་ར་བརྟག་ཞིབ་འབདཝ་སྨོ་ཟེར་ལགས། ལགས། ད་མ་པ་རྒྱུ་དངོས་དབྱེ་ཞིབ་གནས་གོང་ལས་སྡེ་ཟེར་མི་འདི་ཏེ་གནམ་ལོ་2008ལུ་གཞི་བཙུགས་བཙུགསཔ་ཨིན་ལགས། ཏེ་གཞི་བཙུགས་དགོ་མི་གི་ཁུངས་འདི་ཡང་རུང་སའི་བཅའ་ཁྲིམས་ནང་ལུ་ར་ཏེ་རྒྱུ་དངོས་དབྱེ་ཞིབ་གནས་གོང་ལས་སྡེ་ཟེར་དངུལ་རྩིས་ལྷན་ཁག་གི་འོག་ལུ་གཞི་བཙུགས་དགོ་ཟེར་ཡོད་ནི་འདི་གིས་ཏེ་གནམ་ལོ་2008ལུ་འགོ་བཙུགས་བཙུགསཔ་ཨིན་ལགས། ཏེ་ང་བཅས་ཏེ་འགོ་བཙུགས་དགོ་མི་གི་ཁུངས་ངོ་མ་འདི་ཡང་ཏེ་ད་ག་དེམ་ཅིག་འབད་རུང་སྒེར་པ་གི་ས་ཆ་གཞུང་གིས་བཞེསཔ་ད་ལུ་གོང་འཕེལ་གྱི་ལཱ་འབདཝ་ད་ལུ་སྒེར་པ་གི་ས་ཁྲལ་ཁྲལ་སྦེ་ར་གཞུང་གིས་བཞེས་དགོཔ་ཐོནམ་མས་པ་ལགས། ཏེ་ཨ་ནི་འབད་བའི་སྐབས་སུ་ཏེ་ད་ས་གི་ཏེ་གོང་ཚད་ཅིག་སྟོན་དགོཔ་འདུག། ཏེ་ཨ་ནི་དམིགས་ཡུལ་ངོ་མ་འདི་ར་ཏེ་ད་ཨ་ནི་སྒེར་པ་གི་ས་ཆ་གཞུང་གིས་བཞེསཔ་ད་ལུ་ཏེ་ས་གི་རྒྱུ་དེ་ཅིག་སྤྲོད་ནི་གི་གོང་ཚད་འདི་ཏེ་བཀོད་དགོ་པས། ཨ་ནི་འགན་ཁུར་འབག་སྟེ་གིས་སྦེ་ཏེ་ང་བཅས་ཀྱིས་ས་གི་གོང་ཚད་ཚུ་ག་ར་ཨ་ནི་སྦེ་བཀོད་དེ་གིས་སྦེ་ཡོད་ཟེར་ཞུ་ནི་ལགས། ཏེ་དེ་དང་གཅིག་ཁར་ད་ས་གི་གོང་ཚད་འདི་ག་དེ་སྦེ་བཀོདཔ་སྨོ་ཟེར་བ་ཅིན་ང་བཅས་ཀྱིས་ད་འདི་ནང་ལུ་ཨ་པོ་རོཆ་ཟེར་ད་ཨ་པོ་རོཆ་ཁག་གསུམ་སྦེ་ཡོད་ལགས། ད་གཅིག་འདི་ང་བཅས་ཀྱི་ཨ་པོ་རོཆ་འདི་ང་བཅས་དང་པ་ར་མར་ཀེཊ་རེཊ་ཟེར་ཅིག་ཨ་ནི་དབྱེ་ཞིབ་འབད་ནི་ཡོད་ལགས། དེ་ལས་གཉིས་པ་ལུ་average of the financial institutions ཟེར་དངུལ་ཁང་ཚུ་གིས་ཡང་རུང་ཁོང་ར་གི་སྐྱིན་འགྲུལ་བཏངམ་ད་གི་ས་གི་གོང་ཚད་ཅིག་འདུག་ལགས། ཏེ་ཨ་ནི་འདི་ང་བཅས་ཀྱིས་ལག་ལེན་འཐབ་ཨིན་ལགས། ཏེ་དེ་ལས་གསུམ་པ་ལུ་འདི་ཏེ་འདི་སྒང་གི་གཞུང་གི་ས་གི་གོང་ཚད་འདི་ག་ཡོད་མི་འདི་ཅིག་ཨ་ནི་འབག་སྟེ་གིས་སྦེ་ཏེ་དེ་ལས་ཨ་ནི་གུ་ང་བཅས་ཀྱིས་ཝེ་ཊེཇ་བྱིན་སྦེ་སྦེ་སྦེ་ཏེ་ས་གི་གོང་ཚད་འདི་ཨ་ནི་སྦེ་བཀོད་བཀོདཔ་ཨིན་ཟེར་ཞུ་ནི་ལགས། ད་ཁྲལ་བཏབ་པའི་ནམ་དུས་ལུ་ད་ཇོ་བདག་འདི་ཚུ་གིས་སླབ་དོ་བཟུམ་འབད་བ་ཅིན་ད་ཧེ་མ་དང་ཕྱདཔ་ད་འབདཝ་ད་ཧེ་མ་དང་ཕྱདཔ་ད་འདི་གནམ་མེད་ས་མེད་ཡར་སེང་འགྱོ་སྟེ་ཡོད་ཟེར་ཨིན་པས་ལགས། ཏེ་འདི་གི་ཐད་ཁར་ལུ་འབད་བ་ཅིན་རྒྱུ་མཚན་ག་ཅི་ལས་བརྟེན་ཏེ་ཨིན་ན་ཟེར་ལགས། ད་ལ་ལུ་ཅིག་གིས་ཨ་ནི་སྦེ་ཁོང་ར་ལོ་རྒྱུས་ཚུ་ཉན་ད་འབདཝ་ད་ལུ་ད་དཔེ་འབད་བ་ཅིན་ནཱ་སྡེབ་སྲིད་ཀྱི་བཟུམ་ཅིག་ཨིན་མས་སྨོ་ལགས། ཨིན་ནི་འདི་ནཱ་ང་བཅས་ར་ཐིམ་ཕུག་ཁྲོམ་རྒྱལ་ས་ལྟེ་བ་གི་རྩ་བ་ར་ཨིན་པས་ལགས། དེ་འབད་རུང་ཁྲལ་འདི་ཕར་གྲོང་གསེབ་ཀྱི་བཟུམ་སྦེ་ཕོག་པས་ཟེར་ལོ་རྒྱུས་ཨ་ནི་སྦེ་བཤད་མི་འདུག་ལགས། ད་ཨ་ནི་གི་ཐད་ཁར་ད་ཁྲལ་ཡར་སེང་འགྱོ་མི་དང་ཧེ་མ་དམའ་སུ་སྦེ་བཏབ་མི་ཚུ་གི་རྒྱུ་མཚན་ཅིག་ནཱ་གིས་གསུང་གནང་པ་ཅིན་ལགས། ལགས། ད་འདི་ནང་ལུ་ཨ་ནི་སྦེ་ཨིན་ལགས། ད་དཔེ་ད་ལྟོ་སྡེབ་སྲིད་ལུ་སྦེ་བཞག་སྟེ་གིས་སྦེ་འབད་བ་ཅིན་སྡེབ་སྲིད་ཀྱི་འདི་སྒང་གི་ཁྲལ་འབད་བ་ཅིན་གྲོང་གསེབ་ཀྱི་ས་གོ་ནང་ལུ་སྦེ་རྩིས་ཏེ་གིས་སྦེ་ཏེ་འདི་སྒང་ཁྲལ་གྱི་ཏེ་སྐམ་གཞི་ལུ་འབད་བ་ཅིན་ང་བཅས་ར་གི་ཏི་རུ་12ར་མས་ལགས། ཨེ་ཀར་རེ་ལུ་ལགས། ཏེ་ཆུ་ཞིང་འབད་བ་ཅིན་ཨེ་ཀར་རེ་ལུ་ཏི་རུ་22མས་ལགས། ད་ད་རིས་ཀྱི་ཁྲལ་འབདཝ་ད་ལུ་ང་བཅས་ཀྱི་ཏེ་ཊེགསི་རེཊ་འདི་ལགས་0.1%སྦེ་ཏེ་འདི་ཡང་ཕར་ས་གི་གོང་ཚད་གུ་སྦེ་བཞགཔ་ཨིན་ལགས། ཏེ་ད་ད་ལྟོ་ང་བཅས་ཏེ་སྡེབ་སྲིད་ཀྱི་ཏེ་དཔེ་སྦེ་བཞག་སྟེ་གིས་སྦེ་འབད་བ་ཅིན་སྡེབ་སྲིད་ལུ་ད་ལྟོ་གི་མར་ཀེཊ་རེཊ་འདི་བརྩི་བ་ཅིན་ད་ལྟོ་མར་ཀེཊ་རེཊ་ལོ་རྒྱུས་གོ་འབདཝ་ད་ལུ་སྡེབ་སྲིད་ལུ་ཡོདཔ་ཅིག་འབུམ་བརྒྱད་དང་བཅུ་ཐམ་ཡར་རྒྱས་སྦེ་ཏེ་དེ་སྦེ་གོཝ་ཨིན་མས་ལགས། ཏེ་ང་བཅས་ར་གཞུང་གི་གོང་ཚད་གུ་སྦེ་འབད་བ་ཅིན་ད་ལྟོ་པ་ཝ་གི་ཨ་ནི་གོང་ཚད་སྟོན་མི་འདི་འབུམ་ལྔ་དང་དྲུག་གི་བར་ན་ལྷོདཔ་མས་ལགས། ཏེ་ཨ་ནི་གུ་ཚར་ཀླད་ཀོར་ཚར་གཅིག་0.1% of the value ལགས། ཨ་ནི་གུ་སྦེ་འབདཝ་ད་ལུ་ཏེ་ཁྲལ་ཡང་ཏེ་གཞན་གནམ་མེད་ས་མེད་ཏེ་ཡར་སེང་མེད་པའི་གི་རྩིས་སྦེ་ར་ཨིན་ལགས་ང་བཅས་ཀྱི་ངོས་ཐད་ལས། ཏེ་དེ་འབདཝ་ད་ད་རིས་ནངས་པ་མི་སེར་ཚུ་གིས་མང་ཤོས་ཀྱིས་ར་ཏེ་ད་གནམ་མེད་ས་མེད་ཡར་སེང་སྦེ་མཐོང་མི་འདི་ད་ལྟོ་གི་ཁྲལ་སྐམ་གཞི་ལུ་ཏེ་ཏི་རུ་12སྦེ་འབད་མི་འདི་ཏེ་ང་ལོ་30གི་ཧེ་མ་གི་ཏེ་ཁྲལ་གྱིས་སྦེ་ཏེ་གཅིག་འདི་ཏེ་བར་ན་ལུ་གནམ་མེད་ས་མེད་ཁྲལ་བསྒྱུར་བཅོས་མ་འབད་བར་ཡུན་རིངམོ་འགྱོ་ནི་འདི་གིས་ཏེ་གཅིག་འདི་འདི་ལས་བརྟེན་ཏེ་གིས་སྦེ་ཨིན་མས་ཟེར་ཞུ་ནི་ལགས། ད་དྲི་བ་ཅིག་འདི་འབད་བ་ཅིན་ད་ད་རུང་དེ་སྦེ་ར་མི་སེར་འདི་ཚུ་གི་ལོ་རྒྱུས་བཤདཔ་ཨིན་པས་ལགས། ད་ཁོང་མར་ད་ཁ་ཙ་དྲག་ཅིག་བཟུམ་ཅིག་འབད་བ་ཅིན་འདི་ད་ཁོང་ནཱ་ལུ་ཁྲལ་བཏབ་པ་འདི་ལོགས་སུ་སྦེ་ར་ནཱ་ཡིག་ཚང་ནང་ལུ་འོང་དགོ་པས་ཟེར་ཨིན་པས་ལགས། འོང་འབབ་དང་ཅ་དམ་ལས་ཁུངས་ཀྱི་ཡིག་ཚང་ནང་ལུ་འོང་དགོ་པས་ཟེར་ལགས། ཏེ་ཁོང་གིས་ཨོན་ལའིན་ནང་བཏབ་མ་ཤེས་པས་སྦེ་ནཱ་ར་འོང་དགོཔ་ཐོན་སྲིད། ཏེ་ད་མི་གཅིག་གི་ལོ་རྒྱུས་ཨ་ནི་སྦེ་བཤད་སྦེ་ང་བཅས་ཀྱིས་ཉན་བལྟཝ་ད་ལུ་འདི་ད་ཁོ་ར་ལུ་ས་ཡོད་མི་འདི་གིས་ད་ས་ཁྲལ་འདི་འབད་བ་ཅིན་ཏི་རུ་96ལས་བརྒལ་མ་ཕོག་ཟེར་ཨིན་པས་ལགས། དེ་འབདཝ་ད་ད་ཨ་ནི་ས་ཁྲལ་འདི་ནཱ་ཡིག་ཚང་ནང་ལུ་འོང་བཏབ་ཚར་སྦེ་ཕྱི་ཁར་ཐོནམ་ད་ལུ་སྣུམ་འཁོར་བཞག་མི་གི་གླ་འདི་འབད་བ་ཅིན་པར་ཀིང་ཕི་ཨིན་སྨོ་ལགས། ཨ་ནི་110ཕོགཔ་མས་ཟེར་ཨིན་པས་ལགས། ད་ཨ་ནི་འབདཝ་ད་ལུ་ཨ་ནི་འདི་ཚུ་ག་ར་དེ་བཟུམ་གྱི་གནས་སྟངས་ཤརཝ་ད་ལུ་སྟབས་བདེ་ཏོག་ཏོ་བཟོ་ནི་གི་ཨ་ནི་ཚུ་འཆར་གཞི་འདི་ཚུ་ག་དེ་སྦེ་ར་ཡོད་ལགས། ལགས། མ་པ་འདི་ ཁོང་འདི་ཚུ་ལུ་ཁྲལ་བཏབ་མི་འདི་ཚུ་ཡིག་ཚང་ནང་མ་བྱོན་རུང་བཏུབ་ལགས། ང་བཅས་ཀྱི་པོ་རོ་པར་ཊི་ཊེགསི་སིས་ཊམ་སྨོ་ལགས། ཨ་ནི་ཅིག་ལོནཆ་འབད་དེ་གིས་ཁ་ཙ་ཁ་ཉིནམ། སོ་མེན་ད་ངོ་མ་འདི་ར་ང་བཅས་ཀྱིས་འབདན་ད་རུང་ཁྲལ་བཏབ་མི་འདི་ཚུ་ཡིག་ཚང་ནང་བྱོན་མ་དགོ་པས། ད་རུང་ཁོང་ར་གིས་ག་ཏེ་བཞུགསཔ་ཅིག་སྨོ་ཨ་ནཱ་ལུ་བཏབ་ཚུགསཔ་སྦེ་པོ་རོ་པར་ཊི་ཊེགསི་སིས་ཊམ་བཟོ་བཟོཝ་ཨིན་ལགས། པ་ད་ལྟོ་སིས་ཊམ་འདི་གསརཔ་འབད་ནི་གིས་ལགས་ཨ་ཙི་ཙི་ནཱ་དོ་མས་པ་ལགས་མི་འདི་ཚུ། སོ་ཨ་ནི་གིས་ལཱ་ཁག་སྦེ་ཡིག་ཚང་ནང་བྱོནམ་མས་པ། ཏེ་གཅིག་འདི་ཏེ་ཨ་ནི་མས་ལགས། ང་བཅས་ཀྱི་པོ་རོ་པར་ཊི་ཊེགསི་སིས་ཊམ་ནང་འཛུལ་ནི་གི་དོན་ལུ་NDI གི་ཨེཔ་ཅིག་ཡོད་པ་ལགས། ཨ་ནི་འདི་ཨ་ནི་ཡུཛ་འབད་དགོཔ་ཨིན་པ་ལགས། སོ་NDI གི་ཨེཔ་འདི་རུང་ད་གཞུང་གི་ཁ་ཐུག་ལས་འབད་བ་ཅིན་ང་བཅས་མི་སེར་ག་ར་གིས་ལག་ལེན་འཐབ་དགོ་པས་པ་ལགས། སོ་ཨ་ནི་འབདཝ་ད་NDI ཨེཔ་གིས་འབད་རུང་ཁོང་འདི་ཚུ་ཨ་ཙི་ཙི་ད་མི་བཏུབ་པས་སླབ་པས། དེ་ལས་ཨ་ནི་གིས་སྦེ་ངོ་མ་གཅིག་འདི་ཨ་ནི་གི་དོན་ལུ་བྱོནམ་མས་ལགས། ཏེ་གཅིག་འདི་ཏེ་ཨ་ནི་ཁྱིམ་གྱི་ཁང་གླ་གི་སྨོ་ལགས། རུང་ནཱ་བཞེངས་རུང་སྡོད་ཚུགསཔ་འདི་ཚུ་ཨ་ནི་སྡོད་ཚུགསཔ་འདི་ཚུ་གི་འདུག་ནུག་པ། ཁྱིམ་གྱི་ཁང་གླ་གི་ག་ར། དེ་འབདཝ་ད་ཨ་ནི་ཨ་ཙི་ཙི་ལ་ལུ་ཅིག་བཟོད་ཚུགས་དོ་པ། སོ་ལ་ལུ་ཅིག་རུང་ཨ་ནི་བཅོ་ཁ་རྐྱབ་ནི་དོན་ལུ་ཡང་བྱོནམ་མས་ལགས་ཨ་ནི་འདི་ཚུ། སོ་མ་པ་འདི་ད་ལྟོ་སིས་ཊམ་གསརཔ་འབད་ནི་ཨ་ཙི་རེ་འདི་ད་པོརོབ་ལེམ་འདི་ཐོནམ་མས་ལགས་ཨ་ཙི་རེ། བཊ་ཤུལ་ལས་ཤུལ་ལས་འབདཝ་ད་འདི་ལེགས་ཤོམ་སྦེ་འགྱོ་ནི་འོང་ལགས། སོ་ནཱ་བུ་ད་མི་སེར་འདི་ཚུ་ཡིག་ཚང་ནང་མ་བྱོན་རུང་བཏུབ་ལགས་མ་པ་འདི། ལགས་བཏུབ་ལགས། ད་ཁྲོམ་ཚོགས་བཟོ་བཀོད་ཀུན་ལེགས་དབང་རྒྱལ་ལུ་ད་དྲི་བ་ཅིག་འདི་ད་ང་བཅས་ར་ནཱ་ཐིམ་ཕུག་བཟུམ་ཅིག་ལུ་འབད་བ་ཅིན་སྒྲིང་ཁྱིམ་འདི་ཚུ་ག་ར་གུ་QR code ཟེར་མི་འདི་སྦྱར་སྦེ་སྨོ་ལགས། ཨ་ནི་འདི་ག་ཅི་གི་དོན་ལུ་ཨིན་ན་ཅིག་ང་བཅས་ལུ་ཁ་གསལ་སྦེ་གསུང་གནང་པ་ཅིན་ལགས། ཏེ་ཨ་ནི་བཟུམ་གྱི་ཞབས་ཏོག་འདི་ནཱ་ང་བཅས་ར་རྒྱལ་ས་ལྟེ་བ་རྐྱངམ་ཅིག་ནང་གཞན་མི་རྫོང་ཁག་ནང་ལས་ཕར་ཡང་དེ་བཟུམ་འབད་དེ་ཡོད་ག་ཟེར་ལགས། ལགས་སོ་བཀའ་དྲིན་ཆེ་ཟེར་ཞུ་ནི། ད་ང་བཅས་ཀྱིས་ད་ལྟོ་ཁྲལ་ལུ་བལྟ་སྟེ་འབད་བ་ཅིན་འདི་ཏེ་ང་བཅས་ད་ལྟོ་ཁྲལ་བཀལ་མི་ཟེརཝ་ད་ལུ་འདི་གདོང་ཁ་ལུ་འདི་ང་བཅས་ད་ས་ཨ་ནེམ་ཅིག་འདུག། ས་འདི་ལུ་ཁྲལ་ཅིག། གུང་པ་ཨ་ནེམ་ཅིག་འདུག། གུང་པ་ཨ་ནི་འདི་ལུ་ཁྲལ་ཨ་ནེམ་ཅིག་ཟེར་རྐྱངམ་ཅིག་མནོཝ་མས་པ་ལགས། དེ་འབདཝ་ད་ད་ང་བཅས་གཅིག་འདི་འདི་ད་ན་ནིང་དབྱིན་ལོ་2022ནང་ལུ་ད་ཨེཀཊ་འདི་པཱསི་འབད་དེ་དེ་གི་ནང་ལས་སྦེ་དེ་ནང་དོ་ལས་སྦེ་ད་ང་བཅས་ད་དབྱིན་ལོ་2003གྱི་ཁྲལ་འདི་བཀལ་དགོ་པས་ཟེརཝ་ད་ལུ་ང་བཅས་ཀྱིས་ག་དེ་སྦེ་བྱུང་ཡི་ཟེར་བ་ཅིན་འདི་འདི་དང་པ་ར་ང་བཅས་ཀྱི་ནང་ལུ་ད་ཌེ་ཊ་ཟེར་སླབ་མས་སྨོ་ལགས། ང་བཅས་རའི་ནང་ལུ་ལུ་ཐོ་བཀོད་འབད་བུ་གུངམ་ག་དེམ་ཅིག་ཡོད་ག་ཐོ་བཀོད་འབད་བུ་འདི་བལྟ་སྟེ་འབདཝ་ད་ལུ་མིན་འདུག་ལགས། ང་བཅས་ནང་ལུ་འདི་ད་ལྟོ་ཚུན་ཚོད་ལོ་གཅིག་གི་ཧེ་མ་ང་བཅས་ལུ་ད་འབྲུག་རྒྱལ་ཁབ་ནང་ལུ་གུངམ་ག་དེམ་ཅིག་ཡོད་ག་ཟེར་དྲིས་ཏེ་འབད་བ་ཅིན་འདི་འདི་ང་བཅས་ནང་ལུ་འདི་ག་ཏེ་བཀོད་བཀོདཔ་མིན་འདུག་ལགས། ཏེ་ཨ་ནི་སྦེ་འབདཝ་ད་ལུ་ང་བཅས་ཀྱིས་ག་དེ་སྦེ་མནོ་བསམ་བཏང་ཡི་ཟེར་བ་ཅིན་ད་ཨ་ནི་གུངམ་འདི་ཚུ་ག་ར་ང་བཅས་ར་གི་ད་ཀམ་པིའུ་ཊར་སིསི་ཊམ་ནང་ལུ་བཙུགས་ཏེ་སྦེ་ལགས། ག་ཅི་ཟེར་བ་ཅིན་ད་ད་རེས་ནངས་པ་ཁྲལ་བཏབ་ག་ར་རྒྱལ་ཁབ་ཡར་རྒྱས་འགྱོ་སྟེ་འབདཝ་ད་ལུ་ད་ཀམ་པིའུ་ཊ་རའིཛ་སིསི་ཊམ་འདི་དགོ་ར་དགོ་པས་པ་ལགས། ཨ་ནི་མེན་པ་ཅིན་བཏབ་ཅི་ག་མ་བཏབ་ག་ག་ར་ད་དང་ཕུ་བཟུམ་སྦེ་ཡི་གུ་གུ་བྲིས་ཏེ་རྐྱབ་དགོ་པ་ཅིན་ཏེ་གནམ་མེད་ས་མེད་རྒྱལ་ཁབ་ནང་ལང་མི་ཚུགས་པས་ཟེར་མནོ་སྟེ་ང་བཅས་ཀྱིས་ད་ག་ར་ཀམ་པིའུ་ཊ་རའིཛ་སིསི་ཊམ་དགོ་པས་འབད་ཞིནམ་ད་སྦེ་ཨ་ནི་ང་བཅས་ར་གུངམ་ག་ར་རེ་ཇིས་ཊེ་ཤཱན་འབད་ནི་འགོ་བཙུགས་ཡི་ལགས། ཐོ་བཀོད་འབད་ནི་འགོ་བཙུགས་ཡི་ལགས། ཏེ་ཨ་ནི་སྐབས་ལུ་ད་ང་བཅས་ཀྱིས་གནས་སྐབས་ཅིག་འདི་ག་ཅི་ཐོན་ཡི་ཟེར་བ་ཅིན་ད་ཨ་ནི་རིམ་ལུགས་QR code འདི་ད་ང་བཅས་གུངམ་རེ་རེ་གུ་སྦྱར་ད་པ་ཅིན་མ་འོངས་པ་ནང་ལུ་ད་ཁྲལ་བཏབ་ནི་གི་རྐྱངམ་ཅིག་མེན་པར་ང་བཅས་ར་གི་ཞབས་ཏོག་མཐུན་རྐྱེན་ག་ཅི་ལག་ལེན་འཐབ་དགོ་དེ་འབད་རུང་ད་ཨ་ནི་QR code འདི་གིས་སྦེ་འཇམ་ཏོང་ཏོ་སྦེ་འབད་ཚུགས་ཟེར་གྱི་ཨ་ནི་གི་ད་ང་བཅས་ལུ་བསླབ་བྱ་བཟུམ་ཅིག་སྦེ་ལྷོད་ཅི་ལགས། ཨ་ནི་གི་ཨ་ནི་སྦེ་བཏོན་ཏེ་གིས་སྦེ་ང་བཅས་ཀྱིས་ཨ་ནི་འདི་ལག་ལེན་འཐབ་འཐབཔ་ཨིན་ཟེར་ཞུ་ནི་ལགས། ད་ཨ་ནི་གི་ཞབས་ཏོག་དང་ལམ་ལུགས་འདི་འབད་བ་ཅིན་འདི་འདི་ད་ཐིམ་ཕུག་ཁྲོམ་སྡེ་རྐྱངམ་ཅིག་གི་མེན་ད་ལགས། ཕུན་ཚོགས་གླིང་ཁྲོམ་སྡེ་དགེ་ལེགས་ཕུག་ཁྲོམ་སྡེ་ཏེ་དེ་དང་འདྲ་བའི་གི་རྫོང་ཁག་ཁྲོམ་སྡེ་20དང་ཡན་ལག་ཁྲོམ་སྡེ་20 ག་ར་ཡོངས་བསྡོམས་ཀྱི་ཁྲོམ་ཚོགས་ང་བཅས་ཁྲོམ་ཚོགས་66དེ་ཅིག་ཡོད་ལགས། ཨ་ནི་ཚུ་ནང་ག་ར་སྦྱར་ཏེ་ཡོད་ཟེར་ཞུ་ནི་ལགས། ཏེ་དེ་འབདཝ་ད་གྲོང་གསེབ་ལ་ལུ་ཅིག་ད་ང་བཅས་ར་འདུས་ཚོགས་མཉམ་རུབ་འདི་ཚུ་གིས་རྐང་བཙུགས་སྦེ་ལྷོད་མ་ཚུགས་མི་གི་ས་གོ་གཞན་ཡང་ཡོད་ལགས། ཏེ་ཨ་ནི་ཚུ་ནང་ལུ་འབད་བ་ཅིན་འདི་འདི་ང་བཅས་ཀྱིས་ད་སེ་ཊི་ལའིཊ་ཨི་མེཇ་ཟེར་མེ་ཤིན་ཡང་ནམ་མཁའ་ལས་ཨ་ནི་སྦེ་བལྟ་ཞིནམ་ད་སྦེ་ང་བཅས་ཀྱིས་མེ་ཤིན་ལར་ནིང་ཨལ་གོ་རི་ཐམ་འདི་ཚུ་ཡུཛ་རྐྱབ་སྦེ་སྦེ་ཨ་ནི་སྦེ་གུང་པ་འདི་ཚུ་འཐུ་འཐུ་ཡོད་པས་ལགས། ད་ཨ་ནཱ་ལུ་རེ་སྐབས་འདི་འདི་ད་ནོར་ཁྱིམ་ལོ་གི་རིན་ཧའུསི་ལོ་ཨ་ནི་ཚུ་འཐུ་དཔ་མས་པ་ལགས། ད་ཨ་ནི་ཚུ་འདི་ང་བཅས་ཀྱིས་ད་མི་སེར་འདི་ཚུ་འོངམ་ད་འོངམ་ད་ར་ང་བཅས་ཀྱིས་འགྱུར་བཅོས་རྐྱབ་སྦེ་བཏང་དོ། ཏེ་ཨིན་དེ་གིས་ར་འབད་རུང་ཧ་ལམ་ཅིག་ང་བཅས་ཀྱིས་ད་ད་ལྟོ་འབད་དེ་འབད་བ་ཅིན་ང་བཅས་ཀྱི་འབྲུག་རྒྱལ་ཁབ་ནང་ལུ་འབད་བ་ཅིན་གུང་པ་འབད་བ་ཅིན་འབུམ་དྲུག་ལྷགཔ་ཅིག་འདུག་ཟེར་ང་བཅས་ད་ལྟོ་འབད་ཚུགས་མི་འདི་ཨ་ནི་ལས་བརྟེན་ཏེ་ཨིན་ཟེར་ཞུ་ནི་ལགས། ཏེ་ཨ་ནི་གིས་སྦེ་ད་མ་འོངས་པ་ནང་ལུ་ཡང་དེ་བ་དྲག་སྦེ་དེ་བ་ཨ་ནི་སྦེ་ལེགས་ཤོམ་སྦེ་ལག་ལེན་འཐབ་ཚུགས་འོང་ནི་རེ་བ་ཡོད་ཟེར་ཞུ་ནི་ལགས། ལགས་ལགས། ད་དྲི་བ་ཅིག་འདི་སློབ་དཔོན་བཀྲ་ཤིས་ལུ་ཞུ་དགོ་པས་ལགས་ལེགས་པས། ད་ཅིག་འདི་ཨ་ནི་ད་སྒྲིང་ཁྱིམ་ཚུ་གི་ཐད་ཁར་ལུ་ད་སྒྲིང་ཁྱིམ་ཚུ་ཡང་རྒྱུ་དངོས་ཁྲལ་གྱི་འོག་ལུ་ཚུདཔ་མས་པ་ལགས། ད་ཨ་ནི་འབདཝ་ད་ལུ་ད་ང་བཅས་ར་སྔར་སྲོལ་གྱི་ཁྱིམ་འདི་ཚུ་སྦེ་འབད་བ་ཅིན་ད་འདི་ཚུ་གུ་ཡང་ཁྲལ་བཀལ་ཐངས་འདི་ལམ་ལུགས་མ་འདྲཝ་སྦེ་ར་འདུག་ལགས། ཏེ་ད་སྔར་སྲོལ་གྱི་ཁྱིམ་འདི་ཚུ་འདི་ཡང་ཅིན་གྲོང་གསེབ་ཚུ་ནང་ཡང་ཡོད་མི་འདུག། ཏེ་ང་བཅས་ར་ནཱ་ཁྲོམ་ཚོགས་འདི་ཚུ་ནང་ལས་ཕར་ཡང་ཨ་ནི་བཟུམ་མའི་སྔར་སྲོལ་གྱི་ཁྱིམ་མཐོང་ཚུགས་པས་པ་ལགས། ཏེ་ཨ་ནི་གི་བར་ན་ཁྲལ་བཀལ་ཐངས་ཀྱི་ཁྱད་པར་ཚུ་ག་དེ་སྦེ་ཡོད་ཟེར་ལགས། ལགས། མ་པ་ད་ང་བཅས་ར་དང་ཕུ་གི་ལམ་ལུགས་ཀྱི་བཟོ་བཀོད་ཀྱི་ཁྱིམ་འདི་ཚུ་ལུ་ད་ཨིང་སྐད་ནང་འབད་བ་ཅིན་ཀོན་སེ་ཤཱན་ཟེར་ཨ་ནི་བཟུམ་གྱི་ཏེ་སྲོལ་ཡོད་ལགས། ཏེ་འདི་ཡང་ག་དེ་སྦེ་སྨོ་ཟེར་བ་ཅིན་ད་ག་དེམ་ཅིག་སྦེ་ཁྲོམ་ཁ་ལུ་སྦེ་ང་བཅས་ར་འབྲུག་པའི་གི་དང་ཕུ་གི་ལམ་སྲོལ་གྱི་ཁྱིམ་སྦེ་འབད་བ་ཅིན་ཏེ་འདི་ནང་ལུ་ཏེ་རང་སྡོད་པའི་གི་ཁྱིམ་སྦེ་འབད་བ་ཅིན་བརྒྱ་ཆ་50གིས་མར་ཕབ། ཁྲལ་བརྒྱ་ཆ་50གིས་མར་ཕབ་ཆ་སྦེ་ཐོབ་ལགས། ཏེ་དེ་ལས་དོ་རུང་ད་ཁྲོམ་གྱི་ནང་དུ་ལུ་ར་ང་བཅས་ཀྱི་དོ་རུང་ལོག་ས་གོ་རུ་མ་པ་ལས་ར་གཞུང་གིས་སྦེ་བདག་འཛིན་འབད་དེ་གིས་སྦེ་ད་དཔེར་ན་ཐིམ་ཕུག་ལུ་ཞུ་བ་ཅིན་ང་བཅས་མར་ལུ་བ་སྦེ་ས་ལུ་ཊེ་ཌི་ཤ་ནཱལ་ཝི་ལེཇ་ཟེར་མ་པ་ལས་ར་འབྲུག་པའི་གི་ཁྱིམ་རང་ལུགས་ཨ་རྟག་ག་ཨིནམ་བཞག་དགོ་པའི་གི་ས་གོ་ངོས་འཛིན་འབད་དེ་སྦེ་ཡོད་ལགས། ཏེ་ད་ཨ་ནི་བཟུམ་གྱི་ཁྱིམ་ནང་ལུ་ཏེ་དོ་རུང་ལོག་ད་ཁྲལ་བཀལཝ་ད་ལུ་ག་ར་ཅོག་འཐདཔ་སྦེ་ཁྲལ་ཧྲིལ་བུམ་སྦེ་མེན་པར་ང་བཅས་ར་ལམ་སྲོལ་གྱི་ཁྱིམ་སྦེ་འབད་ནི་དེ་གིས་ཨ་ནི་ལུ་ཁྲལ་གྱི་ཕབ་ཆ་བརྒྱ་ཆ་70སྦེ་མར་ཕབ་ཆ་ད་ཐོབ་ནི་ཡོད་ཟེར་ཞུ་ནི་ལགས། ད་ཁྲལ་གྱི་ཕབ་ཆ་གི་ལོ་རྒྱུས་སླབ་ད་ལུ་ད་ནཱ་གིས་གསུངས་གནང་པ་ཅིན་ལགས། ད་ལ་ལུ་ཕར་གྲོང་གསེབ་ནང་ལས་ཕར་སྡོད་མི་ཚུ་གིས་ཁོང་ར་གི་ཆུ་ཞིང་གུ་ཡང་ད་ཡངས་ཆ་དགོ་པས་ཟེར་ཨ་ནི་བཟུམ་མའི་ལོ་རྒྱུས་བཤདཔ་ཨིན་པས་ལགས། ག་ཅི་ཟེར་བ་ཅིན་ད་ཆུ་ཞིང་ལེ་ཤ་ཡོདཔ་ད་ལུ་ལ་ལུ་ཅིག་ནང་རི་དྭགས་སེམས་ཅན་ཚུ་གིས་གནོདཔ་བཀལ་ཨ་ནི་སྦེ་ལཱ་འབད་མ་ཚུགས་ཟེར་ལགས། ད་ཨ་ནི་བཟུམ་གྱི་ཐད་ཁར་ཁྲལ་བཏབ་ད་ལུ་ཡངས་ཆ་འདི་ཚུ་ག་དེ་སྦེ་ར་བྱིན་ཏེ་ཡོད་ག་ལགས། ལགས། ཆུ་ཞིང་གུ་འདི་མ་པ་བཅའ་ཁྲིམས་དང་འཁྲིལ་བ་ཅིན་ལགས། ཕབ་ཆ་བརྒྱ་ཆ་90ཡོད་ལགས། སོང་པ་ད་ང་བཅས་ཀྱི་ད་ལྟོ་གི་པོ་རོ་པར་ཊི་ད་ལྟོ་གི་རྒྱུ་དངོས་ཀྱི་ཁྲལ་འདི་ག་ར་ང་བཅས་ཀྱི་སིས་ཊམ་གྱིས་སྦེ་རྩིས་རྐྱབ་དོ་བ་ལགས། སོ་ཨ་ནི་འབདཝ་ད་ལུ་ང་བཅས་ཀྱི་ཕབ་ཆ་འདི་བརྒྱ་ཆ་90འདི་བྱིན་ཏེ་གི་ར་ཡོད་ལགས། སོ་རང་རང་སོ་གི་མིང་ཐོག་ཁར་ཆུ་ཞིང་ཡོད་པ་ཅིན་སོ་རུང་ཨ་ནི་ང་བཅས་ཀྱི་སིས་ཊམ་གྱིས་ཨ་ནི་ཕབ་ཆ་90འདི་མ་པ་ལས་ར་རྩིས་རྐྱབ་སྦེ་ཡོད་པ། སོ་ཁོང་ག་ར་ཨ་ནི་མི་བཀལ་བ། སོ་ཨ་ནི་གི་ཁོང་སོ་སོ་སྦེ་འབད་ཨ་ནི་ད་སྐམ་ཞིང་གི་བཟུམ་འབད་བ་ཅིན་སྐམ་ཞིང་གི་བཟའ་སྤྱོད་འབད་འབདཝ་ཡོད་པ་ཅིན་དེ་ལས་ཁོང་གིས་ད་ཕབ་ཆ་དགོ་པས་ཟེར་སླབ་པས་སྨོ། སོ་ང་བཅས་ཀྱིས་ཨ་ནི་ཕོརམ་སྨོ། ད་ཨིང་སྐད་ནང་ཞུ་བ་ཅིན་ཕོརམ་ལགས། ཨ་ནི་འདི་སིས་ཊམ་ནང་ར་ཡོད་པ། སོ་ཨ་ནི་འདི་ཁོང་གིས་ཨ་ནི་གུ་རྒཔོ་དང་རྒཔོ་འབད་རུང་དམངས་མི་འབད་རུང་ཚོགས་པ་འབད་རུང་ཅིག་གིས་སིག་ནེ་ཅར་ལེན་སྦེ་ལགས། ཨ་ནི་གུ་ད་བཟའ་སྤྱོད་འབད་འབདཝ་ཨིན་ཟེར་སླབ་སྦེ་དེ་ལས་ཁོང་གིས་ལོག་སྟེ་སིས་ཊམ་ནང་ན་བཙུགས་དགོ་ལགས། ད་ཨ་ནི་འབདཝ་ད་ང་བཅས་ཀྱིས་ལོག་སྟེ་ཁོང་ལུ་ཕབ་ཆ་བྱིན་འོང་ལགས། བརྒྱ་ཆ་50གི་ཕབ་ཆ་བྱིན་འོང་ལགས། ཏེ་ཆུ་ཞིང་གི་འབད་བ་ཅིན་འདི་མ་པ་ལས་ཧེ་མ་ལས་བྱིན་ཏེ་ཡོད་པ། སོ་ཁོང་གིས་ལོགས་སུ་སྦེ་ཨ་ནི་འབད་མི་དགོ་ལགས་ཁོང་གིས། སོ་ཏེ་ཅིག་འདི་ཨ་ནི་ཞུ་དགོ་པས་ལགས། ད་སྐམ་ཞིང་གུ་ད་ཁྲལ་བཏབ་མི་འདི་ཚུ་ག་ཅི་གསུངམ་མས་ཟེར་བ་ཅིན་ད་གཞུང་གི་ལཱ་ཁག་སྦེ་ར་སྨོ། ད་ང་བཅས་འདི་སྐམ་ཞིང་གུ་བཟའ་སྤྱོད་འབད་དགོཔ་ཨིན་པས་ཟེར་མས་པ་ལགས། དེ་མི་བདེན་ཟེར་ལགས། བཟའ་སྤྱོད་མ་འབད་བ་ཅིན་ཁྲལ་ཨ་རྟག་ལུ་སྦེ་ཕོག་སྟེ་འོང་ལགས། དེ་རུང་བཟའ་སྤྱོད་འབད་འབདཝ་ཡོད་པ་ཅིན་འབདན་བརྒྱ་ཆ་50ཨིན་ལགས། ད་ལཱ་ཁག་སྦེ་ར་བཟའ་སྤྱོད་འབད་དགོཔ་ཟེར་འདི་མེན་ལགས། ཨ་ནི་སྦེ་ཨ་ནི་ཅིག་ཞུ་དགོ་པས། ལགས། ད་ཁྲལ་བཏབ་ནི་གི་དུས་ཚོད་འདི་ད་ཁྲལ་བཏབ་ནི་འདི་ལོ་ལྟར་བཞིན་དུ་འོངམ་ད་ལུ་ལགས། ད་ལ་ལུ་ཅིག་གིས་འབད་བ་ཅིན་ད་མ་པ་ལས་ར་ཁྲལ་གྱི་སྐོར་ལས་ཧ་མ་གོ་ཨ་ནི་སྦེ་མ་བཏབ་མི་འོང་མས་ལགས། ལ་ལུ་ཅིག་གིས་འདི་ཤེས་ཅི་མཐོང་ཅི་ཉམས་ཚད་དེ་ཨ་ནི་སྦེ་ད་ཏི་རུ་ཕར་སྤྲོད་དགོཔ་ད་ག་ར་འབད་རུང་ལཱ་ཁག་འདུག་སྨོ་ལགས། ཨ་ནི་སྦེ་བཀོ་བཞག་མི་འདུག་པ་ལགས། ད་ཨ་ནི་བཟུམ་གྱི་གནས་སྟངས་ཚུ་ག་དེ་སྦེ་ར་གདོང་ལེན་བྱུངམ་མས་ལགས། འོང་འབབ་དང་ཅ་དམ་ལས་ཁུངས་ལུ་ལགས། ད་ཨ་ནི་སྦེ་ཨིན་པ་ལགས། རུང་ད་ལ་ལུ་ཅིག་མངམ་གིས་ར་རུང་རང་མཁྱེན་པ་ཅིན་འདི་ཏེ་མ་པ་ལས་ཁྲལ་འདི་མ་པ་ལས་བཏབ་མས་ལགས། ད་མ་མཁྱེན་མི་ཡོད་པ་ཅིན་དེ་ལས་ད་ང་བཅས་ཀྱི་ཡོངས་འབྲེལ་གྱི་ཐོག་ལས་འབད་རུང་སྨོ་ལགས། སོ་ཡང་ཅིན་ཡི་གུ་འབད་རུང་བཏང་འོང་ལགས་ཁོང་ལུ། ད་ནཱ་གིས་ཁྲལ་ཨེམ་ཅིག་མ་སྤྲོད་ད་སྤྲོད་གནང་། ཏེ་ཨེམ་ཅིག་མ་སྤྲོད་པ་ཅིན་ད་ཁྲལ་ཨ་ནི་དུས་ཚོད་ཁར་མ་བཏབ་པ་ཅིན་བརྒྱ་ཆ་20ཉེས་ཆད་ཕོག་པ་ལགས། ཉེས་ཆད་ཕོག་ལགས། སོ་ང་བཅས་ཀྱིས་ད་ཡང་ཅིན་ཡི་གུ་གི་ཐོག་ལས་ཡང་ཅིན་ད་བི་བི་ཨེསི་སྨོ་འབྲུག་རྒྱང་བསྒྲགས་ལས་འཛིན་གྱི་ཐོག་ལས་འབད་རུང་ར་ང་བཅས་ཀྱིས་ཨ་ནི་ཁྱབ་བསྒྲགས་འབད་འོང་ལགས། ཁོང་ལུ་ཁྲལ་བཏབ་གནང་ཟེར་སླབ་པས་ལགས། ཨ་ནི། ལགས། ད་སློབ་དཔོན་བཀྲ་ཤིས་ཅིག་འདི་འབད་བ་ཅིན་ད་ཁྲལ་འཕྲི་སྐབས་ད་ས་ཆ་ཅིག་ཡང་སྒྲིང་ཁྱིམ་ཅིག་ག་ཅི་འབད་རུང་ར་མཉམ་རུབ་ཀྱི་ཐོག་ལས་འགྱོཝ་ད་ལེ་ཤ་སྦེ་འོང་མས་པ་ལགས། ཨ་ནི་འདི་ཚུ་འབད་བ་ཅིན་ཁྲལ་འདི་ག་དེ་སྦེ་ར་བཏབ་དགོ་ལགས། ལགས། ད་ང་བཅས་ད་ལྟོ་རྒྱུ་ནོར་གྱི་ཁྲལ་འདི་ནང་ལུ་སྟབས་མ་བདེཝ་ཅིག་ར་ཨ་ནི་ལགས། ཇོའིནཊ་ཨོ་ནར་ཤིབ་ཀྱི་ཏེ་གིས་སྦེ་ཏེ་ཁྲལ་འདི་ལུ་སྟབས་མ་བདེཝ་ཅིག་ཐོན་ཏེ་གིས་སྦེ་ཡོད་ལགས། ལགས། ཏེ་ཨ་ནི་འབད་ནི་འདི་གིས་ཏེ་ཁ་ཙ་སྦེ་ཏེ་རུང་ནཱ་འོང་འབབ་དང་ཅ་དམ་ལས་ཁུངས་ཡིག་ཚང་ནང་ལས་སྦེ་ཏེ་ཁོང་གིས་ཏེ་ནོ་ཊི་ཕི་ཀེ་ཤཱན་ཅིག་འབད་འབད་ཏེ་ད་ལྟོ་ཇོའིནཊ་ཨོ་ནར་ཤིབ་ཀྱི་ཁྲལ་འདི་ཚུ་ཏེ་བར་སྐབས་ཅིག་ཏེ་ང་བཅས་ཀྱིས་བཞག་སྟེ་གིས་སྦེ་ཡོད་ལགས། ཏེ་འདི་བཞག་དགོ་མི་གི་ཁུངས་འདི་ཡང་ད་གཙོ་བོ་ར་ང་བཅས་ཀྱི་སིསི་ཊམ་ནང་ལུ་གཞན་ད་ལྟོ་ས་དང་ཁྱིམ་མི་གཅིག་གི་མིང་ཐོག་གུ་སྦེ་ར་འབད་འབད་བ་ཅིན་རུང་སིསི་ཊམ་གྱིས་ཡང་ཨེན་ཨེལ་སི་གི་ཏེ་ཌེ་ཊ་ནང་ལས་ཏེ་ ས་གི་ཏེ་ཌེ་ཊ་འདི་རུང་ག་ར་མི་གཅིག་གིས་འདི་སྟབས་མ་བདེཝ་སྦེ་ར་ཐོན་ཚུགས་པས་པ་ལགས། ད་ཇོའིནཊ་ཨོ་ནར་ཤིཔ་གུ་སྦེ་ཏེ་དེ་ལས་དེ་བཟུམ་སྦེ་ཁྱིམ་མི་དང་ད་མི་གཉིས་ཏེ་ད་འདི་མ་ཚད་ནཱ་ཐིམ་ཕུག་ལུ་འདི་ཕ་ལེཊ་ཨོ་ནར་ཤིཔ་ཟེར་རུང་ཏེ་ཕ་ལེཊ་སྦེ་ཏེ་ཡོད་འབདཝ་ད་ལུ་ཏེ་འདི་ཚུ་ད་ལྟོ་ང་བཅས་ཏེ་ནཱ་NLCདང་DHSགཉིས་ཆ་ར་གི་ཁ་ཐུག་ལས་ད་སྤྱི་རུབ་ཀྱི་ཐོག་ལས་སྦེ་ཏེ་ཨ་ནི་ཚུ་ག་དེ་སྦེ་འབད་ན་ད་ལྟོ་འདི་ལཱ་འབད་བའི་སྒང་ར་ཡོད། ཏེ་ད་ནཱ་ལས་ཏེ་སེལ་ཐབས་ཅིག་ཐོན་ཞིནམ་ལས་ཅོམ་ཅིག་ཏེ་ཇོའིནཊ་ཨོ་ནར་ཤིཔ་གི་འདི་ཁྲལ་ལོག་འགོ་བཙུགས་ནི་སྦེ་ཡོད་ཟེར་ཞུ་ནི་ལགས། ལགས། ད་དྲི་བ་མཇུག་ཅིག་འདི་ཀུན་ལེགས་དབང་རྒྱལ་ལུ་ཕུལ་གེ་ལགས། ད་ཨ་ནི་ཅིག་འདི་QR code གི་ཐད་ཁར་ཡོདཔ་ད་ལུ་ད་ང་བཅས་ཀྱིས་ཨ་ནི་སྦེ་མཇལ་འབདཝ་ད་འདི་མང་ཤོས་ར་ད་འདི་ཧེ་མ་ང་བཅས་ར་ནད་ཡམས་ཀོ་བིཌ་ཐོན་ནི་བཟུམ་འབད་བའི་གི་དུས་ཚོད་ནང་ལུ་མི་འདི་ཚུ་དང་གཅིག་ཁར་འབྲེལ་བ་འཐབ་ཨ་ནི་སྦེ་གནས་སྡུད་འདི་ཚུ་ག་ར་ཨ་ནི་གི་དུས་ཚོད་ནང་ལུ་ལེན་ལེནམ་བཟུམ་ཅིག་སྦེ་མཇལ་ཡི་ལགས། ད་ཨ་ནི་བཟུམ་འབདཝ་ད་ལུ་ད་གདོང་ལེན་འདི་ཚུ་ག་བཟུམ་ར་བྱུང་ཡི་ག་ཟེར་ལགས། ཨ་ནི་བཟུམ་གྱི་ལཱ་འབདཝ་ད་ལུ་ལགས། ད་མ་གཞི་གི་ནཱ་གིས་སླབ་མི་འདི་ཐུགས་བདེན་ལགས། ང་བཅས་ཀྱིས་ལཱ་འདི་བལྟ་སྟེ་འབད་བ་ཅིན་འདི་ད་ནད་གཞི་ད་ང་བཅས་ད་གཞུང་དང་མི་སེར་ག་ར་དཀའཝ་སྤྱད་ནད་ཡམས་འདི་ཐོན་ཏེ་དཀའཝ་སྤྱད་པའི་རིམ་ལུགས་ནང་ལུ་ང་བཅས་ཀྱིས་གཅིག་འདི་རྫོགས་ནི་ཟེར་སྨོ་ལགས། དང་པ་ར་རྫོགས་ནི་ཟེར་མི་འདི་སྦེ། ཏེ་གཅིག་འདི་དེ་ལས་ང་བཅས་ར་གི་ད་གུང་པ་རེ་རེ་བཞིན་དུ་ནང་ལུ་སྡོད་མི་མི་ག་དེ་ཅིག་ཡོད་ག། ཏེ་དེ་དང་བསྟུན་བསྟུན་གྱི་མཐུན་རྐྱེན་འདི་ཚུ་ལངམ་མ་ལངམ་སྤྲོད་ཚུགས་པས་ག་མི་ཚུགས་པས་ག་ཨ་ནི་བལྟ་ནི་གི་དོན་ལུ་ད་ང་བཅས་ཀྱིས་དང་པ་ར་ག་ཅི་དགོ་པས་ཟེར་བ་ཅིན་གུང་གི་ཐོ་བཀོད་འདི་དགོ་པས་པ་ལགས། ཏེ་དེ་ཁར་བལྟ་སྟེ་འབདཝ་ད་ལུ་གུང་གི་ཐོ་བཀོད་འདི་མིན་འདུག་ལགས། ང་བཅས་ཀྱིས་མཇལ་ཏེ་འབདཝ་ད་ལུ། ཏེ་ཨ་ནི་འབདཝ་ད་ལུ་དེ་སྒང་ད་འགོ་འདི་ཨ་ནཱ་ལས་བཙུགས་བཙུགསཔ་ཨིན་ལགས། ང་བཅས་ཀྱིས་གུང་པ་དང་དེ་ལས་འབྲུག་རྒྱལ་ཁབ་ནང་ཡོད་མི་གུང་ག་ར་ཚར་གཅིག་ཐོ་བཀོད་འབད་ནི་ཨ་ནཱ་ལས་འགོ་བཙུགས་བཙུགསཔ་ཨིན་ལགས། ཏེ་ཨ་ནི་འབད་བའི་སྐབས་ལུ་དེ་སྒང་འདི་QR་འདི་མ་འབྱོར་ལགས། ང་བཅས་ཀྱིས་QR་code་འདི་དེ་སྒང་ག་ཏེ་མ་འབྱོར་དེ་སྒང་བཞག་འགྱོ་མེད་ལགས། དེ་སྒང་འདི་ང་བཅས་ཀྱིས་ཕྲང་ཕྲང་ས་ར་ང་བཅས་ར་གི་ཀམ་པིའུ་ཊར་ནང་ལུ་ཨ་ནི་གུང་འདི་ཐོ་བཀོད་འབདཝ་ཅིག་ར་ཨིན་ལགས། ད་དུས་ཅི་ལས་འགོ་བཙུགས་མི་འདི་གིས་ང་བཅས་ཀྱིས་QR་code་རེ་རེ་བཞིན་དུ་བཞག་དགོ་མི་འདི་ད་གུང་པ་རྐྱངམ་ཅིག་མེན། ད་རང་སོའི་ནང་ན་ཕ་ལེཊ་ཟེར་སླབ་མས་སྨོ་ལགས། ཡུ་ནིཊ་ཟེར་སླབ་མས། རང་རང་སོའི་ཁྱིམ་ནང་ན་རེ་རེ་བཞིན་དུ་ཆུང་ཀུ་རེ་བཞག་སྟེ་ཡོད་པ་ལགས། QR་ཆུང་ཀུ་རེ་བཞག་སྟེ། ཨ་ནི་བཞག་དགོ་པའི་གནད་དོན་འདི་ག་ཅི་སྨོ་ཟེར་བ་ཅིན་ད་ང་བཅས་ཀྱིས་ཨ་ནི་བཞག་སྟེ་ཐོན་སོང་པ་ཅིན་དང་པ་ར་དཀའ་ངལ་སེལ་ཐབས་ལེ་ཤ་འདུག་པ་ལགས། ཞབས་ཏོག་ཕུལ་ཚུགསཔ་ལེ་ཤ་འདུག། དཀའ་ངལ་སེལ་ཐབས་ལེ་ཤ་འདུག་ལགས། ད་དང་པ་ར་ད་ཅི་ནཱ་གིས་དྲི་བ་སོ་སོ་བཀོད་མི་འདི་ལགས། སྤྱི་རུབ་སྦེ་ཡོད་མི་འདི་ཚུ། ཨ་ནི་ཚུ་ཁར་ལྷོདཔ་ད་ལུ་ང་བཅས་དཀའ་ངལ་ཧ་ལམ་སེལ་ཚུགས་པས་ཟེར་ཞུ་ནི་ཨིན་ལགས། ག་ཅི་ཟེར་བ་ཅིན་ད་གྲོང་གསེབ་ནང་ལས་ཕར་འདི་ལེ་ཤ་ཐོན་ནི་མིན་འདུག། ད་ཁྲོམ་སྡེ་ལགས། ཐིམ་ཕུག་ཁྲོམ་སྡེ་ལོ། ཏེ་མར་ཕུན་ཚོགས་གླིང་ཁྲོམ་སྡེ་ལོ་ཟེར་མི་ཚུ་ནང་ལུ་བལྟ་སྟེ་འབད་བ་ཅིན་འདི་ང་བཅས་ཕ་ལེཊ་ཕ་ལེཊ་སྦེ་ཉོ་མི་འདུག་པ་ལགས། ད་འདི་ས་དང་ཁྱིམ་སྦྲགས་ཏེ་སྦེ་སྦོམ་སྦེ་ཉོ་མི་ལེ་ཤ་མིན་འདུག། ཕ་ལེཊ་སྦེ་ཉོ་མི་ལེ་ཤ་འདུག་ལགས། ཨ་ནི་འབདཝ་ད་ལུ་ད་ཕ་ལེཊ་འདི་རང་ས་རང་རང་སོ་སོ་གི་མིང་ཐོག་ཁར་རྐྱབ་དགོཔ་ད་ལུ་ད་ཧེ་མ་འབད་བ་ཅིན་ང་བཅས་ཀྱིས་ཡུ་ནིཊ་ནམ་བར་ཟེར་བཞག་ནི་འདུག་པ་ལགས། སྒོ་ཁ་ལུ་ང་བཅས་ཀྱིས་ཨང་ཅིག་བཞག་ནི་འདུག་པ། ཨང་འབད་བ་ཅིན་1-1ལོ་1-2ལོ་ཟེར་བཞག་ནི་འདུག་པ། ཨ་ནི་ཚུ་བཞགཔ་ད་ལུ་ལ་ལུ་གིས་འཛོལ་ཏེ་བཞག། ལ་ལུ་གིས་ཏེ་དེ་ལས་རང་གི་ཨ་ནི་ཨང་ཅིག་ར་མེད་པར་ཏེ་དེ་ལས་སྟབས་མ་བདེཝ་ལེ་ཤ་ཐོན་ནི་འདུག་ལགས། ད་དུས་ཅི་ལས་འབད་བའི་སྒང་ལས་ང་བཅས་QR་code་འདི་བཞག་ཞིནམ་ལས་འབད་བའི་སྒང་ལས་ཏེ་ཁོང་གིས་QR་code་འདི་ང་བཅས་ལུ་པར་བཏབ་སྦེ་འབག་འོང་ཞིནམ་ལས་སྟབས་བདེ་ཏོག་ཏོ་བྱུངམ་མས་པ་ལགས། ད་ང་བཅས་ཀྱིས་ཕར་ཐོ་བཀོད་འབད་ནི་གི་ཐད་ལས་འབད་དེ་འབད་རུང་ཚུར་ད་ཁྲལ་བཏབ་ནི་གི་ཐད་ལས་འབད་དེ་འབད་རུང་ག་ར་འཇམ་ཏོང་ཏོ་ཡར་ནུག་མས་པ་ལགས། ཨ་ནི་འབད་ནི་འདི་གིས་ང་བཅས་QR་code་འདི་ཏེ་བཞག་དགོ་མི་གནད་དོན་ཅིག་འདི་ཨ་ནི་ཟེར་ཞུ་ནི། དེ་དང་འདྲཝ་སྦེ་ད་མི་སེར་ཚུ་ལུ་གསོལ་འདེབས་ཅིག་ཞུ་དགོ་པས་ལགས། ད་ལ་ལུ་ཅིག་གིས་ང་བཅས་QR་code་བཞག་སྟེ་ཡོདཔ་ད་ལུ་ད་ལ་ལུ་ཅིག་རང་ཅིག་ར་རྣམ་རྟོག་མེད་པར་སྒོ་འགྱོ་ཁ་རྐྱབ་ཨིན་ཟེར་སླབ་སྟེ་སྒོ་དང་སྦྲགས་ཏེ་QR་སྤོ་འབག་ཡར་ནུག་མས་ལགས། ད་ཨ་ནི་འདི་འབད་མ་གནང་ཟེར་ཞུ་ནི་ལགས། ག་ཅི་ཟེར་བ་ཅིན་ད་རང་རང་སོ་སོ་གི་ཤུལ་མ་ལས་ཁ་བྱང་བཟུམ་ཅིག་ཨིན་མས་པ་ལགས། QR་code་ཟེར་མི་འདི་ད་ཞབས་ཏོག་ག་ཅི་ལེན་དགོ་རུང་རང་གི་ཁ་བྱང་བཟུམ་ཅིག་སྦེ་འགྱོ་ནི་མས་པ་ལགས། ཨ་ནི་འབད་ནི་འདི་ག་ར་ལུ་ད་QR་code་འདི་བདག་འཛིན་འཐབ་གནང་། ཏེ་དམིགས་བསལ་གྱིས་སྦེ་ད་ཁྱོད་ར་ཕ་ལེཊ་འདི་ཚུ་ཨ་ནི་ཉོ་སྟེ་ཡོད། ཨ་ནི་བཟུམ་སྦེ་འབད་བ་ཅིན་ཏེ་ང་བཅས་ཀྱིས་ཐོ་བཀོད་འབད་ནིའི་དོན་ལུ་འདི་ཨིན་ཅི་མིན་ཅི་དགོ་ལགས། QR་code་འདི་ཨ་ནི་གི་དོན་ལུ་ད་མི་སེར་ལུ་གསོལ་འདེབས་བཟུམ་ཅིག་སྦེ་ཅིག་ཞུ་དགོ་པས་ལགས། ཨ་ནི་འདི། ལགས་ལགས། ད་ང་བཅས་ད་རིས་དུས་ཚོད་ཚང་སོངམ་ལས་ད་རིས་ནཱ་བུ་གིས་དུས་ཚོད་བཏོན་ཏེ་སྦེ་བྱོན་གནང་མི་འདི་ལུ་གནམ་མེད་ས་མེད་བཀའ་དྲིན་ཆེ་ལགས། ད་ང་བཅས་གྲོས་བསྡུར་འདི་གིས་ད་མི་སེར་ཚུ་ལུ་ཕན་ཐོགས་ཐོགས་འོང་མནོ་བའི་རེ་བ་དང་གཅིག་ཁར་ག་ར་གིས་ད་རིས་ཁྲལ་བཏབ་ནི་གི་དུས་ཚོད་འདི་ཨིནམ་ལས་ཁྲལ་བཏབ་སྟེ་རང་སོའི་འགན་ཁུར་འདི་བསྣམས་ཏེ་བཀའ་དྲིན་བསྐྱང་གནང་ཟེར་ཞུ་དོ། བཀའ་དྲིན་ཆེ་ལགས། སོ་ནམ་དང་སྒོ་ནོར་ལྷན་ཁག་གིས་གསལ་བསྒྲགས་འབད་མི་ནང་པདྨ་དགའ་ཚལ་རྫོང་ཁག་གདུང་སྨད་རྒེད་འོག་བང་ཡུལ་གཡུས་ཚན་ནང་ལུ་ཨ་ཕི་རི་ཀན་སུའིན་ཕི་བར་ཐོན་ཡོདཔ་ཨིན་མས། ནད་གཞི་འདི་ཁྱིམ་ཚང་རྒྱ་གར་ལས་ཚོད་བསྲེ་གི་རིགས་ཚུ་ཉོ་སྦེ་དེ་གི་ལྷག་ལུས་ཚུ་ཕར་ལུ་བྱིན་ཡོད་མི་ལས་བརྟེན་ཏེ་ཐོན་ཡོདཔ་ཨིན་མས། ལྷན་ཁག་གིས་ནད་གཞི་འདི་ཉེན་ཁ་ཡོད་ལུགས་ཀྱི་གོ་བ་བརྡ་སྤྲོད་ལས་རིམ་དང་ཁྱབ་བསྒྲགས་ཚུ་འབད་དེ་ར་ཡོད་རུང་དེ་ལུ་ངོས་ལེན་མེད་པར་བྱ་ངན་འབད་མི་ལེ་ཤ་ར་ཐོན་དོ་ཡོདཔ་ལས་བརྟེན་ནད་གཞི་ཁྱབ་སྤེལ་འགྱོ་ཡོདཔ་ཨིན་མས། རྒྱལ་ཁབ་ནང་སྤྱི་ལོ་2022སྤྱི་ཟླ་11པ་ལས་འགོ་བཙུགས་ད་རེས་འབདཝ་ད་ཁྲིམས་འགལ་གྱི་ཐོག་ལས་ཕགཔ་གི་ཐོན་སྐྱེད་ནང་འདྲེན་འཐབ་མི་ཚུ་ལུ་ཉེས་བྱ་དངུལ་ཀྲམ་ས་ཡ་9 མ་ལངམ་ཅིག་བཀལ་ཏེ་ཡོདཔ་སྦེ་ཨིནམ་ད་ག་དེམ་ཅིག་སྦེ་དེ་བཟུམ་གྱི་བྱ་ངན་འབད་མི་རེ་ཐོན་པ་ཅིན་ད་ལྟོ་ཡོད་པའི་ཁྲིམས་ལུགས་དང་འཁྲིལ་ཉེས་བྱ་ཚུ་ཡངས་ཆག་མེད་པར་བཀལ་ནི་ཟེར་ཨིནམ་མ་ཚད་ཚོང་གི་ཆོག་ཐམ་ཚུ་ཡང་ཆ་མེད་བཏང་ནི་ཟེར་དྲན་སྐུལ་འབདཝ་ཨིན་མས། ད་རུང་ཡང་ག་དེམ་ཅིག་སྦེ་མི་ངོམ་གང་རུང་ཅིག་གིས་ཁྲིམས་འགལ་གྱི་ཐོག་ལས་ཕགཔ་དང་དེའི་ཐོན་སྐྱེད་ནང་འདྲེན་འཐབ་སྟེ་ནད་གཞི་ཁྱབ་སྤེལ་འགྱོ་ཡོདཔ་སྦེ་བདའ་བཟུང་པ་ཅིན་ནད་གཞི་མཚམས་འཛིན་འབད་བའི་སྐབས་ཀྱི་ཟད་འགྲོ་དང་ཉམས་རྒུདཔ་སོ་ནམ་པ་ཚུ་ལུ་གུ་དུ་ཚུ་ཡང་མི་ངོམ་དེ་ལུ་ར་སྤྲོད་བཅུག་ནི་ཟེར་ཨིན་མས། དེ་འབདཝ་ལས་ཁྱབ་བསྒྲགས་འབད་བའི་ཉིནམ་ལས་རྒྱ་གར་རྒྱལ་ཁབ་ལས་ཕགཔ་དང་དེའི་ཐོན་སྐྱེད་ཚུ་ནང་འདྲེན་འཐབ་ནི་བཀག་ཆ་འབད་ཡོད་མི་ལུ་འབྲེལ་ཡོད་ཡོངས་ཀྱིས་ངེས་པར་དུ་གནས་དགོ་ཟེར་ཨིནམ་མ་ཚད་ཕགཔ་གསོ་སྐྱོང་འཐབ་མི་ཚུ་གིས་འབད་རུང་ཕགཔ་གསོ་སྐྱོང་ཁང་ནང་གཙང་སྦྲ་བསྟེན་དགོ་པའི་ཁར་ཕགཔ་གི་ལྟོ་ཚུ་ཡང་ལེགས་ཤོམ་སྦེ་བཙོ་སྟེ་བྱིན་དགོ་ཟེར་ཨིན་མས། དེ་ལས་ཕགཔ་ནད་གཞི་འཛིན་མི་ཚུ་སོ་སོ་སྦེ་བཞག་དགོཔ་དང་གལ་སྲིད་ཕགཔ་ཚུ་ན་ནི་དང་ཤི་རྐྱེན་རེ་བྱུང་པ་ཅིན་1555དང་1244གི་ནང་ལུ་འབྲེལ་བ་མཛད་གནང་ཟེར་ཨིན་མས། སྤྱིར་འཛམ་གླིང་ཞི་བདེ་དང་ལྷག་པར་འབྲུག་རྒྱལ་ཁབ་ནང་ལུ་བདེ་སྐྱིད་འབྱུང་ནི་དང་མི་དབང་སྐུ་འཁོར་རྣམས་ཀྱིས་གཙོས་པའི་འབྲུག་པའི་མི་སེར་ཡོངས་ཀྱི་དགུང་སྐག་ཚུ་ཞི་ཐབས་ལུ་དམིགས་ཏེ་བྱང་ཆུབ་གླིང་བརྒྱུད་འཛིན་གྲྭ་ཚང་གི་འགོ་འདྲེན་ཐོག་ཐིམ་ཕུག་དགོངས་རྫོགས་མཆོད་རྟེན་ནང་ལུ་སྦེ་ཀ་ལུ་རིན་པོ་ཆེ་དབུ་བཞུགས་ཀྱི་ཐོག་རང་ཟླ་དང་པའི་ཚེས་8ལས་14ཚུན་སྒྲོལམ་གཡུ་ཐོག་དང་མི་ཁ་དགྲ་བཟློག་དེ་ལས་ལོ་ཁམས་དང་བསྟུན་པའི་རིམ་གྲོ་ཚུ་གནང་ནི་དང་རང་ཟླ་དང་པའི་ཚེས་15ལུ་ཚེ་དབང་དང་བཅས་གྲོལ་གནང་ནི་ཨིནམ་ལས་དད་ཅན་གྱི་སྦྱིན་བདག་ཚུ་བསླུ་མེད་གནང་བར་བྱོན་གནང་ཟེར་ཞུ་ནི་དང་གསོལ་ཚོགས་དང་གསོལ་ཇ་དྲང་ནི་གི་ཐུགས་འདོད་ཡོད་མི་ཚུ་གིས་17651774དང་17743217གྱི་ནང་ལུ་འབྲེལ་བ་འཐབ་གནང་ཟེར་མས། མི་དབང་མངའ་བདག་རིན་པོ་ཆེ་གསོ་བའི་སྐྱིད་སྡུག་སྡེ་ཕྲན་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་12པའི་སྤྱི་ཚེས་4ལས་བོདྷ་ག་ཡ་ལུ་སྦེ་གསོ་བའི་སྐྱིད་སྡུག་གི་ཞབས་ཏོག་འགོ་བཙུགས་ཏེ་ཡོད་ཟེར་མས། ཞབས་ཏོག་དེ་ཡང་ང་བཅས་རའི་འབྲུག་མི་ཚུ་བོདྷ་ག་ཡ་ལུ་གནས་སྐོར་བྱོན་མི་ཚུ་གི་དོན་ལུ་ཨིནམ་ད་གསོ་བའི་ཞབས་ཏོག་དེ་སྤྱི་ལོ་2024སྤྱི་ཟླ་2པའི་སྤྱི་ཚེས་25ཚུན་བྱིན་ནི་ཟེར་མས། དེ་འབདཝ་ལས་ཞབས་ཏོག་དགོ་འདོད་ཡོད་མི་ཚུ་གིས་དྲུང་འཚོ་དང་གཅིག་ཁར་9199317296་3དང་སྨན་བྱིན་མི་དང་གཅིག་ཁར་919523244358དང་དེ་ལས་སྨན་གཡོགམ་དང་གཅིག་ཁར་919934460023གྱི་ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་གནས་ཚུལ་ཞུན་དག་པ་བཞི་དང་ཝེབ་མཱསི་ཊར་གཉིས་དེ་ལས་ཚོང་འབྲེལ་འགོ་དཔོན་གཉིས་ཀྱི་ས་སྟོང་ཡོད་ཟེར་ཞུ་ནི། སྤྲོ་བ་ཡོད་མི་མཁྱེན་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་མི་སྟོབས་སྡེ་ཚན་ནང་ལུ་སྤྱི་ཟླ་2པའི་སྤྱི་ཚེས་29གི་ནང་འཁོད་བཙུགས་གནང་ཟེར་ཞུ་ནི། གནས་ཚུལ་ཞུན་དག་པའི་དོན་ལུ་ཡིག་ཐོག་ཆོས་རྒྱུགས་དེ་སྤྱི་ཟླ་3པའི་སྤྱི་ཚེས་2ལུ་འགོ་འདྲེན་འཐབ་ནི་དང་ཝེབ་མཱསི་ཊར་གྱི་དོན་ལུ་ཨིན་པ་ཅིན་སྤྱི་ཟླ་3པའི་སྤྱི་ཚེས་3ལུ་འགོ་འདྲེན་འཐབ་ནི། དེ་བཟུམ་སྦེ་ར་ཚོང་འབྲེལ་འགོ་དཔོན་གྱི་དོན་ལུ་ཨིན་པ་ཅིན་ཡིག་ཐོག་ཆོས་རྒྱུགས་དེ་སྤྱི་ཟླ་3པའི་སྤྱི་ཚེས་9ལུ་འགོ་འདྲེན་འཐབ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་www.bbs.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་མི་སྟོབས་སྡེ་ཚན་དང་གཅིག་ཁར་02322600ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། བྱིན་ལགས་ཨ་པ། ནཱ་ནཱ་བྱིན་སྦེ་བཞུགས། ནཱ་ལུ་ཆ་རོགས་འབད་དགོཔ་ག་ཅི་ཡོད་ག་ལགས། ཨ་ནཱ་ངེའི་བུ་འདི་ག་ཅི་མ་འབད་ག་མནོ་སྟེ་གིས་སྦེ་ཚ་གྱང་ཅིག་ལང་སྦེ་ནཱ་ཞུ་བར་ཅིག་འོང་ཡི་ལགས། ཏེ་ད་ཁོ་གིས་ལོ་ངོ་གཅིག་དང་ཕྱེད་འགྱོ་རུང་ཏེ་བློ་འདི་ཚིག་འདི་གཅིག་དང་གཉིས་ཀྱིས་སླབ་ནི་མིན་ནུག་ལགས། ཏེ་དེ་གི་སྐོར་ལས་ང་ར་ཚ་གྱང་འབག་སྟེ་གིས་སྦེ་ཨའི་ལུ་དྲིས་ད་ཡི་ལགས། ད་འོ་ད་ང་གིས་ཨའི་གིས་སླབ་མས་ཚ་གྱང་འབག་མི་དགོ། ཕོ་རྒྱས་བུ་ཚུ་འབདཝ་ད་ཏེ་བློ་སླབ་ནི་ལུ་ཏེ་དུས་ཚོད་འགོར་འོང་ཟེར་ཨིན་མས། དེ་འབད་རུང་ང་ར་ནཱ་ཚ་གྱང་ལང་སྦེ་ནཱ་བཅར་འོང་མི་འདི་ཨ་ནི་ལགས། ཏེ་དེ་སྦེ་ར་ཨིན་ན་སྨོ་ལགས། ད་རེས་ཨ་པ་ནཱ་བྱོན་སྦེ་གནམ་མེད་ས་མེད་ལེགས་ཤོམ་ཡར་སོ་ནུག། ཨ་ལུ་འདི་བུཚ་དང་བུམོ་གཉིས་ཆ་ར་ཅོག་འཐདཔ་སྦེ་ཕོ་རྒྱས་འོང་ཟེར་ཨིན་པས། ཨ་ནི་འབད་ནི་འདི་གིས་ཨ་ལུ་འདི་ཕོ་རྒྱས་ག་མ་རྒྱས་ཞིབ་དཔྱད་འབད་དེ་ཁྲིག་ཁྲི་སྦེ་སྨན་ཁང་ནང་བྱིན་དགོཔ་འདི་གནམ་མེད་ས་མེད་ཁག་ཆེ་བཏུབ་ག་ཨ་པ། ནཱ་ལུ་ཞིབ་དཔྱད་འབད་ནི་གི་ཅ་ལ་ཚུ་ཡོད་པ་ཨ་པ། ཏེ་ཁྱོད་ཀྱི་ཨ་ལུ་འདི་ལེགས་ཤོམ་སྦེ་ཕོ་རྒྱས་ཏེ་ག་མ་རྒྱས་ཚར་གཅིག་ཞིབ་དཔྱད་འབད་བལྟ་གེ་བཏུབ་ག། དེ་ལས་ང་གིས་ཁྱོད་ལུ་ཨ་ལུ་དང་མཉམ་ག་དེ་སྦེ་རྩེདམོ་རྩེ་ནི་ཨིན་ན་དང་ཏེ་ཨ་ལུ་དང་གཅིག་ཁར་བློ་ག་དེ་སྦེ་སླབ་དགོཔ་ཨིན་ན་ཚུ་ཡང་སྟོན་བྱིན་འོང་སྨ་རེ། ལགས་སོ་ལགས། གནམ་མེད་ས་མེད་བཀའ་དྲིན་ཆེ་ལགས། ནཱ་འོང་ནི་གིས་ད་རིས་ང་གནམ་མེད་ས་མེད་ཕན་ཐོགས་ཡི། བྱོན་ཤིག་ཨ་པ། ཚར་གཅིག་ཞིབ་དཔྱད་འབད་བལྟ་གེ། རྩེདམོ་འདི་ཨ་ནི་སྦེ་རྩེ་ནི་བཏུབ་ག། རྐངམ་ཨ་ནི་ཕྱི་ཁར་བཏོན་བཅུག་སྨོ་ཨ་ལུ་གིས། ཏེ་ཨ་ལུ་གིས་གཅིག་གུ་གཅིག་རྩེ་བཅུག་སྦེ་ཨ་ནི་སྦེ་རྩེ་ནི་གི་བཏུབ། ཡ་ཨ་ལུ་ཤོག། རྩེདམོ་རྩེ་གེ་བཏུབ་བོ། ཡ་རྐངམ་ཕྱི་ཁར་བཏོན་ཤིག། ཏེ་བཙུགས་ནཱ་ནཱ་བཙུགས་ཨ། ཨ་ནི་སྦེ་དོ་རུང་ཅིག། ཨོ་ཨ་ནི་སྦེ་རྩེ་ནི། ཁྱོད་རའི་ཨ་ལུ་ཡར་རྒྱས་འགྱོ་མ་འགྱོ་གི་སྐོར་ལས་དོགས་པ་དང་ཚ་གྱང་ཡོད་པ་ཅིན་ཉེ་འདབས་ཀྱི་སྨན་ཁང་ནང་ག་དེ་མགྱོགས་མགྱོགས་བྱོན་གནང་། ན་བུ་གིས་ཨ་ལུ་ཚུ་ལེགས་ཤོམ་སྦེ་ཡར་རྒྱས་གཏང་ཐབས་ལུ་ང་བཅས་གསོ་བའི་ལས་རོགསཔ་ཚུ་གི་ཁ་ཐུག་ལས་ག་དེ་དྲག་དྲག་རྒྱབ་སྐྱོར་ཕུལ་འོང་ཟེར་ཞུ་ནི། Save the Children. Kuzuzangpo, you're watching the English news with me, Pupken. In the headlines. People feeling the pinch of new property tax. Education and Skills Development Ministry calls resigned teachers to register to rejoin. And Bhutanese temple and pilgrim guest house in Rajgir to complete in June. People are starting to feel the pinch of the new property tax that was enacted in 2022. During the third parliament, the government fixed the property tax at the rate of 0.1% on the value of land and buildings as per the Property Assessment and Valuation Agency or PAVA rate. While the deliberations were ongoing in the parliament, many people unaware of the magnitude of the increment at the time say it is huge now. With the Property Tax Act of Bhutan 2022 in effect since the beginning of last year, tax payable to the government has shot up multiple times. For instance, landowners in core Thimphu town will have to pay more than 26,500 ngultrum per 10 decimal plot from a little over 2,100 ngultrum for the same plot size until this year. Similarly, land tax on an acre of kamjing or dry land in rural areas of Samtse has increased from 12 ngultrum to around 780 ngultrum after the 50% concession on cultivated dry land. Likewise, tax on chujing or wetland in rural areas of Punakha has increased from 24 ngultrum to 81 ngultrum per acre. The increase is felt by all property owners, but it is especially straining the rural population who solely depend on agriculture as the source of income. ད་ལྟོ་རང་སྟེང་དུ་མ་ཕབ་རོགས་ཀྱི་ལོ་རྒྱུས་སླབ་ས་གོ་དོ་དེ་རྣམ་རྟོག་ལོག་ཆེ་ལགས། I was shocked upon hearing about the tax reforms. Regarding the people in the urban areas, they have more sources of income, whereas us villagers solely depend on agriculture, which is also affected by many factors. So the difference between the tax levied on us and our income is huge. ཏེ་སྐྱིད་སྡུག་ཞུ་ས་ནི་གོང་མ་ལུ་ར་ཨིན་མས། ང་བཅས་ཡར་རྒེད་འོག་ནང་ལུ་ཨ་ནི་སྦེ་དཀའ་ངལ་ཐོན་མི་ལོ་རྒྱུས་ཨ་ནི་སྦེ་སླབ་དེས་ལགས། I've heard about the problems people are facing in our gewog due to the tax increment. It is very worrisome for being a farmer with no alternate income. སེམས་གཏམ་ད་ལུ་འདི་ཚ་གྱང་འདི་ལངམ་མས་ལགས་གཏམ་ནི། The former Finance Minister Namgyal Tshering, during the deliberation on the new property tax in the parliament, said the rate was fixed in accordance with international best practices on property taxation, where the rate is not too heavy for the taxpayers and one which would allow the government to implement it smoothly. He also said the rate is one of the lowest not only in the region but globally as well. ཁྲལ་བཀལ་ས་གི་གཞི་འདི་ང་བཅས་ཀྱི་ས་དང་། The tax rate is not kept based on the market value of properties, as it will be much heavier. So it's in accordance with the PAVA rate. Before, it used to be based on the size of the land, but now it's based on the value of land and house. མཐོ་ཤོས་སྦེ་ཐོན་འོང་ཟེར་ཞུ་ནི། ཏེ་ཨ་ནི་སྦེ་མེན་པར་ང་བཅས་ཀྱི་ད་པ་ཝ་གི་རེཊ་གུ། However, a concession of 90% of tax payable on wetlands or chujing and for land in highland communities and 50% concession on dry land or kamjing are provided. Similarly, traditional houses used fully for family residential purposes in rural areas and protected traditional houses in urban areas are given a concession of 50% and 70% respectively. People can pay their taxes through the property tax system using the Bhutan NDI app within 31st of next month. For Pasang Dema and Phuntso Lhamo, this is Deki Lhazom for BBS News. In Samtse, the primary healthcare center catering to the residents of Dorokha Dungkhag is experiencing frequent absence of a medical doctor. Residents say medical staff are out of station most of the time, disrupting essential health services for the public. They are now requesting for a doctor to be placed permanently at the health center and to upgrade the healthcare facility, which serves three gewogs within the Dolakha Dungkhag. Currently, without a doctor at the Dorokha Primary Healthcare Center, residents are compelled to travel to Samtse and Phuentsholing for healthcare services and to obtain medical certificates. साम्ची जानु डाक्टर भेट्नुको लागि जाँदा We have to travel to Phuentsholing and Samtse, which incurs huge expenses for medical needs when a doctor is unavailable. Frequent absence of doctors could possibly be because they are taking leave or are on official duties, or it may have to do with the current shortage of health officials the country is facing. बुझ्नु सकेको छैन। अहिले त ठिकै त अब दवाईपानीहरू त। We need better healthcare in Dorokha Primary Healthcare Center. Currently, the Grade 1 center lacks surgery facility. Providing comprehensive services like other hospitals would greatly benefit the huge population of three gewogs in Dorokha Dungkhag. Dorokha gewog la. According to the district health officials, the primary healthcare center has been without a doctor for a few months. The former doctor left in May last year. The primary healthcare center then received a doctor recruited on contract. However, she cleared her civil service exams and left to serve in another district. To address the issue, the health ministry in December last year deployed another contract doctor who was later regularized. Following her regularization, she went to Thimphu to attend an induction course, leaving the health facility without a doctor once again. To fill in the gap, the Samtse District Hospital deployed a doctor temporarily for January, following which the post became vacant again. However, hopes are high as health officials and local leaders say that the doctor who was regularized in December is expected to resume duty at the health center within a week. Upgraded to a Grade 1 BHU in 2017, the Dorokha Public Healthcare Center now benefits residents of Dorokha, Denshukkha and Dhumte gewogs, as well as several villages of Haa district. Dorokha Dungkhag has four public healthcare centers, collectively catering to over 12,000 residents. For Pasang Dorji in Samtse, Devika Pradhan for BBS News. Teachers who have voluntarily resigned can now rejoin teaching on contract. This is according to the Ministry of Education and Skills Development's notification posted on its official Facebook page earlier today. Officials from the ministry were unavailable for detailed information regarding this latest development. To rejoin the service, the resigned teachers should not cross the superannuation age of 60 years, not be terminated or compulsorily retired on disciplinary grounds, and should complete a year of cooling period if they had participated in political activities. According to the notification, the candidates should be willing to serve at any location depending on subject requirements. According to the Annual Education Statistics 2023, on average, 3.8% of teachers left their jobs last year, which is a little more than 370 teachers. The reasons for leaving include voluntary resignation, superannuation, and expiry of contract, among others. This is Sonam Yuden for BBS News. The Sunkosh River in Tsirang and Dagana region is known for the golden mahseer. To capitalize on the presence of the rare sport fish, the Tsirang and Dagana divisional forest offices have opened a high-end recreational fishing in the river in March last year. So far, 24 people have tried recreational fishing in the river. The initiative is to attract tourists in the region and to contribute to the local and the country's economy. The recreational fishing site starts from Sunkosh Bridge at Tsirang-Dagana border and goes on till Lhamoizingkha in Dagana. In a year, 14 foreigners and 10 Bhutanese have visited the area for recreational fishing, which generated 469,000 ngultrum. ད་ལོངས་སྤྱོད་ནི་གི་དོན་ལུ་ཏེ་རྩ་དང་ཕུ་ལས་ར་མེན་ཟེར་ཞུ་ནི་ཨིན་ལགས། རོགས་ The fishing is solely for recreational and not for consumption. Visitors are allowed to just catch, see and carry out a brief research about the fish. After that, they have to release it back to the river. ཏེ་ཁོ་མར་ལོག་ཆུ་ནང་བཏང་མི་ཟེར་ཞུ་ནི་ལགས། Fishers are allowed to use only single barbless hooks while fishing. The divisional forest offices in Tsirang and Dagana are issuing online fishing permits. ཅིག་བཟུང་བའི་སྐབས་སུ་ལུ་ཡང་ཏེ་ང་བཅས་ཀྱིས་ཨ་ནི་འབུཔ་འདི་ While catching fish, fishers are not allowed to use any insects or other means. They have to use only artificial fish bites. ཏེ་ཨ་ནི་བཟུམ་ཅིག་དེ་ལས་ཏེ་ལོག་བཏང་སྦེ་སྦེ། Bhutanese visitors have to pay a permit fee of 1,500 ngultrum per person for a day, while the tourists are charged 7,000 ngultrum. For Pema Tshewang in Tsirang, Kinzang Lhaden, BBS News. Call it easy access to raw materials, change in global trends, or introduction of new weaving designs, color combinations, and motifs. Bhutanese fashion and textiles are evolving. Weavers and designers are blending traditional craftsmanship with contemporary influence, creating a demand for their products both within and outside the country. With the textile industry becoming lucrative, more Bhutanese women are venturing into creating aesthetic clothing. Histories and publications have it that Bhutanese initially started weaving and producing clothing for self-consumption, which was rather forced by the inaccessible valleys isolating each other. The earliest known textiles were woven out of fabrics made from the nettle plants, cotton and wild silk. The homespun fibers were dyed using vegetable dyes. Weavers say although the patterns were intricate in the past, the availability of only natural dyes limited colors to blue, ngosham, red, mapsham, black, napsham, and green, jangsham. Elders remember clothes such as matha, setha, kishuthara, aikapur, and mentsi matha being popular in later half of the 20th century. However, now, with the availability of imported industrial produced cotton, wool, silk, and acrylic in the markets, clothing choices have increased, providing them the option to explore varieties of color to produce the fabrics. From Paisar, new design ghos and kiras with modern take on patterns inspired by nature to using muted color to suit the global trend, weavers and textile business operators say Bhutanese textiles have transformed over time. Open up its door to outside. Bhutan started importing synthetic dyes. So therefore, over the period of time, the vintage colors were then transformed into very loud colors. And then now into going back into our culture, it's becoming not very loud, but mute colors are preferred by the people now. I think over the past years, there is a vast difference, much because normally, ཨ་ནི་ང་བཅས་ཀྱི་ཊེགསི་ཊའིལ་ཚུ་ཧེ་མ་གི་ཌི་ཛའིན་འདི་ཚུ་ཨིན་མེན་ན། It's not at all approved ཨིན་པས་པ། ད་འདི now people have their taste has changed and with the fashions and all, no? Even with fashion, people change, no? Coming to motifs and all, me being a designer, we have to try to be more innovative and creative, and I have to bring new ideas, like how will that fabrics and embroideries or whatever motifs. If you're not creative, it's not a shift, I guess. As per the Bhutan Hand-Woven Textile Industry Survey Report 2022, the new weaves have resulted in the expansion of new products such as scarves, shawls, stoles, and other lifestyle items popular amongst tourists. However, the survey showed that for the traditional textiles, although small, the buyers are Bhutanese. Some of the intricate Paisar silk cloths are priced at almost 250,000 ngultrum, while the terry cotton hor are priced at over 10,000 ngultrum. Many in the textile industry say the business is becoming competitive and lucrative, forcing them to infuse traditional textiles with modern flair, creating garments that appeal to a diverse audience and meet the demand. ཧེ་མ་འབད་བ་ཅིན་ཕུལ་གྱི་ར་ཡོད་པས་ལོ། ད་ལྟོ་འབད་བ་ཅིན་ཧཱཕ་གྱི་ར་ཡོད་པས་ལོ་ཟེར། As we all know that in the past, women used to wear full kira and now the half kira is trending. The changes we see are in designs and creativity, and it is improving. The designers and weavers adapt to market demands. The fashion trends changes based on customers' taste. ཀ꯭ރི་ཨེ་ཊི་བི་ཊི་དེ་ཨ་ཙི་ཤིཕཊ་འབད་དགོ་པས་པ་དེ་སྨོ། However, the weavers and sellers are often challenged by fast fashion and global trends, replicating patterns and motifs, and lack of manpower. our culture and our fashion is that our fashion is very slow, whereas what comes from outside is fast fashion. So people want new things every day, every time. And in terms of weaving and textile, we cannot bring something new every day, because to weave one kishuthara or to weave one cloth fabric, it takes 3 to 6 months or 1 year. So a little bit challenging for Bhutanese textile weavers like us. As Bhutanese handloom textiles continue to weave history, the weavers will have to continue innovating designs and motifs to suit the demand to keep the industry afloat and surviving. For Sonam Pelkit, this is Singye Dema for BBS News. A Bhutanese temple, along with the guest house in Rajgir of Nalanda district in the Indian state of Bihar, will be completed this June. The project initially started in 2018 to commemorate the Golden Jubilee of the establishment of diplomatic relationship between Bhutan and India and for the benefit of the Bhutanese pilgrims in India. The construction works spanning on about 2 acres of land include a temple, a royal guest house, a guest house for pilgrims that can accommodate 48 people, and residence for monks. A multipurpose hall which can accommodate more than 100 people is also being constructed. While the project is almost complete, building of statues and exterior development works such as parking and gate constructions are incomplete. According to the project team, the structures are built in traditional Bhutanese architecture. ཏེ་ང་བཅས་རའི་འབྲུག་པའི་གི་རང་ལུགས་ངོ་མ་སྦེ་མི་ཁ་ལུ་ཏེ་ང་བཅས་ཀྱི་ Once the temple project is completed, it will greatly benefit the Bhutanese pilgrims in India. This is a guest house with proper facilities like toilets. The location is also ideal for pilgrims to easily reach other popular religious sites in India. ད་ཨ་ནི་འདི་ཚུ་ཁོང་གིས་མར་སྟབས་བདེ་ཏོག་ཏོ་སྦེ་མར་ལས་མཇལ་ཚུགསཔ་ལགས། The project director added that the Chief Minister of Bihar Development. A team from the Department of Culture and Dzongkha Development coordinated and executed the project. The government is funding the project worth 197 million ngultrum. Rajgir is the most visited pilgrimage destination among Bhutanese people. Namgay Dem, BBS News. Of late, offices throughout the country have been facing an increase in attrition rate, leading to manpower shortages. One such office is the Bhutan Olympic Committee. To address the shortage, the coaches and employees of the BOC are currently undergoing a professional development course for multitasking and proper management of the federations and associations. Sports associations such as the Bhutan Karate Association just have two full-time employees at the moment. The coach says he has to take up financing and administrative work besides coaching. Like most of the federation, there is a shortage of manpower. Similarly, in my federation, there's a shortage of staff, and the coaches sometimes not only takes the responsible of coaching, we also takes the additional responsible like programming and accounting. With this, there's a challenging in managing. Officials from some other federations say they cannot focus on their work as they have to take up multiple roles. Although there is no record reflecting the number of employees who left their jobs, the BOC officials say many are resigning. However, the BOC officials recently started a 2.5-month-long professional development course, which will not only contribute to professional growth of sports managers, but will also have a far-reaching impact on the overall efficiency and performance of the sports organizations. The BOC says the representatives from the sports federations and associations will be taking part in the course every year. The course focuses on continuous learning or practical sessions. The topics covered in the course include developing project proposals, budgeting, developing a strategic roadmap, planning sports trips, and utilizing AI tools. Sports administrators or managers most times come from a background which might not be very technical. So courses such as this are designed in accordance with the objectives of the BOC as a whole. So this should encapsulate capacities or knowledges that is required for a person even without technical background in a sporting office. With such initiatives, participants like Tshering Dorji from Bhutan Karate Association are hopeful of effectively managing the organization. With this sport administration training, it greatly benefit the federation with the limited staff and capacity. It also help in developing the long-term plan of the federation. Officials are conducting the course on a pilot basis this time. They plan to improve it based on feedback and suggestions. To gauge on what they have learned from this course will be assessed at the year end or even during intervals, so that people having participated in this course can actually put into work what they have learned during the course time. According to the BOC, there are 16 federations, five sports associations affiliated with it, and 15 district sports associations. Karma Samten Wangda, BBS News. Bhutan's disappointing start to the Quad Series continued after losing to the Maldives by nine wickets yesterday. Batting first, Bhutan scored 115 runs, which the Maldives chased down in a little over 14 overs. Bhutan lost to Thailand on Monday and sits at the bottom of the points table with 0 points. Bhutan will face table toppers Saudi Arabia tomorrow. A reminder of the headlines. People feeling the pinch of the new property tax. Education and Skills Development Ministry calls resigned teachers to register to rejoin. And Bhutanese temple and pilgrim guest house in Rajgir to complete in June. In weather forecast from the National Centre for Hydrology and Meteorology, the weather tomorrow will be mostly cloudy, with isolated light rainfall and snowfall expected over northern, western and central parts of the country. Southern parts can expect partly cloudy weather. And weather on Friday and Saturday will remain partly to mostly cloudy with light rainfall or snowfall expected over high altitude areas of the country, and rest of the places can expect partly to mostly cloudy weather during the same period. That brings us to the end of today's news bulletin. All our stories are on our website, bbs.bt. We are also on Facebook, Instagram, Threads, X and YouTube. Thank you for watching. ཟ་ཡི་ཅེ་ཅེ། ད་ལྟོ་ཡང་སི་གུ་ཨིན་མས་མེན་ན། ཝའེ་ཨམ་ཁོ་རེ་ལྟོ་ལྟོ། ཁྱོད་བུམོ་འདི་ཚར་ཅིག་བལྟ་ད། ག་ནི་ཚ་ཁ་མི་ཚུད་ནི་མས། ཁྱོད་ར་ཅོག་ར་གཅིག་པས། ཁྱོད་ར་ཚ་གྱང་མ་ལང་མས། ཨ་ནཱ་བལྟ་ད་ཁྱོད་ར། ཨ་ནི་བལྟ་བ་ཅིན་ཁྱོད་ག་ར་ཤེས་འོང་། Here is the letter C. Can you write the letter C? Hooray! You did it! Well done! Well done! Hooray! You did it! ཨ་པ་ཨ་པ། ཨ་ནི་ནང་ལས་ང་གིས་ག་ར་ལྷབ་ཚར་ཡི། གནམ་མེད་ས་མེད་སྤྲོ་བ་ཆེ་ཏོག་ཏོ་འདུག། ཨ་པ་ད་འབདན་ཁྱོད་ཀྱིས་ང་ལུ་སྲུང་ཅིག་བཏང་གནང་། སྲུང་ཡ། ཨ་ནཱ། ཨིན་པས། ད་ང་བཅས་སྲུང་གཅིག་ཁར་ལྷབ་ད་གེ། འཛམ་གླིང་ནང་ལུ་སྐྱེ་བོ་ཚ་ལེ་ཤ་ཅིག་ཏེ་བཞུགས་ནུག། ཨེ་ཌུ་ཀེར་སི་ཀིལ་འདི་ཡོངས་འབྲེལ་ཐོག་ལས་ལྷབ་སྦྱང་འབད་ནིའི་རིམ་ལུགས་ཅིག་ཨིན། འདི་ཡང་མོ་བཱའིལ་ཨེཔ་དང་ཝེབ་སའིཊ་གཉིས་ཆ་རའི་ཐོག་ལས་ཐོབ་ཚུགསཔ་སྦེ་བཟོ་སྟེ་ཡོདཔ་ཨིན། འདི་ནང་ལུ་སྲུང་རྣམ་པ་སྣ་ཚོགས་ཡོད་པའི་རིཌ་ཨ་ལའུཌ་གི་གློག་བརྙན། ཨེ་ནི་མེ་ཊེཌ་སི་རིསི་དང་ནར་སི་རི་རའིམསི། དེ་ལས་རྩེདམོ་མ་འདྲཝ་ལེ་ཤ་རྩེ་ཐོག་ལས་ལྷབ་སྦྱང་འབད་ནི་འདི་ཡང་སྤྲོ་བ་ཆེ་ཏོག་ཏོ་སྦེ་བཟོ་སྟེ་ཡོདཔ་ཨིན། ཨེ་ཌུ་ཀེར་སི་ཀིལ་འདི་སྤྱི་ཟླ་གཉིས་པའི་སྤྱི་ཚེས་21་སྤྱི་ལོ་2024་ལུ་གསར་བཏོན་འབད་ནི་ཨིན། The Bhutan Broadcasting Service announces that the application deadline for the post of six reporters, three Dzongkha radio producers or anchors, two Dzongkha TV producers, and four English TV producers has been extended till 29th of February 2024. Similarly, application deadline for the post of four copy editors, two webmasters, and two marketing officers has been extended till 15th of March 2024. The written test for the post of radio producers or anchors, Lhotsam and Tshangla, will be held on 24th of February 2024 from 9 a.m. onwards at the BBS office, Chubachu in Thimphu. For detailed terms of reference, please log on to www.bbs.bt or contact the HR section at 02322600 during office hours. The Chokyi Traditional Arts School, located in Kabisa in Thimphu, announces availability of vacant slots for 19 boys and 28 girls in the traditional art and craft skills trainings. 14 slots in painting, 12 in wood carving, eight in embroidery, five in weaving, and eight slots in tailoring. The school will recruit youth aged between 14 to 20 years from the economically backward families. The school will also provide free education, including food and lodging. The admission form is available in the website www.chokyischool.org or from Chokyi Handicrafts and Bunsem Tours and Travels, located in Chokyi Kangzang, Kawa Jangsa, and from the school. The selection interview will be held 11th of March 2024 at 9 a.m. in the school compound. For more information, please call 17649144 or 77332139 or 17463912. The Gelephu Thromde notifies the aforementioned landowners under Gelephu Thromde that despite the repeated reminders to pay the annual land taxes, many fail to clear taxes for more than three consecutive years. Therefore, all the concerned landowners are once again reminded to clear the due on or before 20th of February 2024, failing which the Thromde shall submit the report to the National Land Commission Secretariat per the provision of the Land Act of Bhutan 2007. The Thromde will not be held responsible for any further action. Impeccable, comfortable, flexible, making great shoes since 20 years. Redbird, an international brand offering superior quality and latest DIP technology for utmost flexibility. Sporty soles withstand long hours of standing as well as all kinds of sports activities. Perfect stitching, stowable construction with premium genuine leather. Insoles offer warmth with extra added comfort. Finished to last, wherever, whenever. The Ministry of Agriculture and Livestock thereby notifies the general public that the African swine fever outbreak has been confirmed on 11th February 2024 in the backyard pig farm of Bangyul village under Dume Gewog, Pemagatshel Dzongkhag. The outbreak is linked to purchase of vegetables originating from India and feeding of kitchen waste, illegal import of pork or pork products, and feeding of food waste contaminated with ASF infected pork products from hotels, restaurants, households had been implicated as the cause of almost all the ASF outbreaks in the country so far. In spite of repeated advocacy and awareness to the pig farmers to enhance pig farm biosecurity, including good farm management and pig husbandry practices to protect their farms, the recurrent ASF outbreaks indicate poor farm biosecurity and lack of adoption of good farming practice. The pig farmers within the country must protect their pig farms and demonstrate due diligence and heighten biosecurity in their farms through implementation of the following measures. Do not feed kitchen waste containing pork and pork products to the pig. Ensure other kitchen waste that are fed to the pigs are properly cooked before feeding. Prevent domestic pigs from coming into contact with wild pigs. Prevent visitors from entering the farm. Immediately report any suspicious pig deaths, both domestic and wild, to the nearest livestock extension center or through toll-free number at 1244. Despite repeated awareness programs and notifications advising the general public to refrain from importing live pigs, pork and pork products into the country to prevent incursion of ASF virus, there have been incidences of non-adherence and illegal import. Since November 2022 till date, a total of Nu 8.7 million has been collected collected by BFDA as fines imposed for illegally bringing in fresh pork from across the border. In the event of any violation of the import prohibitions by individuals, business entities, or institutions, the offenders shall be subjected to a fine as per the existing laws, 10 times the market value of the seized pork product calculated using the market rate of pork, including suspension of license of business entities. Furthermore, any person proven to have introduced the ASF virus into farm or locality through the practice of illegal import of live pigs and pork products shall bear all the costs incurred in responding to the outbreak, including compensation of the affected farmers. In view of the above, Ministry earnestly requests all citizens to immediately report illegal import of pork or pork product or any illness or suspicious deaths in domestic or wild pigs to the nearest livestock extension centers or Bhutan Food and Drug Authority office or through toll-free numbers 1244 or 1555, as mandated by livestock legislation. The Bhutan Broadcasting Service announces vacancies for the posts of four copy editors, two webmasters, and two marketing officers. Therefore, interested candidates fulfilling the required eligibility criteria are encouraged to submit your application along with relevant documents to the HR section within 29th of February 2024. The written test for the post of copy editors and webmasters will be held on 2nd and 3rd of March 2024, respectively. The written test for the post of marketing officers will be held on 9th of March 2024. For further information and detailed terms of references, please log on to www.bbs.bt or contact the HR section at 02322600 during office hours. The His Majesty's Kidu Mobile Medical Unit has opened a medical counter based at the Royal Bhutanese Temple ground in Bodh Gaya from 4th of December 2023. This is for the benefit of all Bhutanese pilgrims visiting Bodh Gaya. The medical service will continue until 25th of February 2024. Those in need of medical assistance in Bodh Gaya may call doctor at +91 9931729603 or pharmacy at +91 9523244358 or nurse at +91 9934469023. Kuzuzangpo and welcome. Just in 2022, the Parliament passed the Property Tax Act to resolve ambiguities and biases that came from the rules that were as old as 30 years. As we find ourselves amidst tax season this time, citizens and property owners nationwide are grappling with the implications and intricacies of this newly minted legislation. Today, we come together to address some of the pressing questions and concerns surrounding this new legislation. With a commitment to clarity and understanding, our panel aims to provide invaluable insights into the practical application of the Property Tax Act. Joining us to answer some of the frequently asked questions this tax season with confidence and clarity, we first have Madam Yeshi Selden, who is the Commissioner with the Department of Revenue and Customs. Next, we have Sir Tashi Dorji Tangbi, who is the Principal Engineer for Power under Ministry of Finance. And next, we have Kinley Wangyal, who is the GIS developer with the Ministry of Infrastructure and Transport. Now, welcome and thank you for joining us today. Now, to begin with, because this is the first time that the Property Tax Act has been implemented after it was passed in the Parliament in 2022, let's begin with what a Property Tax Act is first. Okay, Kuzuzangpo, thank you. Thank you for the question. Property tax is a holding tax. The first thing, it's a holding tax on the properties that you owned. And Property Tax Act 2022 was passed in the year 2022, as you have mentioned, in November. And as per the act, it was supposed to be implemented from to the 2023 January. However, since Department of Revenue and Customs took over the BOLT system, that old system on which the property tax was collected, and along with that, we were developing a new system, that's the property tax system. So because of that, the collection of 2023 property tax was delayed. It was deferred for 3 months. So usually the tax should have been collected by December 2023, but because of the system, we have deferred by 3 months. So we are collecting now from January 1st, 2024, and it will go on till 31st March 2024. Yes. Now, this property tax system that you just mentioned, how does it work? Yeah, how does it work? Actually, property tax system, it's an online system. It's a web-based online system, and property tax is based on the value of the property that has been assessed through PAVA. I'm sure my colleague Mr. Tangbi here would be in better position to explain more on the PAVA. But both the land and building values are assessed through PAVA. So, and the tax rate is 0.1% as per the 2022 Property Tax Act. Yes, yes. Now, since we are already talking about PAVA, if Sir Kinley could highlight what PAVA rate is and how do you determine how much should a person pay for its property? Yes, thank you. Thank you for giving this opportunity to basically advocate on property tax and the valuation. PAVA is basically an acronym for Property Assessment and Valuation Agency. So PAVA actually was set up, established in 2008 itself. And over the years, PAVA was mainly involved with the compensation rates fixation. And basically, what happened in 2022 when the draft of the property tax was being worked, they needed a base for the property tax. And in the international arena, basically what happens is they directly refer to the market rate. And then from the market rate, a certain percentage is levied as the property tax value. In our case now, we have a very, I would say, we don't have a very strong market land data. So the government felt that it would be best if we refer to the PAVA rates, which was already there in existence. So in PAVA 2009, PAVA had revised compensation rates. That was subsequently revised in 2017. And then the last revision that we had was in 2022-23. So since we already have the PAVA compensation rates, basically the tax value, in order to peg it to the land value, it was taken at the PAVA compensation rates. Yes. Now, what is the, 'cause there are so many complaints from people that the land tax that, or whatever, the property tax that they used to pay before, it has, like, increased tenfold this time. So how do you explain this one? Basically, the first reason I would tell for this huge difference is definitely the time gap. The initial land and the land tax that was levied earlier was based on a revised taxation policy of 1992, and it's almost like 30 years plus since the revision is coming about. So one of the main reason for this huge jump is based on the what I just mentioned right now. The other aspect for the huge increase is this time we are basing it on a land value. Earlier, it was based on a unit rate. Like, for example, if you take in the case of rural rate, it was just ngultrum 12 per acre for Kamjing, and it was just ngultrum 24 for Chujing. But now we are basing it on the land value, and it is 0.1% of that land value. So that huge gap in difference is mainly seen because of this. Is there any PAVA rates available online so people could refer to it? Yes, the PAVA compensation rates, it's basically in the Ministry of Finance website. So if you open up the Ministry of Finance website and go to the circulars under the Department of Macro Fiscal Development Finance, you can get all the rates for the whole country. Yes, yes. Now, before, people had to pay their taxes across the country, had to pay their taxes, let's say in rural area, they had to pay their taxes in Gewog offices. Now, every individual, a landowner or a house owner, will have to come to the RCO here in Thimphu and then pay their taxes. That's what I believe it is right now. So, and then there are a few examples, you know, there is this man in Khasa Drapchu who I believe only pays like 96 ngultrum in a year for his land tax before. But now when he comes here to pay, he said that there was this one complaint whereby he said that, you know, now more than the land tax that he had to pay, he had to pay more for parking fees, you know. So how do you also explain this clarification for this particular person? Thank you. Thank you for that. We would like to clarify that currently, because the system, people cannot access the system by themselves, so we are trying to facilitate, in fact, that since it's a new system and they are not confident about using the system, so we are facilitating and requesting them to come approach DRC or the concerned office. Otherwise, people do not have to come to DRC or RRCO to pay their taxes if they are able to access the system from their own, wherever they are based la. But right now, because it's a new system and people are confused and they do not know how to access the system. And in addition to that, I think we have this NDI app through which we have to access the system. In fact, the NDI, it can be considered as a key to the property system. So both NDI app and the property tax system is a new system, so that's why people are confused actually. But in the long run, or maybe from next year onwards, people do not have to approach to DRC or RRCO. They can have access to the property system and pay online from their home only. Right. Yes. Okay. So usually right now what's happening is people, when they pay their taxes, they have to pay online. And there are certain complaints from people that, you know, cash and, you know, checks are not accepted. So where do a person have to go to if they are to pay cash or checks? Or is there any such system in place right now? Yes, in fact, as I explained earlier, right now we have requested them to approach RRCO or DRC for the matter. So we do accept cash at the RRCO office, but we have given the facility of online payment. If you have to make payment from wherever you are based, like if you are stationed at home, then you can pay online so that you don't have to move around. Actually, we are trying to bring the services to their doorstep with the introduction of online payment. In the long run, it will be much faster payment, and for them also, I think it will be convenient because you don't have to go around, right? And then, like you said, they can save on the parking fees as well, so that they don't have to go and stand in DRC or for the matter, even in the bank or maybe RRCO office also. So right now we are accepting cash. So if you have cash, then we would request you to come and pay at RRCO office. Okay, okay. To Sir Kinley now. Let's say there's a Bhutanese traditional house in Thimphu, and there's a traditional house somewhere in rural area in Trashigang. Now, does a person have to pay the same amount of taxes for the, in house tax for this particular house, the similar kind of house that they have? Again, thank you for having us. And I think it really comes down to what Tangbi sir has mentioned about the basis of taxes that we used to apply and now the new basis of tax that we are adopting now. So, and in case of land, we are adopting taxes based on the value of the land. So we have adopted the similar method of basing the tax on building according to the value you gain from the building. So, coming back to your question, if, let's say, a person owns a building in Thimphu and the same person owns another building in Trashigang, the value he reaps from his building is not the same. So we cannot apply the same tax rate for both of them. So what we do is, I think as most of the people are maybe aware, we have collected data in almost throughout the country. We have collected rental data, we have collected information about the area of buildings. So the tax that we, like, calculate now is based on that value. So we determine, like, based on the rental income, we determine what is the value of the building, like, how much would you reap, and based on that, we, like, multiply it by 0.1%, which is, I think, approved by the parliament. So based on that, we calculate the taxes on that. Yeah. Yes. Yeah. Now, does a person in rural areas, especially, because they usually have cow sheds, yes, temporary sheds, do they have to pay for such temporary settlement or whatever it is? Yeah. Yes, I think that is an important question because we have received numerous, let's say, grievances or complaints from people saying that even their cowsheds have been marked. And the reason that we are doing this is because during the time of the survey, we were able to conduct surveys for only around 66 urban centers, which is including, like, places such as Thimphu Thromde, of course, which obviously we have done surveys, but also areas like Khasa Dapchu and Lobesa, we have done those surveys. But in other areas outside of those areas, which I think amounts to almost 300,000 buildings, we were not able to physically verify the buildings. So what the method we adopted for such areas is we use satellite images, and we also use certain, like, machine learning algorithms to determine whether there are buildings in those areas. So it's actually computerized, computer-generated areas. So sometimes it does happen that we pick up areas such as cowsheds. Also, sometimes stacks of wood are also collected as buildings. So, but it doesn't mean that we collect taxes from those areas. When people come to us with those complaints, we just verify and we actually remove them from the database. So they will only be charged for whatever the actual residence that they are staying in, and we do not charge any taxes for other areas such as that. But we do request everybody coming to pay their taxes to please verify the rental or verify the building informations before paying the taxes, because I think the refund process is quite tedious. So we do request everybody to properly check their information before paying the taxes. Yes. So what do you do in order to really authenticate how many rental income or how many the value does a property has? Well, I think it really comes down to how ethical you are. So, I mean, like, the rental information that we collected, it's not 100% accurate, because I think when we did the survey, we had around close to 500 Desuups. We deployed close to 500 Desuups collecting rental data. We collected it through, like, a mobile application that we have developed. But the thing is, like, when we do go out in the field to survey, there are certain mistakes that they make when they collect the data, such as, like, just to give you an example, if a Desuup goes to survey a household and we ask them a rental data, sometimes the person happening to give the response is not actually the person staying there. So they sometimes give the wrong information. And also sometimes they mistype some figures, so like an extra zero. So if it's 15,000, sometimes it comes to 1,50,000, and things like that can happen. So the process we have right now for correcting the data is the landowners or, like, the building owners that come to us, we make them fill out a building information correction form, which is also available online if you log into the PTS system. They fill out those forms and then they submit it to us, and through which we do the corrections. But again, I think the real question is whether we can trust that data or not. But I think that comes down to assessments that are done later on after the taxation, and also comes down to how ethical, like, you want to be. So I think it's the question of that. So physically we cannot verify because I think it's a logistic issue. So, yeah. Okay, so if one of you could also answer on, because, specify on why a person should pay land tax, house tax, and personal income tax for the rental income that they get, 'cause there are complaints from people that, you know, this building stands on my land and I'm already paying taxes for my land, and for some, this house, I'm paying taxes for this house, and then why should I even pay PIT for the rental income that I get? So there are so many confusions. So if you could also clarify on that. Okay, thank you. Yes, in fact, we have received so many complaints on that also. And we just want to clarify that, as I explained earlier, the property tax is a holding tax. It's the ownership tax, whereas the personal income tax is on the rental income that you earn. So the difference is, although it looks like, I mean, you're paying double for the same property, but for the property tax, what we are using is the rental income that you earn from the building. We are using it as one of the factors to calculate the value for the building. Now, in fact, if the government wanted, we would have taken the commercial value of the property, but if we take that, commercial value, then the tax amount assessed is substantially higher than what we are even calculating right now. So what we thought was, if we take the rental income as a basis, one of the basis for direct assessing the value of the land, I mean, sorry, property, building, then the rent and the tax they pay is much lower than what actually they would be paying if we take the actual value, the commercial value of the building. So that's why people feel that since we are saying, okay, that the value of the building is assessed as one of the factor, assessed as a rental income, so they feel that they're paying double tax on the same property. Actually, it's not like that. So rent forms as one of the factor just to value the property. So we do not see it as a double taxation as well, like people have complained. In fact, they have called us and they were trying to explain their grievances that on the same property they are paying multiple taxes. But since you have land and we have a different tax on land, you have a building and on the building also you have a property tax, and then you have the rental, personal income tax on the rental income. In fact, it should go as information to the people that the property tax that you pay on the buildings, you can claim it as a deductible expenses under the personal income tax, especially when you file your rental income tax. So I think that should help them understand better the difference. Yeah. Thank you. So how does land taxes or house taxes calculated? Well, I think it boils down to how the PAVA rates has been fixed. In our approach from the very beginning, in 2009, when we had the PAVA task force, and our recommendation to the government was the approach to land valuation is a three-pronged approach. So the first approach is by taking the market rate, whatever market rate available, into consideration. Then the second approach that we have taken into consideration is the average of the financial institutions' rates. And then the third basis that we took into consideration was the existing government rate then. Now, we cannot tell that each of these is wrong. And the best way to consider these three was to take a sort of a weightage for these three approaches. So in 2022-23, when the erstwhile government approved the current compensation rates, it was taken at an average of the market rate, the financial institutions' rates, and the existing government rate. Yes. So this is how we have fixed the government rate. Yes. Now, if compare it to the market rate, is definitely lower than the market rate. Yes, yes. Now, PAVA, I believe the rates were increased in 3 years before, or is it the land tax? As per the Land Act, PAVA compensation rates are to be revised after every 3 years. 3 years. Now, with this Property Tax Act, I believe the revision will come annually as and when required. So, if you could also clarify that on. Yes, basically the Tax Act has a clause stating that the value can be looked into and revised, like, if there is a need. Yes. But if the rate is found to be reasonable and applicable for the property tax, then the rate will be continued on for the next tax year also. Yes, yes. Now, there's something, I mean, if I think Kinley sir is haven't spoken much, so I'll pass the question to him. Because there's this rental income from the rents that the owner, house owner gets, if in Thimphu, for example, I have a house, just one-storied house, and then I stay there, the land is mine, the house is mine, but then I stay there. Is there some kind of rental tax that I need to pay to the government? So thank you for that question, because I think that is one of the core areas where I think most of the people are confused, and they also confuse it with the personal income tax, because I think there is a provision in personal income tax where you are not liable for taxes if you have one self-occupied, let's say, unit. So when it comes to building taxes, like, again, coming back to the basis of taxation that we follow, we are paying the taxes on the building based on the value of the building. So it really is like, how do we value a house if you occupy it yourself, or if you don't, like, collect any rent, or let's say if it's vacant. So the method that we have adopted, I think in discussion with other organizations, is that we would take something called a median rent. So median rent is calculated based on the average rental income that you collect from an area. So there are several rates, like median rent rates across the country based on the area, because obviously you cannot apply the same median rent that is in Thimphu to an area such as Haa, because that would mean that that would be unfair because you collect less rent from Haa. So this median rent, we use it according to, let's say, if you have a building, then the method that we applied in order to calculate the median rent is we take the roof area of your building or plinth area of your building, then we take only 42% of that area, and then we multiply it by that median rent applicable in your area. So that will be your median rent. And on that median rent, we again apply this valuation system. And then, after the valuation system, we apply a 0.1% property building tax. So that is how we do it. And that is only for self-occupied units and units that are vacant. So that is how we apply it, yes. I think, since we are running out of time, we should also clarify this, because one of the most asked questions is how does a person pay taxes for joint ownership or for a property in the name of a deceased? Just to clarify on that, currently what we are doing is, especially the joint ownership, we have deferred the payment because the data that NLCS has collected is not complete, and some of the data that's recorded in the private, I mean, personal, sorry, in the property tax system is, like, under the joint ownership. If you and me, we are a joint ownership, so one property, it's not divided between two of us, but that same property is reflected in your name as well as in my name. So currently what we are doing is we have deferred that for some time till the NLCS can rectify the data, and then you will be notified to pay on that. But currently we have just deferred the payment of joint ownership. Yes. Because the data is not complete. Yes. Or in fact, we could say that it's not correctly recorded in the property tax system. Yes, yes, yeah. Okay. So, with this, because, like we said earlier, the taxes that was there has increased manifolds with this new Property Tax Act. Will the people who are paying taxes, will the services and facilities in, let's say, in urban areas or in rural areas, good roads, in urban areas, good, timely water, or street lights, are there going to be such facilities? Of course, there are developmental activities every day, but will this come, like, faster with this taxes, increase in taxes? Yes, in fact, everyone should know that the taxes that we collect do not go to DRC's account. It goes to the government central account, and from there it's been dispersed to different dzongkhag or for the matter even different ministries through the budgetary process. So, previously, I think, before the new Property Tax Act, I think we have the total land tax and the property tax that we have collected was amount, which amounted to 50 plus million. But right now, our projection is more than 650 million with the new property tax system and the rate and even the power value. So obviously, with that much amount, we are hoping to provide more facilities to all these dzongkhags and even the thromdes and all. So I'm sure the development activities will be expedited with the budget that we get from the property tax, yeah, obviously. So we ran out of time, I think. So, I mean, we hope that this discussion was insightful, and since this is still a tax season, we request people to, you know, pay their taxes on time. Thank you so much for joining us today. Today, my dog made me happy. When I woke up early in the morning, my dog was by my side. He was trying to wake me up, so that made me happy. My butter chicken made me happy since after a long time it turned to the best and it was so yummy. The customer was so happy that it makes me happy. So in the morning, my wife cooked aloo dum and puri breakfast for me. So that's my favorite dish. She also made me a cup of coffee. So that made me really happy. My cat is very playful, and every morning I'll play with her. That's make me happy. Recently, I have composed my own songs, and it is released yesterday la. And I've gone in my social media, and I saw many viewers and likes and shares in my social account la. And that makes me really happy today la. Kuzuzangpo, you're watching the English news with me, Pupken. In the headlines. People feeling the pinch of new property tax. Education and Skills Development Ministry calls resigned teachers to register to rejoin. And Bhutanese temple and pilgrim guest house in Rajgir to complete in June. People are starting to feel the pinch of the new property tax that was enacted in 2022. During the third parliament, the government fixed the property tax at the rate of 0.1% on the value of land and buildings as per the Property Assessment and Valuation Agency or PAVA rate. While the deliberations were ongoing in the parliament, many people unaware of the magnitude of the increment at the time say it is huge now. With the Property Tax Act of Bhutan 2022 in effect since the beginning of last year, tax payable to the government has shot up multiple times. For instance, landowners in core Thimphu town will have to pay more than 26,500 ngultrum per 10 decimal plot from a little over 2,100 ngultrum for the same plot size until this year. Similarly, land tax on an acre of kamjing or dry land in rural areas of Samtse has increased from 12 ngultrum to around 780 ngultrum after the 50% concession on cultivated dry land. Likewise, tax on chujing or wetland in rural areas of Punakha has increased from 24 ngultrum to 81 ngultrum per acre. The increase is felt by all property owners, but it is especially straining the rural population who solely depend on agriculture as the source of income. ད་ལྟོ་རང་སྟེང་དུ་མ་ཕབ་རོགས་ཀྱི་ལོ་རྒྱུས་སླབ་ས་གོ་དོ་དེ་རྣམ་རྟོག་ལོག་ཆེ་ལགས། I was shocked upon hearing about the tax reforms. Regarding the people in the urban areas, they have more sources of income, whereas us villagers solely depend on agriculture, which is also affected by many factors. So the difference between the tax levied on us and our income is huge. ཏེ་སྐྱིད་སྡུག་ཞུ་ས་ནི་གོང་མ་ལུ་ར་ཨིན་མས། ང་བཅས་ཡར་རྒེད་འོག་ནང་ལུ་ཨ་ནི་སྦེ་དཀའ་ངལ་ཐོན་མི་ལོ་རྒྱུས་ཨ་ནི་སྦེ་སླབ་དེས་ལགས། I've heard about the problems people are facing in our gewog due to the tax increment. It is very worrisome for being a farmer with no alternate income. སེམས་གཏམ་ད་ལུ་འདི་ཚ་གྱང་འདི་ལངམ་མས་ལགས་ད་མི། The former Finance Minister Namgyal Tshering, during the deliberation on the new property tax in the parliament, said the rate was fixed in accordance with international best practices on property taxation, where the rate is not too heavy for the taxpayers and one which would allow the government to implement it smoothly. He also said the rate is one of the lowest not only in the region but globally as well. ཁྲལ་བཀལ་ས་གི་གཞི་འདི་ང་བཅས་ཀྱི་ས་དང་The tax rate is not kept based on the market value of properties, as it will be much heavier. So it's in accordance with the PAVA rate. Before, it used to be based on the size of the land, but now it's based on the value of land and house. མཐོ་ཤོས་སྦེ་ཐོན་འོང་ཟེར་ཞུ་ནི། ཏེ་ཨ་ནི་སྦེ་མེན་པར་ང་བཅས་ཀྱི་ད་པ་ཝ་གི་རེཊ་གུ། However, a concession of 90% of tax payable on wetlands or chujing and for land in highland communities and 50% concession on dry land or kamjing are provided. Similarly, traditional houses used fully for family residential purposes in rural areas and protected traditional houses in urban areas are given a concession of 50% and 70% respectively. People can pay their taxes through the property tax system using the Bhutan NDI app within 31st of next month. For Pasang Dema and Phuntsho Lhamo, this is Deki Lhazom for BBS News. In Samtse, the primary healthcare center catering to the residents of Dorokha Dungkhag is experiencing frequent absence of a medical doctor. Residents say medical staff are out of station most of the time, disrupting essential health services for the public. They are now requesting for a doctor to be placed permanently at the health center and to upgrade the healthcare facility, which serves three gewogs within the Dorokha Dungkhag. Currently, without a doctor at the Dorokha Primary Healthcare Center, residents are compelled to travel to Samtse and Phuentsholing for healthcare services and to obtain medical certificates. साम्ची जानु डाक्टर भेट्नुको लागि जाँदा We have to travel to Phuentsholing and Samtse, which incurs huge expenses for medical needs when a doctor is unavailable. Frequent absence of doctors could possibly be because they are taking leave or are on official duties, or it may have to do with the current shortage of health officials the country is facing. बुझ्नु सकेको छैन। अहिले त ठिकै त अब दवाईपानीहरू त। We need better healthcare in Dorokha Primary Healthcare Center. Currently, the Grade 1 center lacks surgery facility, providing comprehensive services like other hospitals would greatly benefit the huge population of three gewogs in Dorokha Dungkhag. Dorokha gewog la. According to the district health officials, the primary healthcare center has been without a doctor for a few months. The former doctor left in May last year. The primary healthcare center then received a doctor recruited on contract. However, she cleared her civil service exams and left to serve in another district. To address the issue, the health ministry in December last year deployed another contract doctor who was later regularized. Following her regularization, she went to Thimphu to attend an induction course, leaving the health facility without a doctor once again. To fill in the gap, the Samtse District Hospital deployed a doctor temporarily for January, following which the post became vacant again. However, hopes are high as health officials and local leaders say that the doctor who was regularized in December is expected to resume duty at the health center within a week. Upgraded to a Grade 1 BHU in 2017, the Dorokha Public Healthcare Center now benefits residents of Dorokha, Denshukkha and Dumte gewogs, as well as several villages of Haa district. Dorokha Dungkhag has four public healthcare centers, collectively catering to over 12,000 residents. For Pasang Dorji in Samtse, Devika Pradhan for BBS News. Teachers who have voluntarily resigned can now rejoin teaching on contract. This is according to the Ministry of Education and Skills Development's notification posted on its official Facebook page earlier today. Officials from the ministry were unavailable for detailed information regarding this latest development. To rejoin the service, the resigned teachers should not cross the superannuation age of 60 years, not be terminated or compulsorily retired on disciplinary grounds, and should complete a year of cooling period if they had participated in political activities. According to the notification, the candidates should be willing to serve at any location depending on subject requirements. According to the Annual Education Statistics 2023, on average, 3.8% of teachers left their jobs last year, which is a little more than 370 teachers. The reasons for leaving include voluntary resignation, superannuation, and expiry of contract, among others. This is Sonam Yuden for BBS News. The Sunkosh River in Tsirang and Dagana region is known for the golden mahseer. To capitalize on the presence of the rare sport fish, the Tsirang and Dagana divisional forest offices have opened a high-end recreational fishing in the river in March last year. So far, 24 people have tried recreational fishing in the river. The initiative is to attract tourists in the region and to contribute to the local and the country's economy. The recreational fishing site starts from Sunkosh Bridge at Tsirang-Dagana border and goes on till Lhamoizingkha in Dagana. In a year, 14 foreigners and 10 Bhutanese have visited the area for recreational fishing, which generated 469,000 ngultrum. ད་ལོངས་སྤྱོད་ནི་གི་དོན་ལུ་དེ་རྩ་དང་ཕུ་ལས་ར་མེན་ཟེར་ཞུ་ནི་ཨིན་ལགས། The fishing is solely for recreational and not for consumption. Visitors are allowed to just catch, see and carry out a brief research about the fish. After that, they have to release it back to the river. ཏེ་ཁོ་མར་ལོག་ཆུ་ནང་བཏང་མི་ཟེར་ཞུ་ནི་ལགས། Fishers are allowed to use only single barbless hooks while fishing. The divisional forest offices in Tsirang and Dagana are issuing online fishing permits. ཅིག་བཟུང་བའི་སྐབས་སུ་ལུ་ཡང་ཏེ་ང་བཅས་ཀྱིས་ཨ་ནི་འབུཔ་འདི་ While catching fish, fishers are not allowed to use any insects or other means. They have to use only artificial fish bites. སྦེ་ཏེ་ཨ་ནི་བཟུམ་ཅིག་དེ་ལས་ཏེ་ལོག་བཏང་སྦེ་སྦེ། Bhutanese visitors have to pay a permit fee of 1,500 ngultrum per person for a day, while the tourists are charged 7,000 ngultrum. For Pema Tshewang in Tsirang, Kinzang Lhadon, BBS News. Call it easy access to raw materials, a change in global trends, or introduction of new weaving designs, color combinations, and motifs. Bhutanese fashion and textiles are evolving. Weavers and designers are blending traditional craftsmanship with contemporary influence, creating a demand for their products both within and outside the country. With the textile industry becoming lucrative, more Bhutanese women are venturing into creating aesthetic clothing. Histories and publications have it that Bhutanese initially started weaving and producing clothing for self-consumption, which was rather forced by the inaccessible valleys isolating each other. The earliest known textiles were woven out of fabrics made from the nettle plants, cotton and wild silk. The homespun fibers were dyed using vegetable dyes. Weavers say although the patterns were intricate in the past, the availability of only natural dyes limited colors to blue, ngosham, red, mapsham, black, napsham, and green, jangsham. Elders remember clothes such as matha, setha, kishuthara, aikapur, and mentsi matha being popular in later half of the 20th century. However, now, with the availability of imported industrial produced cotton, wool, silk, and acrylic in the markets, clothing choices have increased, providing them the option to explore varieties of color to produce the fabrics. From Paisar, new design gos and kiras with modern take on patterns inspired by nature to using muted color to suit the global trend, weavers and textile business operators say Bhutanese textiles have transformed over time. Open up its door to outside. Bhutan started importing synthetic dyes. So therefore, over the period of time, the vintage colors were then transformed into very loud colors. And then now into going back into our culture, it's becoming not very loud, but mute colors are preferred by the people now. I think over the past years, there is a vast difference, mush, because normally, ཨ་ནི་ང་བཅས་ཀྱི་ཊེགསི་ཊའིལ་ཚུ་ཧེ་མ་གི་ཌི་ཛའིན་འདི་ཚུ་ཨིན་མེན་ན། It's not at all approved ཨིན་པས་པ། ད་འདི now people have their taste has changed and with the fashions and all, no? Even with fashion, people change, no? Coming to motifs and all, me being a designer, we have to try to be more innovative and creative, and I have to bring new ideas, like how will that fabrics and embroideries or whatever motifs. If you're not creative, it's not a shift, I guess. As per the Bhutan Hand-Woven Textile Industry Survey Report 2022, the new weaves have resulted in the expansion of new products such as scarves, shawls, stoles, and other lifestyle items popular amongst tourists. However, the survey showed that for the traditional textiles, although small, the buyers are Bhutanese. Some of the intricate Paisar silk cloths are priced at almost 250,000 ngultrum, while the terry cotton hor are priced at over 10,000 ngultrum. Many in the textile industry say the business is becoming competitive and lucrative, forcing them to infuse traditional textiles with modern flair, creating garments that appeal to a diverse audience and meet the demand. ཧེ་མ་འབད་བ་ཅིན་ཕུལ་གྱི་ར་ཡོད་པས་ལོ། ད་ལྟོ་འབད་བ་ཅིན་ཧཱཕ་གྱི་ར་ཡོད་པས་ལོ་ཟེར། As we all know that in the past, women used to wear full kira and now the half kira is trending. The changes we see are in designs and creativity, and it is improving. The designers and weavers adapt to market demands. The fashion trends changes based on customers' taste. ཀ꯭ރི་ཨེ་ཊི་བི་ཊི་དེ་ཨ་ཙི་ཤིཕཊ་འབད་དགོ་པས་པ་དེ་སྨོ། However, the weavers and sellers are often challenged by fast fashion and global trends, replicating patterns and motifs, and lack of manpower. Our culture and our fashion is that our fashion is very slow, whereas what comes from outside is fast fashion. So people want new things every day, every time. And in terms of weaving and textile, we cannot bring something new every day, because to weave one kishuthara or to weave one cloth fabric, it takes 3 to 6 months or 1 year. So a little bit challenging for Bhutanese textile weavers like us. As Bhutanese handloom textiles continue to weave history, the weavers will have to continue innovating designs and motifs to suit the demand to keep the industry afloat and surviving. For Sonam Pelkit, this is Singye Dema for BBS News. A Bhutanese temple, along with the guest house in Rajgir of Nalanda district in the Indian state of Bihar, will be completed this June. The project initially started in 2018 to commemorate the Golden Jubilee of the establishment of diplomatic relationship between Bhutan and India and for the benefit of the Bhutanese pilgrims in India. The construction works spanning on about 2 acres of land include a temple, a royal guest house, a guest house for pilgrims that can accommodate 48 people, and residence for monks. A multipurpose hall which can accommodate more than 100 people is also being constructed. While the project is almost complete, building of statues and exterior development works such as parking and gate constructions are incomplete. According to the project team, the structures are built in traditional Bhutanese architecture. ཏེ་ང་བཅས་རའི་འབྲུག་པའི་གི་རང་ལུགས་ངོ་མ་སྦེ་མི་ཁ་ལུ་ཏེ་ང་བཅས་ཀྱི་ Once the temple project is completed, it will greatly benefit the Bhutanese pilgrims in India. This is a guest house with proper facilities like toilets. The location is also ideal for pilgrims to easily reach other popular religious sites in India. ད་ཨ་ནི་འདི་ཚུ་ཁོང་གིས་མར་སྟབས་བདེ་ཏོག་ཏོ་སྦེ་མར་ལས་མཇལ་ཚུགསཔ་ལགས། The project director added that the Chief Minister of Bihar, Nitish Kumar, granted the 2-acre land in Rajgir for the project development. A team from the Department of Culture and Dzongkha Development coordinated and executed the project. The government is funding the project worth 197 million ngultrum. Rajgir is the most visited pilgrimage destination among Bhutanese people. Namgay Dem, BBS News. Of late, officers throughout the country have been facing an increase in attrition rate, leading to manpower shortages. One such officers is the Bhutan Olympic Committee. To address the shortage, the coaches and employees of the BOC are currently undergoing a professional development course for multitasking and proper management of the federations and associations. Sports associations such as the Bhutan Karate Association just have two full-time employees at the moment. The coach says he has to take up financing and administrative work besides coaching. Like most of the federation, there is a shortage of manpower. Similarly, in my federation, there's a shortage of staff, and the coaches sometimes not only takes the responsible of coaching, we also takes the additional responsible like programming and accounting. With this, there's a challenging in managing. Officials from some other federations say they cannot focus on their work as they have to take up multiple roles. Although there is no record reflecting the number of employees who left their jobs, the BOC officials say many are resigning. However, the BOC officials recently started a 2.5-month-long professional development course, which will not only contribute to professional growth of sports managers, but will also have a far-reaching impact on the overall efficiency and performance of the sports organizations. The BOC says the representatives from the sports federations and associations will be taking part in the course every year. The course focuses on continuous learning or practical sessions. The topics covered in the course include developing project proposals, budgeting, developing a strategic roadmap, planning sports trips, and utilizing AI tools. Sports administrators or managers most times come from a background which might not be very technical. So courses such as this are designed in accordance with the objectives of the BOC as a whole. So this should encapsulate capacities or knowledges that is required for a person even without technical background in a sporting office. With such initiatives, Participants like Tshering Dorji from Bhutan Karate Association are hopeful of effectively managing the organization. With this sport administration training, it greatly benefits the federation with the limited staff and capacity. It also helps in developing the long-term plan of the federation. Officials are conducting the course on a pilot basis this time. They plan to improve it based on feedback and suggestions. To gauge on what they have learned from this course will be assessed at the year end or even during intervals, so that people having participated in this course can actually put into work what they have learned during the course time. According to the BOC, there are 16 federations, five sports associations affiliated with it, and 15 district sports associations. Karma Samten Wangda, BBS News. Bhutan's disappointing start to the Quad Series continued after losing to the Maldives by nine wickets yesterday. Batting first, Bhutan scored 115 runs, which the Maldives chased down in a little over 14 overs. Bhutan lost to Thailand on Monday and sits at the bottom of the points table with 0 points. Bhutan will face table toppers Saudi Arabia tomorrow. A reminder of the headlines. People feeling the pinch of the new property tax. Education and Skills Development Ministry calls resigned teachers to register to rejoin. And Bhutanese temple and pilgrim guest house in Rajgir to complete in June. In weather forecast from the National Centre for Hydrology and Meteorology, the weather tomorrow will be mostly cloudy, with isolated light rainfall and snowfall expected over northern, western and central parts of the country. Southern parts can expect partly cloudy weather. And weather on Friday and Saturday will remain partly to mostly cloudy with light rainfall or snowfall expected over high altitude areas of the country, and rest of the places can expect partly to mostly cloudy weather during the same period. That brings us to the end of today's news bulletin. All our stories are on our website, bbs.bt. We are also on Facebook, Instagram, Threads, X and YouTube. Thank you for watching. ཟ་ཡི་ཅེ་ཅེ། ད་ལྟོ་ཡང་སི་གུ་ཨིན་མས་མེན་ན། ཝའེ་ཨམ་ཁོ་རེ་ལྟོ་ལྟོ། ཁྱོད་བུམོ་འདི་ཚར་ཅིག་བལྟ་ད། ག་ནི་ཚ་ཀ་མི་ཚུད་ནི་མས། ཁྱོད་ར་ཅོག་ར་གཅིག་པས། ཁྱོད་ར་ཚ་གི་མ་སླབ་མས། ཨ་ནཱ་བལྟ་ད་ཁྱོད་ར། ཨ་ནི་བལྟ་བ་ཅིན་ཁྱོད་ག་ར་ཤེས་འོང་། It is the letter C. Can you write the letter C? Hooray! You did it! Well done! Well done! Hooray! You did it! ཨ་པ་ཨ་པ། ཨ་ནི་ནང་ལས་ང་གིས་ག་ར་ལྷབ་ཚར་ཡི། གནམ་མེད་ས་མེད་སྤྲོ་བ་ཆེ་ཏོག་ཏོ་འདུག། ཨ་པ་ད་འབདན་ཁྱོད་ཀྱིས་ང་ལུ་སྲུང་ཅིག་བཏང་གནང་། སྲུང་ཡ། ཨ་ནཱ། ཨིན་པས། ད་ང་བཅས་གཉིས་སྲུང་གཅིག་ཁར་ལྷབ་ད་གེ། ཤོག། ཨེ་ཌུ་ཀེར་སི་ཀིལ་འདི་ཡོངས་འབྲེལ་ཐོག་ལས་ལྷབ་སྦྱང་འབད་ནིའི་རིམ་ལུགས་ཅིག་ཨིན། འདི་ཡང་མོ་བཱའིལ་ཨེཔ་དང་ཝེབ་སའིཊ་གཉིས་ཆ་རའི་ཐོག་ལས་ཐོབ་ཚུགསཔ་སྦེ་བཟོ་སྟེ་ཡོདཔ་ཨིན། འདི་ནང་ལུ་སྲུང་རྣམ་པ་སྣ་ཚོགས་ཡོད་པའི་རིཌ་ཨ་ལའུཌ་གི་གློག་བརྙན། ཨེ་ནི་མེ་ཊེཌ་སི་རིསི་དང་ནར་སི་རི་རའིམསི། དེ་ལས་རྩེདམོ་མ་འདྲཝ་ལེ་ཤ་རྩེད་ཐོག་ལས་ལྷབ་སྦྱང་འབད་ནི་འདི་ཡང་སྤྲོ་བ་ཆེ་ཏོག་ཏོ་སྦེ་བཟོ་སྟེ་ཡོདཔ་ཨིན། ཨེ་ཌུ་ཀེར་སི་ཀིལ་འདི་སྤྱི་ཟླ་གཉིས་པའི་སྤྱི་ཚེས་21་སྤྱི་ལོ་2024་ལུ་གསར་བཏོན་འབད་ནི་ཨིན། The Bhutan Broadcasting Service announces that the application deadline for the post of six reporters, three Dzongkha radio producers or anchors, two Dzongkha TV producers, and four English TV producers has been extended till 29th of February 2024. Similarly, application deadline for the post of four copy editors, two webmasters, and two marketing officers has been extended till 15th of March 2024. The written test for the post of radio producers or anchors, Lhotsam and Tshangla, will be held on 24th of February 2024 from 9 a.m. onwards at the BBS office, Chubachu in Thimphu. For detailed terms of reference, please log on to www.bbs.bt or contact the HR section at 02322600 during office hours. The Chokyi Traditional Arts School, located in Kabisa in Thimphu, announces availability of vacant slots for 19 boys and 28 girls in the traditional art and craft skills trainings. 14 slots in painting, 12 in wood carving, eight in embroidery, five in weaving, and eight slots in tailoring. The school will recruit youth aged between 14 to 20 years from the economically backward families. The school will also provide free education, including food and lodging. The admission form is available in the website www.chokyischool.org or from Chokyi Handicrafts and Bunsem Tours and Travels, located in Chokyi Kangzang, Kawa Jangsa, and from the school. The selection interview will be held 11th of March 2024 at 9 a.m. in the school compound. For more information, please call 17649144 or 77332139 or 17463912. The Gelephu Thromde notifies the aforementioned landowners under Gelephu Thromde that despite the repeated reminders to pay the annual land taxes, many fail to clear taxes for more than three consecutive years. Therefore, all the concerned landowners are once again reminded to clear the due on or before 20th of February 2024, failing which the Thromde shall submit the report to the National Land Commission Secretariat per the provision of the Land Act of Bhutan 2007. The Thromde will not be held responsible for any further action. Impeccable, comfortable, flexible, making great shoes since 20 years. Redbird, an international brand offering superior quality and latest DIP technology for utmost flexibility. Sporty soles withstand long hours of standing as well as all kinds of sports activities. Perfect stitching, stable construction with premium genuine leather. Insoles offer warmth with extra added comfort. Finished to last, wherever, whenever. The Ministry of Agriculture and Livestock thereby notifies the general public that the African swine fever outbreak has been confirmed on 11th February 2024 in the backyard pig farm of Bangyul village under Dume Gewog, Pemagatshel Dzongkhag. The outbreak is linked to purchase of vegetables originating from India and feeding of kitchen waste, illegal import of pork or pork products, and feeding of food waste contaminated with ASF infected pork products from hotels, restaurants, households had been implicated as the cause of almost all the ASF outbreaks in the country so far. In spite of repeated advocacy and awareness to the pig farmers to enhance pig farm biosecurity, including good farm management and pig husbandry practices to protect their farms, the recurrent ASF outbreaks indicate poor farm biosecurity and lack of adoption of good farming practice. The pig farmers within the country must protect their pig farms and demonstrate due diligence and heighten biosecurity in their farms through implementation of the following measures. Do not feed kitchen waste containing pork and pork products to the pig. Ensure other kitchen waste that are fed to the pigs are properly cooked before feeding. Prevent domestic pigs from coming into contact with wild pigs. Prevent visitors from entering the farm. Immediately report any suspicious pig deaths, both domestic and wild, to the nearest livestock extension center or through toll-free number at 1244. Despite repeated awareness programs and notifications advising the general public to refrain from importing live pigs, pork and pork products into the country to prevent incursion of ASF virus, there have been incidences of non-adherence and illegal import. Since November 2022 till date, a total of Nu 8.7 million has been collected by BFDA as fines imposed for illegally bringing in fresh pork from across the border. In the event of any violation of the import prohibitions by individuals, business entities, or institutions, the offenders shall be subjected to a fine as per the existing laws, 10 times the market value of the seized pork product calculated using the market rate of pork, including suspension of license of business entities. Furthermore, any person proven to have introduced the ASF virus into farm or locality through the practice of illegal import of live pigs and pork products shall bear all the costs incurred in responding to the outbreak, including compensation of the affected farmers. In view of the above, Ministry earnestly requests all citizens to immediately report illegal import of pork or pork product or any illness or suspicious deaths in domestic or wild pigs to the nearest livestock extension centers or Bhutan Food and Drug Authority office or through toll-free numbers 1244 or 1555, as mandated by livestock legislation. The Bhutan Broadcasting Service announces vacancies for the posts of four copy editors, two webmasters, and two marketing officers. Therefore, interested candidates fulfilling the required eligibility criteria are encouraged to submit your application along with relevant documents to the HR section within 29th of February 2024. The written test for the post of copy editors and webmasters will be held on 2nd and 3rd of March 2024, respectively. The written test for the post of marketing officers will be held on 9th of March 2024. For further information and detailed terms of references, please log on to www.bbs.bt or contact the HR section at 02322600 during office hours. The His Majesty's Kidu Mobile Medical Unit has opened a medical counter based at the Royal Bhutanese Temple ground in Bodh Gaya from 4th of December 2023. This is for the benefit of all Bhutanese pilgrims visiting Bodh Gaya. The medical service will continue until 25th of February 2024. Those in need of medical assistance in Bodh Gaya may call doctor at +919931729603 or pharmacy at +919523244358 or nurse at +919934469023. Kuzuzangpo and welcome. Just in 2022, the Parliament passed the Property Tax Act to resolve ambiguities and biases that came from the rules that were as old as 30 years. As we find ourselves amidst tax season this time, citizens and property owners nationwide are grappling with the implications and intricacies of this newly minted legislation. Today, we come together to address some of the pressing questions and concerns surrounding this new legislation. With a commitment to clarity and understanding, our panel aims to provide invaluable insights into the practical application of the Property Tax Act. Joining us to answer some of the frequently asked questions this tax season with confidence and clarity, we first have Madam Yeshi Selden, who is the Commissioner with the Department of Revenue and Customs. Next, we have Sir Tashi Dorji Tangbi, who is the Principal Engineer for Power under Ministry of Finance. And next, we have Kinley Wangyal, who is the GIS developer with the Ministry of Infrastructure and Transport. Now, welcome and thank you for joining us today. Now, to begin with, because this is the first time that the Property Tax Act has been implemented after it was passed in the Parliament in 2022, let's begin with what a Property Tax Act is first. Okay, Kuzuzangpo, thank you. Thank you for the question. Property tax is a holding tax. The first thing, it's a holding tax on the properties that you owned. Yes. And Property Tax Act 2022 was passed in the year 2022, as you have mentioned, in November. And as per the act, it was supposed to be implemented from to the 2023 January. However, since Department of Revenue and Customs took over the BOLC system, that old system on which the property tax was collected, and along with that, we were developing a new system, that's a property tax system. So because of that, the collection of 2023 property tax was delayed. It was deferred for 3 months. So usually the tax should have been collected by December 2023, but because of the system, we have deferred by 3 months. So we are collecting now from January 1st, 2024, and it will go on till 31st March 2024. Yes. Now, this property tax system that you just mentioned, how does it work? How does it work? Actually, property tax system, it's an online system. It's a web-based online system, and property tax is based on the value of the property that has been assessed through PAVA. I'm sure my colleague Mr. Tangbi here would be in better position to explain more on the PAVA. But both the land and building values are assessed through PAVA. So, and the tax rate is 0.1% as per the 2022 Property Tax Act. Yes, yes. Now, since we are already talking about PAVA, if Sir Kinley could highlight what PAVA rate is and how do you determine how much should a person pay for its property? Yes, thank you. Thank you for giving this opportunity to basically advocate on property tax and the valuation. PAVA is basically an acronym for Property Assessment and Valuation Agency. So PAVA actually was set up, established in 2008 itself. And over the years, PAVA was mainly involved with the compensation rates fixation. And basically what happened in 2022 when the draft of the property tax was being worked, they needed a base for the property tax. And in the international arena, basically what happens is they directly refer to the market rate. And then from the market rate, a certain percentage is levied as the property tax value. In our case now, we have a very, I would say, we don't have a very strong market land data. So the government felt that it would be best if we refer to the PAVA rates, which was already there in existence. So in PAVA 2009, PAVA had revised compensation rates. That was subsequently revised in 2017. And then the last revision that we had was in 2022-23. So since we already have the PAVA compensation rates, basically the tax value, in order to peg it to the land value, it was taken at the PAVA compensation rates. Yes. Now, what is the, 'cause there are so many complaints from people that the land tax that, or whatever, the property tax that they used to pay before, it has, like, increased tenfold this time. So how do you explain this one? Basically, the first reason I would tell for this huge difference is definitely the time gap. The initial land and the land tax that was levied earlier was based on a revised taxation policy of 1992, and it's almost like 30 years plus since the revision is coming about. So one of the main reason for this huge jump is based on the what I just mentioned right now. The other aspect for the huge increase is this time we are basing it on a land value. Earlier it was based on a unit rate. Like for example, if you take in the case of rural rate, it was just ngultrum 12 per acre for Kamjing, and it was just ngultrum 24 for Chujing. But now we are basing it on the land value, and it is 0.1% of that land value. So that huge gap in difference is mainly seen because of this. Is there any PAVA rates available online so people could refer to it? Yes, the PAVA compensation rates, it's basically in the Ministry of Finance website. So if you open up the Ministry of Finance website and go to the circulars under the Department of Macro Fiscal Development Finance, you can get all the rates for the whole country. Yes, yes. Now, before, people had to pay their taxes across the country, had to pay their taxes, let's say in rural area, they had to pay their taxes in Gewog offices. Now, every individual, a landowner or a house owner, will have to come to the RCO here in Thimphu and then pay their taxes. That's what I believe it is right now. So, and then there are a few examples, you know, there is this man in Khasa Drapchu who I believe, only pays like 96 ngultrum in a year for his land tax before. But now when he comes here to pay, he said that there was this one complaint whereby he said that, you know, now more than the land tax that he had to pay, he had to pay more for parking fees, you know. So how do you also explain this clarification for this particular person? Thank you. Thank you for that. We would like to clarify that currently, because the system, people cannot access the system by themselves, so we are trying to facilitate, in fact, that since it's a new system and they are not confident about using the system, so we are facilitating and requesting them to come approach DRC or the concerned office. Otherwise, people do not have to come to DRC or RRCO to pay their taxes if they are able to access the system from their own, wherever they are based la. But right now, because it's a new system and people are confused and they do not know how to access the system. And in addition to that, I think we have this NDI app through which we have to access the system. In fact, the NDI is, it can be considered as a key to the property system. So both NDI app and the property tax system is a new system, so that's why people are confused actually. But in the long run, or maybe from next year onwards, people do not have to approach to DRC or RRCO. They can have access to the property system and pay online from their home only. Right. Yes. Okay. So usually right now what's happening is people, when they pay their taxes, they have to pay online. And there are certain complaints from people that, you know, cash and, you know, checks are not accepted. So where do a person have to go to if they are to pay cash or checks? Or is there any such system in place right now? Yes, in fact, as I explained earlier, right now we have requested them to approach RRCO or DRC for the matter. So we do accept cash at the RRCO office, but we have given the facility of online payment. If you have to sit, if you have to make payment from wherever you are based, like if you are stationed at home, then you can pay online so that you don't have to move around. Actually, we are trying to bring the services to their doorstep with the introduction of online payment. In the long run, it will be much faster payment, and for them also, it will be, for them also, I think it will be convenient because you don't have to go around, right? And then, like you said, they can save on the parking fees as well, so that they don't have to go and stand in DRC or for the, even in the bank or maybe RRCO office also. So right now we are accepting cash. So if you have cash, then we would request you to come and pay at RRCO office. Okay, okay. To Sir Kinley now. Let's say there's a Bhutanese traditional house in Thimphu, and there's a traditional house somewhere in rural area in Trashigang. Now, does a person have to pay the same amount of taxes for the, in house tax for this particular house, the similar kind of house that they have? Again, thank you for having us. And I think it really comes down to what Tangbi sir has mentioned about the basis of taxes that we used to apply and now the new basis of tax that we are adopting now. So, and in case of land, we are adopting taxes based on the value of the land. So we have adopted the similar method of basing the tax on building according to the value you gain from the building. So, coming back to your question, if, let's say, a person owns a building in Thimphu and the same person owns another building in Trashigang, the value he reaps from his building is not the same. So we cannot apply the same tax rate for both of them. So what we do is, I think as most of the people are maybe aware, we have collected data in almost throughout the country. We have collected rental data, we have collected information about the area of buildings. So the tax that we, like, calculate now is based on that value. So we determine, like, based on the rental income, we determine what is the value of the building, like, how much would you reap, and based on that, we, like, multiply it by 0.1%, which is, I think, approved by the parliament. So based on that, we calculate the taxes on that. Yes. Yeah. Now, Does a person in rural areas, especially, because they usually have cow sheds, Yes. temporary sheds, do they have to pay for such temporary settlement or whatever it is? Yeah. Yes, I think that is an important question because we have received numerous, let's say, grievances or complaints from people saying that even their cow sheds have been marked. And the reason that we are doing this is because during the time of the survey, we were able to conduct surveys for only around 66 urban centers, which is including, like, places such as Thimphu Thromde, of course, which obviously we have done surveys, but also areas like Khasa Dapchu and Lobesa, we have done those surveys. But in other areas outside of those areas, which I think amounts to almost 300,000 buildings, we were not able to physically verify the buildings. So what the method we adopted for such areas is we use satellite images, and we also use certain, like, machine learning algorithms to determine whether there are buildings in those areas. So it's actually computerized, computer-generated areas. So sometimes it does happen that we pick up areas such as cowsheds. Also, sometimes stacks of wood are also collected as buildings. So, but it doesn't mean that we collect taxes from those areas. When people come to us with those complaints, we just verify and we actually remove them from the database. So they will only be charged for whatever the actual residence that they are staying in, and we do not charge any taxes for other areas such as that. But we do request everybody coming to pay their taxes to please verify the rental or verify the building informations before paying the taxes, because I think the refund process is quite tedious. So we do request everybody to properly check their information before paying the taxes. Yes. So what do you do in order to really authenticate how many rental income or how many value does a property has? Well, I think it really comes down to how ethical you are. So, I mean, like, the rental information that we collected, it's not 100% accurate, because I think when we did the survey, we had around close to 500 Desuups. We deployed close to 500 Desuups collecting rental data. We collected it through, like, a mobile application that we have developed. But the thing is, like, when we do go out in the field to survey, there are certain mistakes that they make when they collect the data, such as, like, just to give you an example, if a Desuup goes to survey a household and we ask them a rental data, sometimes the person happening to give the response is not actually the person staying there. So they sometimes give the wrong information. And also sometimes they mistype some figures, so like an extra zero. So if it's 15,000, sometimes it comes to 1,50,000, and things like that can happen. So the process we have right now for correcting the data is the landowners or, like, the building owners that come to us, we make them fill out a building information correction form, which is also available online if you log into the PTS system. They fill out those forms and then they submit it to us, and through which we do the corrections. But again, I think the real question is whether we can trust that data or not. But I think that comes down to assessments that are done later on after the taxation, and also comes down to how ethical, like, you want to be. So I think it's the question of that. So physically we cannot verify because I think it's a logistic issue. So, yeah. Okay, so if one of you could also answer on, because, specify on why a person should pay land tax, house tax, and personal income tax for the rental income that they get. 'Cause there are complaints from people that, you know, this building stands on my land and I'm already paying taxes for my land. And for some, this house, I'm paying taxes for this house, and then why should I even pay PIT for the rental income that I get? So there are so many confusions. So if you could also clarify on that. Okay, thank you. Yes, in fact, we have received so many complaints on that also. And we just want to clarify that, as I explained earlier, the property tax is a holding tax. It's the ownership tax, whereas the personal income tax is on the rental income that you earn. So the difference is, although it looks like, I mean, you're paying double for the same property, but for the property tax, what we are using is the rental income that you earn from the building, we are using it as one of the factors to calculate the value for the building. Now, in fact, if the government wanted, we would have taken the commercial value of the property, but if we take that commercial value, then the tax amount assessed is substantially higher than what we are even calculating right now. So what we thought was, if we take the rental income as a basis, one of the basis for direct assessing the value of the land, I mean, sorry, property, building, then the rent and the tax they pay is much lower than what actually they would be paying if we take the actual value, the commercial value of the building. So that's why people feel that since we are saying, okay, that the value of the building is assessed as one of the factor, assessed as a rental income, so they feel that they're paying double tax on the same property. Actually, it's not like that. So rent forms as one of the factor just to value the property. So we do not see it as a double taxation as well, like people have complained. In fact, they have called us and they were trying to explain their grievances that on the same property they are paying multiple taxes. But since you have land and we have a different tax on land, you have a building, and on the building also you have a property tax, and then you have the rental, personal income tax on the rental income. In fact, it should go as information to the people that the property tax that you pay on the buildings, you can claim it as a deductible expenses under the personal income tax, especially when you file your rental income tax. So I think that should help them understand better the difference. Yeah. Thank you. So how does land taxes or house taxes calculated? Well, I think it boils down to how the PAVA rates has been fixed. In our approach from the very beginning in 2009, when we had the PAVA task force, and our recommendation to the government was the approach to land valuation is a three-pronged approach. So the first approach is by taking the market rate, whatever market rate available, into consideration. Then the second approach that we have taken into consideration is the average of the financial institutions' rates. And then the third basis that we took into consideration was the existing government rate then. Now, we cannot tell that each of these is wrong. And the best way to consider these three was to take a sort of a weightage for these three approaches. So in 2022-23, when the erstwhile government approved the current compensation rates, it was taken at an average of the market rate, the financial institutions rates, and the existing government rate. Yes. So this is how we have fixed the government rate. Yes. Now, if compare it to the market rate, is definitely lower than the market rate. Yes, yes. Now, PAVA, I believe the rates were increased in 3 years before, or is it the land tax? As per the Land Act, PAVA compensation rates are to be revised after every 3 years. 3 years. Now, with this Property Tax Act, I believe the revision will come annually as and when required. So, if you could also clarify that on. Yes, basically the Tax Act has a clause stating that the value can be looked into and revised, like, if there is a need. Yes. But if the rate is found to be reasonable and applicable for the property tax, then the rate will be continued on for the next tax year or so. Yes, yes. Now, there's something, I mean, if I think Kinley sir is haven't spoken much, so I'll pass the question to him. Because there's this rental income from the rents that the owner, house owner gets. If in Thimphu, for example, I have a house, just one-storied house, and then I stay there, the land is mine, the house is mine, but then I stay there. Is there some kind of rental tax that I need to pay to the government? So thank you for that question, because I think that is one of the core areas where I think most of the people are confused, and they also confuse it with the personal income tax, because I think there is a provision in personal income tax where you are not liable for taxes if you have one self-occupied, let's say, unit. So when it comes to building taxes, like, again, coming back to the basis of taxation that we follow, we are paying the taxes on the building based on the value of the building. So it really is like, how do you value a house if you occupy it yourself, or if you don't, like, collect any rent, or let's say if it's vacant. So the method that we have adopted, I think, in discussion with other organizations, is that we would take something called a median rent. So median rent is calculated based on the average rental income that you collect from an area. So there are several rates, like median rent rates across the country based on the area, because obviously you cannot apply the same median rent that is in Thimphu to an area such as Haa, because that would mean that that would be unfair, because you collect less rent from Haa. So this median rent, we use it according to, let's say, if you have a building, then the method that we apply in order to calculate the median rent is we take the roof area of your building or plinth area of your building, then we take only 42% of that area, and then we multiply it by that median rent applicable in your area. So that will be your median rent. And on that median rent, we again apply this valuation system. And then, after the valuation system, we apply a 0.1% property building tax. So that is how we do it. And that is only for self-occupied units and units that are vacant. So that is how we apply it, yes. I think, since we are running out of time, we should also clarify this, because one of the most asked questions is, how does a person pay taxes for joint ownership or for a property in the name of a deceased? Just to clarify on that, currently what we are doing is, especially the joint ownership, we have deferred the payment because the data that NLCS has collected is not complete, and some of the data that's recorded in the private, I mean, personal, sorry, in the property tax system is, like, under the joint ownership. If you and me, we are a joint ownership, so one property, it's not divided between two of us, but that same property is reflected in your name as well as in my name. So currently what we are doing is we have deferred that for some time till the NLCS can rectify the data, and then you will be notified to pay on that. But currently we have just deferred the payment of joint ownership. Yes. Because the data is not complete. Yes. Or in fact, we could say that it's not correctly recorded in the property tax system. Yes, yes, yeah. Okay. So, with this, because, like we said earlier, the taxes that was there has increased manifolds with this new Property Tax Act. Will the people who are paying taxes, will the services and facilities in, let's say, in urban areas or in rural areas, good roads, in urban areas, good, timely water, or street lights, are there going to be such facilities? Of course, there are developmental activities every day, but will this come, like, faster with this taxes, increase in taxes? Yes, in fact, everyone should know that the taxes that we collect do not go to DRC's account. It goes to the government central account, and from there it's been dispersed to different dzongkhag, or for the matter, even different ministries through the budgetary process. So, previously, I think, before the new Property Tax Act, I think we have the total land tax and the property tax that we have collected was amount, which amounted to 50 plus million. But right now, our projection is more than 650 million with the new property tax system and the rate and even the power value. So obviously, with that much amount, we are hoping to provide more facilities to all these dzongkhags and even the thromdes and all. So I'm sure the development activities will be expedited with the budget that we get from the property tax, yeah, obviously. So we ran out of time, I think. So, I mean, we hope that this discussion was insightful, and since this is still a tax season, we request people to, you know, pay their taxes on time. Thank you so much for joining us today. ཁྱོད་ར་དྲིན་མེད།